རྒྱལ་ཁབ་ནང་། ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཅི་ཁར་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རེས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ད་རེས་ཐིམ་ཕུག་ལུ་སྦེ་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱི་སྤྲིན་ཁྱིམ་སྒོ་འབྱེད་ཀྱི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། མི་དབང་རྒྱལ་ཚབ་མཆོག་གི་ཕྱག་ཞུ་སྟེ་བློན་ཆེན་ཚེ་རིང་སྟོབས་རྒྱས་བྱོན་ནུག། སྤྲིན་ཁྱིམ་འདི་ཡང་དངུལ་ཀྲམ་ས་ཡ་100་ལྷགཔ་ཅིག་འགྲོ་སོང་བཏང་སྟེ་སྤྱི་ལོ་2021་ལས་རྐྱབ་ནི་འགོ་བཙུགས་ཡོདཔ་ད་སྤྲིན་ཁྱིམ་འདི་ནང་ལས་བློ་གཏད་མ་དངུལ་གྱི་ལཱ་ཚུ་འགོ་འདྲེན་འཐབ་ནི་ཨིན་མས། འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་འདི་འཛམ་གླིང་ནང་ལུ་རང་བཞིན་ཉམས་སྲུང་གི་བློ་གཏད་མ་དངུལ་དང་པ་ཨིནམ་ད་དེ་ཡང་སྤྱི་ལོ་1991་ལུ་གཞུང་དང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དེ་ལས་འཛམ་གླིང་རི་དྭགས་མ་དངུལ་ཚུ་གི་མཉམ་འབྲེལ་གྱི་ལས་རིམ་ཅིག་སྦེ་ལས་འགུལ་ཅིག་སྦེ་འགོ་བཙུགས་ནུག། འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱིས་རྒྱལ་ཁབ་ནང་ལུ་སྐྱེ་ལྡན་རིགས་སྣ་དང་རང་བཞིན་གནས་སྟངས་ཚུ་ཉམས་སྲུང་དང་གོང་འཕེལ་བཏང་ནི་དེ་ལས་སྐྱེ་ལྡན་དང་གནམ་གཤིས་དང་འབྲེལ་བའི་གི་སྟབས་མ་བདེཝ་ཚུ་སེལ་ནི་གི་དོན་ལུ་མ་དངུལ་རྒྱབ་སྐྱོར་ཚུ་བྱིན་མི་མས། It's a great milestone for the Bhutan Trust Fund. འབྲུག་བློ་གཏད་མ་དངུལ་གྱི་དོན་ལུ་གལ་གནད་ཆེ་བའི་ལཱ་ཅིག་ཨིན། དེ་ཡང་རང་བཞིན་གནས་སྟངས་ཀྱི་ཐད་དུ་འབྲུག་རྒྱལ་ཁབ་འདི་འཛམ་གླིང་ནང་དཔེ་ལྟ་ས་ཅིག་ཨིན། ང་བཅས་ཀྱི་མ་དངུལ་འདི་སྤྱི་ལོ་1991་ལུ་གཞི་བཙུགས་འབད་བའི་ཤུལ་འབྲུག་ལུ་མཐའ་འཁོར་ཉམས་སྲུང་དང་འབྲེལ་བའི་གི་ལས་རིམ་ཚུ་ལུ་མ་དངུལ་རྒྱབ་སྐྱོར་འབད་དེ་ཏི་རུ་ལེ་ཤ་འགྲོ་སོང་བཏང་སྟེ་ཡོད། ཏེ་ད་རེས་སྤྲིན་ཁྱིམ་ཡན་ངེས་ཐེངས་ངེས་ཅིག་གྲུབ་སྟེ་ཡོད། དེ་ཡང་ང་བཅས་རའི་གཞུང་གི་ཁ་ཐུག་ལས་རང་བཞིན་ཉམས་སྲུང་ལུ་གཙོ་རིམ་བཟུང་སྟེ་ཡོད་པའི་བརྡ་མཚོན་ཨིན། Government gives for environment ལགས། རྒྱལ་གཞུང་དངུལ་ལས་དབང་འཛིན་གྱིས་ཟླཝ་གསུམ་གྱི་བར་ན་ཚར་རེ་བཏོན་སྲོལ་ཡོད་མི་དངུལ་སྤྲོད་ལེན་གྱི་སྙན་ཞུ་དང་འཁྲིལཝ་ད་ན་ཧིང་སྤྱི་ཟླ་10་པ་དང་12་པའི་གི་བར་ན་དངུལ་ཀྲམ་ཐེར་འབུམ་21་ལྷགཔ་ཅིག་གནས་པའི་རྒྱལ་སྤྱིའི་དངུལ་སྤྲོད་ལེན་ཚུ་འབད་དེ་ཡོདཔ་ཨིན་མས། དེ་ཡང་སྙན་ཞུ་དང་འཁྲིལ་བ་ཅིན་སྤྱི་ལོ་2022་སྤྱི་ཟླ་10་པ་ལས་12་པའི་གི་བར་ན་དང་ཕྱདཔ་ད་བརྒྱ་ཆ་7་མ་ལངམ་ཅིག་གིས་ཡར་སེང་སོང་སྟེ་ཡོདཔ་ཨིན་མས། རྒྱལ་སྤྱིའི་དངུལ་སྤྲོད་ལེན་ནང་སུཝིཕཊ་དང་རྒྱལ་སྤྱིའི་དངུལ་སྤྲོད་ལེན་ལམ་ལུགས་དེ་ལས་རྒྱལ་སྤྱིའི་ཤོག་བྱང་ཚུ་ལག་ལེན་འཐབ་སྟེ་རྒྱལ་ཁབ་ཀྱི་ཕྱི་ཁ་དང་ནང་ན་ལུ་དངུལ་སྤྲོད་ལེན་འབད་མི་ཚུ་ཚུདཔ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱི་སྙན་ཞུ་དང་འཁྲིལཝ་ད་རྒྱལ་སྤྱིའི་དངུལ་སྤྲོད་ལེན་མཐོ་ཤོས་ར་སུཝིཕཊ་རིམ་ལུགས་བརྒྱུད་དེ་འབད་དེ་ཡོདཔ་ཨིན་མས། ཏེ་སུཝིཕཊ་ཟེར་མི་འདི་ཡང་དངུལ་འབྲེལ་གཙུག་སྡེ་དང་དངུལ་ཁང་ཚུ་གིས་ལག་ལེན་འཐབ་མི་དངུལ་སྤྲོད་ལེན་དང་འབྲེལ་བའི་བརྡ་དོན་དང་ལམ་སྟོན་ཚུ་བྱིན་མི་འཛམ་གླིང་གི་བརྡ་འཕྲིན་ལམ་ལུགས་ཅིག་ཨིན་མས། རིམ་ལུགས་འདི་ལག་ལེན་འཐབ་སྟེ་རྒྱལ་ཁབ་ཀྱི་ཕྱི་ཁར་དངུལ་སྤྲོད་ལེན་བརྒྱ་ཆ་56་འབད་མི་འདི་མཐོ་ཤོས་ཅིག་ཨིནམ་ད་རྒྱལ་ཁབ་ནང་ན་འབད་བ་ཅིན་བརྒྱ་ཆ་40་ལྷགཔ་ཅིག་འབད་དེ་ཡོདཔ་ཨིན་མས། དེ་ལས་རྒྱལ་སྤྱིའི་དངུལ་སྤྲོད་ལེན་ལམ་ལུགས་དང་རྒྱལ་སྤྱིའི་ཤོག་བྱང་ཚུ་ལག་ལེན་འཐབ་སྟེ་དངུལ་སྤྲོད་ལེན་འབད་བ་ཅིན་བརྒྱ་ཆ་4་དེ་ཅིག་ལས་བརྒལ་འབད་དེ་མེདཔ་ཨིན་མས། ཨིན་རུང་དངུལ་སྤྲོད་ལེན་གྱི་གྱངས་ཁ་མཐོ་ཤོས་ར་རྒྱལ་སྤྱིའི་ཤོག་བྱང་ཚུ་ལག་ལེན་འཐབ་སྟེ་འབད་དེ་ཡོདཔ་ཨིན་མས། དེ་ཡང་དངུལ་སྤྲོད་ལེན་བརྒྱ་ཆ་85་འདི་རྒྱལ་སྤྱིའི་ཤོག་བྱང་ཚུ་ལག་ལེན་འཐབ་སྟེ་འབད་ཡོདཔ་ད་སུཝིཕཊ་གི་རིམ་ལུགས་བརྒྱུད་དེ་བརྒྱ་ཆ་7་དེ་ཅིག་ལས་བརྒལ་མེདཔ་ཨིན་མས། ཏེ་ན་ཧིང་སྤྱི་ཟླ་10པ་དང་12པའི་བར་ན་དངུལ་ཊེ་ལན་འབུམ་གཅིག་དང་སྟོང་ཕྲག་30ལྷགཔ་ཅིག་འབད་མི་འདི་སྤྱི་ལོ་2021སྤྱི་ཟླ་10པ་དང་12པའི་བར་ན་དང་ཕྱདཔ་ད་གསུམ་ལྟབ་མ་ལངམ་ཅིག་གིས་ཡར་སེང་སོང་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཡུ་རོབ་གཅིག་བསྡོམས་ཚོགས་པའི་གནམ་གཤིས་འགྱུར་བའི་ཞབས་ཏོག་དང་འཁྲིལཝ་ད་འཛམ་གླིང་ནང་ལུ་གནམ་གཤིས་འགྱུར་བ་ལས་བརྟེན་ཏེ་དུས་ཅི་སྤྱི་ཟླ་དང་པའི་ནང་ལུ་ཚ་དྲོད་ཡར་སེང་མཐོ་ཤོས་ཅིག་སྦེ་སོང་སྟེ་ཡོདཔ་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལ་བ་ཅིན་སྤྱི་ལོ་2021གི་སྤྱི་ཟླ་དང་པའི་ནང་ལུ་ཚ་དྲོད་ཡར་སེང་མཐོ་ཤོས་འགྱོ་ཡོདཔ་སྦེ་ཐོ་བཀོད་འབད་མི་དང་ཕྱདཔ་ད་ཧེ་མ་གི་ཟླཝ་ནང་ཡར་སེང་མང་སུ་ཅིག་སོང་ནུག་ཟེར་ཨིན་མས། ཡུ་རོབ་གཅིག་བསྡོམས་ཚོགས་པ་དང་འཁྲིལ་བ་ཅིན་ཧེ་མའི་ཟླཝ་ནང་དྲོད་ཤུགས་ཡར་སེང་འགྱོ་མི་དེ་ཡང་མི་ཚུ་ལས་བརྟེན་གནམ་གཤིས་འགྱུར་བ་འགྱོ་མི་དང་ཨེལ་ནི་ནོ་གི་འགྱུར་བ་ལས་བརྟེན་ཨིནམ་སྦེ་བཀོད་དེ་འདུག། ཏེ་གནམ་གཤིས་འགྱུར་བའི་ཞབས་ཏོག་གིས་སྤྱི་ལོ་2023ལུ་འཛམ་གླིང་གི་དྲོད་ཤུགས་དེ་ཌིག་རི་སེལ་སི་ཡཱས་ཕྱེད་དང་གཉིས་མ་ལངམ་ཅིག་ཐོ་བཀོད་འབད་མི་དང་བསྟུན་དྲོད་ཤུགས་མཐོ་ཤོས་ཀྱི་ལོ་སྦེ་གསལ་བསྒྲགས་འབད་ནུག། དེ་ཡང་ཞབས་ཏོག་དེ་གིས་བཀོད་མི་ནང་ཧེ་མའི་ལོ་ཚུ་དང་ཕྱདཔ་ད་སྤྱི་ཟླ་དྲུག་པའི་ནང་ལས་དྲོད་ཤུགས་ཀྱི་ཚད་གཞི་དེ་ཡར་སེང་སོང་སྟེ་ཡོདཔ་ཨིན་མས། ཏེ་ཞབས་ཏོག་འདི་དང་འཁྲིལཝ་ད་ཚ་དྲོད་ཡར་སེང་འདི་མར་ཕབ་འབད་ནི་གི་དོན་ལས་ཐབས་ཤེས་ཟེར་རུང་ར་བཙོག་རླུང་མར་ཕབ་འབད་ནི་འདི་ར་ཨིན་ཟེར་བཤད་ཅི། འདི་དང་གཅིག་ཁར་ཡུ་ཨེསི་གི་ཚན་རིག་མཁས་པ་ཚུ་གིས་འབད་བ་ཅིན་ན་ཧིང་དང་ཕྱདཔ་ད་དུས་ཅི་གི་དྲོད་ཤུགས་ཀྱི་ཚད་གཞི་འདི་མང་སུ་ཅིག་ཡར་སེང་འགྱོ་ནི་བཟུམ་ཅིག་ཡོད་ཟེར་ཨིན་མས། ཏེ་འཛམ་གླིང་གི་འགོ་ཁྲིདཔ་ཚུ་གིས་གནམ་གཤིས་འགྱུར་བ་ལས་བརྟེན་སྟབས་མ་བདེཝ་ཚུ་ཐོན་མི་བཅུག་ནི་གི་དོན་ལས་སྤྱི་ལོ་2015ལུ་པེ་རིས་ཀྱི་གན་ཡིག་ནང་འཛམ་གླིང་གི་དྲོད་ཤུགས་འདི་ཌིག་རི་སེལ་སི་ཡཱས་ཕྱེད་དང་གཉིས་ཀྱི་འོག་འཇོག་བཞག་ནི་སྦེ་ཁས་བླངས་འབད་ཡོདཔ་ཨིན། མ་གཞི་ཟླཝ་12ཀྱི་ནང་འཁོད་ཚ་དྲོད་ཡར་སེང་གི་ཚད་གཞི་འདི་ཌིག་རི་སེལ་སི་ཡཱས་ཕྱེད་དང་གཉིས་ལས་ལྷག་སྟེ་ཡོད་རུང་སྤྱིར་སྙོམས་ཀྱི་དྲོད་ཤུགས་འབདཝ་ལས་གན་ཡིག་འདི་ལས་འགལ་བ་མེདཔ་ཨིན་མས། ཚན་རིག་མཁས་མཆོག་ལ་ལུ་ཅིག་གིས་འབད་བ་ཅིན་དམིགས་གཏད་འདི་དངོས་སུ་སྦེ་འགྲུབ་མི་ཚུགས་ནི་ཨིན་རུང་གཞུང་ཚུ་གིས་ཚ་དྲོད་མར་ཕབ་འབད་ནི་གི་དོན་ལས་ནག་རླུང་མར་ཕབ་འབད་ནི་ནང་མགྱོགས་སུ་ཅིག་སྦེ་དང་ལེན་འབད་དགོཔ་འདུག་ཟེར་ཨིན་མས། ཏེ་གནམ་གཤིས་མཁས་མཆོག་ཚུ་གིས་གནམ་གཤིས་འགྱུར་བ་འགྱོ་མི་འདི་ཡང་མི་ཚུ་གིས་ནག་རླུང་དང་བཙོག་རླུང་ཐོན་ནི་གི་ཐོན་སྐྱེད་ཚུ་ལག་ལེན་འཐབ་ནི་འདི་གིས་ཨིནམ་སྦེ་བཤདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་ཁ་མཐོ་ས་གི་ས་གནས་ཚུ་ནང་ལུ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ནང་ལུ་ས་སྨུག་སྤུབས་ནི་བཟུམ་ཅིག་ཡོདཔ་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་12པའི་29ཆད་པའི་གནམ་གང་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་རྟེན་གསུམ་གསརཔ་བཞེངས་ནི། གོ་གནས་གསརཔ་བསྐོ་ནི། གཉེན་རྐྱབ་ནི་དང་རྟེན་འབྲེལ་རྩིས་ནི། ཡིག་ཚང་རྩིས་སྤྲོད་ནི་དང་ལེན་ནི། ཁྱིམ་གསརཔ་ནང་ལུ་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི། གོང་མའི་ཞབས་སར་བཅར་ནི་ཚུ་བཏུབ་པས། ཨིན་རུང་ལེགས་པའི་གི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་1གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཉིམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་སྲུང་གསོལ་ནི་དང་རབ་གནས་འབད་ནི། གོ་གནས་གསརཔ་བསྐོ་ནི། ཁྱིམ་གསརཔ་ནང་ལུ་འཛུལ་ནི། སྡོད་གནས་སྤོ་ནི་དང་གཉེན་རྐྱབ་ནི། ཀླུ་མཆོད་ནི། རིག་གནས་ཡིག་རྩིས་ལྷབ་ནི་དང་ལེགས་པའི་བསྟུན་གྲོས་འབད་ནི། ཚོང་ལཱ་གསརཔ་འགོ་བཙུགས་ནི་དང་གསོན་གཤིན་གྱི་མོ་རྩིས་བལྟ་ནི། མགྱོནམ་བསྐྱལ་ནི་དང་ལེན་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་དང་ཕྱི་རུ་ཆུ་ཚོད་6དང་སྐར་མ་25ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་། གཟིགས་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་ཞུན་དག་པ་བཞི་དང་ཝེབ་མཱས་ཊར་གཉིས་དེ་ལས་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་རྩལ་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་29གི་ནང་འཁོད་བཙུགས་གནང་ཟེར་ཞུ་ནི། གནས་ཚུལ་ཞུན་དག་པའི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་སྤྱི་ཚེས་2ལུ་འགོ་འདྲེན་འཐབ་ནི་དང་ཝེབ་མཱས་ཊར་གྱི་དོན་ལུ་ཨིན་པ་ཅིན་སྤྱི་ཟླ་3པའི་སྤྱི་ཚེས་3ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་ཚོང་འབྲེལ་འགོ་དཔོན་གྱི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་སྤྱི་ཚེས་9ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་02-322-600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་བསྒྲགས་རེ་ཌིའོའི་དོན་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ཚང་ལའི་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། ལྷོ་མཚམས་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། རྒྱང་མཐོང་གཉིས་པའི་ནང་རྫོང་ཁ་ལས་རིམ་བཟོ་མི་གཉིས་དང་ཨིང་སྐད་ལས་རིམ་བཟོ་མི་བཞི་གི་ས་སྟོང་ཡོད་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་9གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། གནས་ཚུལ་བསྡུ་ལེན་པ་དང་རྒྱང་མཐོང་གཉིས་པའི་ནང་ཨིང་སྐད་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་གཉིས་པའི་གི་སྤྱི་ཚེས་17ལུ་འགོ་འདྲེན་འཐབ་ནི་དང་རེ་ཌིའོ་ཡི་རྫོང་ཁ་ལས་རིམ་བཟོ་མི་དང་རྒྱང་མཐོང་གཉིས་པའི་རྫོང་ཁ་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཚེས་18ལུ་འགོ་འདྲེན་འཐབ་ནི་ཨིནམ་ད་དེ་བཟུམ་སྦེ་ར་ལྷོ་མཚམས་དང་ཚང་ལའི་ལས་རིམ་བཟོ་མི་ཚུ་གི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་འདི་སྤྱི་ཚེས་24གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྐུ་གཟུགས་བཟང་པོ་ལགས། ངེའི་མིང་བསོད་ནམས་ཨིན། ད་རིས་ང་གི་སྐྱེས་པའི་ཉིནམ་ཨིན། དྲིམ་ཞིམ་ཏོག་ཏོ་འོང་དོ་མས། ངེའི་ཨ་མ་གི་ལྟོ་འདི་ར་ཞིམ་ས། I love you ཨ་མ། ཁོ་ངེའི་ཨ་པ་ཨིན། ངེའི་གི་ཨ་པ་འདི་གནམ་མེད་ས་མེད་ཁེ་ཀོ་ཡོད། I love you ཨ་པ། ད་རིས་ང་གི་ཨ་པ་དང་ཨ་མ་གཉིས་ཆ་ར་ནཱ་ཡོད། ངེའི་སྐྱེས་པའི་ཉིནམ་ཨིན་པ་ཏེ། ང་ད་རིས་གནམ་མེད་ས་མེད་སེམས་དགའ་སྟེ་ཡོད། ཨ་ནི་ངེའི་གི་ནུམོ་ཨིན། ཨ་ནི་ངེའི་གི་ཨམ་ཅུམ་གྱི་བུ་ཨིན། ང་བཅས་ག་ར་གཅིག་ཁར་སྦེ་རྩེདམོ་རྩེཝ་ཨིན། ང་བཅས་ག་ར་གཅིག་ཁར་སྦེ་བཤལ་འགྱོ་ནི་ཡོད། པིག་ནིག་འགྱོ་ནི་ཡོད། དེ་ལས་ལོ་གསར་ནང་ག་ར་གཅིག་ཁར་སྦེ་ལྟོ་བཟའ་ནི་ཡོད། ག་ར་གཅིག་ཁར་འཛོམས་ད་ང་གནམ་མེད་ས་མེད་སེམས་དགའཝ་མས། ད་རིས་ནངས་པ་རྨགཔ་དང་ཨམ་སྲུ་ཁ་འབྱལ་འགྱོ་བའི་གྱངས་ཁ་དེ་ཡར་སེང་འགྱོཝ་དང་གཅིག་ཁར་ཨ་ལུ་ཕམ་གཅིག་གིས་གསོ་བའི་བཟའ་ཚང་གི་གྱངས་ཁ་དེ་ཡང་ཡར་སེང་འགྱོ་སྟེ་ཡོདཔ་ཨིན། དེ་བཟུམ་མའི་གནས་སྟངས་དེ་གིས་ཨ་ལུ་གི་སེམས་ཚོར་དང་མི་སྡེ་འབྲེལ་བ་ནང་གནོད་པ་བཀལ་ནིའི་ཉེན་ཁ་སྦོམ་ཡོདཔ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཁོང་གི་ཕམ་ཁ་འབྱལ་འགྱོ་མི་དེ་ཨ་ལུ་ཚུ་གིས་ཟེར་བ་མེན་ཟེར་ཤེས་བཅུག་ནི་དེ་ག་ནི་བ་ཁག་ཆེ། ཕམ་ཁ་འབྱལ་ཏེ་འབད་རུང་རང་གི་ཨ་ལུ་ལུ་བརྩེ་བ་མ་ཉམས་པར་ཁོང་གི་མི་ཚེ་དེ་བརྟན་ཏོག་ཏོ་དང་སྒྲིང་སྒྲིང་བཟོ་ནི་གི་དོན་ལུ་ཕམ་གཉིས་གཅིག་ཁར་འོང་སྟེ་ཕ་མའི་འགན་ཁུར་འབག་ནི་དེ་ཐབས་ཤེས་ལེགས་ཤོམ་ཅིག་ཨིན། དཔེར་ན་རང་གི་ཨ་ལུ་ལུ་དུས་ཚོད་བྱིན་ནི། ཕམ་དང་སློབ་དཔོན་གྱི་ཞལ་འཛོམས་ནང་གཅིག་ཁར་སྦེ་བཅའ་མར་གཏོགས་ནི། སྒྲིག་ལམ་བསྟེན་ནི། དེ་ལས་གཟུགས་ཁམས་འཕྲོད་བསྟེན་དང་ཤེས་ཡོན་བྱིན་ནི་ཚུ་ཚུདཔ་ཨིན། ཕམ་གཉིས་མཐུན་པའི་ཐོག་ལས་གསོ་མི་ཨ་ལུ་དེ་གིས་མི་ཚེ་ནང་གི་གོ་སྐབས་བཟང་པོ་ལེན་ཚུགསཔ་མ་ཚད་ཕམ་གཉིས་གཅིག་ཁར་སྡོད་ནི་མེད་རུང་གཉིས་ཆ་ར་གཅིག་ཁར་འབྲེལ་བ་ལེགས་ཤོམ་བཞག་ཚུགསཔ་ཨིན། དེ་འབདཝ་ལས་ཨ་ལུ་ག་ར་ལུ་དགའ་སྐྱིད་དང་ལྡན་པའི་བཟའ་ཚང་དགོ། Save the Children. བཀྲ་ཤིས་སྒང་རྫོང་ཁག་གཤོང་ཕུག་རྒེད་འོག་གཡུས་ལྕང་མོ་ལུ་ཡོད་པའི་ཆོས་ལྡན་ཆོས་གླིང་དགོན་པ་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤྱི་ཟླ་གཉིས་པའི་གི་སྤྱི་ཚེས་15ལས་19ཚུན་བླམ་སྣང་སྲིད་བློ་གྲོས་ཀྱི་དབུ་བཞུགས་ཐོག་སྨོན་ལམ་ཆེན་མོ་ཚོགས་གནང་ནི་དང་ཉིནམ་མཇུག་ལུ་ཚོགས་ཆེན་སྣ་ཚོགས་ཀྱི་འཆམ་མཇལ་ཁ་གནང་ཐོག་ལས་གྲོལ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྒྱང་བསྒྲགས་ཁང་གི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་གཉིས་པའི་སྤྱི་ཚེས་14དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཨ་ནི་ད་ཤི་བུམ་ཅུ། ཨེ་པཱལ་ཨིན་མས། ཨེ་པཱལ་ཨིན་མས། ཨེ་པཱལ་འདི་ཚོས་གཞི་དམརཔོ་ཨིན་མས་སྨོ། ཨེ་པཱལ། ཨ་ནཱ་བཙུགས་གེ་ད་ཨ་ནཱ། ཨ་ནི་ད་ཤི་ཨ་ནི། ལ་ཕུག་ལོང་ཏོ་ལ་ཕུག་ཏོ། ལ་ཕུག་ཚོས་གཞི་ག་བཟུམ་དཀརཔོ་ཨིན་མས་དཀརཔོ། ད་ག་ར་ནཱ་བཙུགས་ཚར་ཡི་སྨོ། ད་རུང་ཕར་ད་བཙུགས་གེ་མས་ཨ་ནཱ་ལུ་ཏོ། ལམ་འབདན་ད། ཨ་ ཨ་ནི་ཏེ་ཨ་ནི། ལ་ཕུག་སླབ་འོང་ཏོ། ལ་ཕུག་ཏོ། ཀེ་བ་སླབ་འོང་། ཀེ་བ་མས། ཨོ་ཀེ་བ། ཨོའི་ཨཔ་ཁོ་རེ། དེ་སྦེ་ར་ཁ་བྱང་འདི་ནི་མེན་པར་ཞིན་ན་སྦེ་ནཱ་ཨ་ལུ་དང་གཅིག་ཁར་རྩེདམོ་རྩེ་བར་ཤོག་ས། ཡ་ཡ་བཏུབ་ས། རྒྱམ་ཤོད་ར་རྩེདམོ་རྩེ་ནི་མས་ཏེ། ཨ་ལུ་མཉམ་རྩེདམོ་ག་དེ་མང་མང་རྩེ་བ་ཅིན་ཨ་ལུའི་ལྕོགས་གྲུབ་གོང་འཕེལ་གཏང་ནི་ལུ་ཕན་ཐོགས་སྦོམ་ཡོད་ཟེར་ཞུ་ནི། དེ་འབདཝ་ལས་ཐ་ན་ཨ་ལུའི་ཨཔ་ལས་འགོ་བཟུང་ཨ་ལུ་གཅེས་སྐྱོང་པ་ག་ར་གིས་ཨ་ལུ་མཉམ་ཉིན་ལྟར་བཞིན་དུ་འབྲེལ་བ་འཐབ་དགོཔ་མ་ཚད་རྩེདམོ་རྩེ་དགོཔ་འདི་ཁག་ཆེ། Save the Children. ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་སྐད་ཡིག་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། མ་གཞི་ང་བཅས་ར་ལས་རིམ་གཟིགས་མི་ཚུ་ག་ར་གིས་མཁྱེན་ལགས། ང་བཅས་ར་སྐད་ཡིག་ཟེར་བའི་སྒང་ལས་ཆོས་དང་ལམ་སྲོལ་རིག་གཞུང་འདི་ཚུ་གི་གཞི་རྟེན་ཟེར་རུང་ཡང་སྐད་ཡིག་འདི་ཨིན་པ་ལས་བརྟེན་ཏེ་གི་སྦེ་སྐད་ཡིག་འདི་ང་བཅས་ར་གི་རྒྱལ་ཁབ་རང་དབང་རང་བཙན་གྱི་དོན་ལུ་ཡང་ངོ་རྟགས་ཁག་ཆེ་ཤོས་ཅིག་ཨིནམ་འདི་ལས་རིམ་གཟིགས་མི་ཡོངས་ཀྱིས་མཁྱེན་ཟེར་ཞུ་ནི་ཨིན་ལགས། ཨིན་རུང་ཡང་ང་བཅས་ར་ཡིག་ཚང་ཟེརཝ་འབད་ནི་མིན་འདུག། ལས་སྡེ་ཟེརཝ་འབད་ནི་མིན་འདུག། རང་རང་སོ་སོ་གི་སྐད་ཡིག་དང་འབྲེལ་བའི་གི་ཡི་གུ་ཡིག་ཐོག་ལུ་འབྲི་དགོ་རུང་ངག་ཐོག་ལས་སླབ་དགོ་རུང་དེ་ཚུ་ནང་ལུ་ལག་ལེན་འཐབ་ཐངས་ཀྱི་རིམ་པ་ནང་ལུ་འདྲ་མི་འདྲ་ལེ་ཤ་ཐོནམ་ཨིན་པས་ཟེར། དེ་ཚུ་སྟབས་མ་བདེཝ་ཡོད་མི་ཚུ་གི་གྲལ་ཁ་ལས་གཅིག་འདི་ང་བཅས་ར་ཡིག་ཚང་གི་མིང་སྦེ་འབྲི་རུང་ཡང་འདྲ་རང་རང་སོ་སོ་གི་ཚོང་གི་མིང་ག་ཅི་ར་འབྲི་སྟེ་གི་སྦེ་འབད་རུང་ང་བཅས་ར་གི་སྐད་ཡིག་ནང་ལུ་དམིགས་བསལ་གྱི་ཁྱད་ཆོས་ཅིག་འདི་ཡི་གུ་ག་ཅི་ར་འབྲི་སྟེ་གི་སྦེ་འབད་རུང་འདི་གི་ཧེ་མ་ལུ་འབྲི་ནི་ཡོད་མི་གི་གུ་རྒྱན་ཟེར་མི་འདི་ཨིན་པས་ཟེར་ཞུ་ནི་ལགས། དེ་ནང་ལུ་ཡང་ལག་ལེན་འཐབ་ཐངས་ཀྱི་རིམ་པ་ཚུ་འདྲཝ་མི་འདྲཝ་ལེ་ཤ་ཡོདཔ་ལས་བརྟེན་ཏེ་གི་སྦེ་ལག་ལེན་འདི་གཅིག་མཚུངས་སྦེ་འཐབ་ནི་གི་དོན་ལུ་ད་རེས་ལས་རིམ་ཅིག་ནཱ་ལས་ཕར་ཕུལཝ་འདྲཝ་ཅིག་འབད་བ་ཅིན་དེ་གིས་ཕན་རླབས་ཅིག་འབྱུང་ཚུགས་པའི་གི་རེ་བ་བསྐྱེད་དེ་གི་སྦེ་ནཱ་ལས་ཕར་ལས་རིམ་སྒྲིག་ནི་གི་གོ་རིམ་སྒྲིག་སྟེ་གི་སྦེ་ཡོད་ཟེར་ཞུ་ནི་ལགས། ད་དེ་གི་དོན་ལུ་ང་ར་གི་སྐུ་མགྲོན་འདི་འབྲུག་གཞུང་འཕྲུལ་རིག་ལས་སྡེ་ནང་ལས་སྐད་ཡིག་གོང་འཕེལ་གཙོ་འཛིན་འོགམ་སློབ་དཔོན་ཀུན་བཟང་རྡོ་རྗེ་ནཱ་བཞུགས་ཏེ་གི་སྦེ་ཡོད་ལགས། ང་ར་གིས་འཕྲལ་འཕྲལ་ར་ཞུ་བ་ཕུལ་དགོཔ་ཐོནམ་མས། ནཱ་གིས་དུས་ཚོད་བཏོན་ཏེ་གི་སྦེ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་ར་ང་བཅས་ནི་མ་གཞི་ང་ར་གིས་ཐིག་ཕྲེང་ཅིག་བཟོ་སྟེ་གི་སྦེ་ཡོད་ལགས། ཐིག་ཕྲེང་འདི་གསལ་སྟོན་མ་ཕུལ་གྱི་ཧེ་མ་ལུ་དང་པ་ར་ང་བཅས་ར་ནི་སྐད་ཡིག་གི་ནང་ལུ་དམིགས་བསལ་སྦེ་ལག་ལེན་འཐབ་ནི་ཡོད་མི་གུ་རྒྱན་འདི་གི་ཁུངས་དང་དགོས་པ་ཅིག་དུམ་གྲ་ཅིག་བཤད་གནང་ཚུགས་པ་ཅིན་བཀའ་དྲིན་ཆེ་ཟེར་ལགས། ལགས་སོ་ལགས། ད་དང་པ་ར་སློབ་དཔོན་ཕུན་ཚོགས་ཀྱིས་ཏེ་ལན་འདི་མ་ཕུལ་གྱི་ཧེ་མ་ད་རེས་ཏེ་ད་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་རྒྱང་མཐོང་དང་པའི་གི་ཁ་ཐུག་ལས་ཏེ་སློབ་དཔོན་ཕུན་ཚོགས་ཁྱོད་ར་གིས་ང་ལུ་དེ་བཟུམ་མའི་གི་བཤད་པ་རྐྱབ་ནི་གི་གོ་སྐབས་ཅིག་གནང་སྦེ་འབད་མི་འདི་ལུ་ཏེ་འབྲུག་རྒྱང་བསྒྲགས་ལས་འཛིན་དང་ཏེ་ལྷག་པར་དུ་སློབ་དཔོན་ཁྱོད་ར་ལུ་ག་ནི་བ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ནཱ་གིས་གསུངས་དོ་བཟུམ་སྦེ་ར་ཨིན་པས་ལགས། ཏེ་ང་བཅས་ར་སྐད་ཡིག་ཟེར་མི་འདི་སྤྱི་ལས་བལྟ་བ་ཅིན་ཏེ་འཇམ་ཏོང་ཏོ་བཟུམ་བདག་འཛིན་འབད་ནི་གནམ་མེད་ས་མེད་ལཱ་ཁག་མེདཔ་བཟུམ་ཅིག། ཏེ་ནཱ་ཐོས་ར་ཕར་མནོ་བསམ་ཅིག་གཏིང་ཟབ་དྲགས་སྦེ་བཏང་པ་ཅིན་ཏེ་གཞི་བཙུགས་འབད་ནི་ལུ་གནམ་མེད་ས་མེད་ལོ་ཡུན་འགོར་བའི་གི་གནས་སྟངས་ཅིག། དེ་ལས་ཁོ་སླབ་དགོ་རུང་སླབ་མ་ཤེས་པར་ཏེ་ཁོ་ར་རིམ་པ་བཞིན་དུ་ངམ་ངམ་ཤུགས་ཀྱིས་འགྲོས་ཀྱིས་བཏང་ཨ་ནི་སྦེ་བརླག་འགྱོ་ནི་གི་ཉེན་ཁ་ཡོད་པའི་གི་ངོ་རྟགས་ཅིག་མས་པ་ལགས། ཏེ་ཨ་ནི་སྦེ་འབད་ནི་འདི་གིས་ཏེ་ད་ནཱ་གིས་གསུངས་དོ་བཟུམ་སྦེ་ར་ང་བཅས་ར་ད་ག་ཅི་གི་ཐད་ལས་ར་འབད་རུང་ཡི་གུ་གི་དེབ་འབད་རུང་དེ་ལས་ད་ང་བཅས་ར་དེ་བཟུམ་སྦེ་བརྡ་སྦྱོར་གྱི་ལམ་ལུགས་འབད་རུང་དེ་ནང་ལུ་དེ་ལས་ཡི་གུ་གི་ཆ་ཤས་ཕར་དང་ཚུར་ཤེས་ལོ་ཚགས་ལོ་དེ་ལས་བགོ་རྒྱན་ལོ་ཟེར་མི་ཚུ་གི་ཐོབ་ཐངས་བཅའ་ཐངས་འདི་ཚུ་ཕར་ལམ་ལུགས་ལྟར་དུ་སྦེ་བདག་འཛིན་མ་འབད་བ་ཅིན་ཏེ་གཅིག་གིས་འཛོལ་བྲིས་གཉིས་ཀྱིས་འཛོལ་བྲིས་ཡོདཔ་ཅིག་ལས་དེ་ལས་འཛོལ་མི་འདི་ར་ཨིནམ་འདྲས་མནོ་ག་ར་གིས་འཛོལ་བྲིས་སྦེ་ཨ་ནི་སྦེ་མེདཔ་འགྱོ་ནི་ཉེན་ཁ་སྦོམ་ར་འདུག་པ་སྨོ་ལགས། ཏེ་ད་ནཱ་གིས་གསུངས་དོ་བཟུམ་སྦེ་ད་རེས་ནངས་པ་ང་བཅས་ར་ཏེ་ཨ་ནི་བཟུམ་མའི་གི་ལམ་ལུགས་འདི་ཚུ་ནང་ཨ་ཙི་རེ་ཏེ་འཐུས་ཤོར་འགྱོ་དོ་བཟུམ་སྦེ་ར་ཚོརཝ་མས་ལགས། ཏེ་དེ་འབད་ནི་འདི་གིས་ནཱ་གིས་ད་དྲི་བ་གི་ལན་འདི་ཐད་ཀར་དུ་ཞུ་དགོཔ་ཅིག་འབད་བ་ཅིན་ཏེ་ད་ཨ་ནི་ང་བཅས་ར་ཡིག་ཚང་གི་མིང་ཟེར་ནི་མིན་ནུག་སྨོ་ཤིག་ལགས། དེ་ལས་དེ་བཟུམ་སྦེ་ད་གཞུང་རྟ་ ང་བཅས་ར་གི་གཞུང་དང་གི་ཐད་ཁར་ལུ་ཡང་ལག་ལེན་འཐབ་དགོཔ་ཐོནམ་མས། དེ་བཟུམ་སྦེ་ད་ང་བཅས་ར་མདོར་བསྡུ་བ་ཅིན་ལྷན་སྡེ་རྣམ་གསུམ་གྱི་མངའ་འོག་ལུ་ཡོད་པའི་གི་ཏེ་ད་ལྷན་ཁག་དང་ཡིག་ཚང་མ་ཧེ་དེམ་ཅིག་འདུག། དེ་ལས་རང་སྐྱོང་ལས་སྡེ་མ་ཧེ་དེམ་ཅིག་འདུག་སྨོ་ལགས། ད་ཨ་ནི་ཚུ་གི་ག་ར་གི་ཡིག་ཚང་གི་མི་དང་དེ་བཟུམ་འཁྲིལཝ་ད་ཏེ་བགོ་གྱེན་འདི་ལག་ལེན་འཐབ་ར་འཐབ་དགོ་པས་ལགས། ཏེ་བགོ་གྱེན་འདི་ལག་ལེན་འཐབ་དོ་ནི་འདི་ཚུལ་བཞིན་དུ་འཐབ་དགོཔ་འདི་མ་པ་ལས་ར་ཁག་ཆེ་ར་ཆེ་སྨོ་ཤིག་ལགས། ཏེ་ད་བགོ་གྱེན་ལག་ལེན་འཐབ་དགོ་མི་འདི་ཏེ་ང་བཅས་ད་ལམ་ལུགས་གསརཔ་མེན་མས་པ་ལགས། རོགས་དང་ཕུ་ལས་ར་ཏེ་བགོ་གྱེན་འདི་བཀའ་འགྱུར་བསྟན་འགྱུར་ནང་ལས་ཕར་ར་ཏེ་དཔེ་ཆ་ག་ཅི་ར་འབད་རུང་ཏེ་གནད་དོན་ག་ཅི་གི་ཐད་ལས་ར་འབད་རུང་ཡར་ལས་ཕར་དཔེ་ཆ་གི་མཚན་བྱང་འདི་ཚུ་སྤྲོད་ད་ཏེ་དང་པ་ར་བགོ་གྱེན་ཅིག་བཙུགས། ཏེ་བགོ་གྱེན་འདི་ལུ་རྒྱས་བསྡུས་འདི་ཏེ་ད་ནཱ་གིས་གསུངས་དེ་སྨོ་ལགས། ད་མ་ལ་རིམ་པ་བཞིན་དུ་ལེ་ཤ་ཡོད་པའི་ལོ་རྒྱུས་མས། དེ་ཐད་ཁར་ལུ་གསལ་ཏེ་ཞུ་གེ་ལགས། ཏེ་ད་ཨ་ནི་མཚན་བྱང་འདི་ཚུ་བྲི་བའི་ནམ་དུས་ལུ་དང་པ་བགོ་གྱེན་དེ་ལས་བཤད། དེ་ལས་ཏེ་ནཱ་ལས་ཕར་བགོ་གྱེན་ག་ཅི་ར་ཁོ་རའི་གི་མཚན་བྱང་འདི་ག་ཅི་ཨིན་མི་འདི་བྲི། དེ་གི་མཇུག་ལས་བཤད་རྐྱབ་ཐངས། ད་དེ་བཟུམ་སྦེ་ཏེ་ང་བཅས་ར་ཧ་ག་རྒན་འདི་དང་འདི་ཚུ་འབད་རུང་ཏེ་རོགས་མཚན་བྲིཝ་ད་ཏེ་དང་ཕུ་ལས་ར་ཏེ་བྲི་སྲོལ་ལམ་ལུགས་འདུག་པ་སྨོ་ཤིག་ལགས། སྒོ་ར་སྒོ་ཁ་ལུ་འབད་རུང་ཏེ་ཕྲང་ཕྲང་ས་ར་རུང་ཡང་མཚན་འདི་གནས་འདི་དང་རྫོང་གཞིས་འདི་གི་མཚན་འདི་བྲི། དེ་ལས་ཏེ་བྲིཝ་ད་ཏེ་བགོ་གྱེན་དང་འདི་ཚུ་རྐྱབ་ཐངས་དང་ཕུ་ལས་ར་དེ་སྦེ་ར་འདུག་ལགས། དེ་ཅོག་ར་འཐདཔ་སྦེ་ད་རེས་ནངས་པ་ང་བཅས་ཨ་ནི་གི་ལམ་ལུགས་འདི་མར་ལེན་ཏེ་གི་སྦེ་ཏེ་ད་ལྷན་ཁག་གི་མིང་ཨིན་རུང་འདྲ་ཏེ་ལྷན་ཁག་རང་རང་སོ་སོ་གི་དེ་ལས་ཏེ་ད་ཕར་མཚན་གནས་དང་བསྟུན་པའི་གི་ད་གཞུང་རྟགས་ཡིག་ཚང་གི་རྟགས་སྨོ་ལགས། ལོ་གོ་ཟེར་མི་ཨིང་ལིཤ་ནང་འབད་བ་ཅིན་ཏེ་ཨ་ནི་ཚུ་བྲིཝ་ད་དང་པ་ར་བགོ་གྱེན་བྲི། ཏེ་དེ་ལས་བཤད་ཐོབ་ཐངས་ཏེ་དེ་ལས་མིང་ག་ཨིན་མི་འདི་བྲི། དོ་རུང་བཤད་ཨ་ནི་སྦེ་འོང་དགོ་པས་ཏེ་སྨོ་ཤིག་ལགས། ཏེ་ཨ་ནི་བཟུམ་འབདཝ་ད་ད་འདི་མ་པ་ལས་ར་ཁག་ཆེ་དྲགས་ཅིག་སྦེ་ཏེ་ར་ཁུངས་ཡང་ཡོདཔ་ཅིག་སྦེ་ཡར་སོ་ནུག་པ་ཏེ་སྨོ་ཤིག་ལགས། ཏེ་ཡོདཔ་ད་དེ་འབདཝ་ད་ཏེ་ག་ཅི་སྦེ་དང་ཕུ་ལས་ར་ཏེ་བགོ་གྱེན་འདི་རྐྱབ་དགོ་པས་ན་ཟེར་བ་ཅིན་ཨ་ནི་གི་དོན་དག་ཅིག་དགོ་པས་པ་སྨོ་ལགས། ཏེ་འདི་རྐྱབ་དགོ་པའི་གནད་དོན་ངོ་མ་འདི་ར་འདི་ཏེ་རོགས་ང་བཅས་ར་བཀའ་དང་བསྟན་བཅོས་དང་འཁྲིལ་ཏེ་གི་སྦེ་ར་ཕར་བགོ་གྱེན་ཅིག་དང་པ་ར་ཡི་གུ་བྲི་མ་ད་པ་ཞིནམ་ལས་ཏེ་མིང་ཅིག་བྲིཝ་ད་ཡར་བགོ་གྱེན་ཅིག་བྲི་དགོ་མི་འདི་བགོ་གྱེན་འདི་ང་བཅས་ཀྱི་བགོ་གྱེན་རྒྱས་བསྡུས་ལེ་ཤ་ཏེ་ལྟ་མ་མ་ལ་མ་ཐོན་འོང་སྨོ་ཤིག་ལགས། དེ་ཚུ་ག་ར་རོགས་ཨ་ནི་དང་ཕུ་སཾསྐྲྀཏ་ཀྱི་ཕར་ང་བཅས་ལེགས་སྦྱར་གྱི་ཐོག་ལུ་ར་བྲིས་ཏེ་ཡོདཔ་མས་པ་ལགས། ལགས། བྲི་སྲོལ་ཡོདཔ་མས་པ། ཕར་ལུ་ཨོཾ་ཟེར་ཡོད་པའི་ཟེར་འོང་པ་རོགས། ད་ཨ་ནི་ཨོཾ་ཟེར་མི་འདི་ད་ལྟོ་ང་བཅས་ནཱ་གི་བགོ་གྱེན་འདི་རྒྱས་བསྡུས་ག་དེམ་ཅིག་ར་འབད་རུང་ཨ་ནི་ཨོཾ་འདི་ལས་སྦེ་མར་ལུ་དཔེ་བཤུབས་ཏེ་གི་སྦེ་ད་ཨ་ནི་སྦེ་འོངམ་མས་པ་ལགས། ཏེ་ཨོཾ་ཟེར་མི་འདི་རོགས་དོན་དག་འདི་ང་བཅས་འབད་བ་ཅིན་ཕར་ད་རྒྱུད་ཀྱི་ནང་གི་བཤད་པ་སྦེ་ཞུ་བ་ཅིན་འདི་ཚུ་མ་པ་གནམ་མེད་ས་མེད་རྒྱས་ཤིང་རྒྱས་པ་ཞུ་དགོཔ་འདི་མིན་ནུག། ཏེ་ཨིན་རུང་རྒྱུད་རྡོ་རྗེ་རྩེ་མོ་ལས་རོགས་ཡི་གེ་ཨོཾ་ནི་ཅི་ཞིག་བརྗོད་ཟེར་བའི་གི་ཚིག་གི་ནང་ལས་མར་དེ་ལས་འདི་རྐྱབ་དགོ་པའི་གི་གནད་དོན་ལེ་ཤ་ཅིག་གསུངས་ཏེ་འདུག་པ་ལགས། ལགས་ལགས། མཆོག་དང་ནོར་དང་དཔལ་དང་དབྱངས་ཟེར་ལེ་ཤ་ཅིག་ཡོད་ལགས། ཏེ་ད་འདི་ཚུ་བཅུད་བསྡུ་བ་ཅིན་ཨོཾ་ཟེར་རྐྱབ་དགོ་མི་འདི་བཀྲ་ཤིས་པ། ལགས། གཡང་ཆགས་པ། དེ་ལས་མཆོག་སྟེར་བ། ཨ་ནི་བཟུམ་མའི་གི་གནད་དོན་མས་པ་ལགས། ཏེ་དེ་ལས་རོགས་ཕར་སྔགས་ནང་ཨིན་པ་ཅིན་ད་མཚན་སྔགས་རང་རང་སོ་སོ་གི་དམིགས་བསལ་གྱི་དོན་དག་ལེ་ཤ་བཤད་ནི་ཡོད། ཏེ་ངོ་མ་འདི་སྔགས་ཀྱི་འགོ་འདྲེན་སྦེ་བཤད་ནི། སྔགས་ཀྱི་འགོ་འདྲེན་ཟེརཝ་ད་གཙོ་བོ་སྔགས་ཀྱི་འགོ་འདྲེན་ཨིན་པའི་ཆ་ལས་ཕར་བཀྲ་ཤིས་པའི་གི་དོན་དག་ལགས། མཚོན་ནི་གི་དོན་ལུ་མས་པ། ཨ་ནི་འབད་ནི་འདི་གིས་ཏེ་ང་བཅས་ད་དཔེ་ཆ་གི་མཚན་བྱང་འབད་རུང་ཏེ་ཡིག་ཚང་གི་མིང་འབད་རུང་ལྷན་ཁག་གི་མིང་སྨོ་ཤིག་ལགས། ག་ཅི་ར་འབད་རུང་གཞུང་དང་སྒེར་གྱི་ད་ད་ཅི་ནཱ་གིས་གསུངས་དོ་བཟུམ་སྦེ་ག་ཅི་ར་འབད་རུང་ཡར་ལས་ཕར་བྲིཝ་ད་ཐ་ན་ལུ་ཚོང་ཁང་ཅིག་གི་མིང་ར་བྲིས་རུང་ཨ་ནི་བགོ་གྱེན་འདི་ལག་ལེན་འཐབ་མས་པ་སྨོ་ཤིག་ལགས། ཏེ་འཐབ་ད་གཙོ་བོ་ར་ཨ་ནི་མིང་དང་བསྟུན་པའི་གི་དེ་ནང་གི་ལས་སྡེ་ལས་ཁུངས་ཚོང་ག་ཅི་ཨིན་རུང་ཨ་ནི་བཀྲ་ཤིས་པ་གཡང་ཆགས་པ་སྦེ་འགྱོ་ནི་གི་གནད་དོན་ཨིན་མས་པ་འདི་ལགས། ལགས་ལགས་སོ། ཨ་ནི་མི་ཚུ་ཞུ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ང་བཅས་བགོ་གྱེན་རྐྱབ་དགོ་པའི་གི་ཁུངས་འདི་ཚུ་སངས་རྒྱས་ཀྱི་བཀའ་དང་བསྟན་བཅོས་ལུ་གཞི་བཞག་སྟེ་གི་སྦེ་ར་གསུངས་གནངམ་ཨིན་པས། གནམ་མེད་ས་མེད་བཀའ་དྲིན་ཆེ་ཟེར་ལགས། ད་ང་ར་གིས་བཟོ་སྟེ་ཡོད་མི་གི་ཐིག་ཁྲམ་འདི་ནཱ་གསལ་སྟོན་ཕུལ་སྦེ་སྦེ་ད་ཐིག་ཁྲམ་གུ་སྦེ་འགྱོ་གེ་ཟེར་ལགས། ལགས་ལགས་ལགས། ད་ཐིག་ཁྲམ་འདི་གྲ་སྒྲིག་ཚུདཔ་འདྲཝ་ཅིག་འབད་བ་ཅིན་ཨ་ནཱ་ད་ལྟོ་ང་ར་གིས་ནཱ་བཟོ་སྟེ་གི་སྦེ་གྲ་སྒྲིག་རྐྱབ་ཡོད་མི་ཐིག་ཁྲམ་འདི་ཨིན་པ་ཅིན་ཨ་ནི་ཨིན་ལགས། ད་ཐིག་ཁྲམ་འདི་ནང་ལྟཝ་འདྲཝ་ཅིག་འབད་བ་ཅིན་ཡོདཔ་ཅིག་བགོ་གྱེན་ལག་ལེན་འདི་ཡོདཔ་ཅིག་རྒྱསཔ་དང་འབྲིང་གི་ནང་ལུ་འབད་བ་ཅིན་འཛོལ་བ་ཡོད་མི་ཡོདཔ་ཅིག་ཁག་10དེ་ཅིག་ཡོདཔ་སྦེ་དེ་སྦེ་མཐོངམ་ཨིན་པས་ཟེར་ལགས། དེ་ཚུ་ཐད་ཀར་དུ་འཛོལ་བ་ཨིན་པས་ཟེར་མི་འདི་ང་ར་གིས་ཁུངས་བཀལ་ནི་གི་ས་གོ་མིན་འདུག་ལགས། ཁུངས་ཅིག་ལྷོད་པའི་གི་སྦེ་བཀལ་གནང་དགོ་ནི་མས་ཟེར་ལགས། ད་ཨ་ནི་ནང་ལུ་གཅིག་དང་གཉིས་གསུམ་བཞི་ལས་10ཚུན་ཚོད་ག་ར་མ་འདྲཝ་མ་འདྲཝ་སྦེ་ལག་ལེན་འཐབ་མི་ཨིན་པས་པ་ལགས། ཨ་ནི་འབདཝ་ད་ངོ་མ་འདི་ག་དེ་སྦེ་ལག་ལེན་འཐབ་དགོ་ག། དེ་ལས་ངོ་མ་ལག་ལེན་འཐབ་དགོ་མི་གི་ཁུངས་དང་དགོས་པ་ཚུ་ག་དེ་སྦེ་ཡོད་ག། དེ་བཟུམ་སྦེ་རྒྱསཔ་འདི་ཨིན་པ་ཅིན་ག་དེ་སྦེ་སྒྲིག་དགོ་ག། འབྲིང་འདི་ཨིན་པ་ཅིན་ག་དེ་སྦེ་སྒྲིག་དགོ་ག་ཅིག་ཤེས་པ་ཅིན་ནཱ་ལྷོད་པའི་གི་སྦེ་བཀའ་དྲིན་བསྐྱང་གནང་ཟེར་ལགས། ལགས་སོ་ལགས། ཏེ་ད་མ་པ་ནཱ་གིས་གསལ་རི་རི་སྦེ་ར་ནཱ་ཐིག་ཁྲམ་ནང་བཀོད་གནང་ནུག་ལགས། ད་ཨ་ནི་ཅོག་ར་འཐདཔ་སྦེ་ནཱ་གིས་བཀོད་དོ་བཟུམ་སྦེ་ར་ཏེ་ང་ར་གིས་ད་ཕར་དང་ཚུར་ག་དེམ་ཅིག་ཨ་ནི་བཟུམ་མཛད་བཟོ་འདི་ལེ་ཤ་ར་མཐོང་ཅི་ལགས། ཏེ་ད་དོ་རུང་ལོག་ཚར་ཅིག་ཞུ་དགོ་པས། གཅིག་ལས་བལྟ་བ་ཅིན་ཨ་ནི་གི་གནད་དོན་འདི་ཆམ་ཆིམ་ཅིག་བཟུམ་སྦེ་ཏེ་མ་ཤེས་མི་བལྟ་བ་ཅིན་དེ་སྦེ་ཚོར་ནི་མས་པ་ལགས། ལགས། ཏེ་ད་ཕར་རྒྱུས་ཆ་ཡོད་མི་ཅིག་བལྟ་བ་ཅིན་ཨ་ནི་གནམ་མེད་ས་མེད་ཕར་གནད་དོན་སྦོམ་ཨིན་མས་པ་ལགས། ང་བཅས་ར་ད་དཔེ་འབད་བ་ཅིན་གཞུང་རྟ་འདྲཝ་ཏེ་ཡིག་ཚང་གི་ཨ་ནི་རྟ་འདྲཝ་ཅིག་ཨིན་པ་ཅིན་ད་མར་ག་ར་གིས་རང་རང་སོ་སོ་གི་ལྷན་ཁག་དང་ལས་ཁུངས་ལས་སྡེ་གི་ཡིག་ཚང་ནང་ལུ་ཡིག་ཤོག་ཡོདཔ་སྨོ་ལགས། ལགས། ཡིག་ཤོག་གི་མགུ་ཏོ་ཁར་ཡང་ཨ་ནི་བྲིས་འོངམ་མས་པ་ཏེ་ལགས། སོང་སྟེ། ཏེ་ཡི་གུ་འདི་ང་བཅས་ར་གཞུང་འབྲེལ་གྱི་ཐོག་ལས་ཕྱི་རྒྱལ་ཁབ་ལུ་ཕར་གནང་དགོཔ་ཐོན་འོང་སྨོ་ཤིག་ལགས། ཏེ་ཨ་ནི་འབདཝ་ད་རུང་ཕྱི་རྒྱལ་ཁབ་ཀྱི་མི་གིས་ཨ་ནི་ཚུ་ཚུལ་མཐུན་སྦེ་བྲིས་ཏེ་མེད་པ་ཅིན་ཏེ་ཨ་ནི་ང་བཅས་ཆོས་སྐད་ཀྱི་ལམ་ལུགས་ནང་རྫོང་ཁ་ནང་ཅོག་ར་འཐད་ནི་འདི་གིས་ཏེ་དེ་ལས་རུང་ཆོས་སྐད་ཤེས་མི་འདི་ད་རེས་ནངས་པ་ཕྱི་གླིང་པ་འདུག་པ་སྨོ་ཤིག་ལགས། རྒྱལ་ཁབ་ག་ཏེ་གི་མི་ཡང་འདུག། དེ་ཚུ་གིས་ཕྲང་ཕྲང་ས་ར་ཏེ་འབྲུག་རྒྱལ་ཁབ་ནང་གི་ཡིག་ཚང་ཨ་ནི་གི་ཏེ་ཐ་ན་ལུ་ཏེ་ཤེལ་གྱི་རྐྱབ་ཐངས་ཅིག་དང་ཡི་གུ་གུ་གིན་གྱི་བྲི་ཐངས་ཅིག་ར་ཧ་མ་གོ་ཡི་ཟེར། ཕྲང་ཕྲང་ས་ར་ཨ་ནི་དེ་ལས་ཏེ་ཕྱི་རྒྱལ་ཁབ་ཀྱི་མི་གིས་ཚོར་བའི་སྒང་ལས་ང་བཅས་རྒྱལ་ཁབ་ཀྱི་མིང་གཏམ་སྦེ་འགྱོ་ནི་མས་པ་ལགས། ལགས། ཨ་ནི་འབདཝ་ད་གནད་དོན་འདི་སྦོམ་ར་འདུག་ཟེར་མནོཝ་མས་ལགས། ཏེ་ནཱ་ད་ནཱ་གིས་བཀོད་དོ་བཟུམ་སྦེ་ར་ནཱ་གཞུང་དང་སྒེར་གྱི་ལས་རྟགས་དང་གཞུང་དང་དེ་ལས་ཡིག་ཚང་གི་ཏེ་མིང་ཚུ་གུ་ལུ་ཕར་ད་ཨ་ནི་གུ་གིན་ཟེར་སླབ་ད་ང་བཅས་ད་ཅི་གུ་གིན་ཟེར་རྐྱངམ་ཅིག་ཐོན་ཡོདཔ་སྨོ་ལགས། སོང་སྟེ། ཏེ་མ་པ་རུང་ཆོས་སྐད་ནང་འབད་བ་ཅིན་མིང་འདི་གུ་གིན་རྐྱངམ་ཅིག་ཟེར་མེན་མ་ཤེས་ན། ང་བཅས་རྫོང་ཁ་ནང་མས་ལགས་གུ་གིན་ཟེར་མི་འདི། ཏེ་རུང་ཆོས་སྐད་ནང་འབད་ཡི་གུ་ལོ་དབུ་ཁྱུད་ལོ་བེར་ཀ་ལོ་དང་ཅོག་ལོ་རྟིང་ཅོག་ལོ་ཟེར་སླབ་ཐངས་ལེ་ཤ་འདུག་པ་ལགས། ཏེ་ད་རྒྱས་བསྡུས་འདི་ཡར་ལས་ཕར་ནཱ་གིས་ཨ་ནི་གུར་ཞལ་ནང་ཡང་གནང་ནུག་སྨོ་ཤིག་ལགས། ལགས། ཏེ་ཨ་ནི་སྦེ་བྲིས་ཡོད་པའི་གི་ད་རྩ་བ་ལུ་ཤེལ་གྱི་ཐོབ་ལམ་ཚུ་ངེས་པར་དུ་ཏེ་དག་བཅོས་མཛད་དེ་གིས་སྦེ་ཚུལ་མཐུན་སྦེ་བྲི་དགོ་པའི་གི་ཞུ་བ་ཨིན་མས་པ་སྨོ་ལགས། ད་ང་བཅས་ཁ་ཐུག་ལས་ནཱ་གི་ཁ་ཐུག་ལས་དེ་སྦེ་ངེའི་ཁ་ཐུག་ལས་འབད་རུང་ཨ་ནི་འདི་ང་བཅས་ཀྱིས་ད་སྐྱོན་བཏོནམ་མེན་མ་ཤེས་ན་ཞུ་བ་ར་ཨིན་ཟེར་མནོཝ་མས་ལགས། ག་ར་ལུ་ཏེ་ད་ཐུགས་ཀྱི་དྲན་གསོ་དང་ཞུ་བ་སྦེ། ཏེ་ད་ནཱ་གིས་གསུང་དོ་བཟུམ་སྦེ་ར་མར་རིམ་པ་བཞིན་དུ་གྱངས་ཁ་དང་འཁྲིལ་ཏེ་གིས་སྦེ་འབད་བ་ཅིན་ད་དང་པ་འདི་ནང་འབད་བ་ཅིན་ཨ་ནི་གུ་གིན་འདི་བྲིས་ཚརཝ་ཅིག་ཕྲང་ཕྲང་ས་ར་ཨ་ནི་ཤེལ་གཉིས་འདི་བརྗེ་རྐྱབ་ད་ནུག་པ་ལགས། ཨ་ནི་ཤེལ་གཉིས་ཀྱི་བར་ན་ས་སྟོང་བཞག་དགོ་པ་ལགས། ཤེལ་གཉིས་ཀྱི་བར་ན་ས་སྟོང་འདི་ས་སྟོང་གི་སྦོམ་ཆུང་འདི་ག་དེམ་ཅིག་བཞག་དགོཔ་སྨོ་ཟེར་བ་ཅིན་མ་པ་རོགས་ཕར་བརྡ་སྦྱོར་གྱི་ལམ་ལུགས་སུམ་རྟགས་དག་གསུམ་གྱི་ལམ་ལུགས་དང་འཁྲིལ་བ་ཅིན་ང་བཅས་ཨ་ནི་ཡི་གུའི་བར་ན་ཚག་རྐྱབ་ནི་ཡོདཔ་སྨོ་ལགས། ཚག་10གི་ཚད་གཞི་ནང་བཞག་དགོ་ཟེར་མས་པ་ལགས། ཉུང་བ་ཅིན་ཚེག་10། དེ་ལས་མཐོ་བ་ཅིན་ཚེག་13། ཚེག་ད་ཆོས་སྐད་ནང་འབད་བ་ཅིན་ཚེག་ང་བཅས་ནང་མ་ཚག་ཟེར་སླབ་མི་འདི་མས་ཏེ་སྨོ་ཤིག་ལགས། ཏེ་རྫོང་ཁ་ནང་ཨ་ནི་ཚག་ད་ལྟོ་ཡར་མ་པ་རྐྱབ་སྟེ་འདུག་པ་ཕར་ཕྱོགས་ཁ་ལུ། ཨ་ནི་ཚག་10དང་13གྱི་བར་ན་བཞག་དགོ་ཟེར། ཨིན་རུང་དེ་ཚུ་དང་པ་ལག་པར་ཡི་གུ་ལག་པར་བྲི་དགོ་པའི་གི་ནམ་དུས་ཀྱི་ཚད་གཞི་མས་པ་ལགས། ཏེ་ད་རེས་ནངས་པ་འདི་ད་གློག་རིག་གི་ཐོག་ལས་འབད་བའི་སྒང་ལས་ཏེ་རུང་ཨ་ནི་ད་ཨིང་ལིཤ་ནང་ལས་མ་སོང་སི་པེསི་ཟེར་མས་སྨོ་ལགས། ལགས། ས་སྟོང་ཐེམ་པ་གཅིག་རོགས་ཁོ་ར་ཕར་ཨ་ནི་བཞག་ནི་གི་དེམ་ཅིག་ཡོདཔ་སྨོ་ལགས། ཨ་ནི་ཐེམ་པ་གཅིག་བཞག་པ་ཅིན་བཏུབ་པ་ལགས། ཏེ་དེ་ལས་ཅིག་ཐེམ་པ་གཉིས་ཐེམ་པ་གཉིས་ལས་ཏེ་ཡར་བཏང་ནི་མས་ལགས། ཐེམ་པ་གསུམ་ཡར་སོང་པ་ཅིན་གནམ་མེད་ས་མེད་སྦོམ་སྦེ་ས་གོ་དྲག་ནུག་ལགས། ཏེ་ཨ་ནི་ད་དང་པ་འདི་ནང་འབད་བ་ཅིན་འཛོལ་བ་འདི་ཨ་ནི་དང་པ་ཤེལ་གཉིས་ཀྱི་བར་ན་ས་སྟོང་འདི་མ་བཞག་པས། ལགས། ཏེ་དེ་ལས་གཉིས་པ་ནང་ཨིན་པ་ཅིན་ཡི་གུ་ཨ་ནི་གུ་གིན་འདི་བྲིས་ཚརཝ་ཅིག་ས་སྟོང་འདི་བཞག་ནུག། ཏེ་ཨ་ནི་འཛོལ་སོང་ནུག་ལགས། ཏེ་ས་སྟོང་འདི་སྦུག་ལུ་བཞག་དགོ་པ་ཨ་ནི་ཤེལ་གཉིས་ཀྱི་བར་ན་ལུ། དེ་ལས་གསུམ་པ་ནང་ཨིན་འདི་ཨིན་པ་ཅིན་ད་རིམ་པ་བཞིན་དུ་ཕྲང་ཕྲང་ས་ར་གུ་གིན་འདི་བྲིས་ཚརཝ་ཅིག་ཤེལ་གཉིས་བརྗེ་རྐྱབ་ད་ནུག་སྨོ་ཤིག་ལགས། ས་སྟོང་བཞག་དགོ་ས་མ་བཞག་པས། བཞག་མི་དགོ་ས་བཞག་ནུག། དེ་ལས་བཞི་པ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ས་སྟོང་འདི་ཨ་ནི་དེམ་སྦེ་བཞག་ནུག། དེ་འབདཝ་ད་ཕར་མཐའ་མ་གི་ནཱ་ལས་ཕར་མིང་འདི་བྲིས་སྦེ་ཕར་མཐའ་མ་གི་ཤེལ་འདི་གཉིས་རྐྱབ་དགོཔ་འབད་དོ་བ་ལགས། ཏེ་མ་པ་དེ་ཚུ་ཨ་ནི་ངོ་མ་ཟེར་མི་འདི་ནང་ད་མ་ད་ཨ་ནི་སྦེ་ཚུ་ཨིན་རྟགས་བཀལ་ཡོད་མི་འདི་ནང་ལས་སྦེ་སེལ་ཚུགས་པས་པ་སྨོ་ཤིག་ལགས། ད་ཨ་ནི་ཤེལ་གཉིས་ཐོབ་པ་ལུ་ཤེལ་གཅིག་མ་རྐྱབ་པས་པ་ཨ་ནི་བཞི་པ་འདི་ནང་ལུ། ལགས། ཏེ་ལྔ་པ་འདི་ནང་བཟུམ་ཅིག་འབད་བ་ཅིན་ད་ཨ་ནི་ས་སྟོང་འདི་ལོག་ཅི་ལོག་ཅི་བསྐྱར་ཟློས་སྦེ་ཞུ་མ་དགོ་པས། ད་ཨ་ནི་ས་སྟོང་བཞག་ཐངས་འདི་འཛོལ་སོང་ནུག་སྨོ་ཤིག་ལགས། ལགས། ཏེ་དྲུག་པ་འདི་ནང་ཡང་ས་སྟོང་བཞག་ཐངས་འཛོལ་སོང་ནུག་གུ་གིན་འདི་གི་གཙོ་བོ་གིས། དེ་བཟུམ་སྦེ་བདུན་པ་ནང་ཡང་ས་སྟོང་བཞག་ཐངས་འཛོལ་སོང་ནུག། བརྒྱད་པ་ནང་ཡང་ཤེལ་ར་མ་རྐྱབ་པས། ད་བརྒྱད་པ་ནང་ཨིནམ་བཟུམ་ཅིག་འབད་བ་ཅིན་ཤེལ་གཉིས་ས་སྟོང་བཞག་སྟེ་གི་སྦེ་རྐྱབ་དགོཔ་ཨིན་པ་ལུ་ཤེལ་ར་མ་རྐྱབ་པས་པ་ལགས་སྨོ་ཤིག་ལགས། ལགས། ཏེ་དགུ་པ་ནང་ཨིན་པ་ཅིན་ཚུར་གུ་གིན་འདི་ར་བྲིས་མ་ཤེས་པས་པ་ལགས། ཏེ་ཨ་ནི་སྦེ་བྲིས་བྲིས་སྦེ་ང་གིས་ལེ་ཤ་ར་མཐོང་ཅི་ལགས། ནཱ་བུ་གིས་སོང་སྟེ་དེ་སྦེ་ར་གཟིགས་གཟིགསཔ་འོང་ནི་མས། ཏེ་ད་དོ་རུང་མཐོང་མི་ནང་ལས་ད་ཕྲང་སྟེ་ར་ཞུ་དགོ། ཡིག་ཚང་ཆམ་ཆིམ་ཆུང་ཀུ་འབད་རུང་དྲག་པས་ཟེར་སྨོ་ཤིག་ལགས། ང་བཅས་ར་གནམ་མེད་ས་མེད་གནད་འགག་ཆེ་བའི་གི་མངོན་པར་མཐོ་བའི་གི་ཡིག་ཚང་འདི་ཚུ་གི་གུ་གིན་དང་ག་ཅི་ལོ་ཨ་ནི་མཚན་གནས་དང་དེ་ལས་དེ་བཟུམ་སྦེ་ཁོང་གི་གཞུང་རྟགས་ཡིག་ཚང་གི་རྟགས་ལོ་གོ་འདི་ཚུ་ནང་ཕར་འཛོལ་ཏེ་འདུག་པ་ལགས། ལགས། ཏེ་དེ་ལས་10པ་ནང་ཡང་ད་ཨ་ནི་ཚུར་གུ་གིན་འདི་ར་བྲིས་ཐངས་འདི་འཛོལ་ཡར་སོང་ནུག་པ་སྨོ་ཤིག་ལགས། ཏེ་ཡང་ད་ཚུར་ཨ་ནི་ངོ་མ་ཟེར་མི་འདི་ནང་བལྟ་བ་ཅིན་ད་ཨ་ནི་གུ་གིན་ལུ་བརྒྱད་འདི་གཉིས་ཡོད་པ་ལགས། ཚུར་དྲན་གསོ་ནང་ལུ་འདུག་པ་སྨོ་ཤིག་ལགས། ཨིན་པས། བརྒྱད་པ་འདི་འབད་བ་ཅིན་ཨ་ནི་གསུམ་སྦེ་བཏང་དགོ་པས་ལགས། ལགས། ཡར་ལས་རིམ་ཐེངས་གསུམ་སྦེ། ཏེ་དེ་ལས་འབྲིང་འདི་འབད་བ་ཅིན་རིམ་ཐེངས་གཉིས་སྦེ། ལགས། མ་པ་ཨ་ནི་འདི་ད་ཅི་ཞུ་དོ་བཟུམ་སྦེ་ཕར་ལེགས་སྦྱར་ནང་འབད་བ་ཅིན་ཨོཾ་གྱི་ཁྱད་ཨིན་ཟེར་མས་པ་ལགས། ལགས། ཨོཾ་ནང་ལས་ཨ་ནི་རོགས་སཾསྐྲྀཏ་ལེགས་སྦྱར་ནང་ཨོཾ་ཨོཾ་ཟེར་ཨོཾ་རིམ་གཅིག་དང་ཐུང་ཀུ་ཅིག་འདུག་པ་ལགས། ཨ་ནི་ཨོཾ་རིམ་འདི་གི་བཟོ་ལྟ་འདི་བལྟ་བ་ཅིན་ཡོདཔ་ཅིག་དང་ཆ་འདྲ་སུ་ཅིག་སྦེ་ཨ་ནཱ་ལས་མར་ང་བཅས་འབད་བ་ཅིན་ད་འབྲི་ཤོག་འདི་ཟེར་སླབ་ན་ཡང་ཅིན་དེ་ག་ལས་ཨ་ཙི་ཙི་མར་བྲི་ཐངས་དེ་སྦེ་འགྱོ་སྦེ་སོར་འགྱོ་འགྱོཝ་ཅིག་ར་ཨིན་མས་པ་ལགས། ཏེ་ང་བཅས་ར་དང་ཕུ་གི་དཔེ་ཆ་རྙིངམ་ལྷག་པར་དུ་སྔགས་རྙིང་མ་གི་དཔེ་ཆ་ཚུ་ནང་ཨིན་པ་ཅིན་ཏེ་རུང་ཨོཾ་ཕྱེད་ཀ་སྦེ་བྲིས་སྦེ་ཐོན་ཡོད་པ་ལགས། ངོ་མ་སྦེ་ར། ད་ཨ་ནི་ཚུ་གི་སྐོར་ལས་འདི་ཏེ་ད་ལྟོ་ང་ཞུ་མི་ཚུ་ཨོཾ་ཨིནམ་དང་མེན་མི་གི་སྐོར་ལས་རུང་མཁས་དབང་དགེ་འདུན་ཆོས་འཕེལ་གྱིས་ཁོ་གི་ཨ་ནི་གཏམ་གྱི་གསེར་གྱི་ཐང་མ་ནང་ལུ་ལེའུ་བརྒྱད་པ་ནང་ལུ་མར་གསུངས་ཏེ་འདུག་པ་ལགས། གསལ་ཞིང་གསལ་བ་སྦེ་གསུངས་ཏེ་ཡོད་ལགས། དེ་ལས་ཨ་ནི་ད་ཚུར་ངོ་མ་འདི་ནང་བལྟཝ་ད་ཨ་ནི་རྒྱལཔོ་འདི་བྲི་བ་ཅིན་བྲི་ཐངས་འདི་ཨ་ནི་སྦེ་ལགས། ག་ཅི་ལོ་གུ་རྒྱན་འདི་བྲི། དེ་ལས་ཤད་ཅིག་རྐྱབ། དེ་ལས་ས་སྟོང་ཅིག་བཞག། དེ་ལས་ཤད་ཅིག་རྐྱབ། དེ་ལས་ཕར་ཡི་གུ་འདི་བྲི། དེ་ལས་མཐའ་མ་ལུ་ཤད་གཉིས་སྨོ་ཤིག་ལགས། དེ་ལས་མར་འབྲིང་འདི་ཨིན་པ་ཅིན་ཏེ་ཤད་ད་ཨ་ནི་ག་ཅི་ལོ་རིམ་པ་གཉིས་སྦེ་བཏང་མི་ཤོག། ཨ་ནི་གཉིས་དང་གསུམ་སྦེ་བཏང་ནི་འདི་ཡང་རིམ་ཐེངས་གསུམ་སྦེ་གུ་རྒྱན་རིམ་ཐེངས་གསུམ་སྦེ་བྲི་ནི་འདི་དཀོན་མཆོག་གསུམ་མཚོན་མི་ཟེར་སྨོ་པ་ལགས། ལགས། དེ་ཚུ་དོན་དག་མེདཔ་མེན་པས། ཏེ་མར་གཉིས་སྦེ་བཏང་མི་འདི་ང་བཅས་འབད་བ་ཅིན་ཐབས་དང་ཤེས་རབ་མཚོན་མི་ཟེར་སྨོ་ལགས། ལགས། ད་ཨ་ནི་ད་མཚོན་བྱེད་དང་འཁྲིལ་ཏེ་གི་སྦེ་དེ་ལས་རུང་ཤད་ཀྱི་ཐོབ་ཐངས་འདི་ཨ་ནི་སྦེ་ད་ནཱ་གསལ་ཞིང་གསལ་བ་སྦེ་བཀོད་ནུག་སྨོ་ཤིག་ལགས། ལགས་སོ། ད་ཨ་ནི་སྦེ་བྲི་དགོ་ཟེར་སྨོ་ལགས། ལགས་སོ་ལགས་སྦེ། སློབ་དཔོན་གྱི་ཁ་ཐུག་ལས་ཨ་ནི་ཐིག་ཕྲེང་ནང་ཡོད་མི་ཚུ་མ་བཏུབ་བཏུབ་སྦེ་ར་གསལ་ཏོག་ཏོ་སྦེ་ར་ཁུངས་དང་དགོས་པ་ཚུ་བཤད་དེ་གི་སྦེ་གནང་ཡི་ལགས། ཨ་ནི་རྒྱལཔོ་ཅིག་དང་འབྲིང་ཅིག་འདུག་པ་སྨོ་ལགས། ལགས། གཉིས་འབད་མི་ཅིག་དང་གསུམ་འབད་མི་ཅིག་དཀོན་མཆོག་གསུམ་མཚོན་པའི་གི་བརྡ་མཚོན་ཨིནམ་སྦེ་གསུངས་གནང་སྟེ། ཨ་ནི་འབདཝ་ད་རྒྱལཔོ་འདི་ཐོབ་ཐངས་འབད་བ་ཅིན་ཡིག་ཚང་གི་མིང་ཨ་ནི་བཟུམ་ཚུ་གུ་ཐོབ་པ་ཅིན་འོས་འབབ་ཆེ་ཏོག་ཏོ་མཐོང་ནི་མས་ཟེར་མི་ཅིག་དང་འབྲིང་འདི་ཨིན་པ་ཅིན་ཨ་ནི་བཟུམ་ཚུ་ལུ་ལག་ལེན་འཐབ་པ་ཅིན་འོས་འབབ་ལྡན་ཏོག་ཏོ་ཅིག་མཐོང་ནི་མས་ཟེར་གྱི་ཐུགས་འཆར་ཅིག་ཡོད་ག་ལགས། ལགས། ད་དེའི་ཁ་ཐུག་ལུ་ཨིན་པ་ཅིན་འདི་ད་ལྟོ་ཚུན་ཚོད་ཀྱི་བྲིས་བྲིསཝ་ཅིག་བལྟཝ་ད་ཨ་ནི་གསུམ་སྦེ་དཀོན་མཆོག་གསུམ་མཚོན་མི་གི་འདི་གནམ་མེད་ས་མེད་ཅིག་ར་ལག་ལེན་མི་འཐབ་པས་ལགས། ལགས། ཏེ་མང་ཤོས་ཅིག་དེ་རུང་ང་བཅས་ར་ག་ཅི་ལོ་བཀའ་འགྱུར་བསྟན་འགྱུར་གྱི་ད་དཔེ་ཆ་གནད་དོན་སྦོམ་སྟོན་མི་གི་དོན་ཚན་སྦོམ་སྟོན་མི་དཔེ་ཆ་ཚུ་ནང་འབད་བ་ཅིན་ཨ་ནི་བྲིཝ་མས་པ་ལགས། ལགས། ཏེ་ང་བཅས་ཡིག་ཚང་གི་མིང་དང་དེ་བཟུམ་ནང་གནམ་མེད་ས་མེད་མི་བྲི། མང་ཤོས་ར་ཨ་ནི་འབྲིང་འདི་བྲིཝ་མས་པ་ལགས། ལགས། ཐབས་དང་ཤེས་རབ་མཚོན་མི་འདི། ལགས། ཏེ་མ་པ་ཨ་ནི་ཚུ་གི་ཐོབ་ཐངས་རྐྱབ་ཐངས་འདི་ད་ལྟོ་སེམས་ཁར་དྲན་མི་ག་ལས་ཞུ་བཞག་དགོ་པས། དེ་ཚུ་ཕར་སུམ་རྟགས་ཀྱི་དཔེ་ཆ་ཚུ་ནང་རྒྱས་ཤིང་རྒྱསཔ་སྦེ་ཡོད་པའི་ཁར་ལུ་ལྷག་པར་དུ་རྒྱ་རིམ་པ་བདུན་ཟེར་མི་ཅིག་ཡོད་པ་ལགས། ད་ཨ་ནི་རྒྱ་རིམ་པ་བདུན་ནང་ལུ་ཡར་ལས་ཕར་ད་ཐོ་བཀོད་ཅིག་ཞུ་ད་པ་ཅིན་དང་པ་ར་ཡར་ལས་ཕར་དོན་མི་འཁྲུལ་བ་ཚེག་གི་རྒྱ་ཟེར། ལགས། ཅིག་སྨོ་ཤིག་ལགས། ལགས། དེ་ལས་ཚིག་རྐང་མི་འཁྲུལ་བ་ཤད་ཀྱི་རྒྱ་ཟེར། ད་ཨ་ནི་གཉིས་ཚེག་རྐྱབ་ཐངས་དང་ཤད་རྐྱབ་ཐངས་ཀྱི་ཐོབ་ཐངས་ཨིན་མས་པ་ལགས། དེ་ལས་དེ་བཟུམ་སྦེ་ཚིག་དོན་མི་འཁྲུལ་བ་ལེའུའི་རྒྱ་ལོ། དེ་ལས་ཤོ་ལོ་ཀ་མི་འཁྲུལ་བ་བམ་པོའི་རྒྱ་ལོ། དེ་ལས་བམ་པོ་མི་འཁྲུལ་བ་བམ་པོའི་གྲངས་ཀྱི་རྒྱ་ཟེར། ཏེ་དེ་ལས་མཐའ་མི་འཆོལ་བ་གནས་ཐིག་གི་རྒྱ་ཟེར། དེ་ལས་པོ་ཏི་མི་འཁྲུལ་བ་སྤྱན་དར་གྱི་རྒྱ་ཟེར། ཨ་ནི་རྒྱ་རིམ་པ་བདུན་འདུག་པ་ལགས། ལགས། ཨ་ནི་ཚུ་ནང་རྒྱས་ཤིང་རྒྱསཔ་སྦེ་གསུངས་ཏེ་ཡོད་ལགས། ཏེ་ང་བཅས་ཀྱིས་ད་ལྟོ་ཨ་ནི་བཟུམ་མའི་གི་ཁུངས་དང་བརྒྱུད་པ་དེ་ལས་ཨ་ནི་རྒྱབ་རྟེན་གྱི་ཡིག་ཆ་འདི་ཚུ་ལུ་མ་གཟིགས་པ་ཅིན་ཏེ་ད་ཅི་ང་བཅས་ཀྱིས་ནཱ་སྟོན་དོ་བཟུམ་སྦེ་ག་ར་ཆེ་ཆུང་སྦེ་ཤད་ཀྱི་ཐོབ་ཐངས་ཟེར་མེད། ཏེ་དེ་ལས་གུ་རྒྱན་གྱི་འབྲི་ཐངས་ཟེར་གཉིས་པ་ག་ནི་མེད་པས། ལགས། ག་སྟབས་བདེཝ། ཏེ་ལྷག་པར་དུ་ཨ་ནི་ང་བཅས་ར་ཌི་ཛའི་ནར་ཟེར་མས་སྨོ་ལགས། ཏེ་བྲིཝ་ད་དང་པ་འགོ་འདྲེན་འཐབ་མི་ལུ་ཡང་རག་ལས་དགོ་པས། གཉིས་པ་ཟེརཝ་ད་ད་ཨ་ནི་འགོ་འདྲེན་འཐབ་མི་འདི་ཐབས་འདི་ད་ག་ར་མར་ང་བཅས་ར་ཨ་ནི་ཌི་ཛའི་ནར་བཀོད་རིས་འབད་མི་སྨོ་ལགས། གསུངས་ཏེ། རྫོང་ཁ་ནང་ལས་འབད་བ་ཅིན་བཀོད་རིས་འབད་མི་འདི་གིས་བཀོད་རིས་འབདཝ་ད་ཁོ་གིས་ཕར་འཕྲུལ་རིག་གི་ཁ་ཐུག་ལས་ཀྱི་གློག་རིག་ནང་ལུ་སྟབས་བདེ་ཏོག་ཏོ་བལྟ་ནི་མེན། མ་གཞི་ནཱ་གཙོ་བོ་ར་ཕར་རོགས་འདི་གི་ཐོབ་ཐངས་རྐྱབ་ཐངས་འདི་ཚུ་རྒྱབ་རྟེན་གྱི་ཡིག་ཆ་དང་བསྟུན་སྦེ་ལགས། བྲི་དགོ་པ་ཏེ་སྨོ་ཤིག་ལགས། ཏེ་ལ་ལུ་ཅིག་ད་ཨ་ནི་སྦེ་འགྱོ་འགྱོཝ་འདུག་པ། དཔེ་སྐྲུན་ཁང་ཚུ་ནང་ཕར་ཨ་ནི་བལྟ་བར་འགྱོཝ་ད་ཏེ་ད་ལགས། ག་ར་པི་རིན་ཊིང་པི་རེསི་སྨོ་ཤིག་ལགས། དཔེ་སྐྲུན་གྱི་ཚོང་ཁང་ནང་ལས་པར་སྐྲུན་གྱི་ཚོང་ཁང་ནང་ལས་འབད་དགོ་པས་ལགས། འདི་ཚུ་ཏེ་ཨ་ནཱ་ཁ་གི་ད་བཀོད་རིས་འདི་ཚུ་གིས་ད་ཨ་ཙི་འཛོལ་དོ་ཡོདཔ་བཟུམ་ཅིག་ཚོར་ཡི་ལགས། ང་ར་གིས་འབད་བ་ཅིན། ལགས་སོ། ལགས་སོ། བཀའ་དྲིན་ཆེ་ལགས་སློབ་དཔོན། ད་ཨ་ནི་རྒྱལཔོ་དང་འབྲིང་རྐྱངམ་ཅིག་མེན་པར་ད་རུང་བསྡུས་པ་ད་འདི་གི་ནང་དོན་ལས་བསྡུས་སུ་ཅིག་སྦེ་འབྲི་བ་ཅིན་ཤིན་ཏུ་བསྡུས་པ་ཟེར་མི་ཅིག་འདུག། ལགས། དེ་ང་ར་གིས་ཐིག་ཕྲེང་ཅིག་བཟོ་སྟེ་གི་སྦེ་གཟིགས་འབུལ་ཕུལ་དགོ་ནི་མས་ལགས། ཨ་ནི་ལགས། ཐིག་ཕྲེང་དང་འཁྲིལ་ཏེ་གི་སྦེ་སློབ་དཔོན་གྱི་ཁ་ཐུག་ལས་བཤད་པ་ཅིག་གནང་ཚུགས་པ་ཅིན་ཐིག་ཕྲེང་གཉིས་པ་འདི་ཨ་ནི་ལགས་སློབ་དཔོན། ང་ར་གིས་གྲ་སྒྲིག་རྐྱབ་སྟེ་ཡོད་མི་འདི། ལགས། ཨ་ནི་གུ་བལྟཝ་ད་ལུ་བསྡུས་པ་ཅིག་དང་ཤིན་ཏུ་བསྡུས་པ་ཅིག། ཏེ་བསྡུས་པའི་གི་ནང་ལས་ད་རུང་དབྱེ་བ་མ་འདྲཝ་གོ་རྒྱན་དབྱེ་བ་མ་འདྲཝ་བཞི་དེ་ཅིག་སྦེ་འདི་ནང་ལུ་གཟིགས་འབུལ་ཕུལ་ཏེ་གི་སྦེ་ཡོད་ལགས། དེ་དང་བསྟུན་བསྟུན་པའི་གི་བཤད་པ་ཅིག་བཟོ་བ་དང་ངོ་མ་འདི་ག་འབྲི་དགོཔ་ཨིན་ན་ཅིག་སློབ་དཔོན་གྱིས་ཨ་ནི་ཅིག་གསུང་གནང་ཟེར་ལགས། ལགས་སོ་ལགས། ཨིན་མས་ལགས། ད་ཨ་ནི་ད་རྒྱལཔོ་དང་འབྲིང་འདི་ད་ཅི་ཡར་སོ་ཡི་སྨོ་ཤིག་ལགས། ཏེ་ད་ལྟོ་ནཱ་གི་ད་ཨ་ནི་བསྡུས་པ་དང་ཤིན་ཏུ་བསྡུས་པ་འདི་ག་ར་ཆ་ཚང་སྦེ་ར་འདུག། ཏེ་ཨ་གུ་ད་ཁ་གི་དྲན་གསོ་ཡི་གུ་འདི་ཨིན་པ་ཅིན་ཅོག་ར་འཐདཔ་སྦེ་སྨོ་ལགས། ཏེ་མར་ད་ཨ་ནི་དང་པ་ར་དང་པ་འདི་ནང་ཨང་དང་པ་འདི་ནང་ག་ཅི་འཛོལ་སོ་ནུག་ཟེར་བ་ཅིན་ད་གོ་རྒྱན་འདི་བསྡུས་པ་འདི་ལག་ལེན་འཐབ་ནུག་པ་སྨོ་ཤིག་ལགས། ཨིན། བསྡུས་པ་འདི་ལག་ལེན་འཐབ་ད་ལུ་ཨ་ནི་བསྡུས་པ་ལག་ལེན་འཐབ་པའི་སྐབས་སུ་ལུ་ཤད་མི་ཐོབ་པ་ལགས། ལགས། གོ་རྒྱན་བསྡུས་པ་འདི་བྲིས་ཚར་བ་ཅིན་ཤད་འདི་རྐྱབ་ནི་མེད་ལགས། ཕྲང་ཕྲང་ས་ར་ག་ཨིན་མི་ཡི་གུ་མཚན་གནས་ག་ཨིན་མི་འདི་བྲི་ནི་ལགས། ཨ་ནི་བྲིས་ཚར་བ་ཅིན་ཏེ་ཕར་རྒྱབ་ཁ་ལུ་ཡང་ཤད་གཉིས་མི་ཐོབ་ལགས། ལགས། ཁོ་བསྡུས་པ་ཨིན་མི་ཆ་ལས་ཤད་གཅིག་བ་རྐྱབ་ནི་མེད་ལགས། ད་ཨ་ནི་ཚུ་མ་པ་སྔོན་མ་ གནམ་ལོ་2013 14 དེ་ཅིག་ནང་པ་ཏེ་ང་རྫོང་ཁ་གོང་མའི་ལྷན་ཚོགས་ནང་ཕྱག་ཞུ་སྟེ་ཡོད་པ་ལགས། ལགས། རྫོང་ཁ་གོང་མའི་ལྷན་ཚོགས་ནང་ང་བཅས་ཨ་ནི་ག་ར་ཐག་བཅད་ཚར་ཡི་ལགས་ཨ་ནི་ཚུ། ལགས། ཏེ་མགུལ་རྒྱན་བྲི་དགོ་པ་ཅིན་མགུལ་རྒྱན་རྒྱས་བསྡུས་དང་འཁྲིལ་རྒྱསཔ་བྲི་བ་ཅིན་ཤེས་ཨ་ནི་སྦེ་རྐྱབ་ནི་ཟེར། དེ་ཚུ་ཡང་ད་ཅི་ཞུ་དོ་བཟུམ་སྦེ་ར་ཁུངས་ག་ར་རྒྱབ་ཁུངས་ག་ར་ཕར་རུ་བཀའ་དང་བསྟན་བཅོས་གུ་ལུ་བཀལ་ཏེ་གི་སྦེ་ལགས། དེ་ལས་བསྡུས་བྲི་བ་ཅིན་ཨ་ནི་སྦེ་རྐྱབ་དགོ་ཟེར། ཤིན་ཏུ་བསྡུས་བྲི་བ་ཅིན་ཨ་ནི་སྦེ་རྐྱབ་དགོ་ཟེར་ཐག་བཅད་ཚར་ཡི་པ་ལགས། ཨིན་རུང་ད་དེ་ཚུ་མི་ལུ་གོ་བརྡ་ལྷོད་མ་ལྷོད་དང་དེ་ལས་སྤྲོད་ཚུགས་མ་ཚུགས་པའི་ཁྱད་པར་གྱིས་སྦེ་དེ་སྦེ་ནོར་འཁྲུལ་འགྱོ་ནུག་པ་སྨོ་ཤིག་ལགས། ད་ཨ་ནི་གཉིས་པ་ནང་ཨིན་པ་ཅིན་ཨ་ནི་ད་ལོག་ཅི་ལོག་ཅི་ཞུ་མི་དགོ་པས། ཤེལ་མ་ཐོབ་པའི་གི་ས་གོ་ནང་ལུ་ཤེལ་རྐྱབ་ད་ནུག། ཤེལ་རྐྱབ་ད་ནུག་ས་ཏོ་དེ་བཞག་ཐངས་དེ་ག་ཏེ་ག་ཅི་ལོ་ཆ་མ་ཚུདཔ་སྦེ་རྐྱབ་ད་ནུག་སྨོ་ཤིག་ལགས། ལགས། དེ་བཟུམ་སྦེ་གསུམ་པ་ཡང་དེ་སྦེ་ར་ཨིན་མས། དང་པ་ཤེལ་ར་མི་ཐོབ། ཤེལ་རྐྱབ་ད་ནུག། བཞི་པ་ཡང་དེ་སྦེ་ར་ཨིན་མས། དེ་ལས་ད་མར་ལྔ་པ་ནང་ད་ལྔ་པ་ནང་ཨིན། ལྔ་པ་ནང་ཨིན་ཏེ་འཕྲོ་མཐུད་དེ་ར་ཞུ་ད་གེ་སྨོ་ཤིག་ལགས། ད་ལྔ་པ་ནང་ཨིན་ཏེ་འབད་བ་ཅིན་ཤིན་ཏུ་བསྡུས་པ་འདི་གི་གྲངས་སུ་ཨིན་མས་པ་ལགས། ད་ནི་ཤིན་ཏུ་བསྡུས་པ་འདི་ཨིན་པ་ཅིན་མ་པ་ཁོ་ལུ་འབྲུ་བཤད་ཟེར་སླབ་སླབ་ཨིན་ཟེར་མ་པ་ནཱ་གིས་ཕར་བཀོད་ནུག་པ་སྨོ་ཤིག་ལགས། ཨ་ནི་ཁོ་ལུ་འབྲུ་བཤད་ཟེར་སླབ་འབད་དོ་པ་ལགས། ད་འབྲུ་བཤད་ཟེར་སླབ་ད་མ་པ་ཁོ་གི་ཕར་བཀའ་འགྱུར་བསྟན་འགྱུར་དང་ཨ་ནི་བཟུམ་ནང་ཨིན་པ་ཅིན་རོགས་ཁོ་གི་ཐོབ་ཐང་འདི་ནང་ལུ་མགུལ་རྒྱན་གྱི་གྲངས་སུ་སྦེ་གནམ་མེད་ས་མེད་མི་སྤྲོད་པ་ལགས། ལགས། རོགས་གཙོ་བོ་ར་ཁོ་ཕར་ང་བཅས་ར་ཨ་ནི་དཔེ་ཆ་ནང་ལུ་དོན་ཚན་ལེ་ཤ་ཅིག་ཡོད་པའི་ནང་ལས་དོན་ཚན་རེ་རེ་རྫོགསཔ་ད་དོན་ཚན་གྱི་བར་མཚམས་སྦེ་བར་མཚམས་མཚོན་ནི་གི་དོན་ལུ་སྦེ་བྲིཝ་མས་པ། དེ་ལས་དེ་བཟུམ་སྦེ་དཔེ་ཆ་གི་ས་བཅད་ཟེར་བཀྲམ་ནི་ཡོད་པ་སྨོ་ལགས། གསུངས་ཏེ། ད་ཨ་ནི་ཨིང་ལིཤ་ནང་when contained གསུངས་མས། ད་ཨ་ནི་ས་བཅད་འདི་ཚུ་ཕར་རོགས་དོན་ཚན་དང་འཁྲིལ་ས་བཅད་རིམ་པ་ཚར་རེ་རྫོགསཔ་ད་ཏེ་དེ་ལས་རིམ་པ་གསརཔ་ཅིག་འགོ་བཙུགསཔ་ད་ཨ་ནི་མགུ་ཏོ་ཁར་རྐྱབ་མས་པ་ལགས། ཨིན་རུང་ང་བཅས་ད་ནཱ་འབྲུག་ལུ་ཟེར་ནི་མིན་ནུག། ཏེ་ད་ཨ་ནི་མགུལ་རྒྱན་ཡི་གུ་ལག་ལེན་འཐབ་མི་གི་ས་གོ་ནང་ལུ་ཕར་དེ་ཚུ་ད་ལག་ལེན་ཨ་ནི་སྦེ་མིང་དང་བཟུམ་གུ་ལག་ལེན་འཐབ་མས་པ། ཏེ་འཐབ་ད་འཐབ་ཐངས་འདི་ཨ་ནི་ཤིན་ཏུ་བསྡུས་པ་འདི་འབད་རུང་ཁོ་མགུལ་རྒྱན་འདི་བྲི་ཚར་བ་ཅིན་ཤེལ་མི་ཐོབ་ལགས། ཤེལ་རྐྱབ་ནི་མེད་ལགས། ཕྲང་ཕྲང་ས་ར་བྲི་ནི། ད་དེ་ཚུ་ཕར་ཨ་ནི་ངོ་མ་ཟེར་མི་འདི་ནང་ག་ཨིནམ་སྦེ་བྲི་ད་པ་ཅིན་བཏུབ་པས་པ་སྨོ་ཤིག་ལགས། ལགས། ད་ཨ་པ་ངོ་མ་འདི་ནང་ལུ་ནཱ་གིས་གསལ་རི་རི་སྦེ་བཀོད་ནུག་པ། དང་པ་མགུལ་རྒྱན་འདི་བྲི། ཏེ་བསྡུས་པ་འདི་ཨིན་རུང་མ་ཤིན་ཏུ་བསྡུས་པ་འདི་ཨིན་རུང་མགུལ་རྒྱན་འདི་བྲི་ཚར་བ་ཅིན་ཡི་གུ་འདི་བྲི། ཡི་གུ་དེ་འབདཝ་ད་ལྟོ་ར་ས་སྟོང་འདི་ཨ་ཕ་བཟུམ་སྦེ་ར་བཞག་དགོ་ལགས། ས་སྟོང་མ་བཞག་པར་ལ་ལུ་ཅིག་ཨ་ནི་སྦེ་བྲི་བྲིཝ་སྦེ་མཐོང་ཅི། ཏེ་དེ་ལས་ནཱ་ལས་ཕར་ཡི་གུ་འདི་བྲི་ཚར་ཅིག་ཕར་རྒྱབ་ཁ་ལས་ཤེལ་ཅིག་རྐྱབ་སྦེ་སྦེ། ཏེ་ད་ཨ་ནི་ཤིན་ཏུ་བསྡུས་པ་འདི་ནང་ག་ར་ད་ཨ་ནི་ཤེལ་གྱི་ཐོབ་ཐང་མེད་སར་ཐོབ་ཐང་རྐྱབ་ད་ས་གོ་བཞག་དགོ་ས་མ་བཞག་བཞག་མ་དགོ་ས་བཞག་སྦེ་ཡར་སོ་ནུག་པ་སྨོ་ཤིག་ལགས། ལགས། ཏེ་ད་དེ་ལས་ཏེ་ད་ཅི་ཁ་དྲན་གསོ་ཅིག་ག་ཅི་ཞུ་དགོ་པས་ཟེར་བ་ཅིན་ང་བཅས་ཀྱིས་ཨ་ནི་ཡ་ཨ་ནི་བསྡུས་པ་འདི་ནང་ལུ་བསྡུས་པ་འདི་ད་ཨ་ནི་མར་ལས་ཀྱི་མཇུག་ལས་ཀྱི་འཕུར་ཤད་འདི་མ་རྐྱབ་པར་བྲི་ནི་འདུག་པ་སྨོ་ཤིག་ལགས། ང་བཅས་ནཱ་ཡང་བྲི་བཅུག་འདུག། རེ་རེ་གཉིས་གཉིས་ང་གིས་མཐོང་ཅི་ལགས། ད་ཨ་ནི་སྦེ་བྲི་ཐངས་ཅིག་མ་པ་ངེ་མ་ལས་ཨ་ཙི་རེ་ཨ་ཙི་རེ་འདུག། དེ་འབདཝ་ད་གནམ་མེད་ས་མེད་ཡོངས་གྲགས་མིན་འདུག་པ་ལགས། ལགས། ཏེ་ད་ངེ་གི་ཁ་ཐུག་ལས་ཨིན་པ་ཅིན་ང་བཅས་ར་ནཱ་གཟིགས་མི་གི་སྐུ་མགྲོན་ཡོངས་ལུ་བསྡུས་པ་འདི་བྲི་ནི་ཨིན་པ་ཅིན་ད་ལྟོ་ནཱ་གི་ཨ་ནཱ་ངོ་མ་ཟེར་མི་འདི་གི་ཚིག་ཕྲེང་ནང་མར་བཀོད་མི་འདི་ག་ཨིནམ་སྦེ་བྲི། ཏེ་དེ་ལས་མར་ཨ་ནི་བསྡུས་པ་འདི་མར་མཇུག་ལས་ཨ་ནི་འཕུར་ཤད་ཡོད་མི་འདི་འཕུར་ཤད་རྐྱབ་སྦེ་འདུག་པ་སྨོ་ཤིག་ལགས། ཨ་ནི་འཕུར་ཤད་ཡོད་མི་འདི་ར་བྲི་བ་ཅིན་གནམ་མེད་ས་མེད་ང་བཅས་འབད་བ་ཅིན་ཁྱད་ཆོས་དགའ་ཏོག་ཏོ་དེ་ལས་རྒྱས་འབྲིང་བསྡུས་གསུམ་ཏེ་འགྲིག་ཏོག་ཏོ་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ཨ་ནི་བསྡུས་པའི་ནང་ལུ་གཉིས་འདུག་པ་སྨོ་ལགས། འཕུར་ཤད་མ་གཅིག་དང་མར་ལས་ཤད་མེད་མི་གཅིག་འབདཝ་ད་ལགས། དང་པམ་གྱི་འདི་རྐྱབ་པ་ཅིན་འོས་འབབ་ཆེ་ཟེར་གསུངས་མི་ཨིན་ན་ལགས། ལགས། ཨ་ནི་གི་ཐད་ཁར་ལུ་ལྷོདཔ་ད་ཤིན་ཏུ་བསྡུས་པ་འདི་ད་ཀྲིག་ཀྲི་གསུངས་ཡི་ལགས། ལགས། ནཱ་གིས། ད་ཨ་ནི་ཁག་གཉིས་འདུག་པ་སྨོ་ཤིག་ལགས། བྲི་ཐངས་ཁག་གཉིས། བྲི་ཐངས་ཁག་གཉིས་འདི་ད་ང་བཅས་ཀྱི་ནཱ་ད་ལྟོ་ཨ་ནི་རྫོང་ཁ་གོང་འཕེལ་ལྷན་ཚོགས་ཀྱིས་སྦེ་འགོ་འདྲེན་འཐབ་སྟེ་གི་སྦེ་ཡིག་གཟུགས་བཟོ་མི་གི་DDC དབུ་ཅན་ཟེར་མི་ཅིག་ཡོད་པ་སྨོ་ལགས། གསུངས་ཏེ། DDC དབུ་ཅན་ཨིན་རུང་འདྲ་སྔོན་མ་ཚུ་ཡིག་ཟེར་བྲིས་ཏེ་ཡོད། དེ་ལས་དེ་བཟུམ་སྦེ་ད་རེས་ནངས་པ་DDC ཇོ་ཡིག་ཟེར་འདུག། དེ་ལས་དབང་འདུས་29ཟེར་ཡོད། ཨ་ནི་ཚུ་ནང་ལུ་ཨིན་པ་ཅིན་ཨ་ནི་ཏེ་ཤིན་ཏུ་བསྡུས་པ་ག་ཅི་ལོ་ཚུར་གདོང་ཁར་ཡོད་མི་འདི་ད་ཨ་ནཱ་ཚུར་ངོ་མ་ཟེར་མི་འདི་ནང་འབད་བ་ཅིན་ཡར་ལྟག་ལུ་ཡོད་མི་གི་མགུལ་རྒྱན་འདི་ཁོང་གིས་ཕར་ཡིག་གཟུགས་མ་བྲིས་པ་ལགས། ལགས། མ་པ་ཨ་ནི་སྔོན་མ་ཨ་ནི་བཟོ་མི་གི་ཕྱི་གླིངཔ་འདི་ལུ་ང་ཞུ་བ་འདི་ཕུལ་ཡི། ད་ཨ་ནི་འདི་བཟོ་དགོཔ་ཡོད་ཟེར། ཏེ་དེ་འབདཝ་ད་འདི་ཁོ་གི་ཐུགས་ལས་ཡོད་ས་མེན་ན་མ་ཤེས། འདི་བཟོ་མ་གནང་མས་པ། ལགས། ཨ་ཕི་འགྲུལ་བཤད་ཕར་སོ་སོ་འདི་རྐྱངམ་ཅིག་བཟོ་གནང་དོ་བ། ཚུར་ངོ་མ་ནང་འབད་བ་ཅིན་མར་འོག་ལས་ཡོད་མི་འདི་རྐྱངམ་ཅིག། ལགས། ཏེ་ད་ལྟོ་བྲིཝ་ད་ཡར་གྱི་འདི་བྲི་གེ་མནོ་རུང་ཕྲང་ཕྲང་ས་མར་གྱི་འདི་ནང་འཛུལ་ནུག་མས་པ་ལགས། ཕར་བྲི་བྲིཝ་མི་ནི་འདི། ལགས། ཨིན་རུང་ཨ་ནི་ང་བཅས་ར་ཕར་ཕོནཊ་ཡིག་གཟུགས་གློག་རིག་ནང་ལས་ཨ་ནི་གདམ་ཁ་རྐྱབ་ད་ལུ་ཌོབ་ཌའུན་ནང་ལས་གདམ་ཁ་རྐྱབ་ད་མའི་ཀོ་རོ་སོཕཊ་ཧི་མ་ལ་ཡན་ཟེར་མི་ཅིག་འདུག་པ་ལགས། ལགས། ཕོནཊ་གི་མིང་། ཨ་ནི་འདི་ནང་ལས་ཨ་ནི་ཐོན་བཏུབ་པས་པ་ལགས། ལགས། ད་ཨ་ནི་ཐོན་བཏུབ་ད་ཨ་ནི་ལག་ལེན་འཐབ་དགོ་པ་ཅིན་ཨ་ནི་སྦེ་འདུག་ཟེར། ཤིན་ཏུ་བསྡུས་པ་དང་པ་འདི་ཨིན་སྨོ་ལགས། ཤིན་ཏུ་བསྡུས་པ་དང་པ་འདི། ལགས། ཏེ་དེ་ལས་ད་ཨ་ནི་ཤིན་ཏུ་བསྡུས་པ་གཉིས་པ་འདི་འབད་བ་ཅིན་མ་པ་འདི་ངོ་མ་འདི་ང་བཅས་ནཱ་ཚུ་ཡིག་བྲི་ནི་ནང་ལུ་ལག་ལེན་འཐབ་ནི་གི་མེན་མས་པ། རུང་ཨ་ནི་ང་བཅས་འབད་བ་ཅིན་དབུ་མེད་ཡོད་མེན་ན་ལགས། ལགས། བོད་ཀྱི་དབུ་མེད་བྲིཝ་ད་དབུ་མེད་ནང་ལུ་ འབྲུ་ཚ་ཟེར་མི་ཅིག་འབྲུ་ཚ་ཟེར་སླབ་ཨིན་འབྲུ་ཚ་ཟེར་སླབ་ཨིན། ཨ་ནི་བྲིཝ་ད་གི་ཨིན་མས་པ་ལགས་གུ་གེ་འདི། ལགས་སོ་ལགས། ལགས་སོ། ད་གཅིག་འདི་ད་ཐིག་ཁྲམ་ནང་གི་བཤད་པ་འདི་དེམ་ཅིག་སྦེ་བཞག་སྦེ་སྦེ་སློབ་དཔོན་ལུ་དོགས་སེལ་གཅིག་གཉིས་ཅིག་ཞུ་དགོ་ནི་མས་ལགས། ལགས། གཅིག་འདི་དེ་བཟུམ་མའི་གི་སྲོལ་འདི་ཚུ་ང་བཅས་ཧེ་མ་ལས་མ་བྲིཝ་འདྲས་མནོ་སོང་པ་བྲིཝ་བྲིས་ས་ར་འདུག་སྨོ་ལགས། བྲིཝ་ད་ལུ་གཅིག་མཚུངས་མེད་པའི་གི་དཀའ་ངལ་ཅིག་ཐོན་འབདཝ་ད་ཏེ་རྩིས་ད་ཡང་ག་གིས་བཏང་མ་ཆོགཔ་འདྲས་ཟེར་ག་དེ་སྦེ་བྲིས་རུང་བཏུབ་འདྲས་མནོ་བའི་གི་དོགས་པ་ཅིག་ཆགས་ནི་མས། ཏེ་ཅིག་ཐང་ཐིག་ག་ཏེ་ལས་ཤོར་སོང་པས་ན་ཟེར་གི་དོགས་སེལ་ཅིག་གནང་དགོ་ནི་མས་ལགས་སློབ་དཔོན། ད་མ་པ་ནཱ་གིས་གསུངས་མི་འདི་ཐུགས་བདེན་མས་ལགས། ཨ་ནི་ཚུ་གི་རིགས་འདི་མ་པ་གནད་འདི་གནམ་མེད་ས་མེད་ལཱ་ཁག་ཅིག་ག་ནི་ཡང་མེན་མས་པ་སྨོ་ཤིག་ལགས། ག་གིས་ཏེ་གོ་བརྡ་ཅིག་སྤྲོད་པ་ཅིན་བྱང་མ་ཚུགས་པས་ག་ནི་ཡང་མིན་ནུག། སྐར་མ་ལྔ་དྲུག་ཅིག་ནང་ར་བྱང་ཚུགས་པའི་གི་ཨིན་མས་པ་ལགས། ད་ཨ་ནི་ཚུ་ད་ང་བཅས་ར་ཨ་ནི་འབྲེལ་ཡོད་ཀྱི་ཡིག་ཚང་ད་དེ་གི་འགན་ཁུར་ཕོག་མི་འདི་ཚུ་གིས་ཨིན་ཟེར་ཅི་རུང་ཐུགས་རྗེ་རྒྱ་ཆེ་ས་ལས་གནང་སྦེ་སྦེ་གནམ་མེད་ས་མེད་འབད་དགོཔ་ག་ནི་མིན་ནུག་པ་ལགས། དེ་མ་ད་ཅི་ཞུ་དོ་བཟུམ་སྦེ་དཔེ་སྐྲུན་གྱི་ཚོང་ཁང་བཙུགས་སྡོད་མི་གི་པི་རིན་ཊིང་པི་རེསི་ནང་འགྱོ་ཞིནམ་ཨ་མ་གིས་ད་བཀོད་རིགས་ཨིན་རུང་འདྲ་དེ་མ་ལཱ་འབད་མི་ཨིན་རུང་འདྲ་དེ་ཚུ་ལུ་ཅིག་དུས་ཡུན་ཆུ་ཚོད་ཕྱེད་ཀ་དེ་ཅིག་གི་སྦྱོང་བརྡར་ཅིག་གནང་ད་པ་ཅིན་སྦྱོང་བརྡར་ཅིག་བྱིན་གོ་བརྡ་གི་ལས་རིམ་ཅིག་འབད་ད་པ་ཅིན་ཏེ་དཀའ་ངལ་འདི་འཇམ་ཏོང་ཏོ་སྦེ་སེལ་ཚུགས་པས་ཟེར་མནོཝ་མས་ལགས། ཏེ་ཨིན་ནི་འདི་དེ་གི་འགན་ཁུར་འདི་ད་རང་རང་སོ་སོ་གི་ལྷན་ཁག་དང་ལས་ཁུངས་ལས་སྡེ་ག་ཅི་ར་འབད་རུང་རང་རང་སོ་སོ་གི་རུང་ཨ་ནི་ད་ལོ་གོ་སྨོ་ཤིག་ལགས། ཡིག་ཚང་གི་རྟགས་བཟོ་ནི་དང་དེ་ལས་ཡིག་ཚང་གི་མིང་ད་ཤེས་རིག་ལྷན་ཁག་བཟུམ་གསོ་བའི་ལྷན་ཁག་ལོ་ཟེར་རང་རང་སོ་སོའི་ལྷན་ཁག་གི་མིང་བྲིས་ནི་འདི་རུང་ལྷན་ཁག་དེ་གི་འགན་ཁག་དང་དབང་ཚད་ཨིན་མས་པ་ཏེ་སྨོ་ཤིག་ལགས། ཏེ་ཨ་ནི་འབདཝ་ད་དེ་ནང་གི་ཨ་ནི་འགོ་འདྲེན་འཐབ་བྲིས་མི་འདི་ཚུ་གིས་ཏེ་དེ་སྦེ་ར་ཕར་དང་ཚུར་ད་ཡང་ཅིན་ཤེས་མི་ལུ་ར་ལེགས་ཤོམ་སྦེ་གྲོས་བསྟུན་གནང་སྨོ་ཤིག་ལགས། བསྟུན་གྲོས་ལེགས་ཤོམ་སྦེ་གནང་། ཏེ་དེ་ལས་ལེགས་ཤོམ་སྦེ་ཕར་བྲི་བའི་སྐབས་སུ་ལུ་ཚུལ་དང་མཐུནམ་སྦེ་ར་ཁུངས་དང་ར་ཁུངས་བཅད་ཞིནམ་སྦེ་བྲི་དགོཔ་འདི་རང་རང་སོ་སོའི་འགན་ཁུར་ཅིག་བསྣམ་དགོཔ་མེན་ན་ཟེར་དེ་སྦེ་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཆམ་ཆིམ་ག་ར་ད་ང་བཅས་ར་ཕྲང་སྟེ་ར་ཞུ་ཡི་ཏེ། ཨ་ནི་སྦེ་ལོག་འཛོལ་སོང་སྦེ་ག་ལས་འཛོལ་སོང་ནི་ཟེར་ཞུ་བ་ཅིན་ག་ཡང་ཐུགས་མི་དགྱེས་པས་སྨོ་ཤིག་ལགས། ཏེ་ད་ཧེ་མ་བྲིས་ག་ལས་ར་ལེགས་ཤོམ་སྦེ་དབྱེ་བ་ཅིག་འབད་སྦེ་ཏེ་ད་རྫོང་ཁག་གི་འགོ་འདྲེན་འཐབ་བྲིས་མི་ཚུ་གིས་འབད་རུང་ཐུགས་རྗེ་རྒྱ་ཆེ་ས་ལས་གནང་དགོ་ནི་མས་པ་ལགས། ཨ་ནི་འབདཝ་ད་ཅིག་འཛོལཝ་ད་མ་པ་གནད་དོན་ཆུང་ཀུ་ཅིག་ར་མེན། དེ་འབདཝ་ད་དེ་གིས་རྒྱལ་ཁབ་ཀྱི་ང་བཅས་རའི་གི་དབུ་འཕང་མཐོ་བའི་རྒྱལ་ཁབ་ཀྱི་མཚན་གནས་འདི་གུ་ལུ་ར་ཨ་ཙི་རེ་སྨོ་ལགས། ཁོང་ཨ་ནི་འབྲུགཔ་ཚུ་གིས་ཨ་ནི་བྲི་མི་ཤེས་པས་ཟེར། ག་ཅི་སྨོ་ཟེར་ཨ་ནི་ལམ་ལུགས་འདི་གཅིག་མཚུངས་སྦེ་བྲི་མི་རྒྱལ་ཁབ་གཞན་ཁར་གྱི་མི་ལེ་ཤ་ཡོད་པ་ཏེ་སྨོ་ཤིག་ལགས། ང་ཚུ་ག་ར་ཐུགས་རྗེ་རྒྱ་ཆེ་ས་ལས་གནང་དགོ་གནང་ཞིནམ་སྦེ་འགན་ཁུར་གནང་དགོ་པས་ཟེར་མནོཝ་མས་ལགས། ལགས་ལགས། ད་འདི་གཅིག་མཚུངས་སྦེ་བྲི་ནི་གི་དོན་ལུ་ཐབས་ལམ་འདི་ཨིན་པ་ཅིན་ཐུགས་བཞེད་རྒྱ་ཆེ་ས་ལས་གནང་སྨོ་ལགས། དབྱེ་ཞིབ་ཅིག་ལེགས་ཤོམ་སྦེ་གནང་སྦེ་བྲི་ད་པ་ཅིན་ཏེ་ཚུལ་དང་མ་མཐུནམ་སྦེ་ཏེ་མི་འགྱོ་ནི་ཨིན་པས་ཟེར། ཨིན་རུང་ད་གཙུག་སྡེ་ཟེརཝ་འབད་ནི་མིན་འདུག། ལས་སྡེ་ཟེརཝ་འབད་ནི་མིན་འདུག། རྫོང་ཁ་བྲི་མི་རེ་རེ་གཉིས་གཉིས་ཀྱིས་རེ་རེ་གཉིས་གཉིས་ར་ཨིན་པས་ཟེར། རེ་རེ་གཉིས་ཀྱི་ཁ་ཐུག་ལས་མཁྱེན་ཆ་མ་ཚུགས་པའི་གི་གནད་དོན་ཅིག་སྦེ་གནས་སྟངས་ཅིག་སྦེ་མཇལ་མི་ཚུགས་པས་ཟེར་ལགས། གཙུག་སྡེ་བརྡ་བརྒྱུད་ཀྱི་ཁ་ཐུག་ལས་བྲིཝ་ད་ལུ་བརྡ་བརྒྱུད་ཀྱི་ཁ་ཐུག་ལས་ཀྱི་ཁུངས་ཅིག། ཁྲིམས་བཟོ་གི་ཁ་ཐུག་ལས་བྲིཝ་ད་ཁྲིམས་བཟོ་གི་ཁ་ཐུག་ལས་ཁུངས་ཅིག་བཀལ་འབདཝ་ད་ཡིག་སྡེབ་ཡང་མ་འདྲཝ་སྦེ་ཐོན། དེ་ལས་བརྡ་སྦྱོར་གྱི་རིམ་པ་འདི་ཚུ་ཡང་འདྲཝ་མ་འདྲཝ་ལེ་ཤ་ཐོན་སྦེ་སྦེ་རྫོང་ཁ་གི་གནས་སྟངས་འདི་དེ་ས་ཅིག་གུ་སྦེ་ར་ཡར་སོངམ་འདྲཝ་ཅིག་འབད་བ་ཅིན་ཕུགས་ལས་འདི་གི་ཉེན་ཁ་འདི་སློབ་དཔོན་གྱིས་གསུངས་གནངམ་ཨིན་པས། ཨིན་རུང་དེ་ས་ཅིག་སྦེ་ར་ཐང་ཐིག་ཤོར་སོངམ་འདྲཝ་ཅིག་འབད་བ་ཅིན་ནམ་རྒྱུན་ལུ་ང་བཅས་ར་རྒྱལ་ཡོངས་སྐད་ཡིག་གི་འདི་ང་བཅས་ར་རྒྱལ་ཁབ་ཀྱི་ངོ་རྟགས་ཅིག་སྦེ་བརྟན་ག་མི་བརྟན་ག་ཅིག་ཐུགས་བཞེད་གནང་དགོ་ནི་མས་ཟེར་འདི་ཅིག་སློབ་དཔོན་གྱིས་ག་ཅི་གསུང་ནི་ཡོད་ལགས། ད་ཨ་ནི་གི་ཐད་ཁར་འདི་མ་པ་ཏེ་ཨིན་ནི་འདི་ཏེ་ད་རྫོང་ཁ་ལུ་གནམ་མེད་ས་མེད་ཀྱི་ད་གནས་ཚད་མཐོ་དྲགས་སྦེ་འབད་བ་དང་བཅས་པ་ལུ་ད་སྐད་ཡིག་གི་ཁ་ཐུག་ལས་ར་དོ་འགྲན་འབད་དགོཔ་ལེ་ཤ་ཅིག་ཐོན་ནི་འབད་དེ་སྨོ་ཤིག་ལགས། ལགས། ང་བཅས་ར་རྒྱལ་སྤྱི་གི་ཏེ་རོགས་ཨིང་ལིཤ་གི་ཁ་སྐད་འདི་གི་ཐོག་ལུ་གནམ་མེད་ས་མེད་ཤུགས་རྐྱབ་དགོ་པའི་གི་གནས་སྟངས་ཅིག་ཡོད་པའི་སྒང་ལས་ཏེ་ཨ་ནི་གི་དཀའ་ངལ་ཡོད་པའི་ཁར་ལུ་ཏེ་མ་པ་ད་དེ་གི་བྱ་རིམ་དང་ལས་རིམ་འདི་ཚུ་འདི་ཏེ་ང་བཅས་ར་ཐད་ཀར་དུ་རྫོང་ཁ་གོང་འཕེལ་ལྷན་ཚོགས་ལུ་འགན་ཁུར་ཕོགཔ་མས་པ་སྨོ་ལགས། ལགས། ཏེ་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་ཏེ་ཨ་ནི་ཚུ་གི་ད་རབ་དང་རིམ་པ་འདི་ཚུ་ལེགས་ཤོམ་སྦེ་ར་སྒྲིག་སྟེ་མ་འོངས་པ་ཕུགས་ཀྱི་འཆར་གཞི་དང་སྲིད་བྱུས་འདི་ཚུ་གཟིགས་སྦེ་སྦེ་ཕྱག་ལཱ་ཏེ་རོགས་ད་ལྟོ་གནང་ཡང་གནང་སྟེ་ཏེ་དེ་སྦེ་ར་འཕྲོ་མཐུད་གནངམ་ད་ལུ་མ་འོངས་པ་ནང་སྟབས་བདེ་ཏོག་ཏོ་ཅིག་སྦེ་ག་ར་གིས་གཅིག་མཚུངས་སྦེ་ལག་ལེན་འཐབ་ཚུགས་པའི་གི་གནས་སྟངས་ཅིག་གུ་འདི་ཤར་འོང་ཟེར་ང་ར་གིས་བཟུམ་ཅིག་འབད་དེ་སྦེ་ར་རེ་བ་བསྐྱེདཔ་མས་ལགས། ཏེ་ཨིན་རུང་ཨ་ནི་ཤར་དགོ་པ་ཅིན་གྲུབ་འབྲས་ཨ་ནི་ཐོན་དགོ་པ་ཅིན་མ་ལས་ཕར་ད་ལྟོ་རིམ་པ་བཞིན་དུ་ད་གོམ་ཡར་སྤོ་ལཱ་འབད་དགོ་པ་འདི་སྨོ་ཤིག་ལགས། ཏེ་ལཱ་འབདཝ་ད་ལུ་འཆར་གཞི་དགོ་པས། སྲིད་བྱུས་དགོ་པས། འཆར་དངུལ་དགོ་པས་སྨོ་ཤིག་ལགས། ཏེ་ཨ་ནི་ཚུ་ག་ར་རིམ་པ་སྒྲིག་སྟེ་གིས་སྦེ་མ་འོངས་པ་ནང་འདི་གཅིག་མཚུངས་བཟོ་དགོ་པའི་ཁག་ཆེ། བཟོ་ཡང་བཟོ་ར་བཟོ་དགོཔ་འོང་། ཏེ་བཟོ་ནི་གི་ཕྱག་ལཱ་ག་ར་གིས་གནང་དོ་འོང་ར་ཟེར་མནོཝ་མས་ལགས། ལགས་སོ། ད་ལྟོ་གི་ནང་ལུ་གནས་ཚུལ་གྱི་བར་མཚམས་ཐུང་ཀུ་ཅིག་ལེན་པའི་ཤུལ་ཏེ་ལྟ་མ་གི་ནང་ཨིནམ་འདྲཝ་ཅིག་འབད་བ་ཅིན་ད་རུང་ང་བཅས་ལག་ལེན་འཐབ་ད་ལུ་ལ་ལུ་ནང་ཤེས་ཡོདཔ་དང་མེདཔ་གི་ཁྱད་པར། ལ་ལུ་ནང་ས་སྟོང་བཞགཔ་ ཤར་གཏོར་བཞག་དགོ་ས་ལུ་མ་བཞག་བཞག་མ་དགོ་ས་ལུ་བཞག་པའི་གི་གནས་སྟངས་ཡང་ལེ་ཤ་འདུག་ལགས། ཨ་ནི་ཚུ་གུ་སྦེ་ལོག་གྲོས་བསྡུར་འབད་ནི་གི་གོ་སྐབས་ཕུལ་གེ། ད་ལྟོ་གི་ནང་མ་བཏུབ་བཏུབ་སྦེ་གསན་གནང་ཡི་ལགས། བཀའ་དྲིན་ཆེ་ལགས། ལགས་སོ། ལས་རིམ་གཟིགས་མི་ཚུ་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ནི་དང་དེ་བཟུམ་སྦེ་མི་དབང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤུ་ན་ཁ་རྫོང་ཁག་འབྲུག་འཕྲིན་ལས་སྒང་ལྷ་ཁང་ནང་ལུ་རང་ཟླ་དང་པའི་ཚེས་4ལས་8ཚུན་གྲྭ་ཚང་བླམ་དང་སློབ་གྲྭ་དེ་ལས་སློབ་དཔོན་རྩིས་སྤྲོདཔ་དབུ་བཞུགས་ཀྱི་ཐོག་ལས་ལོ་ལྟར་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་འདོད་ཡོད་མི་ཚུ་གིས་རང་ཟླ་དང་པའི་ཚེས་3གྱི་ཕྱི་རུ་རང་སོའི་གཟིམ་ཆ་དེ་ལས་ཞལ་ཕྱག་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། གཡུ་སྦྲའི་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་19ལས་འཐུས་དངུལ་ཀྲམ་20000སྦེ་ཉིན་གྲངས་15གི་རིང་ལུ་རྒྱ་གར་གྱི་གནས་རྩ་ཆེན་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཐོ་བཀོད་དང་ཁ་གསལ་གྱི་དོན་ལུ་1786421དང་17150404ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་དུས་ཅི་གནས་སྐོར་མཇུག་སྦེ་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གཡའ་ཤ་ནག་པོ་ཡ་ར་ཎི་གི་གནས་དང་རིང་བསྲེལ་མཆོད་རྟེན་འཕགས་པ་ཤིང་ཀུན་བྲག་ཕུག་མ་རི་ཏི་ཀ་ལུམ་བི་ནི་དེ་ལས་ཆུ་མིག་བྱང་ཆུབ་ལ་སོགས་པའི་གི་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་སྤྱི་ཟླ་2པའི་གི་སྤྱི་ཚེས20གི་ནང་འཁོད་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཨེ་པི་ལྟ་བཤལ་ལས་སྡེ་གིས་ད་ལྟོ་ཚུན་སི་རི་ལང་ཀ་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་བཞིན་དུ་ཡོདཔ་ལས་ད་རུང་ཡང་སི་རི་ལང་ཀ་ལུ་གནས་སྐོར་ཐེངས་གསུམ་པ་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་འགོ་འདྲེན་པ་པདྨ་བསྟན་འཛིན་ལུ་1760067་དང་ཡང་ན་ཡིག་ཚང་དང་གཅིག་ཁར་1784568ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་2པའི་སྤྱི་ཚེས་25ལས་ཉིན་གྲངས་18ཀྱི་རིང་ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་ལ་སོགས་པའི་གནས་རྩ་ཆེན་ཚུ་དང་ཉིན་གྲངས་12ཀྱི་རིང་ལུ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཁམས་གསུམ་དབང་འདུས་ཆོས་ཀྱི་ཕོ་བྲང་རྫོང་ཆེན་དཔལ་ལྡན་བླ་མ་ཞབས་དྲུང་རིན་པོ་ཆེའི་སྟོང་འཁོར་ལྷ་ཁང་ནང་ལུ་སྦེ་གཞུང་གྲྭ་ཚང་གི་གཙུག་ལག་སློབ་དཔོན་མཆོག་གི་དབུ་བཞུགས་ཐོག་རབ་སྡེའི་བླམ་གནས་བརྟན་དང་དགེ་འདུན་པ་ཞལ་གྲངས་150ལྷག་ཙམ་གྱིས་ཞབས་དྲུང་དག་སྣང་མའི་སྒྲུབ་ཆེན་ཐེངས་དང་པ་དེ་རྒྱལ་ཁབ་དང་བསྟན་སྤྱིའི་སྐུ་རིམ་ལུ་དམིགས་ཏེ་རང་ཟླ་12པའི་གནམ་གང་ལས་རང་ཟླ་དང་པའི་ཚེས་6ཚུན་ཉིན་གྲངས་བདུན་གྱི་རིང་ཚོགས་གནང་ནི་ཟེར་ཨིན་མས། ཆོ་འཕྲུལ་ཟླ་བའི་དུས་བཟང་ཁྱད་པར་ཅན་དང་འབྲེལ་རང་ཟླ་12པའི་གནམ་གང་ལས་འགོ་བཙུགས་རང་ཟླ་དང་པའི་ཚེས་16ཚུན་སྟེང་ཆེན་ཆོས་གླིང་མཐོ་རིམ་བཤད་གྲྭའི་བཙུན་མ་80ལྷག་ཙམ་གྱིས་རྒྱལ་ཁམས་ཀྱི་སྐུ་རིམ་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་ཆ་བརྒྱད་དང་བཀའ་འགྱུར་དག་ཚར་ལྷག་གནང་ནི་ཨིནམ་ལས་དད་ཅན་སྦྱིན་བདག་ཡོངས་ཐུགས་སྨོན་གནང་མ་བྱོན་གནང་ཟེར་ཞུ་ནི་དང་གཅིག་ཁར་ཁ་གསལ་གྱི་དོན་ལུ་173424དང་17639015ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་2པའི་སྤྱི་ཚེས་19ལས་ཉིན་གྲངས་11གི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ཡང་ལེ་ཤོད་རྟ་མ་ལུས་སྦྱིན་དེ་ལས་མཆོད་རྟེན་བྱ་རུང་ཁ་ཤོར་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17334744གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་རེ་ཌིའོ་སྒྲིང་ཁྱིམ་ནང་རྩིས་རྐྱབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་14དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། གཞལམ་སྒང་རྫོང་ཁག་ཀྲོང་རྒེད་འོག་གཡུས་རྟ་མ་ལས་སྐྱེས་ལོ་55ཁྲག་དེ་ཨོ་པོ་ཟི་ཊིབ་འབད་མི་ངོ་མིང་བསོད་ནམས་ཕུན་ཚོགས་དེ་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་ཨོ་པོ་ཟི་ཊིབ་སྐྱེས་ལོ་22ལས་60གི་བར་ན་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་གི་ཞལ་འདེབས་གནང་འདོད་ཡོད་མི་ཚུ་གིས་17488532དང་17493753གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ནཱ་བུའི་འགྲུལ་འཛིན་འབྲེལ་སྒྲ་ཐོབ་ཆ་འདི་བཟོ་དོ་ཟེར་བའི་ཚ་གྱང་ཡོད་ག། ཚད་མེད་ཁེ་ཏོག་ཏོ་བློ་གཏད་ཚུགས་པའི་གློག་རིག་ཡོངས་འབྲེལ་འབྲེལ་སྒྲ་དང་མཐུན་འབྲེལ་འབད་ནིའི་རེ་བ་ཡོད་ག། ཡོད་པ་ཅིན་གློག་རིག་སླར་སྤྱོད་རྒྱུན་ལམ་ཨིན་ཊར་ནེཊ་ལིསཌ་ལའིན་ཟེར་མི་འདི་ནཱ་བུ་གི་དོན་ལུ་གདམ་ཁ་དྲག་ཤོས་ཅིག་ཨིན། གློག་རིག་སླར་སྤྱོད་རྒྱུན་ལམ་ཟེར་མི་འདི་ནཱ་བུའི་དགོས་མཁོ་དང་འཁྲིལ་འགྱོ་ཚད་འགྱུར་མེད་ཡོད་པའི་ཆེད་དུ་བསྔོ་བའི་གློག་རིག་ཡོངས་འབྲེལ་གྱི་མཐུན་ལམ་ཅིག་ཨིན། སླར་སྤྱོད་རྒྱུན་ལམ་ཞབས་ཏོག་འདི་ཚོང་འབྲེལ་དང་རང་གི་ཁྱིམ་ནང་གློག་ཐོག་ལཱ་འབད་བའི་སྐབས་གློག་རིག་ཡོངས་འབྲེལ་ཞབས་ཏོག་བཟུམ་སྦེ་ཌེ་ཊ་གི་ཚད་བཟོ་སྟེ་མེདཔ་ལས་དུས་ནམ་ར་འབད་རུང་གནས་སྡུད་ཕབ་ལེན་གྱི་ཞབས་ཏོག་ཚུ་རྒྱུན་ཆད་མེད་པར་ཡོད་པའི་ཁར་ཌེ་ཊ་བཟོ་ནི་ཟེརཝ་ཡང་མེདཔ་ཨིན། ད་རེས་འབྲུག་བརྒྱུད་འཕྲིན་ཚད་དང་བཀྲ་ཤིས་བརྒྱུད་འཕྲིན་ཚད་དེ་ལས་ས་གནས་ཡོངས་འབྲེལ་ཞབས་ཏོག་བྱིན་མི་ཚུ་གིས་གློག་རིག་སླར་སྤྱོད་རྒྱུན་ལམ་གྱི་ཞབས་ཏོག་ཚུ་གོང་ཚད་གཅིག་བ་གཅིག་ཁེཝ་སྦེ་བྱིན་པའི་བསྒང་ར་ཡོདཔ་ཨིན། ལྷག་པར་དུ་གློག་རིག་སླར་སྤྱོད་རྒྱུན་ལམ་འདི་ཁྲོམ་ཚོགས་དང་དེའི་མཐའ་འཁོར་ལུ་ཡོད་པའི་ས་གནས་ཆ་མཉམ་དང་གཞན་མཐུད་ཚུགས་པའི་ས་གནས་ཚུ་ལས་ཞབས་ཏོག་འདི་ཐོབ་ཚུགསཔ་ཨིན། འདི་གི་སྐོར་ལས་ཁ་གསལ་མཁྱེན་འདོད་ཡོད་པ་ཅིན་ཁྱོད་རའི་ས་གནས་ཁར་ཡོད་པའི་བརྒྱུད་འཕྲིན་དང་གློག་རིག་ཡོངས་འབྲེལ་གྱི་ཞབས་ཏོག་བྱིན་མི་ཚུ་དང་གཅིག་ཁར་འབྲེལ་བ་མཛད་གནང་། ཞབས་ཏོག་བྱིན་མི་ཚུ་དང་འཁྲིལ་ཟླ་རིམ་ཞུ་འདོད་གློག་རིག་རིན་གོང་འདི་ཚད་མ་འདྲཝ་སྦེ་ཡོདཔ་ཨིན། རིན་གོང་ཚུ་ག་དེ་སྦེ་ར་གནསཔ་ཨིན་ན་ཞབས་ཏོག་བྱིན་མི་ཁོང་རའི་ཡོངས་འབྲེལ་འཆར་སྒོ་ལས་ཐོབ་ཚུགས། ད་ནཱ་བུ་ནེ་སྦེ་ར་མ་བཞུགས་པར་གློག་རིག་སླར་སྤྱོད་རྒྱུན་ལམ་འདི་ད་རིས་ར་ལེན་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་མཁོ་ཆས་དང་དེའི་ཡན་ལག་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་དེ་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729600དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་919934469023གི་ནང་ལུ་འབྲེལ་བ་འཐབ་གནང་ཟེར་མས། ཡར་ལོང་ལོ་ལོ་ལོ། ལོ་ཨ་པེ་ལབ་ཀེ། ཨའི་གི་བྲེག་ཕཱསཊ་རེ་ཌི་ཨ་སུ་ནོ་ལོ་ལོ། སི་ཀུལ་ནང་ཆུ་མ་དེ། ཁ་ལས་ཆུ་མེད་དོ་ཤི། ཨོ་ཅོ་ཅོ། ངེ་གི་ཨ་པ་འདི་ཁོ་ར་ལོ་ན་ཆུང་ཀུའི་སྒང་ལས་ཆང་གིས་སྦེ་གྱོངས་སོ་ཡི། ཁོ་ར་སྡོདཔ་ད་ང་བཅས་སྡོམ་དགའ་ཏོག་ཏོ་སྦེ་སྡོད་ནི་གི་རང་དབང་འདི་མ་པ་ལས་ར་མེད། རྟག་བུ་ར་ཆང་འཐུང་སྦེ་ཆང་མ་འཐུངམ་ད་ལུ་མི་གནམ་མེད་ས་མེད་ལེགས་ཤོམ་ཅིག་ག་ར་གིས་ཆ་བཞག་འོང་། ག་ར་གིས་དགའ། དེ་འབདཝ་ད་ཁོ་ར་ཆང་འཐུངམ་ད་འདི་ཁོ་ར་ཁོ་ར་ག་ཨིན་ན་ངོ་མ་ཤེས་པར་སྡོད་པའི་གི་མི་ཅིག་ཨིན། ངེའི་ཨ་པ་འདི་རྟག་བུ་ར་ཆང་འཐུང་འཐུང་ས། ཁྱིམ་ནང་ལྷོདཔ་ཅིག་ཨ་པ་དང་ཨའི་རྟག་བུ་ར་འཐབ་འཐབ་ས་རྒྱབ་རྒྱབ་ས་སྦེ་སྡོད་སྦེ་ང་གིས་དཔེ་ཆ་ལེགས་ཤོམ་སྦེ་ལྟ་མ་ཚུགས། ད་ང་རའི་གི་རེ་བ་ཟེར་རུང་རེ་འདུན་ཟེར་རུང་ང་རའི་གི་བུ་འདི་འབདན་ང་གིས་ཁོ་ཆོས་ཡོན་ཏན་ལེགས་ཤོམ་སྦེ་ལྟ། རང་མགོ་རང་འདྲོངས་བཟོ་ནི་གི་རེ་བ་འདི་ང་ལུ་ཡོད། ཨ་ནི་འདི་ངེ་གི་ཟ་ཁང་ཨིན། ལོ་ངོ་བཅུ་ཕྲག་གི་ཧེ་མ་ང་གིས་ཟ་ཁང་ཨ་ནི་བཟུམ་ཅིག་བཙུགས་ཏེ་འོང་ཟེར་མནོ་བསམ་ར་མ་བཏང་། ང་རའི་ཨ་པ་ཆང་རྫས་ཅིག་ཡོདཔ་ལས་ང་གིས་ཨ་པ་ལུ་བལྟ་སྟེ་ཆང་འཐུང་སྟེ་ཡར་སོ་ནུག། ཆང་གུ་ཤུགས་ཐལ། ཆུང་ཀུའི་སྒང་ལས་ར་ཆང་འཐུང་སྡོད། ང་རའི་གི་མི་ཚེ་འདི་གནག་དུང་དུ་སྦེ་སྡོད་ནུག། ཏེ་ང་གིས་འགྱུར་བ་ཟེར་རུང་ད་ཆང་འཐུང་ནི་མེད། ཆང་ཡང་བཀོ་བཞག་ཡི། ང་རའི་གི་མི་ཚེ་འདི་དགའ་ཏོག་ཏོ་སྦེ་སྡོད་ཡི། ད་རིས་དཔེ་ཆ་ག་ཅི་ར་ལྷབ་ཅི། གདོང་ལུ་ཨིན་ཅམ་ཅིག་ཡ་ཧོམ་ཝརཀ་མེད། ང་རྔན་བཀྱག་ཚར་བའི་ཤུལ་ལས་ཆང་འཐུང་འཐུང་ས་ར་སྡོད་ཡི། ང་ར་ཨ་པ་བཟུམ་སྦེ་ང་ཡང་ཆང་གུ་ཤུགས་ཐལ་སོ་ནུག། ཉིནམ་ཅིག་འབདཝ་ད་འགྱུར་བ་སྦོམ་འགྱོ་ཡི། ངེ་གི་བུ་འདི་སྐྱེ་བའི་ཉིནམ་ལས་ཚུར་ང་གིས་ཆང་ཡང་མ་འཐུང་། ང་རའི་གི་ཨ་པ་གིས་ང་ལུ་བརྩེ་གདུང་མེདཔ་བཟུམ་སྦེ་འགྱོ་འོང་མནོ་སྟེ་ང་གིས་ཁོ་ལུ་དཔེ་སྟོན་བཏུབ་པའི་ཨ་པ་ཅིག་སྦེ་སྡོད་ཡི། ཨ་ནི་ཆང་འདི་མ་པ་ལས་ར་མི་བཏུབ་པས། ཆང་གིས་གནོད་པ་མ་གཏོགས་ཕན་པ་འདི་ཅི་ཡང་མིན་འདུག། ཡ་ཝའི་ཨ་ནི་མེན་འདི་ལྟ་ཤིག། H འདི་ཀེ་པི་ཊལ་སྦེ་བྲིས་མས། ཁྱོད་ཨ་ནཱ་D དང་C དང་ཀེ་པི་ཊལ་སྦེ་བྲིས་ནི་མེན་ན་ཏེ། ཏེ་ཨ་ནཱ་H འདི་ཀེ་པི་ཊལ་སྦེ་བྲིས་ཨ་ལོ། བཏུབ་གོ་ཤིག། བཏུབ་ཨ་པ། ཨོ་ཤི་ཤི་ཤི། ཨོ་ད་ཨ་ནི་སྦེ་ར་ཨིན། ཉལ་བར་འགྱོ་གེ། ཨ་པ་སླབ་གེ། སྲུང་ཅིག་བཏང་གནང་མས་ཨ་པ། ཡ་ཡ་དེ་འབདཝ་ད་ང་ཅིག་ཙམ་བཏང་བྱིན་ནི་མས། བཏུབ་གོ་ཤིག། བཏུབ་ཨ་པ། ཡ་ཡ་ཤོག་འགྱོ་གེ་ཤོག། གོ་ལེ་སྦེ་འགྱོ། རྒྱབ་ལས་གནམ་མེད་ས་མེད་འུ་སྡུག་སྟེ་ཐང་ཆད་སྡོད་པའི་བར་ན་ཏེ་མོ་གིས་ལྟོ་འདི་འབག་འོང་། ད་རུང་ཤུགས་བཏངམ་མས་ཏེ། ཏེ་སྲུང་འདི་དེམ་ཅིག་བཙུགས་མས། ཏེ་ཨ་ལུའི་མིང་ཐལཝ་མས། རྒྱང་བསྒྲགས་འཕྲུལ་ཁང་ནང་ལས་དཔལ་སྒྲོན་གྱིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱི་སྒྲིང་ཁྱིམ་སྒོ་འབྱེད་ཀྱི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། རྒྱལ་གཞུང་དངུལ་ལས་དབང་འཛིན་དང་འཁྲིལཝ་ད་ན་ཧིང་སྤྱི་ཟླ་10པ་དང་12པའི་གི་བར་ན་དངུལ་ཀྲམ་ཐེར་འབུམ་21ལྷགཔ་ཅིག་གནས་པའི་རྒྱལ་སྤྱིའི་དངུལ་སྤྲོད་ལེན་ཚུ་འབད་དེ་ཡོདཔ་ཨིན་མས། ཡུ་རོབ་གཅིག་བསྡོམས་ཚོགས་པ་དང་འཁྲིལ་བ་ཅིན་འཛམ་གླིང་ནང་ལུ་གནམ་གཤིས་འགྱུར་བ་ལས་བརྟེན་ཏེ་སྤྱི་ཟླ་དང་པའི་ནང་ལུ་ཚ་དྲོད་ཡར་སེང་མཐོ་ཤོས་ཅིག་སྦེ་སོང་སྟེ་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ད་རེས་ཐིམ་ཕུག་ལུ་སྦེ་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱི་སྒྲིང་ཁྱིམ་སྒོ་འབྱེད་ཀྱི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། མི་དབང་རྒྱལ་ཚབ་མཆོག་གི་ཕྱག་ཞུ་སྟེ་བློན་ཆེན་ཚེ་རིང་སྟོབས་རྒྱས་བྱོན་ནུག། སྒྲིང་ཁྱིམ་དེ་ཡང་དངུལ་ཀྲམ་ས་ཡ་100ལྷགཔ་ཅིག་འགྲོ་སོང་བཏང་སྟེ་སྤྱི་ལོ་2001ལས་རྐྱབ་ནི་འགོ་བཙུགས་ཡོདཔ་ད་སྒྲིང་ཁྱིམ་དེ་ནང་ལས་བློ་གཏད་མ་དངུལ་གྱི་ལཱ་ཚུ་འགོ་འདྲེན་འཐབ་ནི་ཨིན་མས། འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་དེ་འཛམ་གླིང་ནང་ལུ་རང་བཞིན་ཉམས་སྲུང་གི་བློ་གཏད་མ་དངུལ་དང་པ་ཨིནམ་ད་དེ་ཡང་སྤྱི་ལོ་1991ལུ་གཞུང་དང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དེ་ལས་འཛམ་གླིང་རི་དྭགས་མ་དངུལ་ཚུ་གིས་མཉམ་འབྲེལ་གྱི་ལས་འགུལ་ཅིག་སྦེ་འགོ་བཙུགས་ནུག། འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱིས་རྒྱལ་ཁབ་ནང་ལུ་སྐྱེ་ལྡན་རིགས་སྣ་དང་རང་བཞིན་གནས་སྟངས་ཚུ་ཉམས་སྲུང་དང་གོང་འཕེལ་བཏང་ནི་དེ་ལས་སྐྱེ་ལྡན་དང་གནམ་གཤིས་དང་འབྲེལ་བའི་གི་སྟབས་མ་བདེཝ་ཚུ་སེལ་ནི་གི་དོན་ལུ་མ་དངུལ་རྒྱབ་སྐྱོར་ཚུ་བྱིན་ནི་ཨིན་མས། It's a great milestone for the Bhutan Trust Fund. འབྲུག་བློ་གཏད་མ་དངུལ་གྱི་དོན་ལུ་གལ་གནད་ཆེ་བའི་ལཱ་ཅིག་ཨིན། དེ་ཡང་རང་བཞིན་གནས་སྟངས་ཀྱི་ཐད་དུ་འབྲུག་རྒྱལ་ཁབ་འདི་འཛམ་གླིང་ནང་དཔེ་ལྟ་ས་ཅིག་ཨིན། ང་བཅས་ཀྱི་མ་དངུལ་འདི་སྤྱི་ལོ་1991ལུ་གཞི་བཙུགས་འབད་བའི་ཤུལ་འབྲུག་ལུ་མཐའ་འཁོར་ཉམས་སྲུང་དང་འབྲེལ་བའི་གི་ལས་རིམ་ཚུ་ལུ་མ་དངུལ་རྒྱབ་སྐྱོར་འབད་དེ་ཏི་རུ་ལེ་ཤ་འགྲོ་སོང་བཏང་སྟེ་ཡོད། ཏེ་ད་རེས་སྒྲིང་ཁྱིམ་ཡན་ངེས་ཐེངས་ངེས་ཅིག་གྲུབ་སྟེ་ཡོད། དེ་ཡང་ང་བཅས་རའི་གཞུང་གི་ཁ་ཐུག་ལས་རང་བཞིན་ཉམས་སྲུང་ལུ་གཙོ་རིམ་བཟུང་སྟེ་ཡོད་པའི་བརྡ་མཚོན་ཨིན། Government gives for environment ལགས། རྒྱལ་གཞུང་དངུལ་ལས་དབང་འཛིན་གྱིས་ཟླཝ་གསུམ་གྱི་བར་ན་ཚར་རེ་བཏོན་སྲོལ་ཡོད་མི་དངུལ་སྤྲོད་ལེན་གྱི་སྙན་ཞུ་དང་འཁྲིལཝ་ད་ན་ཧིང་སྤྱི་ཟླ་10པ་དང་12པའི་གི་བར་ན་དངུལ་ཀྲམ་ཐེར་འབུམ་21ལྷགཔ་ཅིག་གནས་པའི་རྒྱལ་སྤྱིའི་དངུལ་སྤྲོད་ལེན་ཚུ་འབད་དེ་ཡོདཔ་ཨིན་མས། དེ་ཡང་སྙན་ཞུ་དང་འཁྲིལ་བ་ཅིན་སྤྱི་ལོ་2012སྤྱི་ཟླ་10པ་ལས་12པའི་བར་ན་དང་ཕྱདཔ་ད་བརྒྱ་ཆ་7མ་ལངམ་ཅིག་གིས་ཡར་སེང་སོང་སྟེ་ཡོདཔ་ཨིན་མས། རྒྱལ་སྤྱིའི་དངུལ་སྤྲོད་ལེན་ནང་སུཝིཕཊ་དང་རྒྱལ་སྤྱིའི་དངུལ་སྤྲོད་ལེན་ལམ་ལུགས་དེ་ལས་རྒྱལ་སྤྱིའི་ཤོག་བྱང་ཚུ་ལག་ལེན་འཐབ་སྟེ་རྒྱལ་ཁབ་ཀྱི་ཕྱི་ཁ་དང་ནང་ན་ལུ་དངུལ་སྤྲོད་ལེན་འབད་མི་ཚུ་ཚུདཔ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱི་སྙན་ཞུ་དང་འཁྲིལཝ་ད་རྒྱལ་སྤྱིའི་དངུལ་སྤྲོད་ལེན་མཐོ་ཤོས་ར་སུཝིཕཊ་རིམ་ལུགས་བརྒྱུད་དེ་འབད་དེ་ཡོདཔ་ཨིན་མས། ཏེ་སུཝིཕཊ་ཟེར་མི་འདི་ཡང་དངུལ་འབྲེལ་གཙུག་སྡེ་དང་དངུལ་ཁང་ཚུ་གིས་ལག་ལེན་འཐབ་མི་དངུལ་སྤྲོད་ལེན་དང་འབྲེལ་བའི་བརྡ་དོན་དང་ལམ་སྟོན་ཚུ་བྱིན་མི་འཛམ་གླིང་གི་བརྡ་འཕྲིན་ལམ་ལུགས་ཅིག་ཨིན་མས། རིམ་ལུགས་འདི་ལག་ལེན་འཐབ་སྟེ་རྒྱལ་ཁབ་ཀྱི་ཕྱི་ཁར་དངུལ་སྤྲོད་ལེན་བརྒྱ་ཆ་56འབད་མི་འདི་མཐོ་ཤོས་ཅིག་ཨིནམ་ད་རྒྱལ་ཁབ་ནང་ན་འབད་བ་ཅིན་བརྒྱ་ཆ་40ལྷགཔ་ཅིག་འབད་དེ་ཡོདཔ་ཨིན་མས། དེ་ལས་རྒྱལ་སྤྱིའི་དངུལ་སྤྲོད་ལེན་ལམ་ལུགས་དང་རྒྱལ་སྤྱིའི་ཤོག་བྱང་ཚུ་ལག་ལེན་འཐབ་སྟེ་དངུལ་སྤྲོད་ལེན་འབད་བ་ཅིན་བརྒྱ་ཆ་4དེ་ཅིག་ལས་བརྒལ་འབད་དེ་མེདཔ་ཨིན་མས། ཨིན་རུང་དངུལ་སྤྲོད་ལེན་གྱི་གྱངས་ཁ་མཐོ་ཤོས་ར་རྒྱལ་སྤྱིའི་ཤོག་བྱང་ཚུ་ལག་ལེན་འཐབ་སྟེ་འབད་དེ་ཡོདཔ་ཨིན་མས། དེ་ཡང་དངུལ་སྤྲོད་ལེན་བརྒྱ་ཆ་85འདི་རྒྱལ་སྤྱིའི་ཤོག་བྱང་ཚུ་ལག་ལེན་འཐབ་སྟེ་འབད་ཡོདཔ་ད་སུཝིཕཊ་གི་རིམ་ལུགས་བརྒྱུད་དེ་བརྒྱ་ཆ་7དེ་ཅིག་ལས་བརྒལ་མེདཔ་ཨིན་མས། དེ་ན་ཧིང་སྤྱི་ཟླ་10པ་དང་12པའི་བར་ན་དངུལ་སྤྲོད་ལེན་130,000ལྷགཔ་ཅིག་འབད་མི་འདི་སྤྱི་ལོ་2001སྤྱི་ཟླ་10པ་དང་12པའི་བར་ན་དང་ཕྱདཔ་ད་གསུམ་ལྟབ་མ་ལངམ་ཅིག་གིས་ཡར་སེང་སོང་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། མོང་སྒར་རྫོང་ཁག་འགྱུར་མེད་རྒེད་འོག་གི་གཡུས་ཚན་ཁག་ཚུ་ནང་ལུ་ཆུ་མ་ལང་མི་གི་དཀའ་ངལ་ཡོད་མི་དེ་འཕྲུལ་ཆས་པམ་ལེ་ཤ་སྦེ་བཙུགས་ཏེ་ཆུ་འཐེན་ནི་གི་ལས་འགུལ་མཇུག་བསྡུ་ཡི་གི་ཤུལ་མ་སེལ་ཚུགས་ཏེ་སྦེ་འདུག། ཏེ་ལས་འགུལ་དེ་ཡང་ན་ཧིང་སྤྱི་ཟླ་9པའི་ནང་ལུ་མཇུག་བསྡུ་མི་དང་བསྟུན་ཏེ་མི་ཚུ་ལུ་རྩིས་སྤྲོད་ནུག། ད་རེས་ལས་འགུལ་དེ་གིས་གཡུས་ཚན་བཞི་གི་ཁྱིམ་གུང་པ་32ལུ་ཕན་ཐོགས་དོ་ཡོདཔ་ད་ལས་འགུལ་ཉམས་བཅོས་ཀྱི་ལཱ་ཚུ་ཡང་ཁོང་ར་གིས་འབད་དོ་ཡོདཔ་ཨིན་མས། རྫོང་ཁག་རིན་བསྡུར་ཚོགས་ཆུང་གི་ཆུའི་ལས་འགུལ་འདི་ན་ཧིང་སྤྱི་ཟླ་9པའི་སྤྱི་ཚེས་16ལུ་གཡུས་ཚན་བཞི་གི་མི་སེར་ཚུ་ལུ་རྩིས་སྤྲོད་ནུག། དངུལ་ཀྲམ་ས་ཡ་15མ་ལངམ་ཅིག་གནས་པའི་ལས་འགུལ་འདི་ཡང་ཆུའི་དམིགས་བསལ་གྱི་ལས་རིམ་གྱི་འོག་ལུ་ཁག་འབག་གི་ལཱ་ཅིག་སྦེ་འགོ་འདྲེན་འཐབ་ཡོདཔ་ཨིན་མས། ཏེ་ལས་འགུལ་འདི་ནང་སྨན་ཆུ་རི་ལས་མན་ཆད་ཕུ་ཚུན་ཚོད་ཆུ་དུང་མི་ཊར་1400འཐེན་ནི་དང་ས་གནས་ཁག་ཚུ་ནང་མཐུན་རྐྱེན་མ་འདྲཝ་ཚུ་དང་སྦྲགས་ཏེ་འཕྲུལ་ཆས་པམ་བརྒྱད་བཙུགས་ནི་ཚུ་ཚུད་དེ་འདུག། ཆུ་བསགས་བཞག་ནི་གི་ཊེང་ཀི་འདི་ཚུ་ཡང་ང་བཅས་ཀྱིས་མ་ལངམ་ལངམ་སྦེ་ཕར་ལུ་ད་རྐྱབ་སྟེ་ཡོད་ཟེར་ཞུ་དོ་ལགས། ད་ཡ་ཨ་ནི་མཇུག་མཐའ་མཇུག་ལུ་ར་ཐོག་ཁ་ལུ་འབད་བ་ཅིན་ང་བཅས་ཀྱིས་ཨིང་སྐད་ནང་ལུ་འབད་བ་ཅིན་རི་ཛར་བར་ཨ་ནི་སར་བིསི་ཊེང་ཟེར་ཞུ་མས་ལགས། ད་ལྟོ་ང་བཅས་ཀྱིས་ཆུ་ཕར་ལུ་ བཞག་སྟེ་གི་སྦེ་ལགས། ཨ་ནཱ་ལུ་ཀེ་པ་སི་ཊི་འབད་བ་ཅིན་ཆུ་གི་ཡོངས་བསྡོམས་བསྡོམས་ཀྱི་ཆུ་75ཀིའུ་བིག་མི་ཊར་ཟེར་ཞུ་མས་ལགས། ད་སྟོང་ཕྲག་འབད་བ་ཅིན་ཡོདཔ་ཅིག་སྟོང་ཕྲག་75དེ་ཅིག་གི་རྩིས་ང་བཅས་ཀྱིས་ཡར་ལུ་ཆུ་བསགས་ཏེ་ཡོད་ཟེར་ཞུ་དོ་ལགས། ཏེ་མི་སེར་ཚུ་ལུ་ཆུ་དང་འབྲེལ་བའི་དཀའ་ངལ་འདི་སྦོམ་སྦེ་ར་ཡོད་མི་དང་བསྟུན་དཀའ་ངལ་འདི་སེལ་ནི་གི་དོན་ལས་མེན་ཆ་ཕུ་གཡུས་ཚན་གྱིས་ཆུའི་ལས་འགུལ་འདི་མོ་བཏབ་ཀྱི་ལས་འགུལ་ཅིག་སྦེ་འགོ་འདྲེན་འཐབ་ནུག། རྒེད་འོག་བདག་སྐྱོང་གི་ཧོངས་ལས་ཏེ་གཙོ་རིམ་བཟུང་སྟེ་གི་སྦེ་ད་ལྟོ་སྐབས་སུ་བབ་པ་ཅིག་ལས་འབད་བ་ཅིན་མོ་བཏབ་བཟུམ་ཅིག་སྦེ་ཨིན་ཟེར་ཞུ་ནི་ལགས། ཏེ་ག་དེ་སྦེ་འགྱོ་འོང་ག་རྩ་ལས་ར་སླབ་མི་ཤེས་པས་ཟེར་མནོ་སྟེ་གི་སྦེ་ད་ལྟོ་ཏེ་ས་གནས་སྦོ་ལོགས་ཁར་སྦེ་ང་བཅས་ར་ནཱ་ཆུ་འཐེན་ནི་གི་ལས་འགུལ་འདི་ནང་ལུ་ཆ་འཇོག་འབད་མི་འདི་དེ་ལས་བརྟེན་ཏེ་གི་སྦེ་ཨིན་ཟེར་ཞུ་ནི་ལགས། མི་ཚུ་གིས་སླབ་མི་ནང་ཧེ་མ་ཆར་ཆུ་ལས་བརྟེན་སྡོད་དོ་ཡོད་རུང་ད་རེས་སྟབས་བདེ་ཏོག་ཏོ་འགྱོ་སྟེ་ཡོད་ཟེར་བཤད་ཅི། ཨ་ཐ་ག་གོ་པ་ག་ཏུག་ནི་རང་ཨོ་ཉ་ཟོག་པ་ཅིག་གི་ལ་ཟེ་མེ་ག་ཏ་རང་། ཧེ་མ་ཆུ་མ་ལངམ་པའི་དཀའ་ངལ་འདི་སྦོམ་སྦེ་ར་ཡོདཔ་ལས་སྐྱིབས་ཀྱི་ཧོད་སྦོམ་ཚུ་འབག་སྟེ་ཆུ་དབོག་པར་འགྱོ་དགོ། གཞུང་གིས་ཆར་ཆུ་ཟིན་ནི་གི་དོན་ལས་ཆུ་མཛོད་ཁང་དང་སིན་ཊེགསི་ཚུ་གནང་མི་འདི་གིས་ཕན་སྦོམ་སྦེ་ར་ཐོགས་ཡི། ད་རེས་འཕྲུལ་ཆས་པམཔ་ཚུ་བཙུགས་ཏེ་ཡོདཔ་ལས་མི་ཚེ་གནས་སྟངས་འདི་ཧ་ལམ་གྱིས་ར་ཡར་དྲག་སོང་ཡི། ཆུ་དཀོན་པའི་དཀའ་ངལ་འདི་ང་ར་ཆུང་ཀུ་སྦེ་སྡོད་པའི་སྒང་ལས་ར་སྡོད་ཅི། ཨ་ནི་ གནམ་ས་མེད་ཕན་ལམ་དོག་པ་ཅིག་འོང་མ་ད་ཐམས་ཅད། དེ་ན་ཆེ་ཚེ་སམ་བྷ་ང་དེ་ག་ཉེ་རི་ཝུན་མིང་དེ་པ་ཤ་ཤེག་པེ་ལ་རང་རི། ཧེ་མ་འབད་བ་ཅིན་ང་བཅས་ཀྱི་ཕམ་ཚུ་ཆུ་དབོག་པར་འགྱོ་ནི་གི་དོན་ལུ་དྲོ་པ་ཆུ་ཚོད་3ལས་ར་ལོང་དོ་ཡོད་པའི་ལོ་རྒྱུས་ཚུ་འདུག། ཏེ་དགོན་པ་ལུ་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་པའི་སྐབས་ཆུ་འདི་མེད་ཐབས་མེདཔ་ཅིག་ཨིན། ཤུལ་ལས་ཆུ་འཛིན་ནི་གི་དོན་ལས་ཧོད་ཚུ་བྱིན་མི་འདི་གིས་ཡང་ཕན་ཐོགས་ཅི། ད་རེས་ལས་འགུལ་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་པས། སོ་ར་ཨ་ནི་འོ་མ་ཨ་ཡེ་སྐུ་ལི་ས་ཀིན་དེ་བར་མཚམས་དུར་བ་ཞེ་ཡིན་ནམ་སམ་ཕན་ཐོགས་པ་ལགས། ཕི་ལེག་ཤིབ་ད་ནི་གཞུང་གིས་སྦེ་ཏེ་ཝ་ཊར་པམཔ་འདི་ཚུ་བཙུགས་སྦེ་འབདཝ་ད་ལུ་ཏེ་ང་བཅས་ཆུ་འདི་གིས་ར་འབད་རུང་ཡང་ཏེ་ག་ཅི་ར་འབད་རུང་ཆུ་དཀའ་ངལ་ག་ནི་ཡང་མེདཔ་སྦེ་ཐོན་ཡི་ཟེར་ཞུ་དོ། ཏེ་ཨ་ནི་འབད་ནི་འདི་གིས་ད་ལྟོ་ང་བཅས་མེན་ཆ་ཕུ་གཡུས་ཚན་འདི་ནང་ལུ་ཏེ་ཆུ་གི་དཀའ་ངལ་འདི་སེལ་ཚུགས་ཅི་ཟེར་ཞུ་ནི་ཨིན་ལགས། ཏེ་ཚེ་ཚེ་འདི་ཚུ་བཙུགས་ཏེ་གིས་ར་འབད་རུང་ཡང་འདི་ཚུ་ལཱ་འདི་ཚུ་ཡང་འབད་ཚུགས་ནི་མས་ལགས། མི་ཚུ་གིས་འཕྲུལ་ཆས་པམཔ་འདི་ཡུན་བརྟན་སྦེ་ལག་ལེན་འཐབ་ནི་གི་དོན་ལས་ལམ་སྟོན་ཅིག་ཡང་བཟོ་སྟེ་ཡོདཔ་ཨིན་པས། ཏེ་མི་ཚུ་དང་འཁྲིལཝ་ད་ད་རིས་ཀྱི་གློག་མེ་སྤྱོད་འཐུས་འདི་ཡང་སྤྱི་སྙོམས་ལུ་དངུལ་ཀྲམ་300དེ་རེ་ལུ་མར་ཕབ་སོང་སྟེ་ཡོདཔ་ཨིནམ་ད་ལས་འགུལ་འདི་ཡང་ལོ་30གི་རིང་ལག་ལེན་འཐབ་ཚུགསཔ་སྦེ་བཟོ་བཀོད་འབད་དེ་འདུག། ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཡུ་རོབ་གཅིག་བསྡོམས་ཚོགས་པའི་གནམ་གཤིས་འགྱུར་བའི་གི་ཞབས་ཏོག་དང་འཁྲིལཝ་ད་འཛམ་གླིང་ནང་ལུ་གནམ་གཤིས་འགྱུར་བ་ལས་བརྟེན་ཏེ་དུས་ཅི་སྤྱི་ཟླ་དང་པའི་ནང་ལུ་ཚ་དྲོད་ཡར་སེང་མཐོ་ཤོས་ཅིག་སྦེ་སོང་སྟེ་ཡོདཔ་ཨིན་མས། ཏེ་རྒྱལ་སྤྱི་དང་གི་ཚུ་དང་འཁྲིལ་བ་ཅིན་སྤྱི་ལོ་2021གི་སྤྱི་ཟླ་དང་པའི་ནང་ལུ་ཚ་དྲོད་ཡར་སེང་མཐོ་ཤོས་འགྱོ་ཡོདཔ་སྦེ་ཐོ་བཀོད་འབད་མི་དང་ཕྱདཔ་ད་ཧེ་མ་གི་ཟླཝ་ནང་ལུ་ཡར་སེང་མང་སུ་ཅིག་སོང་ནུག་ཟེར་ཨིན་མས། ཡུ་རོབ་གཅིག་བསྡོམས་ཚོགས་པ་དང་འཁྲིལ་བ་ཅིན་ཧེ་མའི་ཟླཝ་ནང་དྲོད་ཤུགས་ཡར་སེང་འགྱོ་མི་འདི་ཡང་མི་ཚུ་ལས་བརྟེན་གནམ་གཤིས་འགྱུར་བ་འགྱོ་མི་དང་ཨེལ་ནི་ནོ་གི་འགྱུར་བ་ལས་བརྟེན་ཨིནམ་སྦེ་བཀོད་དེ་འདུག། ཏེ་གནམ་གཤིས་འགྱུར་བའི་ཞབས་ཏོག་གིས་སྤྱི་ལོ་2023ལུ་འཛམ་གླིང་གི་དྲོད་ཤུགས་འདི་ཌིག་རི་སེལ་སི་ཡཱས་ཕྱེད་དང་གཉིས་མ་ལངམ་ཅིག་ཐོ་བཀོད་འབད་མི་དང་བསྟུན་དྲོད་ཤུགས་མཐོ་ཤོས་ཀྱི་ལོ་སྦེ་གསལ་བསྒྲགས་འབད་ནུག། འདི་ཡང་ཞབས་ཏོག་འདི་གིས་བཀོད་མི་ནང་ཧེ་མའི་ལོ་ཚུ་དང་ཕྱདཔ་ད་སྤྱི་ཟླ་དྲུག་པའི་ནང་ལས་དྲོད་ཤུགས་ཀྱི་ཚད་གཞི་འདི་ཡར་སེང་སོང་སྟེ་ཡོདཔ་ཨིན་མས། ཏེ་ཞབས་ཏོག་འདི་དང་འཁྲིལཝ་ད་ཚ་དྲོད་ཡར་སེང་འདི་མར་ཕབ་འབད་ནི་གི་དོན་ལས་ཐབས་ཤེས་ཟེར་རུང་ར་བཙོག་རླུང་མར་ཕབ་འབད་ནི་འདི་ར་ཨིན་ཟེར་བཤད་ཅི། འདི་དང་གཅིག་ཁར་ཡུ་ཨེསི་གི་ཚན་རིག་མཁས་པ་ཚུ་གིས་འབད་བ་ཅིན་ན་ཧིང་དང་ཕྱདཔ་ད་དུས་ཅི་གི་དྲོད་ཤུགས་ཀྱི་ཚད་གཞི་འདི་མང་སུ་ཅིག་ཡར་སེང་འགྱོ་ནི་བཟུམ་ཅིག་ཡོད་ཟེར་ཨིན་མས། ཏེ་འཛམ་གླིང་གི་འགོ་ཁྲིདཔ་ཚུ་གིས་གནམ་གཤིས་འགྱུར་བ་ལས་བརྟེན་སྟབས་མ་བདེཝ་ཚུ་ཐོན་མི་བཅུག་ནི་གི་དོན་ལས་སྤྱི་ལོ་2015ལུ་པེ་རིས་ཀྱི་གན་ཡིག་ནང་འཛམ་གླིང་གི་དྲོད་ཤུགས་འདི་ཌིག་རི་སེལ་སི་ཡཱས་ཕྱེད་དང་གཉིས་ཀྱི་འོག་འཇུག་བཞག་ནི་སྦེ་ཁས་བླངས་འབད་ཡོདཔ་ཨིན། མ་གཞི་ཟླཝ་12ཀྱི་ནང་འཁོད་ཚ་དྲོད་ཡར་སེང་གི་ཚད་གཞི་འདི་ཌིག་རི་སེལ་སི་ཡཱས་ཕྱེད་དང་གཉིས་ལས་ལྷག་སྟེ་ཡོད་རུང་སྤྱི་སྙོམས་ཀྱི་དྲོད་ཤུགས་འབདཝ་ལས་གན་ཡིག་འདི་ལས་འགལ་བ་མེདཔ་ཨིན་མས། ཚན་རིག་མཁས་མཆོག་ལ་ལུ་ཅིག་གིས་འབད་བ་ཅིན་དམིགས་གཏད་འདི་དངོས་སུ་སྦེ་སྒྲུབ་མི་ཚུགས་ནི་ཨིན་རུང་གཞུང་ཚུ་གིས་ཚ་དྲོད་མར་ཕབ་འབད་ནི་གི་དོན་ལས་ནག་རླུང་མར་ཕབ་འབད་ནི་ནང་མགྱོགས་སུ་ཅིག་སྦེ་དང་ལེན་འབད་དགོཔ་འདུག་ཟེར་ཨིན་མས། ཏེ་གནམ་གཤིས་མཁས་མཆོག་ཚུ་གིས་གནམ་གཤིས་འགྱུར་བ་འགྱོ་མི་འདི་ཡང་མི་ཚུ་གིས་ནག་རླུང་དང་བཙོག་རླུང་ཐོན་ནི་གི་ཐོན་སྐྱེད་ཚུ་ལག་ལེན་འཐབ་ནི་འདི་གིས་ཨིནམ་སྦེ་བཤདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་ད་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱི་སྤྲིན་ཆེན་སྒོ་འབྱེད་ཀྱི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། རྒྱལ་གཞུང་དངུལ་ལས་དབང་འཛིན་དང་འཁྲིལཝ་ད་ན་ཧིང་སྤྱི་ཟླ་10པ་དང་12པའི་གི་བར་ན་དངུལ་ཀྲམ་ཐེར་འབུམ་21ལྷགཔ་ཅིག་གནས་པའི་རྒྱལ་སྤྱིའི་དངུལ་སྤྲོད་ལེན་ཚུ་འབད་དེ་ཡོདཔ་ཨིན་མས། ཡུ་རོབ་གཅིག་བསྡོམས་ཚོགས་པ་དང་འཁྲིལ་བ་ཅིན་འཛམ་གླིང་ནང་ལུ་གནམ་གཤིས་འགྱུར་བ་ལས་བརྟེན་ཏེ་སྤྱི་ཟླ་དང་པའི་ནང་ལུ་ཚ་དྲོད་ཡར་སེང་མཐོ་ཤོས་ཅིག་སྦེ་སོང་སྟེ་ཡོདཔ་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་ཁ་མཐོ་སའི་ས་གནས་ཚུ་ནང་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ནང་ལུ་ས་སྨུག་སྤུབས་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་12པའི་29ཆད་པའི་གནམ་གང་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་རྟེན་གསུམ་གསརཔ་བཞེངས་ནི། གོ་གནས་གསརཔ་བསྐོ་ནི། གཉེན་རྐྱབ་ནི་དང་རྟེན་འབྲེལ་བརྩི་ནི། ཡིག་ཚང་རྩིས་སྤྲོད་ནི་དང་ལེན་ནི། ཁྱིམ་གསརཔ་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི། སྡོད་གནས་སྤོ་ནི། གོང་མའི་ཞབས་སར་བཅར་ནི་ཚུ་བཏུབ་པས། ཨིན་རུང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་1གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་སྲུང་གསོལ་ནི་དང་རབ་གནས་འབད་ནི། གོ་གནས་གསརཔ་བསྐོ་ནི། ཁྱིམ་གསརཔ་ནང་ལུ་འཛུལ་ནི། སྡོད་གནས་སྤོ་ནི། གཉེན་རྐྱབ་ནི་དང་ཀླུ་མཆོད་ནི། རིག་གནས་ཡིག་རྩིས་ལྷབ་ནི་དང་ལེགས་པའི་གི་བསྟུན་གྲོས་འབད་ནི། ཚོང་ལཱ་གསརཔ་འགོ་བཙུགས་ནི་དང་གསོན་གཤིན་གྱི་མོ་རྩིས་བལྟ་ནི། མགྱོནམ་བསྐྱལ་ནི་དང་ལེན་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་དང་ཕྱི་རུ་ཆུ་ཚོད་6དང་སྐར་མ་25ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གཟིགས་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་ཞུན་དག་པ་བཞི་དང་ཝེབ་མཱས་ཊར་གཉིས་དེ་ལས་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་29གི་ནང་འཁོད་བཙུགས་གནང་ཟེར་ཞུ་ནི། གནས་ཚུལ་ཞུན་དག་པའི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་སྤྱི་ཚེས་2ལུ་འགོ་འདྲེན་འཐབ་ནི་དང་ཝེབ་མཱས་ཊར་གྱི་དོན་ལུ་ཨིན་པ་ཅིན་སྤྱི་ཟླ་3པའི་སྤྱི་ཚེས་3ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་ཚོང་འབྲེལ་འགོ་དཔོན་གྱི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་སྤྱི་ཚེས་9ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་བསྒྲགས་རེ་ཌིའོའི་དོན་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ཚང་ལའི་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། ལྷོ་མཚམས་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། རྒྱང་མཐོང་གཉིས་པའི་ནང་རྫོང་ཁ་ལས་རིམ་བཟོ་མི་གཉིས་དང་ཨིང་སྐད་ལས་རིམ་བཟོ་མི་བཞི་གི་ས་སྟོང་ཡོད་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་གི་སྤྱི་ཚེས་9གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། གནས་ཚུལ་བསྡུ་ལེན་པ་དང་རྒྱང་མཐོང་གཉིས་པའི་ནང་ཨིང་སྐད་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་2པའི་གི་སྤྱི་ཚེས་17ལུ་འགོ་འདྲེན་འཐབ་ནི་དང་རེ་ཌིའོའི་རྫོང་ཁ་ལས་རིམ་བཟོ་མི་དང་རྒྱང་མཐོང་གཉིས་པའི་རྫོང་ཁ་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཚེས་18ལུ་འགོ་འདྲེན་འཐབ་ནི་ཨིནམ་ད་དེ་བཟུམ་སྦེ་ར་ལྷོ་མཚམས་དང་ཚང་ལའི་ལས་རིམ་བཟོ་མི་ཚུ་གི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཚེས་24གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྐུ་གཟུགས་ གཟའ་བཟང་པོ་ལགས། ངེའི་མིང་བསོད་ནམས་ཨིན། ད་རིས་ང་གི་སྐྱེ་བའི་ཉིནམ་ཨིན། ཞིམ་ཞིམ་ཏོག་ཏོ་འདི་མས། ང་གི་ཨ་མ་གི་ལྟོ་འདི་ར་ཞིམ་ས། I love you ཨ་མ། ཁོ་ངེའི་ཨ་པ་ཨིན། ང་གི་ཨ་པ་འདི་གནམ་མེད་ས་མེད་ཁེ་ཀོ་ཡོད། I love you ཨ་པ། ད་རིས་ང་གི་ཨ་པ་དང་ཨ་མ་གཉིས་ཆ་ར་ནཱ་ཡོད། ངེའི་སྐྱེ་བའི་ཉིནམ་ཨིན་པ་ཏེ། ང་ད་རིས་གནམ་མེད་ས་མེད་སེམས་དགའ་སྟེ་ཡོད། ཨ་ནི་ངེ་གི་ནུམོ་ཨིན། ཨ་ནི་ངེ་གི་ཨམ་ཅུམ་གི་བུ་ཨིན། ང་བཅས་ག་ར་གཅིག་ཁར་སྦེ་རྩེདམོ་རྩེཝ་ཨིན། ང་བཅས་ག་ར་གཅིག་ཁར་སྦེ་བཤལ་འགྱོ་ནི་ཡོད། པིག་ནིག་འགྱོ་ནི་ཡོད། དེ་ལས་ལོ་གསར་ནང་ག་ར་གཅིག་ཁར་སྦེ་ལྟོ་བཟའ་ནི་ཡོད། ག་ར་གཅིག་ཁར་འཛོམས་ད་ང་གནམ་མེད་ས་མེད་སེམས་དགའཝ་མས། ད་རིས་ནངས་པ་རྨགཔ་དང་ཨམ་སྲུ་ཁ་འབྱལ་འགྱོ་བའི་གྱངས་ཁ་འདི་ཡར་སེང་འགྱོཝ་དང་གཅིག་ཁར་ཨ་ལུ་ཕམ་གཅིག་གིས་གསོ་བའི་བཟའ་ཚང་གི་གྱངས་ཁ་འདི་ཡང་ཡར་སེང་འགྱོ་སྟེ་ཡོདཔ་ཨིན། དེ་བཟུམ་མའི་གནས་སྟངས་འདི་གིས་ཨ་ལུ་གི་སེམས་ཚོར་དང་མི་སྡེ་འབྲེལ་བ་ནང་གནོད་པ་བཀལ་ནིའི་ཉེན་ཁ་སྦོམ་ཡོདཔ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཁོང་གི་ཕམ་ཁ་འབྱལ་འགྱོ་མི་འདི་ཨ་ལུ་ཚུ་གིས་ཟེར་བ་མེན་ཟེར་ཤེས་བཅུག་ནི་འདི་ག་ནི་བ་ཁག་ཆེ། ཕམ་ཁ་འབྱལ་ཏེ་འབད་རུང་རང་གི་ཨ་ལུ་ལུ་བརྩེ་བ་མ་ཉམས་པར་ཁོང་གི་མི་ཚེ་འདི་བརྟན་ཏོག་ཏོ་དང་སྒྲིང་སྒྲིང་བཟོ་ནི་གི་དོན་ལུ་ཕམ་གཉིས་གཅིག་ཁར་འོང་སྟེ་ཕ་མའི་འགན་ཁུར་འབག་ནི་འདི་ཐབས་ཤེས་ལེགས་ཤོམ་ཅིག་ཨིན། དཔེར་ན་རང་གི་ཨ་ལུ་ལུ་དུས་ཚོད་བྱིན་ནི། ཕམ་དང་སློབ་དཔོན་གྱི་ཞལ་འཛོམས་ནང་གཅིག་ཁར་སྦེ་བཅའ་མར་གཏོགས་ནི། སྒྲིག་ལམ་བསྟེན་ནི། དེ་ལས་གཟུགས་ཁམས་འཕྲོད་བསྟེན་དང་ཤེས་ཡོན་བྱིན་ནི་ཚུ་ཚུདཔ་ཨིན། ཕམ་གཉིས་མཐུན་པའི་ཐོག་ལས་གསོ་མི་ཨ་ལུ་འདི་གིས་མི་ཚེ་ནང་གི་གོ་སྐབས་བཟང་པོ་ལེན་ཚུགསཔ་མ་ཚད་ཕམ་གཉིས་གཅིག་ཁར་སྡོད་ནི་མེད་རུང་གཉིས་ཆ་ར་གཅིག་ཁར་འབྲེལ་བ་ལེགས་ཤོམ་བཞག་ཚུགསཔ་ཨིན། དེ་འབདཝ་ལས་ཨ་ལུ་ག་ར་ལུ་དགའ་སྐྱིད་དང་ལྡན་པའི་བཟའ་ཚང་དགོ། Save the Children. བཀྲ་ཤིས་སྒང་རྫོང་ཁག་གཤོང་ཕུག་རྒེད་འོག་གཡུས་ཆགས་མེད་ལུ་ཡོད་པའི་ཆོས་ལྡན་ཆོས་གླིང་དགོན་པ་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤྱི་ཟླ་གཉིས་པའི་གི་སྤྱི་ཚེས་15ལས་19ཚུན་བླམ་སྣང་སྲིད་བློ་གྲོས་ཀྱི་དབུ་བཞུགས་ཐོག་སྨོན་ལམ་ཆེན་མོ་ཚོགས་གནང་ནི་དང་ཉིནམ་མཇུག་ལུ་ཚོགས་ཆེན་སྣ་ཚོགས་ཀྱི་འཆམ་མཇལ་ཁ་གནང་ཐོག་ལས་གྲོལ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྒྱང་བསྒྲགས་ཁང་གི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་གཉིས་པའི་སྤྱི་ཚེས་14དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232600ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཨ་ནི་ད་ཤི་བོང་ཅུ། ཨེ་པཱལ་ཨིན་མས། ཨེ་པཱལ་ཨིན་མས། ཨོ་ཨེ་པཱལ་འདི་ཚོས་གཞི་དམརཔོ་ཨིན་མས་སྨོ། ཨོ་ཨེ་པཱལ་ཨོ་ཨ་ནཱ་བཙུགས་གེ་ད་ཨ་ནཱ། ཨོ་ཨ་ནི་ད་ཤི་ཨ་ནི་ལ་ཕུག་ལོང་ཏོ་ལ་ཕུག་ཏོ་ལ་ཕུག་ཚོས་གཞི་ག་བཟུམ་དཀརཔོ་ཨིན་མས་དཀརཔོ། ཨོ་ད་ད་ག་ར་ནཱ་བཙུགས་ཚར་ཡི་སྨོ། ད་རུང་ཕར་ད་བཙུགས་གེ་མས་ཨ་ནཱ་ལུ་ཏོ། ཨོ་ལམ་འབདན་ད་ཨ་ནི་ད་ཤི་ཨ་ནི་ལ་ཕུག་ལོང་ཏོ་ལ་ཕུག་ཏོ། ཀེ་བ་ལོང་ཀེ་བ་མས། ཨོ་ཀེ་བ། ཨོའི་ཨཔ་ཁོ་རེ། དེ་སྦེ་ར་ཁ་བྱང་འདི་ནི་མེན་པར་ཞིནམ་ལས་ནཱ་ཨ་ལུ་དང་གཅིག་ཁར་རྩེདམོ་རྩེ་བར་ཤོག་ས། ཡ་ཡ་བཏུབ་ས། རྒྱམ་ཤོད་ར་རྩེདམོ་རྩེ་ནི་མས་ཏེ། ཨ་ལུ་མཉམ་རྩེདམོ་ག་དེ་མང་མང་རྩེ་བ་ཅིན་ཨ་ལུའི་ལྕོགས་གྲུབ་གོང་འཕེལ་བཏང་ནི་ལུ་ཕན་ཐོགས་སྦོམ་ཡོད་ཟེར་ཞུ་ནི། དེ་འབདཝ་ལས་ཐ་ན་ཨ་ལུའི་ཨཔ་ལས་འགོ་བཟུང་ཨ་ལུ་གཅེས་སྐྱོང་པ་ག་ར་གིས་ཨ་ལུ་མཉམ་ཉིན་ལྟར་བཞིན་དུ་འབྲེལ་བ་འཐབ་དགོཔ་མ་ཚད་རྩེདམོ་རྩེ་དགོཔ་འདི་ཁག་ཆེ། Save the Children. ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་བཟུམ་ཅིག་འབད་བ་ཅིན་ང་བཅས་སྐད་ཡིག་དང་འབྲེལ་བའི་གི་ལས་རིམ་ཅིག་ནཱ་ལས་ཕར་གཟིགས་འབུལ་ཕུལ་བའི་སྒང་ར་ཡོད་ལགས། ང་ར་གི་སྐུ་མགྲོན་འདི་ཨིན་པ་ཅིན་སློབ་དཔོན་ཀུན་བཟང་རྡོ་རྗེ་འབྲུག་གཞུང་འཕྲུལ་རིག་ལས་སྡེ་གི་སྐད་ཡིག་གོང་འཕེལ་གཙོ་འཛིན་ནང་བྱོན་ཏེ་གི་སྦེ་ཡོད་ཟེར་འཕྲོ་མཐུད་དེ་གི་སྦེ་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ཅི་འདི་ང་བཅས་ར་ཡི་གུ་མང་ཤོས་ཅིག་ནང་ར་ཤད་ཀྱི་ཐོབ་ལམ་ཚུ་གཅིག་མཚུངས་མེད་པའི་གི་དཀའ་ངལ་ཅིག་དེ་ར་ཐོན་དེས་ཟེར་ལགས། ཨ་ནི་འབདཝ་ད་ཤད་རྐྱབ་དགོ་ས་ཤད་མ་རྐྱབ། ཤད་རྐྱབ་མ་དགོ་ས་ཤད་རྐྱབ་ད་པ་ཅིན་ཤད་ཀྱི་ཁུངས་དང་དགོས་པ་ཅིག་མི་གིས་ནཱ་ཏེ་ར་ཧ་གོ་ནི་གི་དུས་ཚོད་མ་རན་ག་ཟེར་གྱི་དོགས་པ་ཅིག་ཆགསཔ་ཨིན་པས་ཟེར། དེ་ཅིག་ག་ཅི་ཟེར་ནི་ཡོད་ལགས། ལགས་ལགས། ད་ལས་རིམ་འཕྲོ་མཐུད་དེ་ར་དེ་སྦེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས་སྦེ། ཏེ་དེ་བཟུམ་སྦེ་ར་ང་བཅས་ར་ནཱ་གི་ད་དྲི་བ་གནམ་མེད་ས་མེད་ཁག་ཆེ་དྲགས་ཙང་ཙང་ར་ཨིན་མས་ལགས། ད་རིས་ཨིན་མས་ལགས། ནཱ་གིས་གསུངས་དོ་བཟུམ་སྦེ་ར་ཤད་ཀྱི་ཐོབ་ཐང་འདི་ཚུ་ཏེ་ད་ཅིག་ཁྲེ་ཁྲེ་འདི་ང་ར་ཨ་ནི་སྦེ་མནོཝ་མས་ལགས། ང་བཅས་ར་ད་ཨ་ནི་ལག་ལེན་རྫོང་ཁ་ལག་ལེན་འཐབ་མི་འདི་ཚུ་གིས་ཨིང་ལིཤ་རོགས་ཨིང་ལིཤ་ཨིན་པ་ཅིན་གནམ་མེད་ས་མེད་ཕར་ཨིནམ་ཨིནམ་མེནམ་མེནམ་སྦེ་ལམ་ལུགས་ང་བཅས་འབྲུག་པ་གིས་བཟོ་དགོ་པས་མིན་འདུག་པ་སྨོ་ཤིག་ལགས། རོགས་ག་ར་ཕར་རོགས་ཕྱི་ཁ་གི་རྒྱལ་སྤྱིའི་སྐད་ཡིག་འབད་ནི་འདི་གིས་རོགས་ཕར་ད་ཨོགསི་ཕོརཌ་ཌིག་ཤ་ན་རི་ལོ་ཀེམ་བྲིཇ་ཌིག་ཤ་ན་རི་ལོ་ཟེར་མི་ཚུ་ནང་དེ་ལས་ཁོང་གི་བརྡ་སྦྱོར་ལམ་ལུགས་ཚུ་ནང་ལུ་ག་ར་མ་ཚང་ཚངམ་སྦེ་ཡོད་ནི་འདི་ང་བཅས་ག་རུ་ཅོག་རུ་རུ་ཕར་ག་ཨིནམ་སྦེ་དྲིས་དྲིཝ་མས་སེམས་ཁར་སྐྱེཝ་མས་པ་སྨོ་ཤིག་ལགས། ཏེ་ད་ང་བཅས་ཀྱི་རྫོང་ཁ་འདི་ཨིན་པ་ཅིན་ཏེ་མ་པ་ལམ་ལུགས་མེདཔ་འདི་མེན། ཏེ་ང་བཅས་ནཱ་ལམ་ལུགས་ག་ར་ཆ་ཚང་སྦེ་རྒྱབ་ཁུངས་དང་བཅས་སྦེ་ར་ཡོད། ཨིན་རུང་ཡོདཔ་ཅིག་ག་ག་སྦེ་དྲི་རུང་བཏུབ་འདྲས་ཟེར་ཨ་ནི་སྦེ་མནོ་དྲིཝ་འདྲས་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ནཱ་གིས་གསུངས་དོ་བཟུམ་སྦེ་ར་ཤད་རྐྱབ་དགོ་ས་མི་རྐྱབ་པས་སྨོ་ལགས། རྐྱབ་མི་དགོ་ས་རྐྱབ་མས། ད་ཅི་བགོ་གེན་འདི་དེ་སྦེ་ར་ཨིན་མས་པ། ད་ཨ་ནི་བཟུམ་འབདཝ་ད་ཁྲེ་ཁྲེ་རྣམ་རྟོག་ཅིག་སོང་མས། ཡ་ད་ག་དེ་སྦེ་ཡར་སོང་མས་ན་སྨོ། ག་ཅི་ནང་ཕར་ར་འཐུས་ཤོར་དོ་ཨིན་ན་ཟེར་མནོཝ་མས་པ་ལགས། ཏེ་ཨ་ནི་ཤད་ཀྱི་རིམ་པ་འདི་ཨིན་ཅི་མིན་ཅི་ཐོབ་ཐང་དང་འཁྲིལ་དགོ་ལགས་ཁོ། ཐོབ་ཐང་དང་འཁྲིལ་དགོ་མི་འདི་ར་ཁུངས་འདི་ད་ཅི་ང་གིས་འགོ་ལས་ཅིག་ཞུ་ཡི། ཨ་ནི་རྒྱ་རིམ་པ་བདུན་ནང་ལུ་ཁོ་ཕར་ང་བཅས་ཚིག་རྐང་མི་འཁྲུལ་བ་ཤད་ཀྱི་རྒྱ་ཟེར་སླབ་ད་ཨ་ནི་གི་ཐད་ཁར་སླབ་པ་ད་རུང་མཁས་པ་འདི་ཚུ་གིས་འདྲ་མ་འདྲ་བཤད་པ་མ་བཏུབ་བཏུབ་སྦེ་རྐྱབ་རྐྱབ་ལེ་ཤ་འདུག་ལགས། ཆོས་སྐད་ཀྱི་ཐོག་ལས་འདུག་རྫོང་ཁ་གི་ཐོག་ལས་འདུག་སྨོ་ཤིག་ལགས། དེ་ལས་གཅིག་འདི་ཏེ་ཁོ་གི་བྱུང་ས་ངོ་མ་འདི་ཕར་སུམ་རྟགས་ནང་ལས་འབད་དོ་བ་སྨོ་ཤིག་ལགས་ཤད་འདི། ད་ང་བཅས་ཀྱི་སུམ་རྟགས་ནང་ལུ་ཡི་གུ་ལུ་དབྱེ་བ་ལེ་ཤ་ཡོད་པ་ལགས། ཡི་གུ་ལུ་དང་པ་དབྱངས་ཀྱི་ཡི་གུ་ལོ་གསལ་བྱེད་ཀྱི་ཡི་གུ་ལོ་ཟེར་སྨོ་ཤིག་ལགས། དེ་ལས་ཕོ་མོ་མ་ནིང་གི་དབྱེ་བ་ཅིག་ཕྱེ་བའི་གི་ཡི་གུ་དང་ཕོ་ཡི་ཡི་གུ་ལོ་མོ་ཡི་ཡི་གུ་ལོ། དེ་ལས་ཤིན་ཏུ་མོ་ཡི་ཡི་གུ་ལོ་ཟེར་སྨོ་ཤིག་ལགས། མ་ནིང་གི་ཡི་གུ་ལོ་ཟེར་ལེ་ཤ་ཕྱེ། དེ་ཚུ་ནང་ལས་དོ་རུང་དེ་ལས་སྲོག་གི་ཡི་གུ་དང་རྐྱེན་གྱི་ཡི་གུ་ཟེར་དབྱེ་བ་གཉིས་ཡོད་པས་ལགས། སྲོག་གི་ཡི་གུ་ཟེར་མི་འདི་གནམ་མེད་ས་མེད་ཡི་གུ་འབྲི་ནི་དང་ལྷག་ནི་སླབ་ནི་ལུ་ཁག་ཆེ་དྲགས་ཨིན་ལགས། དེ་ག་ཅི་དང་ག་ཅི་ལུ་ངོས་འཛིན་སྨོ་ཟེར་བ་ཅིན་ང་བཅས་དབྱངས་བཞི་ཡོད་པ་སྨོ་ལགས། དབྱངས་བཞི་འདི་གུ་ལུ་ཨ་འདི་བཀལ་སྦེ་འབདཝ་ད་མར་གསལ་བྱེད་30་ནང་གི་ཨ་ཅིག་ཡོད་པ་སྨོ་ཤིག་ལགས། ཨ་འདི་མ་པ་དབྱངས་ལྔ་སྦེ་དཔལ་ཁང་ཆོས་མཛད་དང་མཁས་དབང་དཔལ་ཁང་ཆོས་མཛད་ལ་སོགས་པ་ད་ལ་ལུ་ཅིག་གིས་དབྱངས་ཀྱི་གྲངས་སུ་སྦེ་དབྱངས་ལྔ་སྦེ་བཞེས་མི་ཡོད་པ། དབྱངས་ལྔ་སྦེ་བཞེས་རུང་ག་དེ་སྦེ་འབད་རུང་ད་ཨ་ནི་དབྱངས་བཞི་འདི་གུ་ལུ་ཨ་འདི་བཀལ་ལྔ་ཡར་སོ་སྨོ་ཤིག་ལགས། དེ་གུ་ལུ་ཨ་ནི་ཚེག་འདི་ཚེག་རྐྱབ་ནི་འདི་བཀལ་སྦེ་འབད་ཞིནམ་ཨ་ནི་དྲུག་འདི་སྲོག་གི་ཡི་གུ་སྦེ་བརྩི་དོ་ཡོད་པས་ལགས། སྲོག་གི་ཡི་གུ་འདི་ཨ་ནི་ཚེག་འདི་གནམ་མེད་ས་མེད་ཨ་ནི་ཚེག་ཁྱིམ་ནང་ལུ་མ་ཚུད་པ་ཅིན་ཡི་གུ་ལྷག་ར་མ་བཏུབ་སྦེ་བཤདཔ་འབད་དོ་བ། དེ་ཅོག་ར་འཐདཔ་སྦེ་རྐྱེན་གྱི་ཡི་གུ་ནང་ལུ་དབུ་ཁྱུད་ད་ཅི་ང་བཅས་མགུ་རྒྱན་ཟེར་བཤད་ཅི་པ་སྨོ་ལགས། ཨ་ནི་མགུ་རྒྱན་འདི་དང་ཤད་འདི་ཚུ་ག་ར་ཨ་ནི་རྐྱེན་གྱི་ཡི་གུ་ནང་འགྱོ་དོ་ཡོད་ལགས། ཨ་ནི་ཚུ་ཡི་གུ་ར་འབད་དོ་བ་ལགས། ང་བཅས་མང་ཤོས་ཨ་ནི་ཡི་གུ་ཨིན་མས་ཧ་མི་གོ་བས་སྨོ་ལགས། ཤད་འདི་ཨ་འདི་ཕར་ཡི་གུ་ག་དེ་སྦེ་མ་བྲི་རུང་བཏུབ་བྲི་རུང་བཏུབ་འདྲས་མནོཝ་མས་པ། འདི་ཡི་གུ་ར་འབད་དོ་བ། འདི་མ་བྲི་བ་ཅིན་ཡི་གུ་མ་ཚང་མི་འདི་སྨོ་ཤིག་ལགས། ཏེ་དེ་ཚུལ་བཞིན་དུ་མ་བྲི་བ་ཅིན་ཡི་གུ་འཛོལ་སོང་པའི་ལོ་རྒྱུས་ཨིན་ཏེ་ལགས། ཨ་ནི་བཟུམ་སྦེ་ར་གོ་བ་འདི་ཨ་ནི་སྦེ་ལེན་དགོ་པས་ལགས། ཏེ་ཨ་ནི་རྐྱེན་གྱི་ཡི་གུའི་གྲངས་སུ་ངོ་མ་གཙོ་བོ་ཅིག་ཤད་འདི་ཨིན་ལགས། ཏེ་ཨ་ནི་ཤད་འདི་རོགས་ཕར་ཐོབ་ཐང་གི་ལམ་ལུགས་འདི་ནི་སུམ་རྟགས་ནང་ཡང་ཐོན་ནི་ཡོད། ཏེ་སུམ་རྟགས་འདི་ཨ་ཙི་ལཱ་ཁག་ཨིན་མས་མནོ་བ་ཅིན་ཕུ་རོ་ཨ་ནི་མཁས་དབང་དབྱངས་ཅན་གྲུབ་པའི་རྡོ་རྗེ་གིས་སུམ་ཅུ་པའི་གི་བཅུད་དོན་ལེགས་བཤད་ལྗོན་པའི་དབང་པོ་ཟེར་མི་ཅིག་ཡོད་པ་སྨོ་ཤིག་ལགས། ཏེ་ཨ་ནི་ལེགས་བཤད་ལྗོན་པའི་དབང་པོ་ནང་ལུ་ག་དེ་སྦེ་གསུངས་ནུག་ཟེར་བ་ཅིན་ཨ་ནི་ལྷུག་པའི་དོན་མང་མི་འཚམ་དང་། དོན་འབྲིང་རྒྱས་དང་དོན་ཉུང་རྫོགས། ཚིགས་བཅད་ག་མཐར་ཆིག་ཤད་བྱ་ཟེར་སྨོ་ཤིག་ལགས། རྫོགས་ཚིག་མཐའ་ཅན་ལྷུག་པ་དང་། ཚིགས་བཅད་རྐང་མཐར་གཉིས་ཤད་ཐོབ་ཟེར་ཤད་གཉིས་རྐྱབ་དགོ་པས། དེ་ལས་དོན་ཚན་ཆེན་མོ་རྫོགས་པ་དང་། ལེའུའི་མཚམས་སུ་བཞི་ཤད་དགོས་ཟེར་ཤད་བཞི་རྐྱབ་དགོ་པས། ད་མདོར་བསྡུ་བ་ཅིན་ཤད་གཅིག་ག་ཏེ་རྐྱབ་དགོཔ་ཨིན་ན། ཤད་གཉིས་ག་ཏེ་རྐྱབ་དགོཔ་ཨིན་ན། ཤད་བཞི་འདི་ག་ཏེ་རྐྱབ་དགོཔ་ཨིན་ན། ཨ་པ་གསལ་རི་རི་སྦེ་ད་ང་བཅས་ར་རོགས་ཨ་ནི་རྩིས་དང་ཚན་རིག་གི་དཔེ་ཆ་དང་མི་ཚུ་འབད་བ་ཅིན་ཕོར་མུ་ལ་ཟེར་མས་སྨོ་ལགས། ཕོར་མུ་ལ་ཤེས་པ་ཅིན་ཡོདཔ་ཅིག་ཕར་འཇམ་ཏོང་ཏོ་སྦེ་འགྱོ་ཚུགས་པས། ཨ་ནི་ང་བཅས་རྫོང་ཁ་གི་འདི་ཨ་ནི་ཚུ་ཕོར་མུ་ལ་ཨིན་ཏེ་ལགས། ཨ་ནི་ཚུ་ཤེས་པ་ཅིན་ཐོབ་ཐང་ག་ར་གསལ་རི་རི་སྦེ་ཡོད་པ་ལགས། ད་ཨ་ནི་ཤད་འདི་གི་རིམ་པ་འདི་གནམ་མེད་ས་མེད་ཁག་ཆེ། ཏེ་ག་ར་གིས་ཧ་གོ་དགོཔ་ཁག་ཆེ། ད་ལྟོ་ནཱ་གིས་དེ་སྦེ་གསུངས་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་དེ་སྦེ་ཞུ་འབདཝ་ད་ལུ་ང་ར་གི་ཁ་ཐུག་ལས་ཤད་མ་པ་ལས་མ་རྐྱབ་མི་གི་རིགས་ཅིག་ནཱ་བསྡུ་སྒྲིག་འབད་དེ་གི་སྦེ་ཡོད་ལགས། ད་ལྟོ་ནཱ་ཐིག་ཕྲེང་གསུམ་པ་འདི་གཟིགསཔ་འདྲཝ་ཅིག་འབད་བ་ཅིན་ཐིག་ཕྲེང་གསུམ་པ་འདི་ནང་ལུ་ཨ་ནི་སྦེ་འདུག་ལགས་ལུ་སྦེ། གཞུང་འཁོར་ཟེར་རུང་ཤེས་མིན་འདུག། སྒེར་འཁོར་ཟེར་རུང་ཤེས་མིན་འདུག། ཨ་ནཱ་ལས་རིམ་པ་བདུན་དེ་ཅིག་ང་ར་གིས་བསྡུ་ལེན་འབད་བའི་ཤུལ་ཨ་ནི་ཐིག་ཁྲམ་ནང་བཙུགས་ཏེ་བཞག་ཡི་ལགས། དེ་ཚུ་ནཱ་ངོ་མ་སྦེ་བྲིས་ཏེ་གི་སྦེ་ཤེས་རྐྱབ་དགོཔ་འདྲཝ་ཅིག་འབད་བ་ཅིན་ནཱ་ངོ་མ་ཟེར་མི་གི་ཐིག་ཁྲམ་ནང་ལུ་ཡོད་མི་དེ་གཟིགས་རུང་བཏུབ་པས་ལགས། ལྟདམོ་གཟིགས་མི་ཚུ་གིས་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་ཤེས་ཏེ་མེདཔ་འདྲཝ་ཅིག་འབད་བ་ཅིན་སློབ་དཔོན་གྱིས་ལྷབ་ར་མ་བཏུབ་པའི་ཁུངས་ཡང་གསལ་ཏོག་ཏོ་སྦེ་བཀོད་གནང་སྟེ་འདི་ནང་ལུ་འཛོལ་བ་ག་དེ་སྦེ་ཡོད་ག་རེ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 ་སྦེ་ཁུངས་ཅིག་བཀོད་གནང་པ་ཅིན། ལགས་སོ་ལགས། སློབ་དཔོན་ཨ་ནི་འདི་ད་ནཱ་གིས་དེ་སྦེ་ར་གཟིགས་སྦེ་སྦེ་ཏེ་ནཱ་ཐོ་བཀོད་གནང་ནུག། ད་ང་ར་ཡང་ཨ་ནི་གནམ་མེད་ས་མེད་ཚ་གྱང་ལང་གེ་མ་ལས་ང་གིས་ང་རའི་གི་ཆ་རོགས་འཆམ་མཐུན་དང་ཨ་ནི་ཚུ་ལུ་ལེ་ཤ་ར་ཞུ་ཡི་ལགས། ཨ་ནི་འདི་མི་བཏུབ་པས་ཟེར། ལགས། ང་རའི་གི་སྣུམ་འཁོར་གྱི་མ་གཅིག་ང་ར་གིས་ར་བདེན་པའི་སྦེ་ཤེས་རྐྱབ་སྟེ་ཡོད་ལགས། ལགས། ཨ་ནི་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཤེས་མ་རྐྱབ་མི་ལེ་ཤ་ད་ནཱ་དང་པ་ནཱ་གཞུང་འཁོར་ཟེརཝ་ད་ཚ་ཡང་མིན་ནུག་ཤེས་ཡང་མིན་ནུག་སྨོ་ཤིག་ལགས། ལགས། མ་པ་ངོ་མ་འདི་ཤེས་ཐོབ་དགོཔ་འབད་དོ་བ། ད་ཅི་ང་ཞུ་དོ་བཟུམ་སྦེ་ཕར་ལས་ཞུ་སྨོ་སྨོ་ནཱ་ལས་ལྷུག་པའི་དོན་མང་མིང་མཚམས་དང་ཟེར་སླབ་ད། ལགས། ཨ་སྦེ་ཚིག་ལྷུག་པོ་གི་ནང་ན་གི་མིང་སོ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 ་སྦེ་ཅིག་ནི་འདི་གི་གོ་བ་འདི་གིས་སྦེ་འབད་ཞིནམ་མིང་གི་རིགས་འདི། ལགས། ང་བཅས་མིང་མི་གི་མིང་བྲི་རུང་འདྲ་ག་ཅི་གི་མིང་བྲི་རུང་འདྲ། ཨ་ནི་ཁོ་ཨིང་ལིཤ་ནང་ལས་མ་སོང་ནའུན་སོང་མས་སྨོ་ཤིག་ལགས། ནའུན་བྲིཝ་ད་ཨིན་ཅི་མིན་ཅི་འདི་ནང་ལུ་རོགས་ཤེས་རྐྱབ་ར་བཞག་དགོ་པས་ལགས། ཨ་སྦེ་ལྷུག་པའི་དོན་མང་མིང་མཚམས་དང་ཟེར་མི་གི་མིང་གི་མཚམས་ཟེར་མི་འདི་གི་ཨ་ནི་གི་གོ་བ་འདི་གིས་སྦེ་ཨ་ནི་ཁ་ལུ་ཤེས་ཐོབ་ཨིནམ་འདི་དུས་རེ་རེ་སྦེ་སྟོན་མི་ལགས། ལགས། ཏེ་རུང་ཨིང་ལིཤ་ནང་འབད་རུང་ཕྲང་སྟེ་ར་ཞུ་ཡི། ཏེ་རུང་པང་ཅུ་ཨེ་ཤཱན་མཱརཀ་ཟེར་སྨོ་ཤིག་ལགས། ལགས། ཀོ་མ་ལོ་ཕུལ་སི་ཊོབ་ལོ་དེ་ལས་སེ་མི་ཀོ་ལོན་ལོ་ཀོ་ལོན་ལོ་ཟེར་ལེ་ཤ་འདུག་པ། ལགས། དེ་ཚུ་ག་ར་གིས་ཚུལ་བཞིན་དུ་ར་རྐྱབ་དགོ་པ་དེ་སྨོ་ཤིག་ལགས། རུང་བརྡ་སྦྱོར་གྱི་ལམ་ལུགས་མས་སྨོ་ཤིག་ལགས། ཏེ་ང་བཅས་ཀྱིས་དེ་ཚུ་ཨ་ནི་བཟུམ་ཅོག་ར་འཐདཔ་ལགས། ཕར་གྱི་ད་ཀོ་མ་དང་ཨ་ནི་བཟུམ་ཕུལ་སི་ཊོབ་ལོ་ཟེར་མི་དེ་ཚུ་གི་ད་ལག་ལེན་བརྒྱ་ཆ་བརྒྱ་ཨ་ནི་སྦེ་དོད་ཁ་སྦེ་མེད་དེ་འབད་ཟེར་ཅི་རུང་སྤྱི་ཚོགས་ཀྱི་ལག་ལེན་འབད་བཏུབ་པ་ཐོབ་ལམ་གྱི་ལག་ལེན། ལགས། ད་ཨ་ནི་འབདཝ་ད་ད་གཞུང་འཁོར་ཟེརཝ་ད་ཤེས་མིན་ནུག། སྒེར་འཁོར་ཟེརཝ་ད་མིན་ནུག། འགག་སྡེ་ཟེརཝ་ད་མིན་ནུག། བསྟན་སྲུང་ཟེརཝ་ད་མིན་ནུག། སྐུ་སྲུང་ཟེརཝ་ད་མིན་ནུག། སྐུ་སྲུང་ཟེརཝ་ད་འདི་ད་ཕར་ངོ་མ་ནང་འབད་བ་ཅིན་ཨ་ཕར་ལུ་ང་དང་ཤེས་ཀྱི་བར་ན་ལུ་ཚར་གཅིག་རྐྱབ་དགོ་པ་སྨོ་ཤིག་ལགས། ལགས། དེ་རུང་ཕར་ཨ་ནི་ད་ཅི་ཞུ་དོ་བཟུམ་སྦེ་ར་ལེགས་བཤད་ལྗོན་པའི་དབང་པོའི་ནང་ལུ་ཚིག་གསལ་རི་རི་སྦེ་ཕོར་མུ་ལ་ཕར་ཡོད་པ་ལགས། ལགས། ག་དེ་སྦེ་ཡོད་ཟེར་བ་ཅིན་ང་ཡིག་མ་གཏོགས་ཡེ་ཤེས་བར། ཚད་མེད་དེ་སོགས་ཞིབ་ཏུ་འབད་ཟེར་ཡོད་པ་དེ་ལགས། ཏེ་ཨ་ནི་འདི་གིས་ཨ་ནཱ་ཤེས་དང་ང་གི་བར་ན་ཚར་རྐྱབ་དགོ་ཟེར་མི་འདི་གསལ་རི་རི་སྦེ་འདུག་པ་ལགས། ལགས། ཨ་ནི་འབདཝ་ད་ཨ་ནི་སྐུ་སྲུང་ཟེར་མི་ནང་འབད་བ་ཅིན་ཏེ་ཚར་གཅིག་རྐྱབ་ཤེས་གཅིག་གནང་དགོ་པས་ལགས། ཏེ་སྐུ་ཚབ་ཟེར་མི་འདི་ཤེས་གཅིག་རྐྱབ་དགོ་པས། གླ་འཁོར་ཟེརཝ་ད་ཤེས་གཅིག་རྐྱབ་ར་རྐྱབ་དགོ་པས་ལགས། ཏེ་ཨ་ནི་ཤེས་འདི་མེད་པ་ཅིན་ད་ཞུ་དོ་བཟུམ་སྦེ་ར་ཤེས་མེད་མི་གི་ཤེས་དང་ཚེག་ཁྱིམ་ནང་མ་ཚུད་པའི་ཚར་མ་རྐྱབ་པའི་གི་ཡི་གུ་འདི་ལྷག་ར་མ་བཏུབ་སྦེ་ཤེསཔ་མས་པ་ལགས། ད་ཨ་ནི་འདི་ཚུ་ང་བཅས་ཀྱིས་གནད་དོན་ར་ཁུངས་ལེགས་ཤོམ་སྦེ་ཧ་གོ་སྦེ་འབད་བ་ཅིན་ཨ་ནཱ་ལུ་ཤེས་གཅིག་རྐྱབ་པ་འདི་ད་འདི་མ་ཤེས་པའི་ག་ནི་མིན་ནུག་པ་སྨོ་ཤིག་ལགས། ཨ་ནི་སྦེ་ང་ར་གི་ཕོ་ཚོད་ཨིན་ལགས། ཨ་ནི་ཚུ་ག་ར་མ་ཨ་ནི་པར་སྐྲུན་གྱི་ཚོང་ཁང་བཙུགས་སྡོད་མི་གི་ཚོང་ལས་གནང་མི་འདི་ཚུ་གིས་ར་འཛོལ་དོ་འོང་ཟེར་མནོཝ་མས། ཨ་ནི་བཟུམ་འདི་ལགས། ཏེ་ཨ་ནི་ཚུ་ཁོང་ལུ་འབད་རུང་འདི་མ་ཤེསཔ་ག་ནི་མིན་ནུག་པ། རོ་ཀེཊ་སའེནསི་འདི་མེན་མས་སྨོ་ཤིག་ལགས། ཏེ་དེ་ཚུ་འཇམ་ཏོང་ཏོ་མས། ནཱ་ང་བཅས་ར་གོ་བརྡ་སྤྲོད་མི་གིས་སྤྲོད། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་འགན་ཁུར་ཨ་ནི་འབྲེལ་ཡོད་ཀྱི་ཡིག་ཚང་འགན་ཁུར་གནང་མི་འདི་ཚུ་གིས་ཨ་ནི་ཚུ་འདི་སྦྱོང་བརྡར་ག་འདྲ་ཅིག་བྱིན་དགོ་ག་ལགས། བྱིན་མི་དགོ་མེན་ན་ལགས། ཡོད་ཅི་སྐར་མ་10་15་དེ་ཅིག་གི་གོ་བརྡ་ཅིག་མེན་པ། ཨ་ནི་ཅིག་ཕུལ་ད་པ་ཅིན་ཏེ་ཁོང་གིས་ཚུལ་བཞིན་དུ་སྤྲོད། ཚུལ་བཞིན་དུ་ར་སྤྲོདཔ་ད་ར་ང་བཅས་ར་གི་འབྲུག་པའི་གི་སྣུམ་འཁོར་འདི་ཚུ་སྨོ་ལགས། ཕྱི་ཁར་རྡོ་རྗེ་གདན་ལས་མར་གནས་སྐོར་ཨིན་ལོ་ཟེར་ད་རྒྱལ་ཁབ་གཞན་ཁ་ལས་ཕར་འཛུལ་བྱོན་དོ་འོང་མས་སྨོ་ཤིག། ཏེ་ཨ་ནི་སྦེ་བྱོནམ་ད་རུང་ཨ་ནི་ཕྱི་ཁ་གི་མི་རིགས་ལེ་ཤ་ཡོད་པ། ཨ་ནི་ལམ་ལུགས་ཧ་གོ་མི་ལམ་ལུགས་གཅིག་མཚུངས་སྦེ་ང་བཅས་བཟུམ་སྦེ་ལག་ལེན་འཐབ་མི་ཨ་ནི་ཚུ་གི་རྐྱེན་ལུ་ཝའི་རུང་འབྲུག་པའི་ག་རི་ག་ཅི་ལོ་སྣུམ་འཁོར་འདི་ཚུ་ཏེ་ག་ར་ཨ་ནི་སྦེ་མིང་ཅིག་མ་བྲིས་རུང་ཚུལ་བཞིན་དུ་ཤེས་ཀྱི་ཐོབ་ཐང་ཚར་གྱི་ཐོབ་ཐང་ག་ར་འདུག་ཟེར་མི་ཅིག་སྨོ་ལགས། ལགས། ཏེ་མེད་པ་ཅིན་ད་མེད་མི་འདི་སྐྱོན་འདི་ག་གིས་བལྟ་ནི་འདི་ད་མི་གི་རང་བཞིན་མས་སྨོ་ཤིག་ལགས། ལགས། ཏེ་མེད་པ་ཅིན་འབྲུགཔ་འདི་ཚུ་སྣུམ་འཁོར་གུ་ལུ་མིང་ཅིག་ར་ཤེས་རྐྱབ་བྲིས་མ་ཤེས་པས་ཟེརཝ་ད་ལགས་སོ། འཛོལ་མེད་པ་ད་སྨོ་ཤིག་ལགས། ཐབས་ལམ་ཡང་འཇམ་ར་འཇམ་པས་སྨོ་ལགས། ཤེས་བྲིཝ་དང་མ་བྲིཝ་གི་ཁྱད་པར་ཅིག་ཕྱེ་བའི་ཤུལ་ལགས། ཨ་ནི་ཤེས་ཐོབ་དགོ་ས་ཤེས་རྐྱབ་ནི་ཅིག་ར་ཨིན་པས་པ་ལགས། ཐུགས་བདེན་མས་ལགས། ལགས། ས་སྟོང་གི་ཁྱད་པར་ལྟ་རུང་ཏེ་གནམ་མེད་ས་མེད་དཀའ་ངལ་ག་ནི་མིན་ནུག་པ་ཏེ་སྨོ་ཤིག་ལགས། ཤེས་ཅིག་རྐྱབ་ཅིན་ཏེ་དེ་གྲངས་རྐྱབ་ནི་མས་སྨོ་ཤིག་ལགས། དོ་རུང་གནམ་མེད་ས་མེད་ནཱ་སྡོམ་གང་ག་ཏོག་ཏོ་སྦེ་རྐྱབ་དགོཔ་ཅིག་འབད་ད་འོ་ས་གོ་གེ་མི་བདེ་བྱ་ཡང་མི་བྱ་ཟེར་སླབ་རུང་མས་སྨོ་ཤིག་ལགས། ད་ཅི་ད་རེས་འདི་ད་ཐིག་ཁྲམ་འདི་གི་བཤད་པ་འདི་དེམ་ཅིག་སྦེ་བཞག་སྦེ་ཅི་ད་རེས་ཕར་ཨིང་སྐད་ལས་བསྒར་ཏེ་གི་སྦེ་ཨིང་ལིཤ་ལས་བསྒར་བའི་ཤུལ་ང་བཅས་ར་གི་རྫོང་ཁ་གི་མི་གི་མིང་འབྲི་རུང་ཡིག་ཚང་གི་མིང་འབྲི་རུང་བར་ན་ལུ་ས་སྟོང་བཞག་འབྲི་ནི་ཅིག་ལང་ཤོར་འགྱོ་དེས་ཟེར་ལགས། ལགས། དེ་ཚུ་ཐོབ་ཐང་ཡང་དེ་སྦེ་ཨིན་ན་ཟེར་རང་གིས་དབྱེ་ཞིབ་ཅིག་འབད་ད་ཤེསཔ་མཐོངམ་ཚུ་ལས་དྲིས་ད་འབདཝ་ད་དེ་ཚུ་ཐོབ་རིམ་པ་ང་བཅས་སྐད་ཡིག་ནང་ལུ་དེ་བཟུམ་མེད་པའི་གི་ལོ་རྒྱུས་བཤད་ནི་འདུག་ལགས། དེ་གི་ཁུངས་ཅིག་གསལ་ཏོག་ཏོ་ཅིག་སློབ་དཔོན་གྱིས་སྦེ་བཀའ་དྲིན་བསྐྱང་དགོ་ནི་མས་ཟེར་ལགས། ཨ་ནི་ཐིག་ཁྲམ་བཞི་པ་ནང་ལུ་ང་ར་གི་ཁ་ཐུག་ལས་ནི་ཕར་དང་ཚུར་འཛོལ་མི་དག་པ་ཅིག་ཨ་ནི་བཟུམ་སྦེ་ཨིང་སྐད་ལས་བསྒར་བའི་ཤུལ་རྫོང་ཁ་ནང་ཨ་ནི་སྦེ་འབྲི་མི་གི་རིགས་ཅིག་ཐོན་ཏེ་འདུག་ལགས། དེ་ཚུ་རྫོང་ཁ་ནང་ལུ་བརྡ་སྦྱོར་གྱི་རིམ་པ་དང་འཁྲིལཝ་ད་ལུ་ཐོབ་ ཐོབ་རིམ་པ་ཅིག་ག་དེ་སྦེ་ཡོད་ག། དེ་ཚུ་འཛོལ་བ་ཨིན་ན་ཨིན་པ་ཅིན་འཛོལ་བ་ཨིན་པའི་གི་ཁུངས་ཅིག་ག་ཅི་ཡོད་ག་ཅིག་སློབ་དཔོན་གྱི་ཁ་ཐུག་ལས་བཤད་པ་བཀའ་དྲིན་བསྐྱང་གནང་ཟེར། ལགས་སོ་ལགས། སློབ་དཔོན་ཕུན་ཚོགས་ད་ད་རིས་གནད་དོན་ག་ར་ཁག་ཆེ་དྲགས་ཙང་ཙ་ར་ཨིན་མས་ལགས། ཨ་ནི་འདི་ཨིན་མས་ལགས། ང་ར་གིས་ཨ་ནི་ཚོར་ཡི་ལགས། ག་ཅི་སྨོ་ཟེར་བ་ཅིན་ངེ་གི་ངོ་སྤྲོད་ལག་ཁྱེར་དགོ་ཨ་ནི་སྦེ་ཡོད་པ་ལགས། ལགས། མིང་འདི་ཀུན་བཟང་ངེ་མིང་ཀུན་བཟང་རྡོ་རྗེ་ཟེར་སླབ་ཨིན་ལགས། ད་ཀུན་བཟང་རྡོ་རྗེ་ཟེར་མི་ཅིག་ནཱ་ཡང་བཀོད་ད་ནུག། ད་ཨ་ནི་ངེ་གི་མིང་གིས་ཨ་ནི་སྦེ་བཏོག་སྟེ་འདུག། ཨ་ནཱ་ཅོག་ར་འཐདཔ་སྦེ་བཏོག་སྟེ་འདུག་ལགས། ཨ་ནི་འབདཝ་ད་ད་ཨ་ནི་གི་ལམ་ལུགས་འདི་རུང་ང་བཅས་ར་དང་ཕུ་གི་ལམ་ལུགས་ཨིན་པ་ཅིན་རྫོང་ཁ་ཨིན་རུང་ར་ཆོས་སྐད་ཨིན་རུང་ར་ཨ་ནི་སྦེ་བཏོག་ནི་གི་ལམ་ལུགས་འདི་ཕར་སུམ་རྟགས་ཀྱི་རིམ་པ་ནང་འདི་དེ་མ་པ་ལས་མེད་ལགས། ད་ཤད་རྐྱབ་ནི་ཚག་རྐྱབ་ནི་ཏེ་དེ་ལས་རུང་ད་ད་ཅི་ཞུ་དོ་བཟུམ་སྦེ་བྱ་རིམ་པ་བདུན་གྱི་ཐོབ་ཐང་དང་འཁྲིལ་ཏེ་གིས་སྦེ་མ་གཏོགས་ཅིག་པོ་ལུ་ཏེ་ས་སྟོང་བཞག་ནི་འདི་མེད་པ། ད་ཨ་ནི་ས་སྟོང་བཞག་ནི་འདི་སྔོན་མ་ང་ཡང་རྫོང་ཁ་གོང་འཕེལ་ལྷན་ཚོགས་ནང་ཕྱག་ཞུ་སྡོདཔ་ད་ང་བཅས་ད་ཨ་ནི་དམིགས་ཡུལ་འདི་ག་ཅི་ལུ་སྦེ་བསྐྱེད་དེ་གིས་སྦེ་བཏོག་ཅི་ཟེར་བ་ཅིན་བཏོག་ནིའི་ལམ་ལུགས་འདི་ག་དེ་སྦེ་བཙུགས་ཅི་ཟེར་བ་ཅིན་གཙོ་བོ་ར་མར་ང་བཅས་ར་བློ་གསར་སློབ་གྲྭ་གི་སློབ་ཕྲུག་ཨ་ལུ་ཆུང་ཀུ་འདི་ཚུ་ལུ་དེ་ལས་དེ་བཟུམ་མའི་གཞི་རིམ་སློབ་གྲྭ་སྨོ་ལགས། ད་པ་རའི་མ་རི་སི་ཀུལ་ག་ཅི་ལོ་ཨ་ནི་སྦེ་འདུག་པ་སྨོ་ལགས། ཨ་ནི་ཨ་ལུ་ཆུང་ཀུ་འདི་ཚུ་གི་དོན་ལུ་ཁོང་གིས་ཨ་ནི་ཡི་གུ་བཅད་མཚམས་མ་ཤེསཔ་ད་ལཱ་ཁག་རྐྱབ་མས་ཟེར། ཁོང་གི་དོན་ལུ་དམིགས་ཏེ་གིས་སྦེ་མི་སྦོམ་གྱི་དོན་ལུ་མེན་མས་ལགས། ད་ཨ་ནི་གནས་ཚད་སྦེ་ཕྱེ་བ་ཅིན་གཞི་རིམ་མས་པ་སྨོ་ཤིག་ལགས། ལགས། གཞི་རིམ་བར་རིམ་གོང་རིམ་སྦེ་སྨོ་ཤིག་ལགས། ཨ་ནི་སྦེ་བརྩི་བ་ཅིན་ཁོང་མར་བེ་སིཀ་ལེ་ཝེལ་གྱི་བེ་སིཀ་ཨིན་ཊར་མི་ཌི་ཡེཊ་ཨེཌ་ཝཱནསི་འབདཝ་ད་མར་བེ་སིཀ་ལེ་ཝེལ་གྱི་དོན་ལུ་སྦེ་ཨ་ནི་བཏོག་ནི་འདི་འགོ་བཙུགས་བཙུགསཔ་སྦེ་འདུག་པ་ལགས། ཏེ་བཏོགཔ་ད་ལུ་ཡོད་ཚད་ཅིག་ག་ཐོབ་གུ་ཐོབ་སྦེ་བཏོག་ནི་མེན་པ་ཅིན་ཁོ་ཕར་ཚིག་སྦྱོར་གྱི་ཐོབ་ཐང་ང་བཅས་ར་ཨ་ནི་རྫོང་ཁ་སླབ་ད་རྫོང་ཁ་གི་ཨ་ནི་ང་བཅས་ར་སྒྲ་གདངས་ཀྱི་བཅད་མཚམས་དང་དེ་ལས་ཚིག་གི་བཅད་མཚམས་ཡོད་པ་འདི་སྨོ་ཤིག་ལགས། ཨ་ནི་འདི་དང་འཁྲིལ་སྦེ་སྦེ་བཏོག་ནི་མ་གཏོགས་ཅིག་ལུ་ཐབས་ཐོབ་ད་ད་ཨ་ནི་ཚུ་འདི་མིང་མེད་པ། ལྷག་པར་དུ་མིང་ནང་མ་པ་ལས་བཏོག་ནི་མེདཔ་སྦེ་ཨིན་ལགས། མིང་མ་ཅིན་ཀུན་བཟང་རྡོ་རྗེ་ལོ་རྣམ་རྒྱལ་དབང་འདུས་ལོ་བསོད་ནམས་དབྱངས་ཅན་ཟེར་མི་འདི་མིང་འདི་སྨོ་ཤིག་ལགས། ཨིང་ལིཤ་ནང་འབད་རུང་འབད་བ་ཅིན་ནའུན། ཏེ་ནའུན་འདི་ང་བཅས་རྫོང་ཁ་ནང་ལུ་དང་ཆོས་སྐད་ནང་འབད་ཟེར་ཅི་རུང་བཏོག་ནི་གི་ལམ་སྲོལ་ར་མེད་པ་ལགས། ལགས། ཏེ་བཏོག་ནི་གི་ལམ་ལུགས་འདི་རུང་ཕར་ཚིག་སྦྱོར་སེན་ཊེནསི་སྦེ་ཡོདཔ་ད། ལགས། ཨ་ནི་སྦེ་ཡོདཔ་ད་ཏེ་བར་ན་ཁོ་གི་ད་ཏེ་ད་ཕྲད་ཀྱི་ཁ་ཐུག་ལས་སྦེ་བཏོག་རུང་ཕར་ཁོ་ད་ཅི་ཞུ་དོ་བཟུམ་སྦེ་ར་བློ་གི་སླབ་ཐངས་ཀྱི་བཅད་མཚམས་དང་འཁྲིལ་སྦེ་བཏོག་དགོ་པས་ལགས། ང་བཅས་ར་དང་ཕུ་ལས་ཀྱི་རྫོང་ཁ་སླབ་ཐངས་དང་འཁྲིལ་ཏེ་གིས་སྦེ། ད་ཨ་ནཱ་ག་དེ་སྦེ་ཡར་སོང་སྨོ་ཟེར་བ་ཅིན་ཨིང་ལིཤ་ལས་བཀབ་ནུག་པ་ལགས། ཨ་ནི་ང་གིས་འབད་རུང་གནམ་མེད་ས་མེད་འཛོལ་བ་ཨིན་མས་ཟེར་མནོཝ་མས་ལགས། ད་ཀུན་བཟང་རྡོ་རྗེ་ཟེརཝ་ད་ཀུན་བཟང་ཏེ་ཨིང་ལིཤ་ནང་ག་ཡོད་མི་ལམ་ལུགས་འདི་ང་བཅས་ནཱ་བཙུགས་ཏེ་འདི་འགྱོཝ་མིན་འདུག་པ། ག་ཅི་སྨོ་ཟེར་བ་ཅིན་སྐད་ཀྱི་རུང་འབྱུང་ཁུངས་ཡང་མི་འདྲ་སྨོ་ཤིག་ལགས། ལག་ལེན་གྱི་མི་འདྲ། ཡར་ལས་མར་གྱི་བྱུང་རབས་ག་དེ་སྦེ་ད་རུང་མི་འདྲ་བ་དེ་ལགས། བློ་གི་སླབ་ཐངས་ཡང་མི་འདྲ་བ་རུང་ཨིང་ལིཤ་ནང་འབད་བ་ཅིན་ཏེ་ཀུན་བཟང་རྡོ་རྗེ་ཟེར་སྨོ་ལགས། ཁོང་གི་བཅད་མཚམས་ཡང་དེ་སྦེ་ར་ཨ་ནི་ཨིན་ཊོ་ནེ་ཤཱན་ཟེར་སླབ་མས་སྨོ། ཨིན་ཊོ་ནེ་ཤཱན་དང་ད་ཨ་ནི་ཌི་མར་ཀེ་ཤཱན་གྱི་ཚིག་གི་ཨ་ནི་འདི་ཚུ་རུང་ཁོང་རའི་ནང་ར་སླབ་ཐངས་ར་དེ་སྦེ་ཨིན་མས་པ་དེ་ལགས། ད་རུང་འབྲི་ཐངས་ཡང་དེ་སྦེ་ར་ལམ་ལུགས་དེ་སྦེ་ར་འདུག་པ་སྨོ་ལགས། ལགས། ང་བཅས་རྫོང་ཁ་ནང་ཨིན་པ་ཅིན་ཏེ་དེ་སྦེ་ཡོད་ར་མས་པ་དེ་ལགས། ཕར་ཁ་སྐད་ཀྱི་སླབ་ཐངས་སྒྲ་གདངས་ཀྱི་སླབ་ཐངས་ཚིག་གི་བཅད་མཚམས་ར་སོ་སོ་སྦེ་འདུག་པ། ང་བཅས་ཀུན་བཟང་རྡོ་རྗེ་ཟེར་སླབ་ནི་མ་གཏོགས་ཅིག་ལུ་ཀུན་བཟང་ཟེར་ཨ་ཙི་ཙི་ངལ་འཚོ་དོ་གི་རྣམ་པ་ཅིག་སྟོན། དེ་ལས་རྡོ་རྗེ་ཟེར་ལོག་ཤུལ་མ་སླབ་དགོཔ་ར་མས་པ་དེ་ལགས། ཀུན་བཟང་རྡོ་རྗེ་རྣམ་རྒྱལ་དབང་འདུས་སྨོ་ལགས། བསོད་ནམས་དབྱངས་ཀྱི་ཟེར་དེ་སྦེ་སླབ་ཨིན་མེན་ན་དེ་སྨོ་ཤིག་ལགས། ཏེ་ཨ་ནི་ལྟ་རྟོག་གི་ཨིན་མས་པ། ཨ་ནི་འབདཝ་ད་ད་ཅི་ཞུ་དོ་བཟུམ་སྦེ་ར་སྣུམ་འཁོར་གྱི་དེ་བཟུམ་སྦེ་ར་ཨ་ནི་ངོ་སྤྲོད་ལག་ཁྱེར་དང་དེ་ལས་དེ་བཟུམ་སྦེ་ང་བཅས་རའི་གི་ཡིག་ཆ་ཚུ་ཨ་ནི་མིང་གི་རིགས་ག་ར་ཨ་ནི་སྦེ་བཏོག་པ་ཅིན་ཏེ་དེ་ལས་རོགས་ཕྱི་རོགས་ཀྱི་གདོང་ཁར་ཏེ་ཕྱི་ལྟ་བཤལ་པ་དང་ང་བཅས་རའི་རྒྱལ་ཁབ་ནང་ག་ཏེ་ལས་བྱོན་མས་སྨོ་ལགས། ལྟ་བཤལ་པ་ལ་ལུ་ཅིག་ཨ་ནི་བཟུམ་མའི་ལམ་ལུགས་གནམ་མེད་ས་མེད་ང་བཅས་བ་མཁསཔ་སྦེ་ལེ་ཤ་བྱོན་མས་པ། ད་སྨོ་ཤིག་ལགས། རོགས་ཕར་ང་བཅས་རའི་ཁྱིམ་ཚང་རྒྱལ་ཁབ་ཀྱི་ལ་དྭགས་ལོ་དེ་ལས་མར་བལ་པོ་ལོ་དེ་བཟུམ་སྦེ་ནཱ་རྒྱ་གར་གཞུང་གི་འོག་ལུ་ཡོད་པའི་གི་འབྲས་ལྗོངས་ལོ་ཟེར་མི་ཚུ་ནང་རོགས་ནང་པའི་ཆོས་ང་བཅས་བཟུམ་སྦེ་ཨ་ནི་གི་ལམ་ལུགས་ཅོག་ར་འཐདཔ་སྦེ་ལག་ལེན་འཐབ་མི་ལེ་ཤ་ཡོད་པ། ཏེ་ཨ་ནི་ཚུ་གིས་ཁོང་ནཱ་བྱོན་ཏེ་གིས་སྦེ་ང་བཅས་ཀྱི་ཡིག་ཆ་ཨ་ནི་བཟུམ་གཟིགས་རུང་འདྲ་སྨོ་ཤིག་ལགས། ཏེ་ང་བཅས་ཀྱི་འབྲུག་མི་འདི་ཚུ་ཕྱི་ཁར་བྱོན་ཏེ་གིས་སྦེ་ཁོང་གིས་གཟིགས་རུང་འདྲ་ཨ་ཙི་ཙི་ཨ་ནི་ཚུ་ག་ར་ཚུལ་དང་མ་མཐུན་མི་གི་གནས་སྟངས་སྦེ་འགྱོཝ་མས་པ། ལགས་སོ། ད་སོ་ལོ་སྦེ་ད་ཐིག་ཁྲམ་གྱི་རིམ་པ་འདི་ཨ་ནེམ་ཅིག་སྦེ་བཞག་སྦེ་སྦེ་ད་ཐིག་ཁྲམ་བཞི་དེ་ཅིག་བཟོ་དགོཔ་ཐོན་ཡི་ལགས། ལགས། དེ་ཚུ་སྐྱོན་བརྗོད་སྦེ་མེན་པར་ཞིན་ན་སློབ་དཔོན་ང་བཅས་ར་ཨ་ནི་རུབ་སྟེ་གིས་སྦེ་ཞུ་བ་སྦེ་ཕུལ་དགོ་ནི་ཨིན་པས་ཟེར་ལགས། ཐུགས་བདེན་ལགས། དེ་ཚུ་གཅིག་མཚུངས་སྦེ་ལག་ལེན་འཐབ་འདྲཝ་ཅིག་འབད་བ་ཅིན་ནམ་རྒྱུན་ང་བཅས་ར་གི་སྐད་ཡིག་གི་རྟེན་གཞི་ར་སྒྲིང་སྒྲིང་འགྱོ་ཚུགས་པའི་གི་འོས་འབབ་དང་ནམ་དེ་གི་དེ་བ་ཁག་ཆེཝ་ཅིག་འདི་རང་གི་རྒྱལ་ཁབ་ཀྱི་ངོ་རྟགས་འདི་བདག་འཛིན་འབད་བའི་གི་ཁུངས་ཆོད་ནི་ཨིན་པས་ཟེར་ལགས། དེ་ལས་བརྟེན་ཏེ་གིས་སྦེ་ད་རིས་ང་ར་གི་ཁ་ཐུག་ལས་སྐྱོན་བརྗོད་ཟེར་བ་མེན་པར་བཅའ་ཁ་བཅོ་ཁ་ཅིག་རྐྱབ་སྟེ་གིས་སྦེ་ཕུལ་ཚུགས་པ་ཅིན་མནོ་བའི་གི་རེ་བ་བསྐྱེད། སློབ་དཔོན་གྱི་ཁ་ཐུག་ལས་རོགས་ཁུངས་དང་དགོས་པ་ཚུ་ལུ་གཞི་བཞག་སྟེ་གིས་སྦེ་མ་བཏུབ་བཏུབ་སྦེ་གསུང་གནང་ཡི། བཀའ་དྲིན་ཆེ་ཟེར་ལགས། ལགས། ད་ཅི་ད་རེས་ང་བཅས་ར་རྒྱལ་ཁབ་གོང་འཕེལ་གྱི་འགྱུར་བ་ཚུ་དང་བསྟུན་འབདཝ་ད་སྐད་སྒྱུར་དང་སྒྲ་སྒྱུར་འདི་ཚུ་ནང་ལུ་དོགས་པ་ཆགས་དེ་ལས་ཐེ་ཚོམ་ཆགས་མི་ལེ་ཤ་ཅིག་ར་ཐོནམ་ཨིན་པས་ལགས། དེ་ཚུ་འབད་བ་ཅིན་མ་འབད་བ་ཅིན་མ་བཏུབ། འབད་བ་ཅིན་ལག་ལེན་དང་འདི་ཚུ་ནང་ལུ་ཐང་ཐིག་ཤོར་སུ་ཅིག་སྦེ་འགྱོཝ་ཨིན་པས་ཟེར། ཨ་ནི་འབདཝ་ད་ཕྱི་རྒྱལ་གྱི་རྒྱལ་ཁབ་ཀྱི་མིང་སྦེ་འབྲི་རུང་འདྲ་མི་གི་མིང་སྦེ་འབྲི་དགོཔ་ད་ལུ་ཡང་ཅིན་སྐད་སྒྱུར་རྐྱབ་དགོ་ག། ཡང་ཅིན་འདི་སྒྲ་སྒྱུར་རྐྱབ་དགོ་ག་ཟེར་མི་ཅིག་མི་གིས་ནཱ་ཏེ་ར་ཧ་གོ་ནི་གི་དུས་ཚོད་ཁར་རན་ཆི་འདུག་ཟེར་ལགས། ལ་ལུ་ཅིག་གིས་ཕེསི་བུཀ་ཟེར་མི་ཚུ་ཡང་གདོང་དེབ་ཟེར་གི་ལོ་རྒྱུས་ནང་ཁར་ཐོན་དེས་ཟེར། ཨ་ནི་འབདཝ་ད་སྒྲ་སྒྱུར་རྐྱབ་དགོ་ག་སྐད་སྒྱུར་རྐྱབ་དགོ་ག་ཅིག་ལགས། ས་གནས་ཀྱི་མིང་དང་རྒྱལ་ཁབ་ཀྱི་མིང་མི་གི་མིང་འདི་ཚུ་སྒྲ་སྒྱུར་ཨིན་པ་ཅིན་གཞི་ག་ཅི་ལུ་བཞག་སྟེ་གི་སྦེ་སྒྲ་སྒྱུར་རྐྱབ་ད་ལུ་ཡི་གུ་གི་ཡིག་བཟོ་དང་ཡི་གུ་གི་དེབ་འདི་ཚུ་ག་དེ་སྦེ་འབྲི་དགོ་ག་ཅིག་ཁུངས་བཀལ་གནང་ཟེར། ལགས་སོ་ལགས། ལེགས་སྦེ་ཨ་ནི་ཁག་ཆེ་དྲགས་ཅིག་ར་ཨིན་མས་ལགས། ཏེ་ད་ཨ་ནི་མ་ཞུ་ཧེ་མ་ད་ཅི་གི་འདི་གི་ལོ་རྒྱུས་ཆུང་ཀུ་ཅིག་ཨ་ཙི་ཅིག་ང་ར་ཁ་ཐུག་ལས་ད་ལྟོ་སེམས་ཁར་དྲན་ཡི་ལགས། ཨ་ནི་འདི་ད་ནཱ་གིས་གསུང་དོ་བཟུམ་སྦེ་ར་ང་བཅས་ཨ་ནི་འདི་སྐྱོན་མེན་མས། ད་འདི་ག་ར་གིས་ཏིམ་ཟེར་མི་ག་ར་གིས་ཐུགས་རྗེ་དེ་སྦེ་ར་ཞུ་བ་སྦེ་ར་གནང་གནང་ཟེར་ང་ངེའི་ཁ་ཐུག་ལས་དེ་སྦེ་ར་ཞུ་ནི་ལགས། ང་བཅས་ད་ནཱ་གིས་གསུང་དོ་བཟུམ་སྦེ་ར་ཆུང་ཀུ་ཅིག་འོང་མི་རུང་ཅོག་ཁུ་རྐྱབ་སྟེ་གི་སྦེ་ང་བཅས་ར་རྒྱལ་ཁབ་ཀྱི་དབུ་འཕང་ལུ་ཡང་མ་གནོདཔ་ཏེ་དེ་ལས་སྐད་ཡིག་གི་སྲུང་སྐྱོབ་ལུ་ཡང་ཏེ་ད་ག་ཅི་ཐད་ལས་ར་འབད་རུང་སྨོ་ཤིག་ལགས། གྲུ་ལམ་ལ་ཅིག་བཟོ་གེ་ཟེར་བའི་གི་མནོ་བསམ་རྣམ་པར་དག་པ་ཅིག་བཏང་སྟེ་གི་སྦེ་ར་ད་ངེའི་ཁ་ཐུག་ལས་དེ་སྦེ་ར་ཕྱག་ཞུ་དོ། ཏེ་དེ་འབདཝ་ད་ཨ་ནི་ཅོག་ཁུ་རྐྱབ་ནི་གི་ཐབས་ལམ་འདི་གི་ཐད་ཁར་ལྷོདཔ་ད་འབད་བ་ཅིན་ཏེ་ད་ང་བཅས་ར་རོགས་འབྲེལ་ཡོད་ཀྱི་ཡིག་ཚང་ཅིག་གིས་སྦེ་ར་ཨ་ནི་དབང་ཚད་ཀྱི་ཐོག་ལས་སྦེ་ར་ཅོག་ཁུ་རྐྱབ་དགོ་པས་ལགས། དེ་མེན་པ་ཅིན་ང་གི་ཉམས་མྱོང་ཅིག་ཡོད་ལགས། སྒེར་གྱི་ཐོག་ལས་འདི་ང་བཅས་ཅོག་ཁུ་རྐྱབ་མི་ཚུགས་པས། ག་ཅི་སྦེ་ཟེར་བ་ཅིན་ང་གིས་མར་ཨ་ནི་དཔེ་སྐྲུན་གྱི་ཚོང་ཁང་ཚུ་ནང་ཕར་ད་ལོ་བཞི་ལྔ་ཅིག་གི་ཧེ་མ་ལས་ཨིན་ལགས། ང་ཚར་གཅིག་མར་འབྲེལ་བ་འཐབ་དགོཔ་ཅིག་ཐོན་སྦེ་སྦེ་ང་ཨ་ནི་ཁོང་ལུ་ཞུ་ཡི་ལགས། ངེ་གི་འགྲུལ་འཕྲིན་གྱི་ཨང་གྲངས་ཅིག་ཁོང་ལུ་ཕུལ། དེ་ལས་ཨ་ནི་ཝི་ཅེཊ་ཅིག་ཨ་ནི་སྦེ་བསྡོམས་སྦེ་སྦེ་ད་ཁྱེད་ནཱ་ཨ་ནི་བཟུམ་མའི་གི་ཡིག་ཚང་གི་མིང་ཨིན་ལོ་སྣུམ་འཁོར་གྱི་ཨིན་ལོ་ག་ཅི་ག་ཅི་དྲིཝ་ད་དྲི་དགོཔ་ཐོན་སྦེ་སྦེ་ད་ཚོང་མགྲོན་པ་འདི་ཚུ་གིས་ཁྱེད་ལུ་ཨ་ནི་སྦེ་འབག་འོང་པ་ཅིན་ཏེ་ཁྱེད་ཀྱིས་ཨ་ནི་མ་དྲི་གི་ངོ་མ་སྦེ་ཕར་ཐག་མ་བཅད་པའི་ཧེ་མ་ང་ལུ་ཚར་གཅིག་གསུང་གནང་། ང་གིས་ཁྱེད་ལུ་ཞབས་ཏོག་ཕུལ་གེ། ང་ཏི་རུ་ཤི་ཀི་ལེབ་ཅིག་ར་མི་ཞུ། ལགས། ཁྱེད་ང་ཞབས་ཏོག་སྦེ་ཕུལ་འོང་ཟེར་ཅིག་གིས་འབྲེལ་བ་འཐབ་མི་བཏུབ་པས་ལགས། ལགས་སོ། དེ་བཟུམ་སྦེ་ད་ལོ་རྒྱུས་ལེ་ཤ་ཡོད། ད་ནཱ་ང་བཅས་ར་མིང་དྲི་ནི་དང་ཨ་ནི་ཚུ་གུ་ལས་ང་ཨ་ནི་སྦེ་ལེ་ཤ་ཅིག་ཕར་འཚོལ་ཏེ་གི་སྦེ་ང་ཏི་རུ་ཤི་ཀི་ཅིག་མི་དགོ། ལགས། ཁེ་ཕན་ག་ནི་མི་དགོ། ང་ཞབས་ཏོག་ཕུལ་གེ་ཟེར་སླབ་རུང་སེལ་མི་བཏུབ་པས་ལགས། དོ་རུང་ཏེ་ཧེང་སྐལ་ཚུད་དོ་བཟུམ་སྦེ་ཚོར་སྦེ་སྦེ་ལ་ལུ་ཅིག་གིས་དོ་རུང་ཅིག་ནི་ཡར་སེང་སུ་ཅིག་སྦེ་ཏེ་ཡར་ཅིག་འཇིགས་སྐྲག་སྟོན་སུ་ཅིག་སྦེ་འབདཝ་མས་ལགས། ད་ཨ་ནི་སྦེ་འབདཝ་ད་ད་ཏེ་ང་བཅས་སྒེར་གྱི་ཁ་ཐུག་ལས་འདི་དེ་ཚུ་གནང་མ་བཏུབ་པས་ལགས། ཨ་ནི་འབྲེལ་ཡོད་ཡིག་ཚང་ཚུ་གིས་ར་འབྲེལ་བ་འཐབ་སྟེ་གི་སྦེ་གནང་དགོ་པས་ཟེར། དབང་འཛིན་ཅིག་གིས་སྦེ་ར་ དབང་འཛིན་ཅིག་གིས་སྦེ་ར་ཨ་ནི་སྦེ་ཨིན་མས་ལགས། ཨ་ནི་སྦེ་གནང་དགོཔ་ཁག་ཆེ་ཟེར། ལགས། ངེའི་ཉམས་མྱོང་ཨིན་ལགས། མ་པ་ལགས་སོ། གནད་དོན་སོ་སོ་ཡོད་དོ། ངེ་གི་དེ་ལས་ད་ཨ་ནི་དྲི་བ་འདི་གི་ལན་ད་ལྟོ་ནཱ་གི་ལན་ཐད་ཀར་འདི་གནམ་མེད་ས་མེད་ཁག་ཆེ་ཟེར་ཞུ་མི་འདི་ཨ་ནི་འདི་ཏེ་ད་ང་བཅས་ནཱ་ལས་ཕར་རྒྱལ་ཁབ་གོང་འཕེལ་འགྱོ་ཡི་ག་འབད་ནི་འདི་གིས་ག་ར་མཁྱེན་ས་ཨིན་སྨོ་ཤིག་ལགས། ཏེ་ང་བཅས་རའི་གི་རྒྱལ་ཁབ་ནང་ལུ་སྲིད་བྱུས་ཀྱི་ཁ་ཐུག་ལས་འབད་རུང་དེ་ལས་འཛིན་སྐྱོང་གི་ཁ་ཐུག་ལས་འབད་རུང་འཆར་གཞི་གི་ཁ་ཐུག་ལས་འབད་རུང་དེ་ལས་ད་ལྷག་པར་དུ་ད་རེས་ནངས་པ་ད་འཕྲུལ་རིག་གི་ག་ཅི་ལོ་གནས་སྟངས་ནང་སྨོ་ཤིག་ལགས། ཌི་ཇི་ཊལ་ཝརལཌ་ཟེར་མི་དེ་རུ་ད་ཨ་ནི་འཛམ་བུ་གླིང་འདི་ར་དེ་རུ་ཚན་རིག་འཕྲུལ་རིག་གི་རིམ་པ་ནང་ལུ་འགྱོ་ཡི་ནམ་དེ་སྦེ་འབད་ནི་འདི་གིས་ཕྱི་ཁ་ལས་ང་བཅས་གནམ་མེད་ས་མེད་ཀྱི་ཚུར་ཡིག་ཆ་ལག་ལེན་འཐབ་དགོཔ་དང་དེ་ལས་ཏེ་མིང་ཚིག་ལག་ལེན་འཐབ་དགོཔ་ལེ་ཤ་ཐོནམ་ད་ལུ་དེ་གིས་མ་ཚད་ང་བཅས་ར་རྒྱལ་ཁབ་སྨོ་ཤིག་ལགས། འཛམ་བུ་གླིང་ནང་རྒྱལ་ཁབ་ག་ར་མཉམ་འབྲེལ། དེ་ལས་རྒྱལ་ཁབ་མཉམ་འབྲེལ་འབད་བའི་སྒང་ལས་རྒྱལ་ཁབ་ཀྱི་མིང་འོང་མས། རྒྱལ་ཁབ་ནང་གི་ས་གནས་སོ་སོ་གི་མིང་འོང་མས། དེ་ལས་རྒྱལ་ཁབ་ཀྱི་དབུ་ཁྲིདཔ་དང་དེ་ལས་རང་གི་འབྲེལ་བ་འཐབ་ས་གི་མི་ངོམ་ཚུ་གི་མཚན་འདི་ཚུ་ག་ར་ང་བཅས་སྐད་སྒྱུར་རྐྱབ་མི་ཚུགས་པས་ལགས། ཏེ་ཨ་ནི་སྐད་སྒྱུར་རྐྱབ་བཏུབ་པའི་རིགས་འདི་ང་བཅས་རྐྱབ་སྟེ་ར་འགྱོ་དགོ་སྨོ་ཤིག་ལགས། ཏེ་དེ་སྦེ་ར་ཨིན་ལམ་ལུ་སྐད་སྒྱུར་རྐྱབ་མ་བཏུབ་པར་འབད་ཞིན་ན་ང་བཅས་ཕར་རུ་སྒྲ་ཕབ་སྟེ་གི་སྦེ་འབྲི་དགོཔ་ལེ་ཤ་ཡོད་པས་ལགས། ད་ད་ཅི་ནཱ་གིས་གསུངས་དོ་བཟུམ་སྦེ་ཕེསི་བུཀ་ལོ་སྨོ་ཤིག་ལགས། ཊུའི་ཊར་ལོ་དེ་ལས་ཡུ་ཊུབ་ལོ་ཝི་ཅེཊ་ལོ་ཨེ་མ་ཟོན་ལོ་ཨ་ནི་འདི་ཚུ་རུ་ང་བཅས་འབད་བ་ཅིན་ཚོང་སྡེ་གི་མིང་མས་པ། ལགས། ཀམ་པ་ནི་གི་མིང་། ཀམ་པ་ནི་མིང་ཚོང་སྡེ་གི་མིང་འདི་ཚུ་ང་བཅས་སྐད་སྒྱུར་རྐྱབ་ནི་མེད་ལགས། ལགས། རུང་ཏེ་སྐད་བརྡ་རིག་པའི་གི་ཁ་ཐུག་ལས་འབད་རུང་ཨ་ནི་ལིང་གུ་སི་ཊིཀ་གི་ཁ་ཐུག་ལས་འབད་དེ་འབད་ཟེར་ཅི་རུང་འདི་ཚུ་རུང་ཨ་ནི་མིན་ནུག་པ་ལགས། སྐད་སྒྱུར་རྐྱབ་དགོ་ཟེར་མིན་ནུག་པ། རུང་ཁོ་ར་ག་ཡོད་མི་འདི་ར་སྒྲ་ཕབ་སྟེ་ད་ནམ་ཨིན་ན་ཅིག་ང་བཅས་སྐད་སྒྱུར་གྱི་ལོ་རྒྱུས་ཅིག་ནང་ལུ་མི་མང་ལུ་ཞུ་ཡི་པ་སྨོ། ནཱ་གི་ལས་རིམ་ཅིག་ཚུ་ཨ་ནཱ་ལུ་ད་སྐད་སྒྱུར་འབད་ཐངས་ལུ་ཏེ་ཨ་ནི་སྒྲ་སྒྱུར་དོན་སྒྱུར་དེ་ལས་ལོག་སྒྱུར་སྨོ་ལགས། དེ་ལས་ད་ང་བཅས་ཀྱིས་དཀྲུག་སྒྱུར་ཟེར་སླབ་པའི་ཏེ་ཨ་ནི་དེམ་ཚིག་སྒྱུར་སྦེ་རྐྱབ་དགོཔ་ལེ་ཤ་ཡོད་པ། ད་ཨ་ནི་སྐད་སྒྱུར་ཨ་ནི་སྒྲ་སྒྱུར་དོན་སྒྱུར་ཐད་སྒྱུར་ཐད་ལོག་སྒྱུར་བ་ཟེར་སླབ་པའི་ཆོས་སྐད་ནང་འབད་བ་ཅིན་ད་ཨ་ནི་སྦེ་སྐད་སྒྱུར་མ་པ་གཙོ་བོ་གཙོ་རིམ་བཞི་སྦེ་ཡོད་པའི་ནང་ལས་ཨ་ནི་སྒྲ་སྒྱུར་འདི་དང་ཕུ་ལས་ར་ང་བཅས་ར་འདི་རྒྱབ་ཁུངས་ཡང་འདུག་པ། རུང་དང་ཕུ་མར་རྒྱ་ཆེ་བོད་ལུ་འགྱོ་ཡི་ནམ་དེ་འབད་ཟེར་ཅི་རུང་ད་མར་རྒྱ་གར་གྱི་ཐ་སྙད་དཔེ་འབད་བ་ཅིན་ཡུལ་གྱི་མིང་འབད་བ་ཅིན་ཝཱ་ར་ཎ་སི་ལོ་སྨོ་ཤིག་ལགས། དེ་ལས་ད་མི་གི་མིང་འབད་བ་ཅིན་ཏེ་མི་གི་མིང་འདི་ཏེ་ད་ལེ་ཤ་མས་སྨོ་ཤིག་ལགས། ང་བཅས་ར་ཤཱཀྱ་ཟེར་མི་ཚུ་ད་རིགས་རྒྱུད་ཀྱི་མིང་མས། མི་གི་མིང་འདི་ད་དཔལ་ལྡན་ཟླ་བ་གྲགས་པ་ཟེར་མི་ཚུ་ལགས། ནཱ་གཱརྫུ་ན་ལོ་དེ་ལས་ཟླ་བ་གྲགས་པ་ཟེར་མི་ཚུ་སྨོ་ལགས། ཙནྡྲ་ཀིརྟི་ལོ། ད་དེ་ལས་ང་བཅས་ར་དཔལ་མར་མེ་མཛད་ཟེར་མི་ཚུ་སྨོ་ཤིག་ལགས། ཨ་ནི་ཚུ་ག་ར་ད་སྐད་སྒྱུར་རྐྱབ་མི་དང་མ་རྐྱབ་མི་དང་ཕུ་འདི་ཏེ་ཨ་ནི་སྦེ་འདུག། དེ་འབདཝ་ད་མི་གིས་མི་སྐད་སྒྱུར་མ་རྐྱབ་པར་བཞག་མི་གི་རིགས་ཀྱི་དེ་སྦེ་ར་ཡོདཔ་དང་ཕུ་ལས་ར། དེ་ལས་ད་མེ་ཏོག་གི་མིང་མེ་ཏོག་པདྨ་ཟེར་མི་ཚུ་སྨོ། ཏེ་རོགས་མར་པདྨ་ཟེར་སྨོ་པ། དེ་ལས་ཙམ་པ་ཀ་ལོ། ཨ་ནི་ཚུ་ག་ར་སཾསྐྲྀཏ་གི་མིང་ཨིན་མས་པ། དེ་ལས་ཌ་མ་རུ་ལོ། ད་དེ་ཚུ་ཞུ་དགོ་པ་ཅིན་ཙ་ཀ་ལི་ལོ་ཟེར་ལེ་ཤ་འདུག་པ་སྨོ་ཤིག། ཨ་ནི་ཚུ་ག་ར་རོགས་དང་ཕུ་ལས་ར་ཁོ་ར་མར་ཡུལ་གྱི་མིང་དང་མི་གི་མིང་དེ་ལས་ཨ་ནི་བཟུམ་མའི་གི་རིགས་ཨིན་པ་ཅིན། ལགས། ད་ང་བཅས་མི་གི་མིང་ཨིན་པ་ཅིན་ཐད་ཀར་དུ་དཔེ་དེམ་ཅིག་ཞུ་བ་ཅིན་འཁོར་ལྔ་སྡེ་བཟང་པོ་གི་མཚན་འདི་ཚུ་སྨོ་ཤིག་ལགས། ཀུན་ཤེས་ཀཽཎྜི་ནྱ་ལོ། ཨ་ནི་འདི་ཚུ་མཚན་ཡང་བོད་ལུ་དེ་སྦེ་བསྒྱུར་བསྒྱུར་མི་བྱེད་པ་ཏེ་སྨོ་ཤིག་ལགས། ཏེ་རོགས་མིང་ག་ཨིན་མི་འདི་ར་ཕར་བྲིས་བཞག་ནུག་པ་སྒྲ་ཕབ་སྟེ། ཨ་ནི་སྒྲ་བསྒྱུར་སྦེ་བཏང་དགོ་པས་ལགས། སྒྲ་བསྒྱུར་སྦེ། ལགས། སྒྲ་བསྒྱུར་ཟེརཝ་ད་ད་རེས་ནངས་པ་གི་ལུགས་སྲོལ་ནང་ལུ་འབད་བ་ཅིན་ཏེ་སྒྲ་ཕབ་ཟེར་སླབ་མས་པ། མ་པ་སྒྲ་བསྒྱུར་འདི་ཨིན་མས་པ། ཨ་ནི་སྒྲ་བསྒྱུར་སྦེ་བཏང་དགོ་པས། དོན་བསྒྱུར་སྦེ་བཏང་ནི་མི་འོང་། ཐད་བསྒྱུར་སྦེ་བཏང་ནི་མི་འོང་། ཐད་ལོག་བསྒྱུར་སྦེ་བཏང་ནི་མི་འོང་། ཨ་ནི་སྒྲ་བསྒྱུར་སྦེ། ཁོ་ར་སྒྲ་ག་ཨིན་མི་འདི་ར་སྒྲ་སོར་བཞག་གི་ཐོག་ལས་ཀྱི་སྦེ་ང་བཅས་ནཱ་ཕབ་སྦེ་འབྲི་དགོ་པས། ད་ཨ་ནི་བཟུམ་འདི་ད་རེས་ནངས་པ་ག་ཅི་ཐོན་འོང་ཟེར་བ་ཅིན་ང་བཅས་ནཱ་རྒྱལ་ཁབ་ཀྱི་མིང་སྨོ། ཁྱིམ་ཚང་རྒྱལ་ཁབ་བཟུམ་ཅིག་འབད་རུང་བང་ལ་དེཤ་ལོ་སྨོ་ཤིག་ལགས། ད་ང་བཅས་ཨིན་ཌི་ཡ་འདི་ཏེ་ད་དང་ཕུ་ལས་རྒྱ་གར་ཟེར་ཡོད་པ། ཏེ་ཕར་ནེ་པཱལ་འདི་བལ་ཡུལ་ཟེར་ཡོད། ཨ་ནི་ཡོད་མི་འདི་ཚུ་ག་ཨིན་པས་ར་ལག་ལེན་འཐབ་ཨིན་ལགས། དེ་མེན་པར་བང་ལ་དེཤ་ལོ་ཨ་མེ་རི་ཀ་ལོ་ཕར་ཊར་ཀི་ལོ་ཕ་རཱནསི་ལོ་ཇ་པཱན་ལོ་ཀོ་རི་ཡ་ལོ་ཟེར་མི་འདི་ཚུ་ང་བཅས་ནཱ་ཏེ་སྐད་སྒྱུར་རྐྱབ་དགོཔ་མེད་པ་ཏེ་ལགས། དོན་སྒྱུར་རྐྱབ་དགོཔ་མེད་པ་ཏེ་ལགས། ཨ་ཕི་འདི་ར་སྒྲ་བསྒྱུར་སྦེ་སྒྲ་ཁོ་ར་སོར་བཞག་གི་ཐོག་ལས་སྦེ་རྫོང་ཁ་ནང་འབྲི་དགོཔ་ཐོན་འོང་མས། ཏེ་དེ་ལས་དེ་བཟུམ་མའི་མི་གི་མིང་འབད་རུང་ད་ང་བཅས་ར་རྒྱལ་ཁབ་ཀྱི་དབུ་ཁྲིདཔ་ཨིན་པ་ཅིན་སྨོ་ཤིག་ལགས། ང་བཅས་ར་མར་ཁྱིམ་ཚང་རྒྱལ་ཁབ་ཀྱི་དབུ་ཁྲིདཔ་ཏེ་ད་ཤྲི་ན་རེན་དྲ་སྨོ་ཤིག་ལགས། མོ་དི་ཟེར་མི་ཤྲི་ན་རེན་དྲ་མོ་དི། དེ་ལས་ཕར་ཨ་མེ་རི་ཀ་གི་ད་སྲིད་འཛིན་འདི་ཚུ་འབད་བ་ཅིན་ཏེ་ཇོ་བའི་ཌེན་ལོ་ཌོ་ནལ་ཊམཕ་ལོ་དེ་ལས་ཏེ་ད་ང་བཅས་ར་རྒྱ་ནག་གི་ཞི་ཅིན་ཕིང་ལོ་ཟེར་མི་འདི་ཚུ་གི་ད་རུང་ཨ་ནི་རྒྱལ་ཁབ་ཀྱི་དབུ་ཁྲིདཔ་དང་དེ་བཟུམ་མའི་རྒྱལ་ཁབ་ཀྱི་མི་སྣ་གལ་ཆེན་འདི་ཚུ་ང་བཅས་ར་གི་རྒྱལ་ཁབ་ནང་བྱོན་གནས་ཚུལ་ཅིག་འདྲི་དགོ་རུང་ཁོང་གི་མཚན་འདི་ཚུ་ག་ཨིན་པས་འདྲི་དགོ་པ་ཏེ་སྨོ་ཤིག་ལགས། ཨ་ནི་ཚུ་དང་ཚུ་ག་ར་སྒྲ་ཕབ་སྦེ། ཏེ་ད་ཀམ་པ་ནི་གི་མིང་འདི་ཚུ་ཚོང་སྡེ་གི་མིང་འདི་ཚུ་ད་ཞུ་དོ་བཟུམ་སྦེ། དེ་ལས་ང་བཅས་ར་ཚོང་རྟགས་ཨེ་ཌི་དཱས་ལོ་ལི་ཝའིསི་ལོ་ཟེར་ད་གོ་ལ་དང་ལྷམ་གྱི་ལེ་ཤ་འདུག་པ་སྨོ་ལགས། དེ་བཟུམ་མའི་བཟའ་འཐུང་གི་རིགས་ག་དེམ་ཅིག་ཡོད་དེ་སྨོ་ཤིག་ལགས། ཅ་ཆས་ཀྱི་ཀམ་པ་ནི་གི་ཚོང་སྡེ་གི་མིང་ག་དེམ་ཅིག་ཡོད། ཨ་ནི་ཚུ་ག་ར་ང་བཅས་ཀྱིས་ད་ག་ར་སྒྲ་ཕབ་སྦེ་འབྲི་དགོ་ལགས། ལགས། ད་ཨ་ནི་འབྲིཝ་ད་ལུ་འབྲི་ཐངས་ལམ་ལུགས་འདི་ང་བཅས་རྫོང་ཁ་གི་ད་ལྟོ་དབྱངས་བཞི་དང་གསལ་བྱེད་30་འདི་གིས་བདའ་མི་ཚུགས་མས་ལགས། ཨ་ནི་བདའ་མ་ཚུགསཔ་ད་ཧེ་མ་གནམ་ལོ་2013 14་ཅིག་ལས་ར་རྫོང་ཁ་གོང་འཕེལ་ལྷན་ཚོགས་ནང་ལས་ཨ་ནི་ཚུ་ང་བཅས་ཀྱིས་ཡར་ལས་ཨ་ནི་རྒྱལ་ཁབ་དང་རྒྱལ་ཁབ་ཀྱི་རྒྱལ་ས་འདི་ཚུ་གི་མིང་ཅིག་དཔེ་དེབ་སྦེ་བཏོན་ཡོད་པ་ལགས། ཨ་ནི་བཏོན་མི་ནང་དུ་ང་བཅས་ག་ར་གཅིག་ཁར་ཚོགས་སྦེ་ཨ་ནི་ལམ་ལུགས་ཅིག་བཟོ་བཟོཝ་ཡོད་པས་ལགས། ལམ་ལུགས་འདི་ག་དེ་སྦེ་བཟོ་ཡི་ཟེར་བ་ཅིན་ཨ་ནི་བཟུམ་མའི་ཕྱི་ཁ་གི་མིང་འདི་ཚུ་འབྲི་དགོཔ་དང་སྒྲ་ཕབ་སྟེ་འབྲི་དགོཔ་དང་དབྱངས་དང་གསལ་བྱེད་ཀྱིས་བདའ་མི་ཚུགས་མས། དེ་གུ་ལུ་ང་བཅས་ར་སྔགས་ཀྱི་ལེགས་སྦྱར་གྱི་དབྱངས་16་འདུག་པ་ཏེ་སྨོ་ཤིག་ལགས། ཏེ་དབྱངས་16་འདི་ཟེརཝ་ད་དབྱངས་བཞི་འདི་ང་བཅས་འདི་ཕར་ཡོད་མི་འདི་ར་ཨིན་སྨོ་ཤིག་ལགས། དེ་ནང་ལས་ད་རུང་ལ་ལུ་ཅིག་དབྱངས་རིང་ཤོས་སྦེ་ལྷག་མི་ད་ཨ་ཨ་ཟེར་མི་ཚུ་ཨ་དང་ཨི་ཨི་ཨི་ཨ་ནི་འདི་ཚུ་ཕར་ང་བཅས་ཀྱིས་སླབ་ནི་ཡོད། ཕར་ཨིན་ཏེ་ད་དབྱངས་ཀྱི་ཐོ་ཏེ་ཐོ་མེད་ཅིག་ར་མེད་པ། དེ་ལས་གསལ་བྱེད་ང་བཅས་ནཱ་34་ཡོད་པ་ཏེ་ག་ཅི་ལོ། ང་བཅས་30་ཡོད་པ་ཏེ་སྨོ་ཤིག་ལགས། ཏེ་ཕར་34། 34་འབདཝ་ད་ད་ཏེ་གྱངས་ཁ་འདི་ཏེ་ཡར་དང་མར་ང་བཅས་ནཱ་ལུ་ད་སྟོད་དུ་སྐྱ་ཆ་13་ལོ་སྨད་དུ་ཞྭ་ས་13་ལོ་ཟེར་བའི་ལོ་རྒྱུས་འདི་ཚུ་ལེ་ཤ་ཡོད། འདི་ཚུ་ནཱ་ཤེས་མ་དགོ་པར་བཞག་སྨོ་ལགས། ཏེ་གང་ལྟར་ཕར་ལེགས་སྦྱར་གྱི་དབྱངས་16་འདི་དང་གསལ་བྱེད་34་འདི། གསལ་བྱེད་34་ཟེརཝ་ད་ཨ་ཕ་ལུ་ང་བཅས་ཀྱི་གསལ་བྱེད་ནང་ལས་ལྷབ་དགོཔ་འདི་ལོག་པ་ལྔ་དང་མཐུག་པོ་ལྔ་འདི་ར་མེད་པ་ལགས། ད་ཏ་ལོ་ཏྲ་ཐ་ལོ་ཐྲ་ད་ལོ་དྲ་ན་ལོ་ནྲ་ཟེར་མི་འདི་གིས་སྨོ་ལགས། ག་ཅི་དེ་ལས་ཤ་ལོ་ཀ་ཟེར་མི་འདི་གིས་ད་ཏ་ལོ་ཏྲ་ཐ་ལོ་ཐྲ་ད་ལོ་དྲ་ན་ལོ་ནྲ་ཤ་ལོ་ཀ་ཟེརཝ་ད་ཨ་ནི་ལོག་པ་ལྔ་སྦེ་བརྩི་ནི་མས་ལགས། ལགས། ཏེ་མཐུག་པོ་ལྔ་འདི་ག་དང་གྷ་ཛ་དང་ཛྷ་ཌ་དང་དྲ་ད་དང་དྷ་བ་དང་བྷ་འདི་མས་སྨོ་ཤིག་ལགས། མདོར་བསྡུ་བ་ཅིན་ལྷབ་དགོཔ་ཟེར་རུང་གསལ་བྱེད་ནང་ལས་ཡི་གུ་10་ར་མས་སྨོ་ཤིག་ལགས། ཏེ་དབྱངས་ནང་ལས་ཕར་དབྱངས་བཞི་འདི་ང་བཅས་ནཱ་ཡོདཔ་ད་དབྱངས་16་ལས་དབྱངས་བཞི་ང་བཅས་ནཱ་ཡོདཔ་ད་11་མས། 11་ནང་ལས་ཡར་ལུ་ཕར་དབྱངས་རིང་པོ་འདི་ང་བཅས་ནཱ་ཚུར་དབྱངས་ཀྱི་ཐོ་ཏེ་ཐོ་མེད་ཅིག་བཟོ་ནི་འབདཝ་ད་ཡོདཔ་ཅིག་དབྱངས་ནང་ལས་དབྱངས་བརྒྱད་དེ་ཅིག་ལྷབ་མ་དགོ་པས། ལགས། མདོར་བསྡུ་བ་ཅིན་ཏེ་ཡི་གུ་དབྱངས་དང་གསལ་བྱེད་བསྡོམས་ལེགས་སྦྱར་གྱི་དབྱངས་18་པ་ག་ཅི་ལོ། དབྱངས་དང་གསལ་བྱེད་ཡི་གུ་18་པ་བྱང་མི་དགོ་པས་ལགས། ཨ་ནི་འདི་ལམ་ལུགས་འདི་བྱང་སོང་པ་ཅིན་ང་བཅས་ཨ་ནི་ཕྱི་ཁ་གི་མིང་འདི་ཚུ་ཚུར་སྒྲ་བསྒྱུར་སྒྲ་ཕབ་སྦེ་སྒྲ་བསྒྱུར་རྐྱབ་འབྲི་ནི་ནང་ལུ་སྟབས་བདེ་ཏོག་ཏོ་ཡོད་ལགས། ཏེ་རེ་རེ་གཉིས་གཉིས་འདི་ད་རུང་རང་རང་སོ་སོ་གི་ལུང་ཕྱོགས་ཀྱི་སྐད་ཡིག་གི་སྒྲ་གདངས་དང་ཡི་གུ་གི་དབྱངས་ཀྱི་འགྱུར་ཁུག་ལས་བརྟེན་ཏེ་གིས་སྦེ་ཨ་ཙི་རེ་བདའ་མ་ཚུགསཔ་འདི་ཐོནམ་མས་ལགས། ཏེ་བདའ་མ་ཚུགསཔ་འདི་ཚུ་ང་བཅས་ར་གིས་ཨིན་ཅི་མིན་ཅི་ཕར་བརྒྱ་ཆ་100་ཕབ་དགོཔ་ཟེར་འདི་ཏེ་སྐད་ཡིག་ག་ཏེ་མི་འགྱོ་བ་ཏེ་སྨོ་ཤིག་ལགས། ཨ་ཙི་རེ་ཟུར་ཨ་ཙི་རེ་ཏེ་རེ་མ་ཚུགསཔ་དེ་སྦེ་ར་ཐོན་འོང་མས། དེ་ཚུ་ཐད་ཁར་ང་བཅས་ཀྱིས་གོ་ཡངས་སུ་ཅིག་སྦེ་འབད་ཞིན་ན་ཏེ་ཨ་ནི་ཚུ་ལམ་ལུགས་འདི་འགོ་བཙུགས་དགོཔ་འདི་ཁག་ཆེ་ཟེར་མནོཝ་མས་ལགས། ལགས་སོ། བཀའ་དྲིན་ཆེ་ལགས། ཆུང་ཀུ་ཅིག་གསལ་དགོ་ནི་མས་ལགས། ཨ་ནི་ནཱ་ ད་སྒྲ་སྒྱུར་སྦེ་འབྲི་དགོ་ཟེར་ལགས་སྨོ། རྒྱལ་ཁབ་ཀྱི་མིང་འབད་རུང་མི་གི་མིང་འབད་རུང་དེ་ཚུ་ལས་སྡེ་གི་དང་ཚོང་སྡེ་གི་མིང་ག་ཅི་ར་འབད་རུང་སྒྲ་སྒྱུར་ཏེ་གི་སྦེ་བྲིས་འབདཝ་ད་ལུ་དེ་ལུ་ཕོག་ལམ་འདི་ཨིན་པ་ཅིན་གཅིག་འདི་ལོག་པའི་གི་ཡི་གུ་ཨིན་པས། གཅིག་འདི་ད་ལེགས་སྦྱར་གྱི་དབྱངས་ཡིག་དེ་ཚུ་ལྷབ་འབད་བ་ཅིན་དེ་ཚུ་གིས་འགབ་མ་ཚུགས་པའི་གི་རིགས་དེ་ཚུ་ནང་ང་བཅས་ར་གི་གསལ་བྱེད་30གི་ནང་འཁོད་དང་དབྱངས་བཞི་གི་ནང་འཁོད་ནང་ལས་འཐུ་སྟེ་གི་སྦེ་བྲིས་རུང་འཐུས་ག་ཟེར་ལགས། ལགས། དེ་ད་དེ་དེ་སྦེ་ར་ཨིན་ལགས། ད་ཨ་ནི་རུང་ཕར་ལེགས་སྦྱར་གྱི་ཟེརཝ་ད་ལེགས་སྦྱར་རྐྱངམ་གཅིག་སྦེ་ཏེ་ང་བཅས་འབྲི་མི་ཚུགས་པས་སྨོ་ཤིག་ལགས། ཏེ་ང་བཅས་ནཱ་དབྱངས་དང་གསལ་བྱེད་ཀྱི་བདའ་ཚུགས་མི་གི་དེ་ཚུ་དེ་གིས་ར་བྲིས་སྨོ་ཤིག་ལགས། ཏེ་དེ་གིས་བདའ་མ་ཚུགས་མི་གི་རིགས་དང་དེ་ལས་ད་ཕྱི་ཁ་གི་མིང་ཅིག་ཨིན་མི་གི་ཆ་ལས་ད་དཔེ་འབད་བ་ཅིན་ཌོག་ཊར་ཟེར་མི་འདི་གུ་ཆ་བཞག་གེ་སྨོ་ཤིག་ལགས། ཌོག་ཊར་ཟེར་མི་འདི་ཨ་ནི་ཚུ་རུང་ཕྱི་ཁ་གི་མིང་ཨིན་ནི་འདི་གིས་ང་བཅས་ཀྱིས་ཕྲང་ཕྲང་ས་ར་ད་ལོ་ཌག་བྲིས་ད་ལོ་ཌ་བྲིས་སྨོ་ལགས། ཡར་ལས་ཡང་ན་རོ་ཅིག་བཀལ་སྨོ་ལགས། ག་ཅི་ལོ་ད་ལོ་ཌ་ཚུ་ལས་ག་ཅི་ལོ་རྗེས་འཇུག་ག་ཅི་བཙུགས་སྨོ་ཌོག་ཟེར་ཡར་སོ་སྨོ་ཤིག་ལགས། ཏེ་ཊར་ཟེར་ཞིནམ་དེ་ལས་ཏ་ལོ་ཊ་དེ་ལས་ར་རྗེས་འཇུག་ར་ཅིག་བཀལ་སྦེ་བཏུབ་པས། ཏེ་ཨ་ནི་ཌོག་ཊར་ཟེར་སླབ་པ་ཅིན་ཡར་ལས་ཡང་ན་རོ་འདི་བཀལ་ཌོག་ཟེར་སྨོ། ད་ལོ་ཌ་གུ་ལུ་ན་རོ་བཀལ་ཚུ་ལས་ཏེ་ཨ་ནི་ག་ཅི་བྲིས་རྗེས་འཇུག་ག་ཅི་བྲིས་ཌོག་ཊར་ཟེར་ཨ་ནི་སྦེ་བཏུབ་པས་ལགས། དེ་འབདཝ་ད་ང་བཅས་ད་ལྟོ་ཚུན་ཚོད་ཉམས་མྱོང་ནང་འབད་བ་ཅིན་མང་ཤོས་ཅིག་ནང་ད་ང་བཅས་ར་ནཱ་འབྲུག་རྒྱང་བསྒྲགས་ལས་འཛིན་ནང་ལས་ང་ཨ་ནི་བཟུམ་ལེ་ཤ་མཇལ་ཡི། ཏེ་དེ་བཟུམ་མའི་ཀུན་གསལ་གསར་ཤོག་དང་ཨ་ནི་བཟུམ་ད་ཕར་ཨ་འུ་ད་ར་ད་དྲ་ར་ན་རོ་རོ་ཌོག་ཟེར་བྱུངམ་མས་པ། ཡང་ཅིན་ག་ར་ད་དྲ་དྲ་ན་རོ་ཌོག་ཊར་ཟེར་བྲིས་ནི་ལུ་ར། ཨ་ནི་བཟུམ་འདི་དེ་སྦེ་མ་བྲི་བར་ཞིན་ན་ཕྱི་ཁའི་མིང་ཅིག་ཨིན་མི་ཆ་ལས་རུང་དང་ཕུ་གི་རྒྱ་ཆེ་བོད་ལུ་འགྱོ་ནམ་དུས་ཕྱི་ཁའི་མིང་ཨིན་པ་ཅིན་ཨ་ནི་ཚུ་ག་ར་རུང་ལོག་པའི་ཡི་གུ་དང་དེ་ལས་ལེགས་སྦྱར་གྱི་དབྱངས་དེ་ཚུ་ལག་ལེན་འཐབ་སྦེ་སྦེ་བྲིས་ནུག་པ་དེ་སྨོ་ཤིག་ལགས། ཨ་ནི་བྲི་དགོ་མི་འདི་དང་པ་སྒྲ་ཐོན་ཚུགས་པའི་ཁར་ལུ་དགོས་པ་ཅིག་འདི་ཁོ་ཕྱི་ཁ་གི་མིང་ཅིག་ཨིན་ཟེར་ཨ་ནི་གིས་ར་སྟོན་ཚུགསཔ་ཟེར་མས་པ། ཏེ་ད་ལྟོ་ང་བཅས་ཀྱིས་ཨ་ནི་ཨིང་ལིཤ་དང་ག་ཅི་གི་ར་ཨིན་རུང་ད་ཕྱི་རྒྱལ་ཁབ་ག་ཅི་གི་སྐད་ཡིག་གི་ཐོག་གི་མིང་ཨིན་རུང་ང་བཅས་ནཱ་བྲིཝ་ད་ལུ་ཨ་ནི་སྦེ་ལོག་པ་དང་ཨ་ནི་ཚུ་གིས་བྲི་བཏུབ་མི་རིགས་འདི་ཚུ་ལོག་པ་གིས་ར་བྲི། ཏེ་དབྱངས་ལེགས་སྦྱར་གྱི་དབྱངས་ཀྱིས་བྲི་བཏུབ་མི་ཚུ་དབྱངས་ཀྱིས་ར་བྲི། ཏེ་དེ་གུ་ཁ་སྐོང་རྐྱབ་དགོཔ་དང་དེ་ཚུ་འདི་ག་ར་ང་བཅས་ར་གི་དབྱངས་དང་གསལ་བྱེད་དང་ལུ་ལུ་བཞི་འདི་གིས་རྐྱབ་སྦེ་འབད་བ་ཅིན་ཏེ་ཕྱི་ཁའི་མིང་ཨིནམ་འདི་ཕྲང་ཕྲང་ས་ར་དེ་གིས་མཚོན་ཚུགས་སྨོ་ཤིག་ལགས། ལགས་སོ། ཏེ་དེ་ལས་སྒྲ་ཡང་ཡོདཔ་ཅིག་ང་བཅས་དབྱངས་དང་གསལ་བྱེད་ཀྱིས་སྟོནམ་འདི་རུང་ཨ་ཕི་འདི་སྟོན་མི་འདི་ཨ་ཙི་ཙི་ཕར་ལམ་ཐག་ཉེ་སུ་སྦེ་འགྱོ་ཚུགས་པས་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ང་ར་གི་ཁ་ཐུག་ལས་དྲི་བ་ལོགས་སུ་ག་ནི་ཡང་ཞུ་དགོཔ་མེད་ལགས། ད་རེས་ཀྱི་ཐད་ཁར་ལུ་དོགས་སེལ་ཁག་བཞི་ལྔ་ཅིག་ཕུལ་དགོཔ་ཐོན་ཡི། དེ་ཚུ་ག་ར་ནཱ་ལས་ཕར་སྐྱོན་བརྗོད་སྦེ་མེན་པར་ཞིན་ན་ང་བཅས་ར་སྐད་ཡིག་འདི་ལག་ལེན་འཐབ་འབདཝ་ད་གཅིག་མཚུངས་སྦེ་འཐབ་འདྲཝ་ཅིག་འབད་བ་ཅིན་སྐད་ཡིག་གོང་འཕེལ་བཏང་ནི་དང་ཕུགས་སྐད་ཡིག་གི་བརྟན་ལྷིང་འདི་ཚུ་ཡང་དུམ་གྲ་ཅིག་ཅོ་ཁ་ཅོ་ཁ་རྐྱབ་སྟེ་གི་སྦེ་ལྷན་ཐབས་འབད་ཚུགསཔ་ཅིག་ཡོད་པ་ཅིན་མནོ་བའི་གི་རེ་བ་རེ་ཆེ་བསྐྱེད་དེ་གི་སྦེ་སློབ་དཔོན་ང་བཅས་གཉིས་བསྡོམས་ཏེ་གི་སྦེ་ལས་རིམ་ཅིག་ཕུལ་ཡི་ཟེར་ཞུ་ནི་ལགས། འབྲུག་མི་ཡོངས་ཀྱིས་འབད་རུང་སྐད་ཡིག་འདི་གཅིག་མཚུངས་འགྱོ་ནི་གི་དོན་ལུ་ནཱ་ལས་ཕར་ང་བཅས་ཀྱིས་ཞུ་བ་ཕུལ་མི་ཚུ་ཐུགས་ཁར་བསྣམས་ཏེ་གི་སྦེ་ལག་ལེན་དེ་སྦེ་འཐབ་གནང་འོང་མནོ་བའི་གི་རེ་བ་དང་གཅིག་ཁར་དེ་གི་ནང་དོན་འདི་ལས་དུས་རྒྱུན་ལྟ་བུ་ན་བུ་ར་ང་བཅས་ར་སྐད་ཡིག་དང་འབྲེལ་བའི་གི་ཕྱག་ལཱ་གནང་སྡོད་མི་ཚུ་གིས་ཐུགས་ཁར་བསྣམས་ཏེ་གི་སྦེ་ལག་ལེན་ཅིག་སྦེ་འཐབ་ནི་ལུ་རྒྱབ་སྐྱོར་གནང་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་རེས་ཀྱི་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་མཁོ་ཆས་དང་དེའི་ཡན་ལག་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་དེ་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729603དང་སྨན་བྱིན་མི་དང་གཅིག་ཁར་9195234458དང་དེ་ལས་སྨན་གཡོགམ་དང་གཅིག་ཁར་919934469023གི་ནང་ལུ་འབྲེལ་བ་འཐབ་གནང་ཟེར་མས། ཡ་ལོང་ལོང་ལོང་། ལོང་ཨ་པེ་ལབ་ཀེ། ཨའི་གི་བྲེག་ཕཱསཊ་རེ་ཌི་ཨ་སོང་ལོང་ལོང་། སི་ཀུལ་ནང་ཆུ་མོ་དེ་ཁ་ལས་ཆུ་མེད་དོ་ཤི། ཨོ་ཅོ་ཅོ། ངེ་གི་ཨ་པ་འདི་ཁོ་ར་ལོ་ན་ཆུང་ཀུའི་སྒང་ལས་ཆང་གིས་སྦེ་གྱོངས་སོ་ཡི། ཁོ་ར་སྡོདཔ་ད་ང་བཅས་སྡོམ་དགའ་ཏོག་ཏོ་སྦེ་སྡོད་ནི་གི་རང་དབང་འདི་མ་པ་ལས་ར་མེད། རྟག་བུ་ར་ཆང་འཐུང་སྦེ་ཆང་མ་འཐུངམ་ད་ལུ་མི་གནམ་མེད་ས་མེད་ལེགས་ཤོམ་ཅིག་ག་ར་གིས་ཆ་བཞག་འོང་། ག་ར་གིས་དགའ། དེ་འབདཝ་ད་ཁོ་ར་ཆང་འཐུངམ་ད་འདི་ཁོ་ར་ཁོ་ར་ག་ཨིན་ན་ངོ་མ་ཤེས་པར་སྡོད་པའི་གི་མི་ཅིག་ཨིན། ངེའི་ཨ་པ་འདི་རྟག་བུ་ར་ཆང་འཐུང་འཐུང་ས། ཁྱིམ་ནང་ལྷོདཔ་ཅིག་ཨ་པ་དང་ཨའི་རྟག་བུ་ར་འཐབ་འཐབ་ས་རྒྱབ་རྒྱབ་ས་སྦེ་སྡོད་སྦེ་ང་གིས་དཔེ་ཆ་ལེགས་ཤོམ་སྦེ་ལྟ་མ་ཚུགས། ད་ང་རའི་གི་རེ་བ་ཟེར་རུང་རེ་འདུན་ཟེར་རུང་ང་རའི་གི་བུ་འདི་འབདན་ང་གིས་ཁོ་ཆོས་ཡོན་ཏན་ལེགས་ཤོམ་སྦེ་ལྟ། རང་མགོ་རང་འདྲོངས་བཟོ་ནི་གི་རེ་བ་འདི་ང་ལུ་ཡོད། ཨ་ནི་འདི་ངེ་གི་ཟ་ཁང་ཨིན། ལོ་ངོ་བཅུ་ཕྲག་གི་ཧེ་མ་ང་གིས་ཟ་ཁང་ཨ་ནི་བཟུམ་ཅིག་བཙུགས་ཏེ་འོང་ཟེར་མནོ་བསམ་ར་མ་བཏང་། ང་རའི་ཨ་པ་ཆང་རྫས་ཅིག་ཡོདཔ་ལས་ང་གིས་ཨ་པ་ལུ་བལྟ་སྟེ་ཆང་འཐུང་སྟེ་ཡར་སོ་ནུག། ཆང་གུ་ཤུགས་ཐལ། ཆུང་ཀུའི་སྒང་ལས་ར་ཆང་འཐུང་སྡོད། ང་རའི་གི་མི་ཚེ་འདི་གནག་དུང་དུ་སྦེ་སྡོད་ནུག། ཏེ་ང་གིས་འགྱུར་བ་ཟེར་རུང་ད་ཆང་འཐུང་ནི་མེད། ཆང་ཡང་བཀོ་བཞག་ཡི། ང་རའི་གི་མི་ཚེ་འདི་དགའ་ཏོག་ཏོ་སྦེ་སྡོད་ཡི། ད་རིས་དཔེ་ཆ་ག་ཅི་ར་ལྷབ་ཅི། གདོང་ལུ་ཨིན་ཅམ་ཅིག་ཡ་ཧོམ་ཝརཀ་མེད། ང་རྔན་རྐྱབ་ཚར་བའི་ཤུལ་ལས་ཆང་འཐུང་འཐུང་ས་ར་སྡོད་ཡི། ང་ར་ཨ་པ་བཟུམ་སྦེ་ང་ཡང་ཆང་གུ་ཤུགས་ཐལ་སོ་ནུག། ཉིནམ་ཅིག་འབདཝ་ད་འགྱུར་བ་སྦོམ་བྱུང་ཡི། ངེ་གི་བུ་འདི་སྐྱེ་བའི་ཉིནམ་ལས་ཚུར་ང་གིས་ཆང་ཡང་མ་འཐུང་། ང་རའི་གི་ཨ་པ་གིས་ང་ལུ་བརྩེ་གདུང་མེདཔ་བཟུམ་སྦེ་བྱུང་ནུག། ཏེ་ང་གིས་ཁོ་ལུ་དཔེ་སྟོན་བཏུབ་པའི་ཨ་པ་ཅིག་སྦེ་སྡོད་ཡི། ཨ་ནི་ཆང་འདི་མ་པ་ལས་ར་མི་བཏུབ་པས། ཆང་གིས་གནོད་པ་མ་གཏོགས་ཕན་པ་འདི་ཅི་ཡང་མིན་འདུག། ཡ་ཝའི་ཨ་ནི་མེན་འདི་ལྟ་ཤིག། H འདི་ཀེ་པི་ཊལ་སྦེ་བྲིས་མས། ཁྱོད་ཨ་ནཱ་D དང་C དང་ཀེ་པི་ཊལ་སྦེ་བྲིས་ནི་མེན་ན་ཏེ། ཏེ་ཨ་ནཱ་H འདི་ཀེ་པི་ཊལ་སྦེ་བྲིས་ཡ་ལོ། བཏུབ་གོ་ཤིག། བཏུབ་ཨ་པ། ཨོ་སི་སི་ཤི། ཨོ་ད་ཨ་ནི་སྦེ་ར་ཨིན། ཉལ་བར་འགྱོ་གེ། ཨ་པ་སླབ་གེ། སྲུང་ཅིག་བཏང་གནང་མས་ཨ་པ། ཡ་ཡ་དེ་འབདཝ་ད་ང་ཅིག་ཙམ་བཏང་བྱིན་ནི་མས། བཏུབ་གོ་ཤིག། བཏུབ་ཨ་པ། ཡ་ཡ་ཤོག་འགྱོ་གེ་ཡ་ཤོག། གོ་ལེ་སྦེ། བྱ་སྤུ་གནམ་མེད་ས་མེད་འུ་སྡུག་སྟེ་ཐང་ཆད་སྡོད་པའི་བར་ན་ཏེ་མོ་གིས་ལྟོ་འདི་འབག་འོང་། ཨ་རོ་ཤུགས་བཏངམ་མས་ཏེ། ཏེ་སོང་སྟེ་དེམ་ཅིག་ཙོགས་མས། ཏེ་ཨ་ལུའི་མིག་ཐལཝ་མས། དང་འགྲོགས་པ་གནང་ས་ཨིན། ཁོ་སྐུ་མཚམས་རྒྱལ་སྲིད་བཞུགས་མི་གི་མཚན་རྟགས་ཆུ་རྒྱུན་པ་ཟེར་མི་ནང་དུས་2017ལོ་འདི་ནང་སྐྱབས་རྗེ་གི་བརྒྱུད་འཛིན་གྲྭ་ཚང་ཚུ་ མི་དབང་རྒྱལ་པོའི་བཀའ་དྲིན་ལས་ཕྱི་རྫོང་ཆེན་ལྷ་ཡི་ཕོ་བྲང་འདྲ། ནང་བྱིན་ཅན་མཆོག་ལས་ཕྱག་བཟོ་དང་སྐུ་གསུང་གི་རྟེན་གྱིས་གང་སྟེ་ཡོད། མདུན་ཧ་ཆུ་ཉེ་མི་ཡན་ཆད་དང་གནས་བྱིན་ཅན་ལྷ་ཁང་དཀར་ནག་ཡོད། ཡུལ་ལྷ་ཡི་ཞིང་ཁམས་འདྲ་བ་ན། ཤེལ་དཀར་པོ་བྲག་གི་ལྷ་ཁང་ཡོད། ད་ལྷུན་གྲུབ་བྲག་ཆེན་སྐེད་པ་ལུ། བླམ་འཇིགས་མེད་བསྟན་འཛིན་སྒྲུབ་ཕུག་དང་། མཐའ་སྐོར་བདེ་མཆོག་ལས་ཕྱག་འཁར་ཚུལ། ཉམས་དགའ་བའི་སྐྱེད་ཚལ་མཇལ་ནི་ཡོད། གནས་འདི་ནང་སྐལ་ལྡན་འདུས་ས་ཨིན། ཁྱེད་སྐྱེ་བ་འདི་ནང་འདི་ནང་བྱོན། ཡར་སངས་རྒྱས་ཐོབ་པའི་ས་ཡང་ཨིན། ཁྱེད་བྱང་ཆུབ་འདོད་ན་འདི་ནང་བྱོན། ཁྱེད་བྱང་ཆུབ་འདོད་ན་འདི་ནང་བྱོན། ལས་རིམ་གཟིགས་ཏེ་བཞུགས་མི་ག་ར་ལུ་ལོག་སྟེ་ར་དཔལ་སྤྲུལ་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱི་སྤྲིན་ཁྱིམ་སྒོ་འབྱེད་ཀྱི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། རྒྱལ་གཞུང་དངུལ་ལས་དབང་འཛིན་དང་འཁྲིལཝ་ད་ན་ཧིང་སྤྱི་ཟླ་10པ་དང་12པའི་བར་ན་དངུལ་ཀྲམ་ཐེར་འབུམ་21ལྷགཔ་ཅིག་གནས་པའི་རྒྱལ་སྤྱིའི་དངུལ་སྤྲོད་ལེན་ཚུ་འབད་དེ་ཡོདཔ་ཨིན་མས། ཡུ་རོབ་གཅིག་བསྡོམས་ཚོགས་པ་དང་འཁྲིལ་བ་ཅིན་འཛམ་གླིང་ནང་ལུ་གནམ་གཤིས་འགྱུར་བ་ལས་བརྟེན་ཏེ་སྤྱི་ཟླ་དང་པའི་ནང་ལུ་ཚ་དྲོད་ཡར་སེང་མཐོ་ཤོས་ཅིག་སྦེ་སོང་སྟེ་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ད་རེས་ཐིམ་ཕུ་ལུ་སྦེ་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱི་སྒྲིང་ཁྱིམ་སྒོ་འབྱེད་ཀྱི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། མི་དབང་རྒྱལ་ཚབ་མཆོག་གི་ཕྱག་ཞུ་སྟེ་བློན་ཆེན་ཚེ་རིང་སྟོབས་རྒྱས་བྱོན་ནུག། སྒྲིང་ཁྱིམ་འདི་ཡང་དངུལ་ཀྲམ་ས་ཡ་100ལྷགཔ་ཅིག་འགྲོ་སོང་བཏང་སྟེ་སྤྱི་ལོ་2001ལས་རྐྱབ་ནི་འགོ་བཙུགས་ཡོདཔ་ད་སྒྲིང་ཁྱིམ་འདི་ནང་ལས་བློ་གཏད་མ་དངུལ་གྱི་ལཱ་ཚུ་འགོ་འདྲེན་འཐབ་ནི་ཨིན་མས། ད་རུང་སྒྲིང་ཁྱིམ་འདི་ནང་ལུ་Bhutan for Life དང་འབྲུག་གསོ་བའི་བློ་གཏད་མ་དངུལ་གྱི་ཡིག་ཚང་ཚུ་ཡང་འོང་ནི་ཨིན་མས། ཏེ་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་འདི་འཛམ་གླིང་ནང་ལུ་རང་བཞིན་ཉམས་སྲུང་གི་བློ་གཏད་མ་དངུལ་དང་པ་ཨིནམ་ད་དེ་ཡང་སྤྱི་ལོ་1991ལུ་གཞུང་དང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དེ་ལས་འཛམ་གླིང་རི་དྭགས་མ་དངུལ་ཚུ་གིས་མཉམ་འབྲེལ་གྱི་ལས་འགུལ་ཅིག་སྦེ་འགོ་བཙུགས་ནུག། འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱིས་རྒྱལ་ཁབ་ནང་ལུ་སྐྱེ་ལྡན་རིགས་སྣ་དང་རང་བཞིན་གནས་སྟངས་ཚུ་ཉམས་སྲུང་དང་གོང་འཕེལ་བཏང་ནི་དེ་ལས་སྐྱེ་ལྡན་དང་གནམ་གཤིས་དང་འབྲེལ་བའི་གི་སྟབས་མ་བདེཝ་ཚུ་སེལ་ནི་གི་དོན་ལུ་མ་དངུལ་རྒྱབ་སྐྱོར་ཚུགསཔ་ཅིག་ཨིན་མས། It's a great milestone for the Bhutan Trust Fund. འབྲུག་བློ་གཏད་མ་དངུལ་གྱི་དོན་ལུ་གལ་གནད་ཆེ་བའི་ལཱ་ཅིག་ཨིན། དེ་ཡང་རང་བཞིན་གནས་སྟངས་ཀྱི་ཐད་དུ་འབྲུག་རྒྱལ་ཁབ་འདི་འཛམ་གླིང་ནང་དཔེ་ལྟ་ས་ཅིག་ཨིན། ང་བཅས་ཀྱི་མ་དངུལ་འདི་སྤྱི་ལོ་1991ལུ་གཞི་བཙུགས་འབད་བའི་ཤུལ་འབྲུག་ལུ་མཐའ་འཁོར་ཉམས་སྲུང་དང་འབྲེལ་བའི་གི་ལས་རིམ་ཚུ་ལུ་མ་དངུལ་རྒྱབ་སྐྱོར་འབད་དེ་ཏི་རུ་ལེ་ཤ་འགྲོ་སོང་བཏང་སྟེ་ཡོད། ཏེ་ད་རེས་སྒྲིང་ཁྱིམ་ཡན་ངེས་ཐེངས་ངེས་ཅིག་གྲུབ་སྟེ་ཡོད། དེ་ཡང་ང་བཅས་རའི་གཞུང་གི་ཁ་ཐུག་ལས་རང་བཞིན་ཉམས་སྲུང་ལུ་གཙོ་རིམ་བཟུང་སྟེ་ཡོད་པའི་བརྡ་མཚོན་ཨིན། Government gives for environment. ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་བསོད་ནམས་གཡུ་སྒྲོན་གྱིས་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱི་དངུལ་རྩིས་གཙོ་འཛིན་འགོ་དཔོན་སེང་གེ་རྡོ་རྗེ་དང་གཅིག་ཁར་བློ་གཏད་མ་དངུལ་དང་འབྲེལ་བའི་གི་ལས་སྣ་ཚུ་གི་སྐོར་ལས་དྲི་བ་དྲིས་ལན་འབད་དེ་ཡོད་མི་འདི་ཕུལ་གེ། དྲི་བ་དང་པ་གི་ཐད་ཁར་ལུ་ལྷོདཔ་ད་ལུ་ལགས་དྲུང་ཆེན་ཡིག་ཚང་འདི་གིས་ད་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱི་ཐད་ལུ་འབད་བ་ཅིན་རང་བཞིན་ཉམས་སྲུང་གི་ལཱ་ཚུ་འབད་བའི་སྐབས་ལུ་ཕན་ག་དེ་སྦེ་ར་ཐོགས་ཚུགས་ལགས། ཨ་ནི་ཅིག་གསུང་གནང་ཟེར་ཞུ་དོ་ལགས། ཏེ་འབྲུག་རང་བཞིན་བློ་གཏད་མ་དངུལ་གྱི་ད་ཕན་ཐོགས་པའི་སྐོར་ལས་ལོ་རྒྱུས་དུམ་གྲ་ཅིག་ཞུ་བ་ཅིན་ཏེ་ད་འབྲུག་རང་བཞིན་གནས་སྟངས་ཀྱི་ཕན་ག་དེ་སྦེ་ཐོགས་སྨོ་ཟེར་བ་ཅིན་མ་པ་དམིགས་ཡུལ་ངོ་མ་འདི་ར་འདི་ང་བཅས་ར་གི་འབྲུག་རྒྱལ་ཁབ་མི་སེར་ག་ར་ལུ་ཕན་ཐོགས་ཚུགསཔ་སྦེ་བཟོ་ནི་གི་ར་ཨིན་ཟེར་ཞུ་ནི། ད་ཕན་འདི་མི་སེར་ལུ་ག་དེ་སྦེ་ཐོགས་ནི་ཨིན་ན་འདི་ཕར་ཕྲང་སྟེ་ར་འདི་ཐོགས་ནི་གི་ས་གོ་མེན་པར་འབད་ཞིནམ་ལས་ད་རང་བཞིན་གནས་སྟངས་ཉམས་སྲུང་འབདཝ་ད་ལུ་མི་སེར་ལུ་ག་དེ་སྦེ་མི་སེར་གྱི་འཚོ་བ་ག་དེ་སྦེ་ཡར་དྲག་བཏང་ནི་ཨིན་ན་ཨ་ནི་ལུ་དམིགས་གཏད་བསྐྱེད་དགོ་ཟེར་ཞུ་ནི་ཨིན་ལགས། ཏེ་ཨ་ནི་འདི་ཚུ་དམིགས་གཏད་བསྐྱེདཔ་ད་ལུ་ཏེ་ཐབས་ལམ་འདི་ཚུ་ག་ཅི་ར་ཡོད་ཟེར་བ་ཅིན་ཐབས་ལམ་བཞི་སྦེ་སྒྲིག་སྟེ་ཡོད་ཟེར་ཞུ་ནི། བཀའ་ཁྲིམས་ནང་ལུ་དང་པ་འདི་ཏེ་སྐྱེ་ལྡན་རིགས་སྣ་འདི་ཚུ་ཉམས་སྲུང་འབད་དགོ་པས་ལགས། ཏེ་ཨ་ནི་སྐྱེ་ལྡན་རིགས་སྣ་འདི་ཉམས་སྲུང་འབདཝ་ད་ལུ་མི་སེར་ལུ་ག་དེ་སྦེ་འཚོ་བ་སྐྱོང་ནི་གི་ཨིན་ན། ད་དེ་ལས་གཉིས་པ་འདི་ལྷོདཔ་ད་ལུ་འབད་བ་ཅིན་ང་བཅས་ར་གི་གནམ་གཤིས་འགྱུར་བ་ལས་བརྟེན་ཏེ་ཏེ་གདོང་ལེན་ག་ཅི་ར་ཡོདཔ་ཨིན་ན་དཀའ་ངལ་ག་ཅི་ར་ཡོདཔ་ཨིན་ན་ཨ་ནི་འདི་ཚུ་དཀའ་ངལ་སེལ་ཐབས་ཀྱི་དོན་ལུ་ཕྱག་ལཱ་འབད་དགོ་པས་ཡོད་ཟེར་ཞུ་ནི། དེ་ལས་གསུམ་པ་ལྷོདཔ་ད་ལུ་ཏེ་ང་བཅས་ར་རི་དྭགས་སེམས་ཅན་གྱི་མི་སྡེ་ནང་ལུ་གནོད་པ་བཀལཝ་ད་ལུ་གདོང་ལེན་འདི་ཚུ་ག་ཅི་ར་བྱུང་སྟེ་ཡོད་ག་ཨ་ནི་འདི་ཚུ་གདོང་ལེན་འབད་ནི་གི་དོན་ལུ་ཏེ་ཕྱག་ལཱ་འདི་ཚུ་བརྩམ་དགོ་ཟེར་ཞུ་ནི་ལགས། ཏེ་བཞི་པ་འབདཝ་ད་ལུ་ཏེ་ང་བཅས་ར་ད་ཡར་རྒྱས་གོང་འཕེལ་འགྱོཝ་ད་ལུ་ཏེ་ལས་སྣ་འདི་ཚུ་གི་རང་བཞིན་གནས་སྟངས་ལུ་གནམ་མེད་ས་མེད་ཐོ་ཕོགཔ་མས་པ་ལགས། ཏེ་འདི་ཚུ་ཐོ་ཕོག་མི་འདི་ཚུ་ཏེ་ད་ང་བཅས་ཀྱིས་གདོང་ལེན་འབད་དེ་མཐུན་འགྱུར་དང་མཐུནམ་སྦེ་འབད་དགོ་པའི་གི་ཕྱག་ལཱ་འདི་ཚུ་མཛད་དགོ་ཟེར་ཞུ་ནི་ཨིན་ལགས། ལགས་སོ། ད་མ་དངུལ་གྱི་ཐད་ལུ་འབད་བ་ཅིན་ལགས་ལས་འགུལ་ཚུ་ལུ་ད་རྒྱབ་སྐྱོར་འབད་ནིའི་དོན་ལུ་འབྲུག་བློ་གཏད་མ་དངུལ་གྱིས་འབད་བ་ཅིན་ལོ་རེའི་ནང་ལུ་བརྟན་སྲུང་མ་དངུལ་ལས་འོང་འབབ་ག་དེ་རེ་བཟོ་དོ་ལགས། ཨ་ནི་ཅིག་གསུང་གནང་ཟེར་ཞུ་དོ་ལགས། ཏེ་ད་ཨ་ནི་ལོ་རེ་རེ་ནང་ལུ་ག་དེམ་ཅིག་འོངམ་སྨོ་ཟེར་བ་ཅིན་ཌོ་ལར་ས་ཡ་1ལས་ས་ཡ་7ཚུན་ཚོད་འོང་མི་ཟེར་ཞུ་ནི། ཏེ་དེ་འབདཝ་ད་ང་བཅས་ར་གི་འོང་འབབ་ཐོབ་མི་ག་ཡ་ར་ང་བཅས་ར་གི་ལས་འགུལ་ནང་ལུ་གནང་སྦྱིན་སྦེ་ཕུལ་ནི་མེད། ང་བཅས་ཀྱིས་ཚད་གཞི་ཅིག་བཟོ་སྟེ་ཡོད་ཟེར་ཞུ་ནི་ལགས། ད་ལོ་རེ་རེ་ནང་ལུ་ག་དེམ་ཅིག་གནང་སྦྱིན་སྦེ་སྤྲོད་སྨོ་ཟེར་བ་ཅིན་ང་བཅས་ར་གི་བརྟན་རྩ་གི་མ་དངུལ་ནང་ལས་ཏེ་ད་བརྒྱ་ཆ་5མཐོ་ཤོས་ཨ་ནེམ་ཅིག་ང་བཅས་ཀྱིས་ ལས་འགུལ་ནང་ལུ་ཕར་བཏང་དགོ་ཟེར་ཞུ་ནི། ཏེ་ཨ་ནི་བཏངམ་ད་ལུ་ཏེ་ལོ་རེ་རེ་ནང་ལུ་ཧ་ལམ་ས་ཡ་ཕྱེད་དང་གཉིས་ལས་གཉིས་ཚུན་ཚོད་ལོ་རེ་རེ་བཞིན་དུ་ཨ་ནེམ་ཅིག་གནང་བྱིན་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ལགས་སོ། ད་འབྲུག་བློ་གཏད་མ་དངུལ་འདི་འགོ་བཙུགས་ཏེ་གི་སྦེ་ལོ་30ལང་མ་ལངམ་ཅིག་འགྱོ་ནུག་པ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་བཟུམ་གྱི་དུས་ནམ་འདི་ལུ་ལགས་ལས་འགུལ་ག་བཟུམ་ཅིག་ལུ་ར་རྒྱབ་སྐྱོར་བྱིན་མི་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ་དོ་ལགས། ལགས་སོ་ལགས། ང་བཅས་ར་གི་ད་བཀའ་ཁྲིམས་དང་འཁྲིལ་བ་ཅིན་ལགས་ཏེ་ལས་འགུལ་འདི་གིས་ཐོབ་སྟེ་མི་ངོམ་འདི་གིས་མི་ཐོབ་ཟེར་བའི་གི་བཀའ་ཁྲིམས་ནང་དེ་སྦེ་མེད་ཟེར་ཞུ་ནི། ད་ཐོབ་ང་བཅས་ར་འབྲུག་རྒྱལ་ཁབ་ཀྱི་མ་དངུལ་སྦེ་བརྩི་དགོ་ལགས། ད་འབྲུག་རྒྱལ་ཁབ་ཀྱི་མ་དངུལ་མི་སེར་གྱི་མ་དངུལ་སྦེ་བརྩིཝ་ད་ལུ་ཏེ་ག་གིས་ར་ཐོབ་ཚུགས་ཟེར་ཞུ་ནི། ཏེ་ཐོབ་ད་ལུ་ང་བཅས་ར་གི་ད་ཅི་ཡང་མཐོང་སྣང་དང་ང་བཅས་ཀྱི་ཐབས་ལམ་ལུ་ཞུ་དོ་བཟུམ་སྦེ་ལགས། སྐྱེ་ལྡན་རིགས་སྣ་གི་ཉམས་སྲུང་འབད་ནི་གི་གཅིག། ཏེ་གཉིས་པ་འདི་གནམ་གཤིས་འགྱུར་བ་ལས་བརྟེན་ཏེ་གནོད་པ་ཡོད་མི་ལུ་གདོང་ལེན་འབད་ནི་གི་གཉིས། དེ་ལས་ང་བཅས་ར་གི་རི་དྭགས་སྲུང་སྐྱོབ་ཀྱི་གནོད་པ་བཀལ་མི་གི་གདོང་ལེན་འབད་ནི་གི་གསུམ། དེ་ལས་བཞི་པ་འདི་ང་བཅས་ར་གི་ཡར་རྒྱས་གོང་འཕེལ་གྱི་ལས་སྣ་ལས་བརྟེན་ཏེ་ཐབས་ལམ་བྱུང་གནོད་པ་བྱུང་མི་ལུ་ཐབས་ལམ་གདོང་ལེན་འབད་ནི་གི་སྐོར་ལས་ཡོད། ཨ་ནི་བཞི་གི་ནང་ཁོངས་ནང་ཚུད་པ་ཅིན་ཏེ་མ་ཐོབ་མི་ག་ཡང་མེད་ཟེར་ཞུ་ནི། ད་ང་བཅས་རང་བཞིན་ཉམས་སྲུང་ཟེརཝ་ད་ལུ་ད་རི་དྭགས་སེམས་ཅན་དང་མི་གཉིས་ཆ་ར་སེམས་ཁར་བཞག་དགོ་པས་ཟེར་ཞུ་དོ་ལགས། ཏེ་ང་བཅས་ཀྱི་འབྲུག་ལུ་འབད་བ་ཅིན་དེ་བཟུམ་འབད་ནི་འདི་གནམ་མེད་ས་མེད་གནས་སྟངས་ལཱ་ཁག་ཅིག་ལུ་ཨིན་མས་ལགས། དེ་ཡང་ག་ཅི་སྨོ་ཟེར་བ་ཅིན་ད་རང་བཞིན་ཉམས་སྲུང་འབདཝ་ད་ར་འཕྲལ་འཕྲལ་སྐབས་གནམ་མེད་ས་མེད་གཙོ་བོ་བཟུང་དོ་ཟེར་ར་ང་བཅས་ཀྱི་མི་ཚེ་དང་དེ་ལས་མི་གི་འཚོ་བའི་གནས་སྟངས་ལུ་སྣང་མེད་སྦེ་ལུས་དོ་མས་པ་ལགས། ད་ཨ་ནི་འབདཝ་ད་ལུ་འདི་ལུ་སྟབས་མ་བདེཝ་ག་ཅི་ར་ཡོདཔ་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ་དོ་ལགས། ང་བཅས་ཀྱི་བཀའ་ཁྲིམས་ཀྱི་ནང་ལུ་ཡང་ཏེ་ལས་སྣ་གཅིག་འདི་ར་ང་བཅས་ར་རི་དྭགས་སེམས་ཅན་དང་ཏེ་མི་སྡེ་ལུ་གཅིག་མཐུན་སྦེ་ག་དེ་སྦེ་སྡོད་ཚུགས་ནི་གི་གནས་སྐབས་བརྟན་སྦེ་འབད་ནི་གི་ཕྱག་ལཱ་ལེ་ཤ་ར་འབད་དོ་ཟེར་ཞུ་ནི་ལགས། ཨ་ནི་གི་གདོང་ལེན་གྱི་དོན་ལུ་ཏེ་ང་བཅས་འབྲུག་རང་བཞིན་ཉམས་སྲུང་བློ་གཏད་མ་དངུལ་གྱི་ཏེ་གྲོགས་རམ་ག་ཅི་ནང་ར་འབད་དོ་ཟེར་བ་ཅིན་ཨ་ནི་ཧེ་མ་ཧེ་མ་ང་བཅས་ར་གི་ནུས་ཤུགས་ཀྱི་ཐོག་ལས་སྦེ་ཨ་ནི་ཕེན་སིང་ཟེར་རཝ་རྐྱབ་ནི་གི་ལགས། ནུས་ཤུགས་ཀྱི་རཝ་རྐྱབ་ནི་གི་ཐོག་ལས་སྦེ་ང་བཅས་ཀྱིས་རྒྱབ་སྐྱོར་ལེ་ཤ་ར་འབད་ཟེར་ཞུ་ནི། དེ་ལས་ད་ལ་ལུ་ནང་ལུ་འདི་ད་ནུས་ཤུགས་ཀྱི་གནམ་མེད་ས་མེད་ལཱ་འཁྱོལ་མི་ཚུགས་པས། ཏེ་གནམ་མེད་ས་མེད་མིན་འདུག་ཟེར་ཞིནམ་ལས་ཏེ་ང་བཅས་ཀྱིས་ད་ལྟོ་འདི་ད་ཨ་ནི་ལྕགས་ཀྱི་རཝ་གོ་ནི་འདི་ནང་ལུ་ཤུགས་བཏོན་ཏེ་ང་བཅས་ན་ཧིང་ལས་ར་ཚུར་ར་ཏེ་ང་བཅས་ཨ་ནི་ཐོག་ཁ་ལས་ཕར་རོགས་རམ་འབད་དེ་ཡོད་ཟེར་ཞུ་ནི་ལགས། ལགས་སོ་ལགས། ད་དྲི་བ་མཇུག་ར་ལགས། རང་བཞིན་ཉམས་སྲུང་གི་ལཱ་ཚུ་འབདཝ་ད་ལུ་ཏེ་འབྲུག་བློ་གཏད་མ་དངུལ་ལུ་སྟབས་མ་བདེཝ་ག་དེ་སྦེ་ར་བྱུང་དོ་ག་ཨ་ནི་ཐུང་ཀུ་ཅིག་གསུང་གནང་ཟེར་ཞུ་དོ་ལགས། ལགས་སོ། དཀའ་ངལ་འདི་ལེ་ཤ་འདུག་ཟེར་ཞུ་ནི་ཨིན་ལགས། ཏེ་ལེ་ཤ་ཡོད་པའི་ནང་ལས་གཅིག་ཞུ་བ་ཅིན་ཏེ་མ་དངུལ་མེད་པའི་མ་ལང་པའི་དཀའ་ངལ་ལགས། ཏེ་ང་བཅས་ར་གི་ནཱ་འབྲུག་བློ་གཏད་མ་དངུལ་གྱི་བཏོན་ཚད་མ་དངུལ་འདི་ཚད་གཅིག་ལས་བརྒལ་མེདཔ་ད་ལུ་དེ་ལས་འོང་འབབ་ཚད་གཅིག་ལས་བརྒལ་མིན་འདུག། ཏེ་ཨ་ནི་འབདཝ་ད་ལོ་རེ་བཞིན་དུ་ཏེ་འགྲེལ་བཤད་བཙུགས་མི་ཡར་འཕར་འགྱོཝ་ད་ལུ་གནམ་མེད་ས་མེད་དཀའ་ངལ་འདུག་ཟེར་ཞུ་ནི། ང་བཅས་ཀྱིས་ལང་མ་ཚུགས་པར་དེ་ལས་འགྲེལ་བཤད་བཙུགས་མི་འདི་ཚུ་ཏེ་གཅིག་བ་གཅིག་ཁག་ཆེཝ་སྦེ་འོངམ་མས། འགྲེལ་བཤད་བཀོད་མི་ནང་ན་ལུ། ཏེ་ཨ་ནི་འབདཝ་ད་ཏེ་ང་བཅས་ཀྱིས་མ་དངུལ་ལས་ལང་མ་ཚུགས་ནི་འདི་གིས་ཏེ་ང་བཅས་ཀྱིས་གནས་སྐབས་གསརཔ་ཅིག་བཏོན་སྦེ་སྦེ་དེ་ལས་ད་རྒྱལ་སྤྱི་གི་གནམ་གཤིས་གནས་སྟངས་ཀྱི་དོན་ལུ་མ་དངུལ་གཞི་བཙུགས་འབད་དེ་ལེ་ཤ་འདུག་པ་ལགས། དེ་ལས་ཡོད་པའི་ནང་ལས་ཏེ་ང་བཅས་ཀྱིས་ད་ལྟོ་གཉིས་དང་གཅིག་ཁར་འབྲེལ་བ་འཐབ་དོ་ཟེར་ཞུ་ནི། ལགས་སོ་ལགས། ཏེ་ནཱ་དུས་ཚོད་མེད་རུང་ཡང་དུས་ཚོད་བཏོན་ཏེ་གིས་སྦེ་ནཱ་བྱོན་གནང་། དེ་ལས་དྲི་བ་དྲིས་ལན་ག་ར་ཁ་གསལ་སྦེ་གསུང་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། རྒྱལ་གཞུང་དངུལ་ལས་དབང་འཛིན་གྱིས་ཟླཝ་གསུམ་གྱི་བར་ན་ཚར་རེ་བཏོན་སྲོལ་ཡོད་མི་དངུལ་སྤྲོད་ལེན་གྱི་སྙན་ཞུ་དང་འཁྲིལཝ་ད་ན་ཧིང་སྤྱི་ཟླ་10པ་དང་12པའི་གི་བར་ན་དངུལ་ཀྲམ་ཐེར་འབུམ་21ལྷགཔ་ཅིག་གནས་པའི་རྒྱལ་སྤྱིའི་དངུལ་སྤྲོད་ལེན་ཚུ་འབད་དེ་ཡོདཔ་ཨིན་མས། དེ་ཡང་སྙན་ཞུ་དང་འཁྲིལ་བ་ཅིན་སྤྱི་ལོ་2022སྤྱི་ཟླ་10པ་ལས་12པའི་གི་བར་ན་དང་ཕྱདཔ་ད་བརྒྱ་ཆ་7མ་ལངམ་ཅིག་གིས་ཡར་སེང་སོང་སྟེ་ཡོདཔ་ཨིན་མས། རྒྱལ་སྤྱིའི་དངུལ་སྤྲོད་ལེན་ནང་སུཝིཕཊ་དང་རྒྱལ་སྤྱིའི་དངུལ་སྤྲོད་ལེན་ལམ་ལུགས་དེ་ལས་རྒྱལ་སྤྱིའི་ཤོག་བྱང་ཚུ་ལག་ལེན་འཐབ་སྟེ་རྒྱལ་ཁབ་ཀྱི་ཕྱི་ཁ་དང་ནང་ན་ལུ་དངུལ་སྤྲོད་ལེན་འབད་མི་ཚུ་ཚུདཔ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱི་སྙན་ཞུ་དང་འཁྲིལཝ་ད་རྒྱལ་སྤྱིའི་དངུལ་སྤྲོད་ལེན་མཐོ་ཤོས་ར་སུཝིཕཊ་རིམ་ལུགས་བརྒྱུད་དེ་འབད་དེ་ཡོདཔ་ཨིན་མས། ཏེ་སུཝིཕཊ་ཟེར་མི་དེ་ཡང་དངུལ་འབྲེལ་གཙུག་སྡེ་དང་དངུལ་ཁང་ཚུ་གིས་ལག་ལེན་འཐབ་མི་དངུལ་སྤྲོད་ལེན་དང་འབྲེལ་བའི་བརྡ་དོན་དང་ལམ་སྟོན་ཚུ་བྱིན་མི་འཛམ་གླིང་གི་བརྡ་འཕྲིན་ལམ་ལུགས་ཅིག་ཨིན་མས། རིམ་ལུགས་འདི་ལག་ལེན་འཐབ་སྟེ་རྒྱལ་ཁབ་ཀྱི་ཕྱི་ཁར་དངུལ་སྤྲོད་ལེན་བརྒྱ་ཆ་56འབད་མི་འདི་མཐོ་ཤོས་ཅིག་ཨིནམ་ད་རྒྱལ་ཁབ་ནང་ན་འབད་བ་ཅིན་བརྒྱ་ཆ་40ལྷགཔ་ཅིག་འབད་དེ་ཡོདཔ་ཨིན་མས། དེ་ལས་རྒྱལ་སྤྱིའི་དངུལ་སྤྲོད་ལེན་ལམ་ལུགས་དང་རྒྱལ་སྤྱིའི་ཤོག་བྱང་ཚུ་ལག་ལེན་འཐབ་སྟེ་དངུལ་སྤྲོད་ལེན་འབད་བ་ཅིན་བརྒྱ་ཆ་4དེ་ཅིག་ལས་བརྒལ་འབད་དེ་མེདཔ་ཨིན་མས། ཨིན་རུང་དངུལ་སྤྲོད་ལེན་གྱི་གྱངས་ཁ་མཐོ་ཤོས་ར་རྒྱལ་སྤྱིའི་ཤོག་བྱང་ཚུ་ལག་ལེན་འཐབ་སྟེ་འབད་དེ་ཡོདཔ་ཨིན་མས། དེ་ཡང་དངུལ་སྤྲོད་ལེན་བརྒྱ་ཆ་85འདི་རྒྱལ་སྤྱིའི་ཤོག་བྱང་ཚུ་ལག་ལེན་འཐབ་སྟེ་སྦེ་ཡོདཔ་ད་སུཝིཕཊ་གི་རིམ་ལུགས་བརྒྱུད་དེ་བརྒྱ་ཆ་7དེ་ཅིག་ལས་བརྒལ་མེདཔ་ཨིན་མས། ཏེ་ན་ཧིང་སྤྱི་ཟླ་10པ་དང་12པའི་བར་ན་དངུལ་སྤྲོད་ལེན་འབུམ་གཅིག་དང་སྟོང་ཕྲག་30ལྷགཔ་ཅིག་འབད་མི་འདི་སྤྱི་ལོ་2021སྤྱི་ཟླ་10པ་དང་12པའི་བར་ན་དང་ཕྱདཔ་ད་གསུམ་ལྟབ་མ་ལངམ་ཅིག་གིས་ཡར་སེང་སོང་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། མོང་སྒར་རྫོང་ཁག་འགྱུར་མེད་རྒེད་འོག་གི་གཡུས་ཚན་ཁག་ཚུ་ནང་ལུ་ཆུ་མ་ལང་མི་དཀའ་ངལ་ཡོད་མི་དེ་འཕྲུལ་ཆས་པམཔ་ལེ་ཤ་སྦེ་བཙུགས་ཏེ་ཆུ་འཐེན་ནི་གི་ལས་འགུལ་མཇུག་བསྡུ་ཡི་གི་ཤུལ་མ་སེལ་ཚུགས་ཏེ་སྦེ་འདུག། ཏེ་ལས་འགུལ་དེ་ཡང་ན་ཧིང་སྤྱི་ཟླ་9པའི་ནང་ལུ་མཇུག་བསྡུ་མི་དང་བསྟུན་ཏེ་མི་ཚུ་ལུ་རྩིས་སྤྲོད་ནུག། ད་རེས་ལས་འགུལ་དེ་གིས་གཡུས་ཚན་བཞི་གི་ཁྱིམ་གུང་པ་30དང་ལྷག་པ་གཉིས་ལུ་ཕན་ཐོགས་དོ་ཡོདཔ་ད་ལས་འགུལ་ཉམས་བཅོས་ཀྱི་ལཱ་ཚུ་ཡང་ཁོང་ར་གིས་ར་འབད་དོ་ཡོདཔ་ཨིན་མས། རྫོང་ཁག་རིན་བསྡུར་ཚོགས་ཆུང་གིས་ཆུའི་ལས་འགུལ་འདི་ན་ཧིང་སྤྱི་ཟླ་9པའི་སྤྱི་ཚེས་16ལུ་གཡུས་ཚན་བཞི་གི་མི་སེར་ཚུ་ལུ་རྩིས་སྤྲོད་ནུག། དངུལ་ཀྲམ་ས་ཡ་15མ་ལངམ་ཅིག་གནས་པའི་ལས་འགུལ་འདི་ཡང་ཆུའི་དམིགས་བསལ་གྱི་ལས་རིམ་གྱི་འོག་ལུ་ཁག་འབག་གི་ལཱ་ཅིག་སྦེ་འགོ་འདྲེན་འཐབ་ཡོདཔ་ཨིན་མས། ཏེ་ལས་འགུལ་འདི་ནང་སྨན་ཆུ་རི་ལས་མན་ཆད་ཕུ་ཚུན་ཚོད་ཆུ་དུང་མི་ཊར་1400འཐེན་ནི་དང་ས་གནས་ཁག་ཚུ་ནང་མཐུན་རྐྱེན་མ་འདྲཝ་ཚུ་དང་སྦྲགས་ཏེ་འཕྲུལ་ཆས་པམཔ་བརྒྱད་བཙུགས་ནི་ཚུ་ཚུད་དེ་འདུག། ཆུ་བསགས་བཞག་ནི་གི་ཊེང་ཀི་འདི་ཚུ་ཡང་ང་བཅས་ཀྱིས་མ་ལངམ་ལངམ་སྦེ་ཕར་ལུ་ད་རྐྱབ་སྟེ་ཡོད་ཟེར་ཞུ་དོ་ལགས། ད་ཡ་ཨ་ནི་མཇུག་མཐའ་མཇུག་ལུ་ར་ཐོག་ཁ་ལུ་འབད་བ་ཅིན་ང་བཅས་ཀྱིས་ཨིང་སྐད་ནང་ལུ་འབད་བ་ཅིན་རི་ཛར་བར་ཨ་ནི་སར་བིསི་ཊེང་ཟེར་ཞུ་མས་ལགས། ད་ལྟོ་ང་བཅས་ཀྱིས་ཆུ་ཕར་ལུ་བཞག་སྟེ་གི་སྦེ་ལགས། ཨ་ནཱ་ལུ་ཀེ་པ་སི་ཊི་འབད་བ་ཅིན་ཆུ་གི་ཡོངས་བསྡོམས་བསྡོམས་ཀྱི་ཆུ་75ཀིའུ་བིག་མི་ཊར་ཟེར་ཞུ་མས་ལགས། ད་སྟོང་ཕྲག་འབད་བ་ཅིན་ཡོདཔ་ཅིག་སྟོང་ཕྲག་77དེ་ཅིག་གི་རྩིས་ང་བཅས་ཀྱིས་ཡར་ལུ་ཆུ་བསགས་ཏེ་ཡོད་ཟེར་ཞུ་དོ་ལགས། ཏེ་མི་སེར་ཚུ་ལུ་ཆུ་དང་འབྲེལ་བའི་དཀའ་ངལ་འདི་སྦོམ་སྦེ་ར་ཡོད་མི་དང་བསྟུན་དཀའ་ངལ་འདི་སེལ་ནི་གི་དོན་ལས་མན་ཆད་ཕུ་གཡུས་ཚན་གྱི་ཆུའི་ལས་འགུལ་འདི་མོ་བཏབ་ཀྱི་ལས་འགུལ་ཅིག་སྦེ་འགོ་འདྲེན་འཐབ་ནུག། རྒེད་འོག་བདག་སྐྱོང་གི་ཧོངས་ལས་ཏེ་གཙོ་རིམ་བཟུང་སྟེ་གི་སྦེ་ད་ལྟོ་སྐབས་སུ་བབ་པ་ཅིག་ལས་འབད་བ་ཅིན་མོ་བཏབ་བཟུམ་ཅིག་སྦེ་ཨིན་ཟེར་ཞུ་ནི་ལགས། ཏེ་ག་དེ་སྦེ་འགྱོ་འོང་ག་རྩ་ལས་ར་སླབ་མི་ཤེས་པས་ཟེར་མནོ་སྟེ་གི་སྦེ་ད་ལྟོ་ཏེ་ས་གནས་སྦོ་ལོགས་ཁར་སྦེ་ང་བཅས་ར་ནཱ་ཆུ་འཐེན་ནི་གི་ལས་འགུལ་འདི་ནང་ལུ་ཆ་འཇོག་འབད་མི་འདི་དེ་ལས་བརྟེན་ཏེ་གི་སྦེ་ཨིན་ཟེར་ཞུ་ནི་ལགས། མི་ཚུ་གིས་སླབ་མི་ནང་ཧེ་མ་ཆར་ཆུ་ལས་བརྟེན་སྡོད་དོ་ཡོད་རུང་ད་རེས་སྟབས་བདེ་ཏོག་ཏོ་འགྱོ་སྟེ་ཡོད་ཟེར་བཤད་ཅི། ཨ་ཐ་ག་གོ་པ་ག་ཏུག་ནི་རང་ཨོ་ཉ་ཟོག་པ་ཅིག་གི་ལ་ཟེ་མེ་ག་ཏ་རང་། ཧེ་མ་ཆུ་མ་ལང་པའི་དཀའ་ངལ་འདི་སྦོམ་སྦེ་ར་ཡོདཔ་ལས་སྐྱིབས་ཀྱི་ཧོད་སྦོམ་ཚུ་འབག་སྟེ་ཆུ་དབོག་པར་འགྱོ་དགོ། གཞུང་གིས་ཆར་ཆུ་ཟིན་ནི་གི་དོན་ལས་ཆུ་མཛོད་ཁང་དང་སིན་ཊེགསི་ཚུ་གནང་མི་འདི་གིས་ཕན་སྦོམ་སྦེ་ར་ཐོགས་ཡི། ད་རེས་འཕྲུལ་ཆས་པམཔ་ཚུ་བཙུགས་ཏེ་ཡོདཔ་ལས་མི་ཚེ་གནས་སྟངས་འདི་ཧ་ལམ་གྱིས་ར་ཡར་དྲག་སོང་ཡི། ཆུ་དཀོན་པའི་དཀའ་ངལ་འདི་ང་ར་ཆུང་ཀུ་སྦེ་སྡོད་པའི་སྒང་ལས་ར་སྡོད་ཅི། ཨ་ནི་གནམ་མེད་ས་མེད་ཕན་ལམ་དོག་པོ་ཅིག་འོང་མ་ད་ཐམས་ཅད། དེ་ནང་ཆུ་ཚོད་སམ་བྷ་ང་དེ་ག་ཉེ་རི་ཝུན་མིང་དེ་པ་ཤ་ཤེག་པེ་ལ་རང་རི། ཧེ་མ་འབད་བ་ཅིན་ང་བཅས་ཀྱི་ཕམ་ཚུ་ཆུ་དབོག་པར་འགྱོ་ནི་གི་དོན་ལུ་དྲོ་པ་ཆུ་ཚོད་3ལས་ར་ལོང་དོ་ཡོད་པའི་ལོ་རྒྱུས་ཚུ་འདུག། ཏེ་དགོན་པ་ལུ་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་པའི་སྐབས་ཆུ་འདི་མེད་ཐབས་མེདཔ་ཅིག་ཨིན། ཤུལ་ལས་ཆུ་ཟིན་ནི་གི་དོན་ལས་ཧོད་ཚུ་བྱིན་མི་འདི་གིས་ཡང་ཕན་ཐོགས་ཅི། ད་རེས་ལས་འགུལ་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་པས། སོ་ར་ཨ་ནི་འོ་མ་ཨ་ཡེ་སྐུ་ལི་ས་ཀེན་དུ་བར་མཚམས་དུ་རུ་ཤེས་ཡིན་ནམ་སམ་ཕན་ཐོགས་པ་ལགས། ཕི་ལེག་ཤིབ་ད་ནི་གཞུང་གིས་སྦེ་ཏེ་ཝ་ཊར་པམཔ་འདི་ཚུ་བཙུགས་སྦེ་འབདཝ་ད་ལུ་ཏེ་ང་བཅས་ཆུ་འདི་གིས་ར་འབད་རུང་ཡང་ཏེ་ག་ཅི་ར་འབད་རུང་ཆུ་དཀའ་ངལ་ག་ནི་ཡང་མེདཔ་སྦེ་ཐོན་ཡི་ཟེར་ཞུ་དོ། ཏེ་ཨ་ནི་འབད་ནི་འདི་གིས་ད་ལྟོ་ང་བཅས་མན་ཆད་ཕུ་གཡུས་ཚན་འདི་ནང་ལུ་ཏེ་ཆུ་གི་དཀའ་ངལ་འདི་སེལ་ཚུགས་ཅི་ཟེར་ཞུ་ནི་ཨིན་ལགས། ཏེ་ཚེ་ཚེ་འདི་ཚུ་བཙུགས་ཏེ་གིས་ར་འབད་རུང་ཡང་འདི་ཚུ་ལཱ་འདི་ཚུ་ཡང་འབད་ཚུགས་ནི་མས་ལགས། མི་ཚུ་གིས་འཕྲུལ་ཆས་པམཔ་འདི་ཡུན་བརྟན་སྦེ་ལག་ལེན་འཐབ་ནི་གི་དོན་ལས་ལམ་སྟོན་ཅིག་ཡང་བཟོ་སྟེ་ཡོདཔ་ཨིན་པས། ཏེ་མི་ཚུ་དང་འཁྲིལཝ་ད་ད་རིས་ཀྱི་གློག་མེ་སྤྱོད་འཐུས་འདི་ཡང་སྤྱི་སྙོམས་ལུ་དངུལ་ཀྲམ་300དེ་རེ་ལུ་མར་ཕབ་སོང་སྟེ་ཡོདཔ་ཨིནམ་ད་ལས་འགུལ་འདི་ཡང་ལོ་30གི་རིང་ལག་ལེན་འཐབ་ཚུགསཔ་སྦེ་བཟོ་བཀོད་འབད་དེ་འདུག། ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། འབྲུག་དབང་པོ་སྐྱོན་ཅན་ཚོགས་སྡེ་གིས་མི་སྡེ་གྲོས་ཚོགས་དང་བརྡ་དོན་སྤྲོད་ལེན་ཚུ་ལེགས་ཤོམ་སྦེ་འབད་ནི་གི་དོན་ལས་འཕྲལ་ཁམས་ཅིག་ཁར་བདུན་ཕྲག་གཅིག་གི་རིང་འབྲུག་པའི་ལག་བརྡ་གི་སློབ་སྦྱོང་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་མོ་བཏབ་ཀྱི་སློབ་སྦྱོང་འདི་ནང་ལུ་སློབ་རིམ་12པ་དང་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་བརྩིས་ཏེ་མི་གྲངས་15གི་གྲལ་ཁར་གཏོགས་ཡོདཔ་ཨིན་མས། སློབ་སྦྱོང་འདི་གཙོ་བོ་ར་མི་སྡེ་གྲོས་ཚོགས་ཡར་དྲག་གཏང་ནི་དང་རྣམ་ཅོ་མ་གོ་མི་ཚུ་ལུ་བརྡ་དོན་སྤྲོད་ལེན་ཚུ་འབད་ནི་ནང་རྒྱབ་སྐྱོར་འབད་ཐབས་ལུ་དམིགས་ཏེ་འགོ་འདྲེན་འཐབ་ཡོདཔ་ཨིན་མས། དེ་སྒང་གྲལ་ཁར་གཏོགས་མི་ཚུ་གིས་མི་སྡེ་དང་བརྡ་དོན་སྤྲོད་ལེན་འབད་ནི་ནང་སྟབས་མ་བདེཝ་ཡོད་མི་དེ་སེལ་ཐབས་ལུ་ཁག་ཆེ་བའི་རིག་རྩལ་ཚུ་ལྷབ་ནི་གི་དོན་ལས་རྩ་གཞུང་ཆ་ཚང་ཅིག་བརྩམ་ནི་ནང་གྲལ་གཏོགས་འབད་ནུག། So before this, we had sign language courses. སློབ་སྦྱོང་ལས་རིམ་འདི་ཧེ་མ་ང་བཅས་ཀྱིས་ལས་བྱེདཔ་ཚུ་ལུ་ལག་བརྡ་ཚུ་སྟོན་བྱིན་ཡི། ད་རེས་གཞན་མི་མི་ཚུ་གི་དོན་ལས་ལག་བརྡའི་སློབ་སྦྱོང་ལས་རིམ་འགོ་འདྲེན་འཐབ་ནི་འདི་འགོ་དང་པ་ཨིན། དེ་གིས་སྦེ་མ་འོངས་པའི་ནང་ལས་རིམ་མ་འདྲཝ་ཚུ་འགོ་འདྲེན་འཐབ་ནི་ནང་ཕན་སྦོམ་སྦེ་ར་མཐོང་། Programs that we will design in the future. སློབ་སྦྱོང་ལས་རིམ་འདི་ནང་ཉམས་མྱོང་ཡོད་པའི་སློབ་སྟོན་པ་ཚུ་གིས་འབྲུག་པའི་ལག་བརྡ་མ་འདྲཝ་ཚུ་གི་སྐོར་ལས་སྟོན་བྱིན་ནུག། It's very difficult for deaf people to communicate with the རྣམ་ཅོ་མ་གོ་མི་ཚུ་གིས་མི་སྡེ་ནང་བརྡ་དོན་སྤྲོད་ལེན་ཚུ་འབད་ནི་ནང་གནམ་མེད་ས་མེད་ལཱ་ཁག་བཏངམ་ཨིན་མས། དེ་གིས་སྦེ་ན་གཞོན་ཚུ་ལུ་ལག་བརྡ་ཚུ་སྟོན་མི་དང་བསྟུན་ཁོང་ཆ་ཁྱབ་ཀྱིས་ལག་བརྡའི་ཐོག་ལས་བརྡ་དོན་སྤྲོད་ལེན་འབད་ས་མཐོངམ་ད་སེམས་དགའ་བས། It felt good that they were, like, interacting in sign language. ཏེ་ལས་རིམ་འདི་ནང་གྲལ་ཁར་གཏོགས་མི་ཚུ་གིས་ཁོང་རའི་ཉམས་མྱོང་ཚུ་བཤད་མི་ནང་། I became interested ever since the BSHL app came out. BHSL ཟེར་མི་འགྲུལ་འཕྲིན་རིམ་ལུགས་འདི་ཐོན་པའི་ཉིནམ་ལས་ར་ལག་བརྡ་འདི་ལྷབ་ནི་ནང་སྤྲོ་བ་སྐྱེས་ཏེ་འོང་ཡི། ཏེ་རིམ་ལུགས་འདི་ག་ར་ཡིག་འབྲུ་ནང་འབདཝ་ལས་འགོ་ཐོག་ལུ་ལག་ལེན་འཐབ་ནི་ནང་ལཱ་ཁག་བཏང་ཡི། ང་ར་ན་གཞོན་གྱི་གོ་བརྡ་སྤྲོད་མི་ཅིག་འབདཝ་ལས་ཡིག་འབྲུ་འདི་ཚུ་ལས་བརྗོད་ཚིག་བཟོ་ནི་གི་རེ་བ་ཡོད། ཡོན་ཏན་ཐོབ་པའི་ཤུལ་མ་རྣམ་ཅོ་མ་གོ་མི་ཚུ་ཕྱད་པའི་སྐབས་བརྡ་དོན་སྤྲོད་ལེན་ཚུ་སྟབས་བདེ་ཏོག་ཏོ་སྦེ་འབད་ཚུགས་པའི་རེ་བ་ཡོད། Regarding the subject matter that I advocate on. ངལ་གསོའི་སྐབས་ལུ་ཨ་བཟུམ་སྦེ་གོ་སྐབས་ཅིག་ཐོབ་པའི་སྒང་ལས་ཏེ་གོ་སྐབས་འདི་བཟུམ་འདི་ཨ་རྟག་ར་འོང་ནི་མིན་ནུག་སྨོ་ལགས། ཏེ་འོང་མི་སྒང་ལས་ལེན་དགོ་པས་ཟེར་མནོ་སྦེ་ར་ཏེ་ཉིནམ་ཟེརཝ་ད་ངེའི་ཨའི་ཨ་ཙི་ལུས་ལུ་ཨ་ཙི་མ་བདེ་ནི་འདི་གིས་སྟབས་མ་བདེཝ་ཅིག་ཡོད་ནི་འདི་གིས་ཏེ་ང་ར་ཏེ་ད་ལུས་ལུ་སྟབས་མ་བདེ་མི་མི་གཞན་མི་ཚུ་དང་གཅིག་ཁར་ག་དེ་སྦེ་འབྲེལ་བ་འཐབ་ན་ཏེ་ད་དང་པ་ད་ནཱ་BHSL སྨོ་ལགས། Bhutan Sign Language ལྷབ་པའི་སྒང་ལས་ཏེ་ད་མི་ཌེཕ་མི་ཚུ་གཅིག་ཁར་རྐྱངམ་ཅིག་མེན་པར་ཏེ་ད་གཟུགས་ལུ་ཨ་ནི་སྟབས་མ་བདེཝ་ཡོད་མི་མི་སོ་སོ་ཚུ་དང་གཅིག་ཁར་ག་དེ་སྦེ་འབྲེལ་བ་འཐབ་ན་ཨ་ནི་ཚུ་ག་ར་ང་གིས་ཤེས་ཚུགསཔ་ཅིག་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་གཞན་མི་ཚུ་གིས་ར་འབད་རུང་སློབ་སྦྱོང་ལས་རིམ་འདི་གིས་དབང་པོ་སྐྱོན་ཅན་དང་འབྲེལ་བའི་གནད་དོན་ཚུ་གི་ཐད་ཁར་འབྲེལ་ཐག་ཚུ་བཅད་ནི་ནང་ཕན་ཐོགས་ནི་མས་ཟེར་བཤད་ཅི། ཏེ་ད་དབང་པོ་ལུ་སྐྱོན་ཡོད་མི་མི་ཚུ་ལུ་ཡང་ཁོང་ལུ་ད་ཁ་གིས་སླབ་སྟེ་ཁོང་ཧ་མ་གོ་སྟེ་འབད་རུང་ཏེ་ད་ང་བཅས་BHSL ལྷབ་དོ་བཟུམ་སྦེ་ལགཔ་གི་རྟགས་རེ་བསྟན་སྦེ་ག་དེ་སྦེ་ཨིན་ན་ཟེར་ཁོང་ལུ་དྲི་ཚུགས་པ་ཅིན་ཏེ་ཁོང་གི་མནོ་བསམ་བཏང་ཐངས་འདི་ང་བཅས་ཀྱིས་ཧ་གོ་ཚུགས་པས་ལགས། ཏེ་འདི་ང་བཅས་སྲིད་བྱུས་ནང་བཙུགས་ཚུགས་པ་ཅིན་ཏེ་ང་བཅས་དབང་པོ་ལུ་སྐྱོན་མེད་མི་ཚུ་གིས་རྐྱངམ་ཅིག་མེན་པར་ཁོང་དབང་པོ་སྐྱོན་ཡོད་མི་ཚུ་གིས་ཡང་ཧ་གོ་ཚུགས། མི་ནི་དབང་པོ་སྐྱོན་ཡོད་མི་རྒྱལ་ཁབ་ནང་ཡོད་མི་མི་ཚུ་གིས་ཡང་ཁོང་ཚུ་ཨ་ཙི་ཏེ་ད་ང་བཅས་འདི་སོ་སོ་སྦེ་བཞགཔ་མེན་པར་ང་བཅས་ད་རྒྱལ་ཁབ་ནང་མི་ཨིནམ་བཟུམ་སྦེ་ར་བརྩིཝ་མས་ཟེར་མནོ་སྦེ་མནོ་བསམ་བཏང་ཐངས་ཅིག་འགྱོ་དོ་འོང་ཟེར་མནོ་ཡི་ལགས། ཏེ་དབང་པོ་སྐྱོན་ཅན་ཚོགས་སྡེ་དང་འཁྲིལཝ་ད་མོ་བཏབ་ཀྱི་སློབ་སྦྱོང་ལས་རིམ་ནང་གྲལ་ཁར་གཏོགས་མི་མང་སུ་ཅིག་འོང་ཡོདཔ་ལས་མ་འོངས་པའི་ནང་ལག་བརྡ་ལྷབ་ནི་གི་སྤྲོ་བ་ཡོད་མི་ཚུ་ལུ་དེ་བཟུམ་གྱི་ལས་རིམ་ཚུ་འགོ་འདྲེན་འཐབ་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཡུ་རོབ་གཅིག་བསྡོམས་ཚོགས་པའི་གནམ་གཤིས་འགྱུར་བའི་ཞབས་ཏོག་དང་འཁྲིལཝ་ད་འཛམ་གླིང་ནང་ལུ་གནམ་གཤིས་འགྱུར་བ་ལས་བརྟེན་ཏེ་དུས་ཅི་སྤྱི་ཟླ་དང་པའི་ནང་ལུ་ཚ་དྲོད་ཡར་སེང་མཐོ་ཤོས་ཅིག་སྦེ་སོང་སྟེ་ཡོདཔ་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལ་བ་ཅིན་སྤྱི་ལོ་2021གི་སྤྱི་ཟླ་དང་པའི་ནང་ཚ་དྲོད་ཡར་སེང་མཐོ་ཤོས་འགྱོ་སྟེ་ཡོདཔ་སྦེ་ཐོ་བཀོད་འབད་མི་དང་ཕྱདཔ་ད་ཧེ་མ་གི་ཟླཝ་ནང་ཡར་སེང་མང་སུ་ཅིག་སོང་ནུག་ཟེར་ཨིན་མས། ཡུ་རོབ་གཅིག་བསྡོམས་ཚོགས་པ་དང་འཁྲིལ་བ་ཅིན་ཧེ་མའི་ཟླཝ་ནང་དྲོད་ཤུགས་ཡར་སེང་འགྱོ་མི་དེ་ཡང་མི་ཚུ་ལས་བརྟེན་གནམ་གཤིས་འགྱུར་བ་འགྱོ་མི་དང་ཨེལ་ནི་ནོ་གི་འགྱུར་བ་ལས་བརྟེན་ཨིནམ་སྦེ་བཀོད་དེ་འདུག། ཏེ་གནམ་གཤིས་འགྱུར་བའི་ཞབས་ཏོག་གིས་སྤྱི་ལོ་2023ལུ་འཛམ་གླིང་གི་དྲོད་ཤུགས་དེ་ཌིག་རི་སེལ་སི་ཡཱས་ཕྱེད་དང་གཉིས་མ་ལངམ་ཅིག་ཐོ་བཀོད་འབད་མི་དང་བསྟུན་དྲོད་ཤུགས་མཐོ་ཤོས་ཀྱི་ལོ་སྦེ་གསལ་བསྒྲགས་འབད་ནུག། དེ་ཡང་ཞབས་ཏོག་དེ་གིས་བཀོད་མི་ནང་ཧེ་མའི་ལོ་ཚུ་དང་ཕྱདཔ་ད་སྤྱི་ཟླ་དྲུག་པའི་ནང་ལས་དྲོད་ཤུགས་ཀྱི་ཚད་གཞི་དེ་ཡར་སེང་སོང་སྟེ་ཡོདཔ་ཨིན་མས། ཏེ་ཞབས་ཏོག་འདི་དང་འཁྲིལཝ་ད་ཚ་དྲོད་ཡར་སེང་འདི་མར་ཕབ་འབད་ནི་གི་དོན་ལས་ཐབས་ཤེས་ཟེར་རུང་ར་བཙོག་རླུང་མར་ཕབ་འབད་ནི་འདི་ར་ཨིན་ཟེར་བཤད་ཅི། འདི་དང་གཅིག་ཁར་ཡུ་ཨེསི་གི་ཚན་རིག་མཁས་པ་ཚུ་གིས་འབད་བ་ཅིན་ན་ཧིང་དང་ཕྱདཔ་ད་དུས་ཅི་གི་དྲོད་ཤུགས་ཀྱི་ཚད་གཞི་འདི་མང་སུ་ཅིག་ཡར་སེང་འགྱོ་ནི་བཟུམ་ཅིག་ཡོད་ཟེར་ཨིན་མས། ཏེ་འཛམ་གླིང་གི་འགོ་ཁྲིདཔ་ཚུ་གིས་གནམ་གཤིས་འགྱུར་བ་ལས་བརྟེན་སྟབས་མ་བདེཝ་ཚུ་ཐོན་མི་བཅུག་ནི་གི་དོན་ལས་སྤྱི་ལོ་2015ལུ་པེ་རིས་ཀྱི་གན་ཡིག་ནང་འཛམ་གླིང་གི་དྲོད་ཤུགས་འདི་ཌིག་རི་སེལ་སི་ཡཱས་ཕྱེད་དང་གཉིས་ཀྱི་འོག་འཇུག་བཞག་ནི་སྦེ་ཁས་བླངས་འབད་ཡོདཔ་ཨིན། མ་གཞི་ཟླཝ་12ཀྱི་ནང་འཁོད་ཚ་དྲོད་ཡར་སེང་གི་ཚད་གཞི་འདི་ཌིག་རི་སེལ་སི་ཡཱས་ཕྱེད་དང་གཉིས་ལས་ལྷག་སྟེ་ཡོད་རུང་སྤྱིར་སྙོམས་ཀྱི་དྲོད་ཤུགས་འབདཝ་ལས་གན་ཡིག་འདི་ལས་འགལ་བ་མེདཔ་ཨིན་མས། ཚན་རིག་མཁས་མཆོག་ལ་ལུ་ཅིག་གིས་འབད་བ་ཅིན་དམིགས་གཏད་འདི་དངོས་སུ་སྦེ་འགྲུབ་མི་ཚུགས་ནི་ཨིན་རུང་གཞུང་ཚུ་གིས་ཚ་དྲོད་མར་ཕབ་འབད་ནི་གི་དོན་ལས་ནག་རླུང་མར་ཕབ་འབད་ནི་ནང་མགྱོགས་སུ་ཅིག་སྦེ་དང་ལེན་འབད་དགོཔ་འདུག་ཟེར་ཨིན་མས། ཏེ་གནམ་གཤིས་མཁས་མཆོག་ཚུ་གིས་གནམ་གཤིས་འགྱུར་བ་འགྱོ་མི་འདི་ཡང་མི་ཚུ་གིས་ནག་རླུང་དང་བཙོག་རླུང་ཐོན་ནི་གི་ཐོན་སྐྱེད་ཚུ་ལག་ལེན་འཐབ་ནི་འདི་གིས་ཨིནམ་སྦེ་བཤདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱི་སྒྲིང་ཁྱིམ་སྒོ་འབྱེད་ཀྱི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། རྒྱལ་གཞུང་དངུལ་ལས་དབང་འཛིན་དང་འཁྲིལཝ་ད་ན་ཧིང་སྤྱི་ཟླ་10པ་དང་12པའི་བར་ན་དངུལ་ཀྲམ་ཐེར་འབུམ་21ལྷགཔ་ཅིག་གནས་པའི་རྒྱལ་སྤྱིའི་དངུལ་སྤྲོད་ལེན་ཚུ་འབད་དེ་ཡོདཔ་ཨིན་མས། ཡུ་རོབ་གཅིག་བསྡོམས་ཚོགས་པ་དང་འཁྲིལ་བ་ཅིན་འཛམ་གླིང་ནང་ལུ་གནམ་གཤིས་འགྱུར་བ་ལས་བརྟེན་ཏེ་སྤྱི་ཟླ་དང་པའི་ནང་ལུ་ཚ་དྲོད་ཡར་སེང་མཐོ་ཤོས་ཅིག་སྦེ་སོང་སྟེ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ས་ཁ་མཐོ་སའི་ས་གནས་ཚུ་ནང་ལུ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ནང་ལུ་ས་སྨུག་སྤུབས་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ནི་དང་དེ་བཟུམ་སྦེ་མི་དབང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་སྤུ་ན་ཁ་རྫོང་ཁག་འབྲུག་འཕྲིན་ལས་སྒང་ལྷ་ཁང་ནང་ལུ་རང་ཟླ་དང་པའི་ཚེས་4ལས་8ཚུན་གྲྭ་ཚང་བླམ་དང་སློབ་གྲྭ་དེ་ལས་སློབ་དཔོན་རྩིས་འབྲེལ་དབུ་བཞུགས་ཀྱི་ཐོག་ལས་ལོ་ལྟར་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་འདོད་ཡོད་མི་ཚུ་གིས་རང་ཟླ་དང་པའི་ཚེས་3གྱི་ཕྱི་རུ་རང་སོའི་གཟིམ་ཆ་དེ་ལས་ཞལ་ཕྱག་དང་ཞལ་རས་ཚུ་བསྣམས་ཏེ་མཇལ་གནང་ཟེར་ཞུ་བ་འབདཝ་ཨིན་མས། གཡུས་སྦྲའི་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་19ལས་འཐུས་དངུལ་ཀྲམ་20000སྦེ་ཉིན་གྲངས་15གི་རིང་ལུ་རྒྱ་གར་གྱི་གནས་རྩ་ཅན་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཐོ་བཀོད་དང་ཁ་གསལ་གྱི་དོན་ལུ་178046421དང་17150404ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་དུས་ཅི་གནས་སྐོར་རྒྱུག་སྦེ་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གཡའ་ཤ་ནག་པོ་ཡ་ར་ཎི་གི་གནས་དང་རིང་བསྲེལ་མཆོད་རྟེན་འཕགས་པ་ཤིང་ཀུན་བྲག་ཕུག་མ་རི་ཏི་ཀ་ལུམ་བི་ནི་དེ་ལས་ཆུ་མིག་བྱང་ཆུབ་ལ་སོགས་པའི་གི་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་སྤྱི་ཟླ་2པའི་གི་སྤྱི་ཚེས་20གི་ནང་འཁོད་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཨེ་པི་ལྟ་བཤལ་ལས་སྡེ་གིས་ད་ལྟོ་ཚུན་སི་རི་ལང་ཀ་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་བཞིན་དུ་ཡོདཔ་ལས་ད་རུང་ཡང་སི་རི་ལང་ཀ་ལུ་གནས་སྐོར་ཐེངས་གསུམ་པ་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་འགོ་འདྲེན་པ་པདྨ་བསྟན་འཛིན་ལུ་17600667དང་ཡང་ན་ཡིག་ཚང་དང་གཅིག་ཁར་1784568ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་2པའི་སྤྱི་ཚེས་25ལས་ཉིན་གྲངས་18ཀྱི་རིང་ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་ལ་སོགས་པའི་གནས་རྩ་ཅན་ཚུ་དང་ཉིན་གྲངས་12ཀྱི་རིང་ལུ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཁམས་གསུམ་དབང་འདུས་ཆོས་ཀྱི་ཕོ་བྲང་རྫོང་ཆེན་དཔལ་ལྡན་བླ་མ་ཞབས་དྲུང་རིན་པོ་ཆེའི་སྟོང་འཁོར་ལྷ་ཁང་ནང་ལུ་སྦེ་གཞུང་གྲྭ་ཚང་གི་གཙུག་ལག་སློབ་དཔོན་མཆོག་གི་དབུ་བཞུགས་ཐོག་རབ་སྡེའི་བླམ་གནས་བརྟན་དང་དགེ་འདུན་པ་ཞལ་གྲངས་150ལྷག་ཙམ་གྱིས་ཞབས་དྲུང་དག་སྣང་མའི་སྒྲུབ་ཆེན་ཐེངས་དང་པ་དེ་རྒྱལ་ཁབ་དང་བསྟན་སྤྱིའི་སྐུ་རིམ་ལུ་དམིགས་ཏེ་རང་ཟླ་12པའི་གནམ་གང་ལས་རང་ཟླ་དང་པའི་ཚེས་6ཚུན་ཉིན་གྲངས་བདུན་གྱི་རིང་ཚོགས་གནང་ནི་ཟེར་ཨིན་མས། ཆོ་འཕྲུལ་ཟླ་བའི་དུས་བཟང་ཁྱད་པར་ཅན་དང་འབྲེལ་རང་ཟླ་12པའི་གནམ་གང་ལས་འགོ་བཙུགས་རང་ཟླ་དང་པའི་ཚེས་16ཚུན་སྟེང་ཆེན་ཆོས་གླིང་མཐོ་རིམ་བཤད་གྲྭའི་བཙུན་མ་80ལྷག་ཙམ་གྱིས་རྒྱལ་ཁམས་ཀྱི་སྐུ་རིམ་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་ཆ་བརྒྱད་དང་བཀའ་འགྱུར་དག་ཚར་ལྷག་གནང་ནི་ཨིནམ་ལས་དད་ཅན་སྦྱིན་བདག་ཡོངས་ཐུགས་སྨོན་གནང་མ་བྱོན་གནང་ཟེར་ཞུ་ནི་དང་གཅིག་ཁར་ཁ་གསལ་གྱི་དོན་ལུ་173424དང་17639015ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་2པའི་སྤྱི་ཚེས་19ལས་ཉིན་གྲངས་11གི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ཡང་ལེ་ཤོད་རྟ་མ་ལུས་སྦྱིན་དེ་ལས་མཆོད་རྟེན་བྱ་རུང་ཁ་ཤོར་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17334744གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་རེ་ཌིའོ་སྒྲིང་ཁྱིམ་ནང་ཅིག་རྐྱབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་14དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། གཞལམ་སྒང་རྫོང་ཁག་ཀྲོང་རྒེད་འོག་གཡུས་རྟ་མ་ལས་སྐྱེས་ལོ་55ཁྲག་དེ་ཨོ་པོ་ཟི་ཊིབ་འབད་མི་ངོ་མིང་བསོད་ནམས་ཕུན་ཚོགས་དེ་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་ཨོ་པོ་ཟི་ཊིབ་སྐྱེས་ལོ་22ལས་60གི་བར་ན་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་གི་ཞལ་འདེབས་གནང་འདོད་ཡོད་མི་ཚུ་གིས་17483532དང་17493753གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ནཱ་བུའི་འགྲུལ་འཛིན་འབྲེལ་སྒྲ་ཐོབ་ཆ་འདི་བཟོ་དོ་ཟེར་བའི་ཚ་གྱང་ཡོད་ག། ཚད་མེད་ཁེ་ཏོག་ཏོ་བློ་གཏད་ཚུགས་པའི་བློ་རིག་ཡོངས་འབྲེལ་འབྲེལ་སྒྲ་དང་མཐུན་འབྲེལ་འབད་ནིའི་རེ་བ་ཡོད་ག། ཡོད་པ་ཅིན་བློ་རིག་སླར་སྤྱོད་རྒྱུན་ལམ་ཨིན་ཊར་ནེཊ་ལིསཊ་ལའིན་ཟེར་མི་འདི་ནཱ་བུ་གི་དོན་ལུ་གདམ་ཁ་དྲག་ཤོས་ཅིག་ཨིན། བློ་རིག་སླར་སྤྱོད་རྒྱུན་ལམ་ཟེར་མི་འདི་ནཱ་བུའི་དགོས་མཁོ་དང་འཁྲིལ་འགྱོ་ཚད་འགྱུར་མེད་ཡོད་པའི་ཆེད་དུ་བསྔོ་བའི་བློ་རིག་ཡོངས་འབྲེལ་གྱི་མཐུན་ལམ་ཅིག་ཨིན། སླར་སྤྱོད་རྒྱུན་ལམ་ཞབས་ཏོག་འདི་ཚོང་འབྲེལ་དང་རང་གི་ཁྱིམ་ནང་གློག་ཐོག་ལཱ་འབད་བའི་སྐབས་བློ་རིག་ཡོངས་འབྲེལ་ཞབས་ཏོག་བཟུམ་སྦེ་འབྲེལ་སྒྲ་གི་ཚད་བཟོ་སྟེ་མེདཔ་ལས་དུས་ནམ་ར་འབད་རུང་གནས་སྡུད་ཕབ་ལེན་གྱི་ཞབས་ཏོག་ཚུ་རྒྱུན་ཆད་མེད་པར་ཡོད་པའི་ཁར་འབྲེལ་སྒྲ་བཟོ་ནི་ཟེརཝ་ཡང་མེདཔ་ཨིན། ད་རེས་འབྲུག་བརྒྱུད་འཕྲིན་ཚད་དང་བཀྲ་ཤིས་བརྒྱུད་འཕྲིན་ཚད་དེ་ལས་ས་གནས་ཡོངས་འབྲེལ་ཞབས་ཏོག་བྱིན་མི་ཚུ་གིས་བློ་རིག་སླར་སྤྱོད་རྒྱུན་ལམ་གྱི་ཞབས་ཏོག་ཚུ་གོང་ཚད་གཅིག་བ་གཅིག་ཁེཝ་སྦེ་བྱིན་པའི་བསྒང་ར་ཡོདཔ་ཨིན། ལྷག་པར་དུ་བློ་རིག་སླར་སྤྱོད་རྒྱུན་ལམ་འདི་ཁྲོམ་ཚོགས་དང་དེའི་མཐའ་འཁོར་ལུ་ཡོད་པའི་ས་གནས་ཆ་མཉམ་དང་གཞན་མཐུད་ཚུགས་པའི་ས་གནས་ཚུ་ལས་ཞབས་ཏོག་འདི་ཐོབ་ཚུགསཔ་ཨིན། འདི་གི་སྐོར་ལས་ཁ་གསལ་མཁྱེན་འདོད་ཡོད་པ་ཅིན་ཁྱོད་རའི་ས་གནས་ཁར་ཡོད་པའི་བརྒྱུད་འཕྲིན་དང་བློ་རིག་ཡོངས་འབྲེལ་གྱི་ཞབས་ཏོག་བྱིན་མི་ཚུ་དང་གཅིག་ཁར་འབྲེལ་བ་མཛད་གནང་། ཞབས་ཏོག་བྱིན་མི་ཚུ་དང་འཁྲིལ་ད་རིམ་བཞིན་དུ་བློ་རིག་རིན་གོང་འདི་ཚད་མ་འདྲཝ་སྦེ་ཡོདཔ་ཨིན། རིན་གོང་ཚུ་ག་དེ་སྦེ་ར་གནསཔ་ཨིན་ན་ཞབས་ཏོག་བྱིན་མི་ཁོང་ར་ཡོངས་འབྲེལ་འཆར་སྒོ་ལས་ཐོབ་ཚུགས། ད་ནཱ་བུ་ནེ་སྦེ་ར་མ་བཞུགས་པར་བློ་རིག་སླར་སྤྱོད་རྒྱུན་ལམ་འདི་ད་རིས་ར་ལེན་གནང་། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ང་བཅས་ར་གི་རྒྱལ་ཁབ་ནང་ལུ་ལོ་རྒྱུས་ཅིག་ག་ཅི་ར་སླབ་རུང་ཡང་དཔལ་འབྱོར་གོང་འཕེལ་གྱི་ལོ་རྒྱུས་སླབ་ཨིན་པས་ཟེར་ཞུ་ནི། དཔལ་འབྱོར་གོང་འཕེལ་གྱི་གནས་སྟངས་འདི་སྒྲིང་སྒྲིང་ཐལ་དགོཔ་འདྲཝ་ཅིག་འབད་བ་ཅིན་ང་བཅས་སྒེར་སྡེ་གོང་འཕེལ་འདི་མནོ་དོ་བཟུམ་སྦེ་འཆར་གཞི་བརྩམ་དོ་བཟུམ་སྦེ་དམིགས་པ་བསྐྱེད་དོ་བཟུམ་སྦེ་འགྱོ་དགོ་ནི་ཨིན་པས་ཟེར་ཨིན་ཞུ་ནི། ཨིན་དེ་གིས་སྦེ་འབད་རུང་ད་རིས་སྒེར་སྡེ་ནང་ལུ་སྟབས་མ་བདེཝ་ལེ་ཤ་ཡོད་པའི་གི་གྲལ་ཁ་ལས་སྟབས་མ་བདེཝ་ཅིག་འདི་ཁྲིམས་དང་སྲིད་བྱུས་ལམ་ལུགས་འདི་ཚུ་བདེ་སྒྲིག་འབད་མ་ཚུགསཔ་ལས་བརྟེན་ཏེ་གིས་སྦེ་སྒེར་སྡེ་གི་ཕྱག་ལཱ་གནངམ་ད་ལུ་འཆར་གཞི་དང་འཁྲིལ་ཏེ་འགྱོ་མ་ཚུགསཔ་དེ་བཟུམ་སྦེ་དམིགས་པ་བསྐྱེད་མི་དང་འཁྲིལ་ཏེ་འགྱོ་མ་ཚུགས་པའི་གི་དཀའ་ངལ་ཐོན་ཏེ་ཡོདཔ་ཨིནམ་ང་བཅས་ག་ར་གིས་ཤེས་ཟེར་ཞུ་ནི། ཨིན་དེ་གིས་སྦེ་འབད་རུང་ད་རེས་སྤྱི་ཚོགས་བཞི་པའི་གི་གཞུང་དབུ་བརྙེསཔ་ཅིག་ར་ཉིནམ་དང་པའི་ནང་ལུ་ཕྱག་ལཱ་ལེ་ཤ་གནང་བའི་གི་གྲལ་ཁ་ལས་གཅིག་འདི་ང་བཅས་ར་སྒེར་སྡེ་གི་ཚོང་ལཱ་འདི་ཚུ་ལེགས་ཤོམ་འགྱོ་ནི་གི་དོན་ལུ་སྲིད་བྱུས་ལེགས་བཅོས་འབད་དགོཔ་བསྐྱར་ཞིབ་འབད་དགོཔ་འདི་ཚུ་གི་བཀོད་རྒྱ་ཅིག་གནང་འབདཝ་ད་ད་རེས་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་གཙོས་ཏེ་གིས་སྦེ་སྒེར་སྡེ་ཚུ་ཐེམ་ཐེ་ཁ་ལས་ཕར་ཏེ་གྲོས་བསྟུན་འདི་ཚུ་འབད་བསྐྱར་ཞིབ་འདི་ཚུ་འབད་བའི་གི་རིམ་པ་གནས་སྟངས་འདི་ཚུ་ང་བཅས་ཀྱིས་མཐོངམ་ཨིན་པས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ད་རེས་ང་ར་གིས་སྒེར་སྡེ་གོང་འཕེལ་ལུ་གཞི་བཟུང་སྟེ་གིས་སྦེ་སྟབས་བདེཝ་དང་མ་བདེཝ་ཚུ་ག་ཅི་ར་ཡོད་ག། ད་ལས་ཕར་གཞུང་དང་གཅིག་ཁར་ཕྱག་གཅིག་ཁར་མཐུད་དེ་གིས་སྦེ་ཕྱག་ལཱ་གནང་ནི་གི་དོན་ལུ་སྒེར་སྡེ་གི་ཁ་ཐུག་ལས་རེ་བ་རེ་ཆེ་ཚུ་ག་དེ་སྦེ་ར་བསྐྱེད་དོ་ག། སྲིད་བྱུས་ལེགས་བཅོས་འབད་དགོཔ་འདྲཝ་ཅིག་འབད་བ་ཅིན་སྒེར་སྡེ་གི་ཁ་ཐུག་ལས་རྒྱབ་སྣོན་འདི་ཚུ་ག་ཅི་ར་བསྐྱེད་པའི་ནང་གུ་གཞི་བཟུང་སྟེ་གིས་སྦེ་ལས་རིམ་ཅིག་འགོ་འདྲེན་སྒྲིག་སྟེ་གིས་སྦེ་ཕུལ་གེ་ཟེར་ཞུ་ནི། དེ་གི་དོན་ལུ་ང་ར་གི་སྐུ་མགྲོན་དང་པ་འདི་ཨིན་པ་ཅིན་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་སྲིད་འཛིན་རྟ་མགྲིན་དབང་ཕྱུག། ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་གནང་མི་ལུ་བྱོན་པ་ལེགས་སོ་ཡོད་ཟེར་ཞུ་ནི། དེ་བཟུམ་སྦེ་འབྲུག་ལག་བཟོ་ཚོགས་པ་གི་བཀོད་ཁྱབ་མདོ་ཆེན་ཆོས་དོན་རྡོ་རྗེ་བྱོན་པ་ལེགས་སོ་ཡོད་ལགས། དེ་བཟུམ་སྦེ་ར་ང་ ང་བཅས་ར་V4GCP ཟེར་མི་ལས་འགུལ་ཅིག་གཞི་བཙུགས་འབད་དེ་གིས་སྦེ་ད་ལྟོ་ཟླ་ངོ་གཅིག་མ་ལང་ལས་འགུལ་འདི་གི་འཛིན་སྐྱོང་པ་ང་བཅས་ཁམས་པ་ནཱ་བྱོན་ཏེ་གིས་སྦེ་ནཱ་གསུམ་ཆ་ར་ལུ་ད་རེས་དུས་ཚོད་བཏོན་ཏེ་གིས་སྦེ་རྒྱང་བསྒྲགས་ཁང་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ་ཡོད་ཟེར་ཞུ་ནི་ཨིན་ལགས། ད་ང་ད་ཅི་ཞུ་དོ་བཟུམ་སྦེ་ཨིན་ལགས། གོང་ལས་ཞུ་དོ་བཟུམ་སྦེ་ང་ར་གི་དྲི་བ་དང་པ་འདི་ནཱ་འབྲུག་ཚོང་དང་བཟོ་གྲྭ་ཚོགས་སྡེ་ལུ་ཞུ་དགོ་ནི་ཨིན་པས་ཟེར། ང་བཅས་ར་གི་སྒེར་སྡེ་འདི་མནོ་དོ་བཟུམ་སྦེ་དམིགས་པ་བསྐྱེད་དོ་བཟུམ་སྦེ་འཆར་གཞི་བརྩམ་དོ་བཟུམ་སྦེ་འགྱོ་མ་བཏུབ་མི་འདི་ཁྲིམས་དང་སྲིད་བྱུས་ལམ་ལུགས་འདི་ཚུ་བདེ་སྒྲིག་འབད་མ་ཚུགསཔ་ལས་བརྟེན་ཏེ་གིས་སྦེ་ཨིན་ཟེར། ཨིན་རུང་ཡང་ད་རེས་གཞུང་དབུ་བརྙེསཔ་ཅིག་ར་གཞུང་གིས་ཨ་ནི་བཟུམ་མའི་གི་སྲིད་བྱུས་འདི་ཚུ་ལེགས་བཅོས་དང་བསྐྱར་ཞིབ་འབད་ནི་གི་དོན་ལུ་བཀོད་རྒྱ་ཅིག་གནང་འབདཝ་ད་ལུ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་དེ་འཕྲོ་ལས་གོ་སྐབས་བཟུང་སྟེ་གིས་སྦེ་ཕྱག་ལཱ་ཅིག་ག་ཅི་གནང་དོ་ག་ཟེར། ལགས། ད་ད་རེས་གཞུང་གིས་ཏེ་ད་ང་བཅས་ལུ་བཀའ་རྒྱ་ཕེབས་ལགས། ཏེ་བཀའ་རྒྱ་ཕེབས་མི་འདི་ནཱ་གིས་གསུང་དོ་བཟུམ་སྦེ་ཏེ་ང་བཅས་ར་གི་སྲིད་བྱུས་དང་ཁྲིམས་དང་དེ་ལས་ད་པོ་ལི་སི་འདི་ཚུ་གིས་སྦེ་ཏེ་སྟབས་མ་བདེ་བར་ང་བཅས་ར་ཚོང་རྐྱབ་མི་གི་ཚོང་པ་ཡོངས་འདི་ཏེ་སྟབས་མ་བདེ་བར་ཏེ་ཚོང་རྐྱབ་མ་ཚུགས་ཟེར་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ད་རུང་ད་རེས་ཀྱི་གཞུང་མི་རྗེ་བློན་ཆེན་གྱིས་ཏེ་ཁོ་ར་ཧེ་མ་ལོ་ལྔ་གཞུང་ཕྱག་ཞུ་ཞུ་གི་ཉམས་མྱོང་གིས་སྦེ་ཏེ་ག་དེམ་ཅིག་མཁྱེན་ཏེ་སྦེ་ཏེ་དེ་གནམ་མེད་ས་མེད་ཁག་ཆེ་ཟེར་ཏེ་ཁོ་ར་གི་ཐུགས་ཀྱིས་ཏེ་ད་ཨ་ནི་མཁྱེན་ཏེ་སྦེ་ཏེ་ད་རེས་བཀའ་རྒྱ་གནང་མི་འདི་གིས་འདི་ཏེ་ང་བཅས་ལུ་ཕན་ཐབས་སྦོམ་སྦེ་ར་འོང་ཡི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་འཕྲོ་མཐུད་དེ་གིས་སྦེ་ནཱ་ལུ་ཞུ་གེ། ད་ལྟོ་ལས་འགུལ་འཛིན་སྐྱོང་པ་ལུ་ཞུ་དགོ་ནི་མས་ལགས། V4GCP ཟེར་མི་ལས་འགུལ་ཅིག་གཞི་བཙུགས་འབད་དེ་གིས་སྦེ་ད་ཅི་གོང་ལུ་ཞུ་དོ་བཟུམ་སྦེ་ད་ལྟོ་ཟླ་ངོ་གཅིག་ཡང་མ་ལང་ལགས། ཨ་ནི་འབདཝ་ད་མི་གི་དང་པ་ར་ལས་འགུལ་འདི་གི་ཁ་གསལ་ཅིག་དུམ་གྲ་ཅིག་མཁྱེན་ནི་གི་དང་འདོད་ཡོདཔ་འོང་ཟེར། ལས་འགུལ་གྱི་ཁ་གསལ་ཅིག་དང་ད་རེས་གཞུང་གིས་གནང་མི་བཀོད་རྒྱ་དང་འཁྲིལ་འབདཝ་ད་ལུ་ཏེ་ལས་འགུལ་འདི་འབྲེལ་བ་ག་དེ་སྦེ་ཡོད་ག། ལས་འགུལ་འདི་ལས་བརྟེན་ཏེ་གིས་སྦེ་གཞུང་གིས་བཀོད་རྒྱ་གནང་མི་ནང་ལུ་སྲིད་བྱུས་ཀྱི་ལྷན་ཐབས་ག་ཅི་འབད་ཚུགསཔ་ཡོད་ག། བསྐྱར་ཞིབ་འབདཝ་ད་ལུ་འདི་གིས་གྲོས་འདེབས་ཕུལ་ཚུགས་པའི་གི་ས་གོ་ཅིག་ག་ཅི་ཡོདཔ་སྦེ་གཟིགས་ཅི་ག་ཟེར། ལགས་སོ་ལགས། དང་པ་ར་ཏེ་ནཱ་མི་མང་ལུ་གསལ་ཏེ་གིས་སྦེ་ཞུ་དགོ་པས་ལགས། ང་བཅས་ནི་V4GCP ཟེར་མི་འདི་ད་ཨིང་སྐད་ནང་འབད་བ་ཅིན་Voice for Green Change Partnership ཟེར་སླབ་ཨིན་ལགས། ད་ཨ་ནི་ལས་འགུལ་འདི་དང་པ་ལུ་ཏེ་ད་ཡོད་རོགས་ཏེ་ཨ་ནི་ཡུ་རོ་པི་ཡན་གཅིག་བསྡོམས་ཚོགས་པའི་གི་གཞུང་ཡུ་རོ་པི་ཡན་ཡུ་ནི་ཡན་གྱིས་སྦེ་ཏེ་ད་མ་དངུལ་གནང་སྟེ་གིས་སྦེ་ང་བཅས་ཨ་ནི་ལས་འགུལ་འདི་འགོ་བཙུགས་ཚུགས་ཅི་ཟེར་ཞུ་ནི་ཨིན་ལགས། ད་ཨ་ནི་ལས་འགུལ་གྱི་དམིགས་ཡུལ་ངོ་མ་འདི་ར་ཏེ་ད་ང་བཅས་ར་ཚོང་ལས་བར་མ་དང་དེ་ལས་ཆུང་ཀུ་ཆ་ཁྱབ་ལུ་ཏེ་ད་ཕན་ཐོགས་ཚུགས་པའི་གི་ལས་འགུལ་ཅིག་ཨིན་ཟེར་ཞུ་ནི་ཨིན་ལགས། ད་དེ་ཡང་ག་ཅི་སྨོ་ཟེར་བ་ཅིན་ཏེ་དང་པ་ལུ་ང་བཅས་ར་གི་ཏེ་ད་ཨ་ནི་ཚོང་ལས་ཆུང་ཀུ་ཆ་ཁྱབ་ལུ་འབྲེལ་བའི་གི་ཏེ་ད་གཞུང་གི་སྲིད་བྱུས་དང་ལམ་ལུགས་འདི་ཚུ་ཚོང་གི་སྲིད་བྱུས་དང་ལམ་ལུགས་འདི་ཚུ་ཏེ་ད་ག་དེ་སྦེ་ར་འདུག་ག། འདི་ཚུ་ག་ར་ཏེ་ནཱ་གིས་གསུང་དོ་བཟུམ་སྦེ་ཏེ་ང་བཅས་ར་གི་ཁོང་དང་འབྲེལ་བ་ཡོད་པའི་གི་ཚོང་པ་ཆ་ཁྱབ་འདི་ཚུ་དང་གཅིག་ཁར་ལུ་ཏེ་ད་ང་བཅས་ཀྱིས་བསྟུན་གྲོས་རྐྱབ་སྟེ་གིས་སྦེ་ཏེ་ད་འདི་ཚུ་ང་བཅས་ར་གིས་ལེགས་ཤོམ་སྦེ་བདེ་སྒྲིག་འབད་དེ་གིས་སྦེ་ལེགས་བཅོས་འབད་ནི་གི་ཅིག་ཨིན་ལགས། ཏེ་དེ་ཡང་ག་ཅི་སྨོ་ཟེར་བ་ཅིན་ད་རེས་ང་བཅས་ཀྱི་ཏེ་ད་འབྲུག་ཚོང་དང་བཟོ་གྲྭའི་ཚོགས་སྡེ་གིས་ཏེ་ད་འགོ་འདྲེན་འཐབ་སྟེ་གིས་སྦེ་ཏེ་ང་བཅས་ར་གི་ལས་འགུལ་དང་གཅིག་ཁར་ལུ་ཏེ་ད་ལགཔ་མཐུན་ཏེ་གིས་སྦེ་ཏེ་ད་རེས་ང་བཅས་ཀྱི་སྒེར་སྡེ་ཚོང་རྐྱབ་མི་ཆ་ཁྱབ་ག་ར་ཏེ་འབོ་སྟེ་གིས་སྦེ་ཏེ་ཁོང་གི་སྟབས་བདེཝ་དང་མ་བདེཝ་འདི་ཚུ་ག་དེ་སྦེ་ར་ཡོད་ག། ཏེ་འདི་ཚུ་གི་ཏེ་འདི་ཚུ་ང་བཅས་ར་གིས་ཐོ་རྐྱབ་ནི་གི་དོན་ལས་ད་རེས་བསྟུན་གྲོས་ཅིག་རྐྱབ་ཅི་ཟེར་ཞུ་ནི་ཨིན་ལགས། ད་ཨ་ནི་གི་ཏེ་ད་ཨ་ནི་བསྟུན་གྲོས་རྐྱབ་འབདཝ་ད་ལུ་ད་འདི་ནང་ལུ་ཏེ་ད་བསྟུན་གྲོས་ག་དེ་སྦེ་བྱོན་དགོ་ཟེར་བ་ཅིན་ཏེ་འདི་ནང་ལུ་ད་སྟབས་བདེཝ་མ་བདེཝ་ཆ་ཁྱབ་ཏེ་ད་དང་པ་ཅིག་ལུ་དང་པ་ཟེརཝ་ད་ལུ་ཏེ་ད་ང་བཅས་ར་གི་གཞུང་གི་དཔལ་འབྱོར་གོང་འཕེལ་བཏང་ནི་གི་དོན་ལས་སྲིད་བྱུས་འདྲཝ་མ་འདྲཝ་འདི་ཚུ་ག་ཅི་ར་ཡོད་ག། ད་དཔེ་འབད་བ་ཅིན་ཏེ་ད་ང་བཅས་ར་གི་དཔལ་འབྱོར་གོང་འཕེལ་གྱི་སྲིད་བྱུས་ཨིན་པས། གཉིས་པ་ཟེརཝ་ད་ལུ་འབྲུག་གི་དངུལ་འབྲེལ་སེམས་ཤུགས་མཐུན་རྐྱེན་གྱི་བཅའ་ཁྲིམས་དང་དེ་བཟུམ་སྦེ་ཏེ་ད་ཕྱི་ཁ་ལས་ཏེ་ད་མ་རྩ་བཙུགས་ནི་གི་སྲིད་བྱུས་འདི་ཚུ་དེ་ལས་ཏེ་ད་ང་བཅས་ར་གཞུང་དང་སྒེར་སྡེ་མཉམ་འབྲེལ་གྱི་ཐོག་ལས་ལཱ་འབད་ནི་གི་སྲིད་བྱུས་ཨ་ནི་ཏེ་སྲིད་བྱུས་འདྲཝ་མ་འདྲཝ་འདི་ཚུ་ག་ར་ང་བཅས་ར་གིས་བལྟ་འབདཝ་ད་ལུ་དེ་ནང་ལུ་ཏེ་ད་སྟབས་བདེཝ་མ་བདེཝ་ཨ་ཙི་རེ་ཡོད་མི་ཆ་ཁྱབ་ཏེ་ད་ང་བཅས་ར་གི་གཞུང་ལུ་ཏེ་འདི་ཚུ་ག་དེ་སྦེ་ང་བཅས་ཀྱིས་དེ་འགྲུབ་འབད་ཚུགས་ནི་ན་འདི་གི་གྲོས་འཆར་ཅིག་ཡང་ཕུལ་ཚུགས་ནི་མས་ལགས། ད་གཉིས་པ་ཟེརཝ་ད་ལུ་ང་བཅས་ར་གི་ཏེ་ད་ཚོང་ལས་ཆུང་ཀུ་དང་བར་མ་ཆ་ཁྱབ་ལུ་ཏེ་ད་དེ་བཟུམ་སྦེ་ཏེ་ང་བཅས་ར་གི་སྤྱིར་བཏང་ཚོང་ལས་ཚོང་རྐྱབ་མི་ཆ་ཁྱབ་ལུ་ཏེ་ད་སྲིད་བྱུས་སྟབས་མ་བདེཝ་སྲིད་བྱུས་ནང་ལུ་སྟབས་བདེཝ་མ་བདེཝ་ག་ཅི་ར་ཡོད་ག། དཔེ་འབད་བ་ཅིན་ད་ཆོག་ཐམ་དང་འབྲེལ་བའི་གི་ཏེ་ད་སྲིད་བྱུས་ནང་ལུ་སྟབས་མ་བདེཝ་དང་གདོང་ལེན་འདི་ཚུ་ག་ཅི་ར་ཡོད་ག། འདི་ཚུ་བལྟ་ནི་དང་དེ་ལས་ཏེ་དེ་བཟུམ་སྦེ་ཏེ་ད་ང་བཅས་ར་གི་མི་སྟོབས་དང་དེ་ལས་ཏེ་ཕྱི་ཁ་ལས་ཕར་ཕྱི་ཁ་ལས་ང་བཅས་ར་གི་མི་སྟོབས་འཚོལ་ཏེ་གིས་སྦེ་ནང་ན་འབག་འོང་འབདཝ་ད་ལུ་དེ་ནང་ལུ་ཏེ་ད་སྲིད་བྱུས་དང་གདོང་ལེན་ག་དེ་སྦེ་ར་འདུག་ག། ད་དེ་བཟུམ་སྦེ་ང་བཅས་ར་གི་ཏེ་ད་ཚོང་རྐྱབ་ད་ལུ་ཏེ་མ་དངུལ་མ་ཐོབ་པའི་གི་དཀའ་ངལ་ག་དེ་སྦེ་འདུག་ག། ད་དེ་བཟུམ་སྦེ་ཏེ་ང་བཅས་ར་གི་ཚོང་འདི་ཏེ་ད་བཏོན་འབདཝ་ད་ལུ་དེ་ནང་ལུ་ཏེ་བཙོང་ས་གི་ས་གོ་འདི་ཚུ་ཏེ་མ་ཐོབ་པའི་གི་གདོང་ལེན་འདི་ཚུ་ག་དེ་སྦེ་ར་ག་འདི་ཚུ་ག་ར་ཏེ་ང་བཅས་ར་གི་ད་རེས་གསུང་གྲོས་མ་བཏུབ་བཏུབ་སྦེ་གནང་སྟེ་གིས་སྦེ་དོ་རུང་ཡང་ང་བཅས་ར་གིས་འཕྲོ་མཐུད་སྦེ་ར་ཏེ་ད་གསུང་གྲོས་གནང་ནི་སྦེ་ཡོད་པས་ལགས། ཏེ་ད་ཨ་ནི་འདི་ཚུ་ག་ར་ང་བཅས་ར་གིས་ཏེ་ད་གཅིག་ཁར་བསྡུ་སྟེ་གིས་སྦེ་ ཏེ་ད་ང་བཅས་ར་གི་བཟོ་གྲྭ་ཚོང་ལས་དང་དེ་ལས་ཏེ་ལག་ལེན་ལྷན་ཁག་ལུ་ཏེ་ད་ང་བཅས་ར་གིས་ཏེ་ད་གྲོས་འཆར་མ་བཏུབ་བཏུབ་སྦེ་ཏེ་ཕུལ་ནི་གི་ཏེ་ད་ལཱ་ཨ་ནི་བཟུམ་ཅིག་འབད་ཡི་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ། ད་ང་བཅས་འབྲུག་ལག་བཟོ་ཚོགས་པ་གི་བཀོད་ཁྱབ་མདོ་ཆེན་ལུ་ཞུ་དགོ་ནི་མས་ལགས། ད་འབྲུག་ལག་བཟོ་ཚོགས་པ་འདི་གཞུང་མིན་ལས་ཚོགས་ཅིག་ཨིན་ལགས། ད་རེས་ལས་འགུལ་འདི་འགོ་འཛིན་དང་འདི་གི་འགོ་འདྲེན་ཅིག་ཏེ་འབྲུག་ལག་བཟོ་ཚོགས་པ་གིས་འཐབ་འབདཝ་ད་ལུ་ང་བཅས་སྒེར་སྡེ་གི་ཚོང་ལམ་ལེགས་བཅོས་འབད་ནི་དང་སྒེར་སྡེ་གི་ཚོང་ལམ་ལེགས་ཤོམ་འགྱོ་ནི་གི་ནང་ལུ་འདི་གི་ལྷན་ཐབས་ཅིག་ག་དེ་སྦེ་འབྱུང་ཚུགས་ག་ཟེར་མི་ཅིག་སྤྱིར་བཏང་གི་དྲི་བ་ཅིག་ཨིན་ལགས། ལགས། བཀའ་དྲིན་ཆེ་ལགས། ཐད་ཀར་དུ་ད་དང་པ་ར་ཏེ་ད་གཞུང་གི་ད་ལྟོ་སྲིད་བྱུས་དང་ལམ་ལུགས་འདི་ཚུ་ཏེ་སྒྲིག་མཐུན་བཟོ་ནི་གི་དོན་ལུ་གནམ་མེད་ས་མེད་གལ་ཆེཝ་སྦེ་བརྩི་མི་འདི་ལུ་ཏེ་ང་བཅས་ལག་བཟོ་ཚོགས་པ་དང་དེ་ལས་ཏེ་ང་བཅས་བཟུམ་སྦེ་གི་ཏེ་ལས་སྡེ་ཚུ་ག་ར་ཁ་ཐུག་ལས་གནམ་མེད་ས་མེད་ཏེ་བཀའ་དྲིན་དགའ་ཚོར་བསམ་སྟེ་ཡོད་ཟེར་ཞུ་ནི་ཨིན་ལགས། ད་གཞུང་ང་བཅས་འབྲུག་ལག་བཟོ་ཚོགས་པ་འདི་ཏེ་ཚོང་ལཱ་ཆུང་བ་གི་ངོ་ཚབ་བཟུམ་ཅིག་ཨིན་ཟེར་ཞུ་ནི་ཨིན་ལགས། འདི་བཟུམ་སྦེ་ལས་འགུལ་འདི་ནང་ལུ་བཅའ་མར་གཏོགས་ཏེ་གི་སྦེ་ཕྱག་ལཱ་གནང་མི་ཚུ་ག་ར་ཏེ་ཚོང་ལཱ་ཆུང་ར་དང་འབྲེལ་བའི་གི་མི་སྡེ་ལས་ཚོགས་ཙང་ཙང་ཡོད་ཟེར་ཞུ་ནི་ཨིན། བསྡོམས་ལུ་ང་བཅས་དྲུག་དེ་ལས་འདི་དང་གཅིག་ཁར་མཉམ་རུབ་སྦེ་འབད་མི་གཉིས་འབདཝ་ད་ང་བཅས་བརྒྱད་ཡོད་ཟེར་ཞུ་ནི་ཨིན། ད་ང་བཅས་ཀྱི་དམིགས་གཏད་ངོ་མ་འདི་ག་ཅི་སྨོ་ཟེར་བ་ཅིན་ད་རེས་གཞུང་གིས་གནམ་མེད་ས་མེད་གལ་ཆེཝ་བརྩི་སྟེ་གི་སྦེ་ཏེ་ཉིནམ་དང་པ་ལས་འགོ་བཙུགས་ཏེ་བཀའ་ཤོག་གནང་མི་དང་ཏེ་ང་བཅས་ལས་འགུལ་སྔོན་མ་ལས་བརྩམས་བཞག་སྟེ་གི་སྦེ་ཏེ་ཡུ་རོ་པི་ཡན་ཡུ་ནི་ཡོན་གྱིས་རྒྱབ་སྐྱོར་གནང་སྟེ་ཡོད་མི་འདི་ཨིན། ད་མཐུན་ཅི་ཟེར་ཞུ་ནི་ཨིན་ལགས། འདི་ཡང་ག་དེ་སྦེ་ཨིནམ་ཟེར་བ་ཅིན་ལས་འགུལ་འདི་གི་དམིགས་གཏད་ངོ་མ་འདི་ཏེ་སྲིད་བྱུས་དང་ལམ་ལུགས་གྲོས་བསྟུན་འབད་ས་འདི་ཚུ་སྒྲིག་མཐུན་བཟོ་སྟེ་གི་སྦེ་ཏེ་གཞུང་དང་གཅིག་ཁར་ལགཔ་མཐུད་དེ་གི་སྦེ་སྒེར་སྡེ་ཡར་རྒྱས་གཏང་ནི་འདི་ཏེ་དམིགས་གཏད་ངོ་མ་ཨིན་ཟེར་ཞུ་ནི་ཨིན་ལགས། ཏེ་འདི་བཟུམ་སྦེ་ང་བཅས་ཀྱི་ལས་འགུལ་ཡོད་དེ་གི་འབདཝ་ད་ལུ་ཏེ་རུང་ད་རེས་གཞུང་གི་ནང་སྲིད་འཛིན་གྱིས་གསུངས་དོ་བཟུམ་སྦེ་ཏེ་གཞུང་གིས་ཁོ་ར་གི་སྔོན་མ་གི་ཉམས་མྱོང་དང་འཁྲིལ་ཏེ་གི་སྦེ་དེ་ལས་རྒྱལ་ཁབ་ལུ་ཚ་གྱང་འདི་ཚུ་དང་འཁྲིལ་ཏེ་གི་སྦེ་ཏེ་སྒེར་སྡེ་ཡར་རྒྱས་གཏང་ནི་གནམ་མེད་ས་མེད་གལ་ཆེཝ་སྦེ་བརྩི་སྟེ་གི་འོངམ་ད་ལུ་ཏེ་ང་བཅས་འདི་ནང་ལུ་འདི་ཏེ་གནམ་མེད་ས་མེད་ཏེ་ཞབས་ཏོག་ལེ་ཤ་ཞུ་ཚུགས་ནི་གི་ཏེ་གོ་སྐབས་སྦོམ་སྦེ་ར་ཅིག་ཅིག་ཟེར་ཞུ་ནི་ཨིན་ལགས། ལས་འགུལ་གྱི་ ལགས་སོ། ད་ནཱ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་སྲིད་འཛིན་ལུ་ཞུ་དགོ་ནི་མས་ལགས། ད་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་གི་གོ་སྐབས་ཅིག་ད་རེས་སྒོ་ཕྱེ་གནང་འབདཝ་ད་ལུ་སྒེར་སྡེ་འདི་ཚུ་ཐེམ་ཐེ་ཁ་ལས་ཕར་ས་ལང་སྟེ་ཡོད་པའི་གི་ལོ་རྒྱུས་ནཱ་གསུམ་ཆ་ར་གི་ཁ་ཐུག་ལས་གསུངས་གནངམ་ཨིན་པས་ལགས། ཨ་ནི་འབདཝ་ད་ནམ་ར་འབད་རུང་ཁྲིམས་དང་སྲིད་བྱུས་ལམ་ལུགས་སྲིད་བྱུས་ཀྱི་ལམ་སྟོན་ཅིག་གནང་དགོ་རུང་གཞུང་གིས་གནང་དགོ་པས། འཆར་གཞི་ལས་བརྟེན་པའི་གི་ལེགས་བཅོས་ཅིག་འོང་སྟེ་གི་སྦེ་ང་བཅས་སྒེར་སྡེ་ལེགས་བཅོས་ཅིག་འབད་དགོ་རུང་གཞུང་གི་འཆར་གཞི་དང་སྲིད་བྱུས་ལས་རིམ་ཚུ་ལས་བརྟེན་ཏེ་གི་སྦེ་གནང་དགོཔ་ཨིན་པས་ཟེར། ཨིནམ་ད་ལུ་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་གི་གོ་སྐབས་ཅིག་སྒོ་ཕྱེ་འབདཝ་ད་སྒེར་སྡེ་གི་ཁ་ཐུག་ལས་ཧེ་མ་དང་ཕྱད་པ་ཅིན་ང་བཅས་ཨ་ནི་སྦེ་སྡོད་པ་མི་བཏུབ་པས་ཟེར། ཧེ་མ་ང་བཅས་སྒེར་སྡེ་ནང་ལུ་སྟབས་མ་བདེཝ་ཨ་ནི་བཟུམ་ཡོད་མི་ཚུ་ད་རེས་གོ་སྐབས་ཅིག་བཟུང་སྟེ་གི་སྦེ་དུས་ཚོད་ལས་སེལ་དགོ་པས་ཟེར། སྟབས་མ་བདེཝ་ལེ་ཤ་ཡོད་པའི་གི་གྲལ་ཁ་ལས་ད་རེས་སྒེར་སྡེ་གི་ཁ་ཐུག་ལས་གཙོ་རིམ་ཅིག་ག་ཅི་ལུ་སྒྲིག་སྟེ་གི་སྦེ་གསུང་གྲོས་གནང་དོ་ག་ཟེར། ལགས། ང་བཅས་དབྱིན་ཟླ་གཉིས་པའི་གི་དབྱིན་ཚེས་གཅིག་ལུ་ཏེ་ཡར་ང་བཅས་ཀྱི་མོ་རི་ཤཱས་ནང་ལས་བཀའ་རྒྱ་ཕེབས་ཅི་ལགས། དེ་བཀའ་རྒྱ་ནང་ལུ་སྤྱིར་བཏང་སྲིད་བྱུས་ནང་ལུ་ཏེ་ང་བཅས་ར་ཚོང་རྐྱབ་ད་གི་སྟབས་བདེཝ་མ་བདེཝ་གི་ལོ་རྒྱུས་འདི་ཚུ་ཏེ་གཞུང་ལུ་ཕུལ་ཟེར་བའི་གི་ཏེ་ལྷོད་ཅི་ཟེར་ལགས། ཏེ་དེ་སྟབས་མ་བདེཝ་འདི་ང་བཅས་ཀྱི་ཚོང་དང་བཟོ་གྲྭ་གི་ཧེ་མ་ལས་ཁྱད་ཆོས་འདི་ཚུ་བཙུགས་ཏེ་སྦེ་ཏེ་ཞིབ་འཚོལ་འབད་བའི་གི་ཏེ་ད་ཡིག་ཆ་འདི་ཚུ་ཡང་ག་ར་གྲ་སྒྲིག་ཡོད་ཟེར་ལགས། ཨ་ནི་འབདཝ་ད་དུས་ཐུང་ཀུ་ཅིག་ནང་ར་ཏེ་ད་ང་བཅས་ར་གིས་གཞུང་ལུ་ཕུལ་ཚུགསཔ་ཁ་ཁ་ལུ་ད་རེས་ང་བཅས་ཀྱི་ཏེ་V4GCP་གི་པྲོ་ཇེཀཊ་གི་སྦེ་ཏེ་ད་ད་རེས་འབདཝ་ད་ཉིནམ་བཞི་ང་བཅས་ར་ཚོང་པ་གི་ནང་ན་བསྟུན་གྲོས་རྐྱབ་སྟེ་སྦེ་ཏེ་ད་ཧ་ལམ་ཅིག་ཏེ་ནངས་པ་ལས་མཇུག་བསྡུ་སྦེ་ཏེ་གཞུང་ལུ་ཕུལ་ནི་ཨིན་ཟེར་ལགས། ཨིན་རུང་ར་ནཱ་ཕར་ལུ་གཞུང་གི་བཀའ་རྒྱ་དང་འཁྲིལ་ཏེ་སྦེ་ང་བཅས་ཀྱི་ཀ་མི་ཊི་རྒྱག་ས་ཡོད་ལགས། ཨེསི་ཌི་ཨེཕ་གི་ཀ་མི་ཊི་སོ་སོ་སྦེ་ར་ཡོད། ཏེ་ད་ང་བཅས་ར་མར་ས་མཚམས་ནང་གི་སྟབས་བདེཝ་མ་བདེཝ་འདི་ཚུ་གི་གསུང་གྲོས་ཡང་ན་གནང་བཏུབ། དེ་ལས་ཌོ་ལར་100ཕྱི་རྒྱལ་ཁབ་ཀྱི་ཕྱི་གླིངཔ་འདི་ཚུ་འོངམ་ད་གི་ཌོ་ལར་100འདི་གི་གསུང་གྲོས་ཡང་ན་ནང་ལུ་ང་བཅས་ཀྱི་ཁྱད་ཆོས་འདི་ཚུ་གི་སྦེ་ཏེ་ཨ་ནི་ཀ་མི་ཊི་ནང་ལུ་ང་བཅས་ཚོང་པ་ཡོད་ལགས། ཏེ་ཨ་ནི་འབདཝ་ད་ཏེ་ཁོང་གིས་ཧུར་ཐུག་ལས་ཕུལ་འོང་ཟེར། གཉིས་པ་ལུ་ང་བཅས་ཀྱི་ཨེཕ་ཌི་ཨའི་ནང་ལུ་འདི་ད་ཀ་མི་ཊི་ནང་གཅིག་འདི་ང་ར་ཨིན་པས། ཏེ་ཨ་ནི་འབདཝ་ད་ཨེཕ་ཌི་ཨའི་གི་ནང་ལུ་ཏེ་ང་བཅས་ཀྱི་ཞིབ་འཚོལ་འདི་ཏེ་ང་བཅས་ཀྱི་ཤེས་རིག་གི་གཅིག། དེ་ལས་གློག་མེ་གི་གཉིས། དེ་ལས་ང་བཅས་ར་ཧེལཐ་གི་ལགས། ཧེལཐ་གི་ཧུར་ཐུག་ལས་ཨེག་རི་ཀལ་ཅར་དེ་ལས་ཨིན་ཌསི་ཊི་དེ་ལས་ང་བཅས་ར་ས་གཏེར་གྱི་ཨ་ནི་སྲིད་བྱུས་འདི་ཚུ་ང་བཅས་ག་ར་ཏེ་ད་ད་རིས་ཀྱི་ཨིན་ཚེ་ད་ད་རིས་འབདཝ་ད་ཏེ་ཡོདཔ་ཅིག་ད་ཉིནམ་10དེ་ཅིག་གི་ནང་ན་ལུ་ཕརསཊ་མི་ཊིང་འདི་ཏེ་ཚར་གཅིག་ཚོགས་གེ་ཟེར་བའི་གི་ཏེ་ཡར་མར་བཀའ་རྒྱ་ཡང་དེ་སྦེ་ཕེབས་ཅི་ཟེར་ལགས། ཨ་ནི་འབདཝ་ད་དེ་གི་ནང་ན་ལུ་ཏེ་ང་བཅས་རང་རང་ས་གི་འཐུས་མི་ཀ་མི་ཊི་ནང་ཡོད་མི་འདི་ཚུ་གིས་ཏེ་ག་ར་ཏེ་ནང་ན་ལུ་གྲ་སྒྲིག་སྦེ་ཏེ་རོགས་གཞུང་དང་གཅིག་ཁར་ལུ་གཞུང་ལུ་ཕནམ་རང་སྒེར་ལུ་ཕན་མི་གི་ཏེ་སྲིད་བྱུས་དང་ཏེ་ལམ་ལུགས་འདི་ཚུ་ང་བཅས་ཧུར་ཐུག་ལས་ལེགས་ཤོམ་སྦེ་ར་ཞབས་ཏོག་ཞུ་ཚུགས་ཟེར་ཞུ་ནི་ལགས། ལགས་སོ། ད་འཕྲོ་ནེམ་འདི་ར་ནཱ་ལུ་ར་ཞུ་དགོ་ནི་མས་ལགས། སྒེར་སྡེ་ནང་ལུ་སྟབས་མ་བདེཝ་ཅིག་ཕྱིའི་མ་རྩ་ཤེད་ཚུ་གི་སྲིད་བྱུས་འདི་སྟབས་མི་བདེ་ཁག་ཁ་ཡོད་པའི་གི་ལོ་རྒྱུས་ཧེ་མ་ལས་ཐོན་ཡི། ད་རེས་བཟུམ་ཅིག་འབད་བ་ཅིན་ཕྱིའི་མ་རྩ་ཤེད་ཚུ་གི་སྲིད་བྱུས་འདི་བསྐྱར་ཞིབ་འབད་ནི་གི་དོན་ལུ་སྒེར་སྡེ་གི་ཁ་ཐུག་ལས་གྲོས་འདེབས་ཅིག་ག་ཅི་བཀོད་དོ་ག་ཟེར་ད་རེས་གཞུང་གིས་གོ་སྐབས་སྒོ་ཕྱེ་སྟེ་གིས་སྦེ་འདུག་པ་ལགས། ལགས། ཨ་ནི་ཕྱི་ཁ་གི་མ་དངུལ་གཞི་བཙུགས་འབད་ནི་འདི་ཏེ་མི་རྗེ་བློན་ཆེན་ལས་བཀའ་རྒྱ་ཕེབས་མི་ནང་ལུ་ཀོ་མི་ཊི་འདི་Economy Development Board ཟེར་མི་འདི་ལགས། ཨ་ནཱ་ལུ་བཀའ་རྒྱ་ནང་ལུ་ཏེ་ད་ག་དེ་སྦེ་བཀོད་འདུག་ཟེར་བ་ཅིན་ཨ་ནི་བོརཌ་འདི་གིས་ཕྱི་ཁ་གི་མ་དངུལ་འབྲུག་ལུ་གཞི་བཙུགས་འབད་ནི་གི་ཏེ་རང་རང་ས་གི་ཁྱད་ཆོས་ཐབས་ལམ་གནས་སྐབས་མཐུན་ལམ་ག་ར་ཏེ་འབྲུག་ལུ་ག་དེ་སྦེ་བཙུགས་ནི་ན་ཟེར་བའི་གསུང་གྲོས་འདི་ད་རེས་ཀྱི་ཟླཝ་བཤད་རིམ་ད་ལུ་ཏེ་གནང་གེ་ཟེར་དེ་སྦེ་ཨིན་བེསཊ་མེནཊ་ཕྱི་ཁ་གི་མ་དངུལ་གཞི་བཙུགས་འདི་ཏེ་ཨ་ནི་གིས་བདག་འཛིན་འབད་འོང་ལགས། ཏེ་དེ་ནང་གི་ཅེར་མེན་འདི་འབད་བ་ཅིན་མི་རྗེ་བློན་ཆེན་ལགས། ཏེ་ཨ་ནི་འབདཝ་ད་ཏེ་ད་རེས་ང་བཅས་ཀྱིས་ད་ལྟོ་འདི་ག་དེ་སྦེ་འབད་ན་འདི་ང་བཅས་ཀྱིས་མི་ཊིང་མ་ཚོགས་པར་མི་ཤེས་པས། ཨིན་རུང་ཡི་གུ་དང་འཁྲིལ་བ་ཅིན་འདི་ཏེ་ང་བཅས་ཀྱི་ཧོངས་ལས་གཞུང་ལུ་ཨ་ནི་ཚོགས་པ་ནང་ལུ་ག་དེ་སྦེ་ཞུ་ནི་ན་ཏེ་འདི་ང་བཅས་གྲ་སྒྲིག་ཡོད་ལགས། ཕྱི་ཁ་གི་མ་དངུལ་ནང་ལུ་བཙུགས་ནི་གི་ལགས། ཏེ་ཧེ་མ་གི་འདི་འབད་བ་ཅིན་ཏེ་ང་བཅས་ཀྱི་ཕྱི་ཁ་གི་མ་དངུལ་ནང་གཞི་བཙུགས་འབད་ནི་གི་འདི་FDI ཟེར་སླབ་ཨིན་པས། ཏེ་ཨ་ནཱ་ལུ་མ་དངུལ་མ་བཙུགས་མི་ཕྱི་ཁ་གི་མི་གིས་སྤྲོ་བ་མ་བསྐྱེད་མི་འདི་ཨ་ནི་དང་ལྟ་སྟངས་འདི་སྦེ་སྲིད་བྱུས་གཉིས་འབད་མི་ཅིག་དགོ་པས་ལགས། ཨིན་སོལ་ཝེན་སི་དང་ཏེ་ད་ལས་ད་ང་བཅས་ར་གི་ཀམ་པི་ཊི་ཤཱན་བིལ་ཟེར་ཨ་ནི་བཅའ་ཁྲིམས་སྦེ་ར་དགོཔ་འདུག་པ་ལགས། ཏེ་ཨ་ནི་འདི་ཚུ་ཏེ་ཟླཝ་དྲུག་དེ་ཅིག་གི་ཧེ་མ་གཞུང་གིས་གོ་སྐབས་གནང་སྦེ་ཏེ་ང་བཅས་དང་གཅིག་ཁར་གསུང་གྲོས་གནང་། ཏེ་ང་བཅས་ར་གི་ཁྱད་ཆོས་འདི་ཚུ་ཁྱེད་ཁོང་དང་གཅིག་ཁར་ལུ་གསུང་གྲོས་གནང་སྦེ་ཏེ་ང་བཅས་ཧོངས་ལས་ཞུ་བ་འདི་ཚུ་ཏེ་ག་ར་ཕུལ་ཚར་ཡི། ཏེ་དེ་ཨིན་རུང་ར་ཏེ་ནངས་པ་གནངས་ཚེ་ང་བཅས་ཀྱི་EDB Economic Development Board གཞི་བཙུགས་འབདཝ་ད་ཏེ་ང་ར་ཧོངས་ལས་དྲན་གསོ་སྦེ་ཏེ་མི་རྗེ་བློན་ཆེན་ལགས་ཏེ་དེ་ནང་གི་འཐུས་མི་ཏེ་ང་བཅས་ར་གི་མོའིསི་གི་མི་རྗེ་བློན་པོ་ཡོད་ལགས། དེ་ལས་དྲུང་ཆེན་གཉིས་ཡོད། ཏེ་མཁས་མཆོག་བཞི་ཡོད་ལགས། ཕྱི་ཁ་ལས་གཉིས་དང་དེ་ལས་ཏེ་ང་བཅས་ར་འབྲུག་པའི་གི་མཁས་མཆོག་གཉིས། ཏེ་ཨ་ནི་འདི་ཚུ་གི་ནང་ན་ལུ་གསུང་གྲོས་གནང་སྦེ་ཏེ་ད་ག་དེ་སྦེ་ཐོན་འོང་ག་ཏེ་ད་ང་བཅས་ར་གི་ཝེབ་སའིཊ་ནང་ལུ་ཏེ་ཧིང་སངས་ས་སྦེ་བཀོད་བཞག་འོང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ནཱ་འབྲུག་ལག་བཟོ་ཚོགས་པ་གི་བཀོད་ཁྱབ་མདོ་ཆེན་ལུ་ཞུ་དགོ་ནི་མས་ལགས། ང་བཅས་ར་གི་རྒྱལ་ཁབ་ནང་ལུ་སྒེར་སྡེ་ལས་བརྟེན་ཏེ་གིས་སྦེ་ང་བཅས་ར་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་ཅིག་འབད་དགོ་རུང་དཔལ་འབྱོར་གོང་འཕེལ་ལུ་ལྷན་ཐབས་ཅིག་འབད་དགོ་རུང་ནང་བཟོ་དང་བཟོ་གྲྭ་ཆུང་བའི་གི་ཁ་ཐུག་ལས་གཅིག། དེ་ལས་ཚོང་ལམ་བར་ན་སྐོམ་ཚོང་ལམ་བར་ན་སྐོམ་འཐབ་མི་ཚུ་གི་ཁ་ཐུག་ལས་གཉིས། ཨ་ནི་ཚུ་ར་ལེགས་ཤོམ་འགྱོཝ་འདྲཝ་ཅིག་འབད་བ་ཅིན་ང་བཅས་དཔལ་འབྱོར་ལུ་སྒེར་སྡེ་གི་ཁ་ཐུག་ལས་ལྷན་ཐབས་སྦོམ་འབྱུང་ཚུགས་པས། དེ་སྦེ་ར་རྩིཝ་ཨིན་པས་ཟེར། ཨ་ནི་འབདཝ་ད་ད་རེས་ནང་བཟོ་དང་བཟོ་གྲྭ་ཆུང་བའི་ནང་ལུ་སྟབས་མ་བདེཝ་ག་ཅི་ཡོད་ག། དེ་བཟུམ་སྦེ་ཚོང་ལམ་བར་ན་སྐོམ་རྐྱབ་མི་ཚུ་གི་སྟབས་མ་བདེཝ་ཅིག་ག་ཅི་ཡོད་ག། ད་རེས་ཀྱི་གོ་སྐབས་ལས་བརྟེན་ཏེ་གིས་སྦེ་འདི་ཚུ་ལེགས་བཅོས་འབད་ཚུགས་པའི་གི་ལམ་ཅིག་ག་ཅི་གཟིགས་ཅི་ག་ཟེར་ལགས། ལགས་སོ། ད་ང་བཅས་ཀྱིས་སྔོན་མ་ལས་འགུལ་འདི་བཟོ་བའི་སྐབས་ལུ་ཏེ་ཞིབ་འཚོལ་ཅིག་འབད་འབདཝ་ད་ལུ་ཏེ་ང་བཅས་དཀའ་ངལ་གཉིས་གསུམ་ཅིག་མཇལ་ཡི་ཟེར་ཞུ་ནི་ཨིན་ལགས། གདོང་ལེན་དང་པ་འདི་ཏེ་ད་གཞུང་དང་སྒེར་སྡེ་དེ་ལས་མི་སྡེ་ལས་ཚོགས་ཚུ་གི་བར་ན་གསུང་གྲོས་གནང་ས་གི་གཞི་ཅིག་ཏན་ཏན་ཅིག་མེདཔ་ཅིག་སྦེ་མཇལ་ཡི་ཟེར་ཞུ་ནི་ཨིན། གཉིས་པ་ལྷོདཔ་ད་ལུ་སྒེར་སྡེ་དང་ཏེ་ཚོང་ལཱ་ཆུང་བ་འདི་ཚུ་གིས་གཞུང་ལུ་ཏེ་ཞུ་བ་ཕུལ་ཏེ་གིས་འབད་རུང་ཞུ་བ་ཚུ་ངེས་བདེན་ཞིབ་འཚོལ་འབད་དེ་གིས་སྦེ་ཕུལ་མ་ཤེས་པའི་གི་གདོང་ལེན་ཅིག་ཨ་ནི་མཇལ་ཅི་ཟེར་ཞུ་ནི་ལགས། གསུམ་པ་ལྷོདཔ་ད་ལུ་ཏེ་གཞུང་ལས་ང་བཅས་ལུ་གྲོགས་རམ་རེ་གནང་སྟེ་ར་འབད་རུང་ར་འདི་ནང་ལུ་འདི་དང་བསྟུན་པའི་གི་ཏེ་དབྱེ་བ་དཔྱད་ནི་གི་དོན་ལས་གཞི་རིམ་འདི་ཚུ་ལེགས་ཤོམ་སྦེ་ཕུལ་མ་ཚུགས་མེད་པའི་གི་ཏེ་གདོང་ལེན་འདི་ཚུ་ཁག་ཆེཝ་སྦེ་མཇལ་ཅི་ཟེར་ཞུ་ནི་ལགས། ད་ང་བཅས་ཀྱི་ལས་འགུལ་གྱི་ཐོག་ལས་ཞབས་ཏོག་འདི་ག་ཅི་ཞུ་ནི་སྨོ་ཟེར་བ་ཅིན་དང་པ་ཏེ་གཞུང་དང་སྒེར་སྡེ་སྤྱི་ཚོགས་འདི་ཚུ་གི་སྦུག་ན་ལུ་ཏེ་གསུང་གྲོས་གནང་ནི་གི་ལམ་སྲོལ་ཅིག་ཏེ་གཞུང་དང་གཅིག་ཁར་གཞུང་ལས་རྒྱབ་སྐྱོར་ལེན་ཞིནམ་ཅིག་ལས་ཏེ་ཞིབ་འཚོལ་ཅིག་ལས་རིམ་ཅིག་ལེགས་ཤོམ་སྦེ་སྒྲིག་ཚུགས་པ་ཅིན་ཟེར་རེ་བ་འདི་ལུ་བསྐྱེད་དེ་ཡོད་ཟེར་ཞུ་ནི་ལགས། གཉིས་པ་སྒེར་སྡེ་ང་བཅས་ར་ནང་དོ་ར་འབད་རུང་ར་ཏེ་མི་སྡེ་ལས་ཚོགས་ང་བཅས་ནང་དོ་ར་འབད་རུང་ར་ཏེ་གཞུང་ལུ་ཞུ་བ་རེ་ཕུལ་འབདཝ་ད་ལུ་འོས་འབབ་ལྡན་ཏོག་ཏོ་ཞིབ་འཚོལ་དང་འབྲེལ་ཏེ་གིས་སྦེ་ཕུལ་ཚུགས་པའི་གི་ལྕོགས་གྲུབ་ཅིག་ཡར་སེང་བཏང་ནི་གི་རེ་བ་བསྐྱེད་དེ་ཡོད་ཟེར་ཞུ་ནི་ལགས། གསུམ་པ་ལུ་ལྷོདཔ་ད་ལུ་ད་ཚོང་འབྲེལ་འཐབ་མི་ཆ་ཁྱབ་ནང་དོ་གཅིག་གིས་གཅིག་ལུ་རིག་པ་བརྗེ་སོར་དེ་ལས་ཐབས་ལམ་བརྗེ་སོར་དང་ཏེ་ད་གནས་སྐབས་འདི་ཚུ་བརྗེ་སོར་འབད་ནི་གི་དོན་ལས་ཏེ་ལམ་སྲོལ་ཅིག་ཏེ་ང་བཅས་ར་ནང་དོ་ཡང་གཞི་བཙུགས་འབད་དགོཔ་ངེས་བདེན་འདུག། འདི་ཚུ་འབད་ནི་གི་དོན་ལས་ཏེ་ཐབས་ལམ་སྟོན་ནི་གི་དམིགས་གཏད་བསྐྱེད་བཞིན་དུ་ཏེ་ང་གིས་འབད་བ་ཅིན་ཏེ་ད་ལྟོ་གཞུང་འདི་རུང་ཚོང་འབྲེལ་ལུ་གནམ་མེད་ས་མེད་ཁག་ཆེཝ་སྦེ་དཔལ་འབྱོར་ལུ་ཁག་ཆེཝ་སྦེ་རྩི་མི་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ཏེ་ཕྱག་མཐུད་ནི་གི་གོ་སྐབས་ཅིག་ཏེ་ལེན་ནི་གི་དུས་ཚོད་ཐོབ་ཅི་ཟེར་ང་ར་གིས་དེ་སྦེ་རེ་བ་བསྐྱེད་དོ་ཟེར་ཞུ་ནི། ལགས། ལས་འགུལ་འཛིན་སྐྱོང་པ་ལུ་ཨ་ནི་ཞུ་དགོ་ནི་མས་ལགས། ལོགས་གཅིག་ཁ་ལས་སྒེར་སྡེ་གོང་འཕེལ་མ་འགྱོ་འབདཝ་ད་ཁྲིམས་དང་སྲིད་བྱུས་ལམ་ལུགས་འདི་ཚུ་བདེ་སྒྲིག་འབད་མ་ཚུགས་པའི་དཀའ་ངལ་ཅིག་ཨིན་པས་ཟེར། ལོགས་གཅིག་ཁ་ལས་ང་བཅས་ར་ཚོང་ལཱ་འཐབ་མི་ཚུ་ཚུ་ལུ་ཚོང་ལཱ་འབད་ནི་གི་རིག་པ་གནས་སྐབས་ཐབས་ཤེས་འདི་ཚུ་ར་ཞན་སུ་ཅིག་ཡོདཔ་ལས་བརྟེན་ཏེ་གིས་སྦེ་རང་གིས་མནོ་དོ་བཟུམ་རང་གིས་བསམ་དོ་བཟུམ་སྦེ་འགྱོ་མ་བཏུབ་པའི་གི་དཀའ་ངལ་ཐོནམ་ཨིན་པས་ཟེར། ད་ལས་ཕར་ཨ་ནི་བཟུམ་མའི་གི་གོ་སྐབས་འདི་ཚུ་གདོང་ཁར་ཐོན་འབདཝ་ད་ལུ་ཚོང་ལཱ་འབད་མི་ཚུ་གི་དོན་ལུ་རིག་རྩལ་གོང་འཕེལ་གཏང་དགོཔ། ཐབས་ཤེས་དང་གནས་སྐབས་དུས་ཚོད་དང་བསྟུན་པའི་གི་ཐབས་ཤེས་དང་གནས་སྐབས་སྟོན་དགོ་པའི་གི་ས་གོ་ཅིག་ག་ཅི་ཡོདཔ་སྦེ་གཟིགས་ཅི་ཟེར། ལགས་སོ་ལགས། ད་ད་རིས་ང་བཅས་ཨ་ནི་B4GCP གི་ལས་འགུལ་འདི་གིས་ལགས། ད་ང་བཅས་ར་གི་ཚོང་པ་ཆུང་ཀུ་ཆ་ཁྱབ་དང་དེ་ལས་ཚོང་པ་བར་མ་ཚུ་ལུ་ལགས། ཏེ་ད་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་ཚོང་པ་ཆུང་ཀུ་དང་བར་མ་ཆ་ཁྱབ་ཚུ་སླབ་ད་ལུ་ཏེ་ང་བཅས་ར་གི་ད་རིས་རྒྱལ་ཁབ་ནང་བལྟ་བ་ཅིན་ད་ཚོང་ལས་མང་ཤོས་ར་ཁོང་ཆ་ཁྱབ་ཨིན་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ཁོང་ལུ་ད་གདོང་ལེན་སྦོམ་ཤོས་འདི་ར་དང་པ་ལུ་ཏེ་ད་ཚོང་གི་ཁྲིམས་ལུགས་དང་ལམ་ལུགས་འདི་ཏེ་ལེགས་ཤོམ་སྦེ་ཧ་གོ་མ་ཚུགསཔ་འབདཝ་ད་ལུ་ཏེ་ད་ཁོང་གིས་ཡང་ཏེ་ཚོང་ལེགས་ཤོམ་ཅིག་སྦེ་རྐྱབ་མ་ཚུགས། ཏེ་ད་ཨ་ནི་སྦེ་ཏེ་འདི་ནང་དོ་ཉིད་ལས་དོ་རུང་ཡང་ཏེ་ད་ཁོང་ར་ཏེ་ད་ཚོང་འདི་ད་ཡུན་བརྟན་གྱི་དོན་ལུ་ལགས། ད་Sustainable and Green Practices ཟེར་སླབ་མས་ལགས། ད་ཨ་ནི་འདི་འབད་དགོ་པ་ཅིན་ཏེ་ད་འདི་ནང་ལུ་ཏེ་ད་ཊེཀ་ནི་ཀཱལ་ནོ་ཧའུ་ཟེར་སླབ་མས་པ་ལགས། ང་བཅས་ར་ཨིན་སྨོ་ལགས། རིག་རྩལ་དང་ལག་རྩལ། ཏེ་ད་ཚོང་རྐྱབ་ནི་གི་གནས་སྐབས་འདི་ཚུ་ཡང་ཏེ་ད་མེད་པའི་གི་གདོང་ལེན་ཅིག་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་རིས་ང་བཅས་ཀྱི་B4GCP གི་ལས་འགུལ་གྱི་ཁ་ཐུག་ལས་ཏེ་ད་ཨ་ནི་གནས་སྐབས་དང་ཐབས་ལམ་འདི་ཚུ་ག་ར་ཏེ་ད་ཁོང་ལུ་ཏེ་ད་འབག་འོང་ཚུགས་ནི་གི་དོན་ལས་ཏེ་ད་གོ་སྐབས་ལེ་ཤ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ཡང་ག་ཅི་སྦེ་ཟེར་བ་ཅིན་ད་ལྟོ་ང་བཅས་ར་གི་ནཱ་ཏེ་ད་ད་ལྟོ་ནཱ་ང་བཅས་ར་གི་ཏེ་ད་འབྲུག་ལག་བཟོ་ཚོགས་པ་གི་ཏེ་ད་བཀོད་ཁྱབ་མདོ་ཆེན་གྱིས་གསུངས་དོ་བཟུམ་སྦེ་ཨིན། ཏེ་ད་འདི་ནང་ལུ་ཏེ་ད་ཁོང་ལུ་ཏེ་ད་དང་པ་ར་ཏེ་ད་མི་སྟོབས་གོང་འཕེལ་བཏང་ནི་དང་དེ་ལས་ཏེ་ལག་རྩལ་དང་རིག་རྩལ་གོང་འཕེལ་བཏང་སྟེ་གིས་སྦེ་ཏེ་གཉིས་པ་ཟེརཝ་ད་ལུ་ང་བཅས་ར་གི་ཏེ་ད་གཞུང་དང་དེ་བཟུམ་སྦེ་ཏེ་ད་ལྟོ་ནཱ་འབྲུག་ཚོང་དང་བཟོ་གྲྭའི་ཚོགས་སྡེ་ཏེ་བར་ན་ལུ་བཙུགས་ཏེ་གིས་སྦེ་ཏེ་ང་བཅས་ར་གི་གཞུང་དང་སྒེར་སྡེ་གི་བར་ན་ལུ་ཏེ་ད་སྲིད་བྱུས་བརྩམ་ཐངས་ལས་འགོ་བཙུགས་ཏེ་གིས་སྦེ་ལེགས་ཤོམ་སྦེ་བརྩམས་ཏེ་གིས་སྦེ་ཏེ་ད་ཚོང་ལས་ཆུང་ཀུ་ཆ་ཁྱབ་དང་བར་མ་ཆ་ཁྱབ་ག་ར་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་ཏེ་ད་ཕུན་སུམ་ཚོགས་ཏེ་གིས་སྦེ་ཏེ་ཨ་ནི་བཟུམ་མའི་གི་འབད་ཚུགས་པ་ཅིན་ལགས། ཏེ་ད་ཁོང་ལུ་ཏེ་ད་ཚོང་འབྲེལ་འཐབ་ནི་གི་ཏེ་ཐབས་ལམ་འདི་ཚུ་ང་བཅས་ར་གིས་ཏེ་མ་བཏུབ་བཏུབ་སྦེ་ཏེ་བཏོན་ཚུགས་ནི་མས་ཟེར་ཞུ་ནི་མས་ལགས། ཏེ་ང་བཅས་ར་གི་ད་རེས་B4GCP གི་ལས་འགུལ་འདི་གིས་ཡང་ཏེ་ད་ཁོང་ལུ་ཕན་ཐོགས་ཚུགས་པའི་གི་གོ་སྐབས་དང་འོས་འབབ་འདི་ཚུ་ཏེ་ད་ཨ་ནི་བཟུམ་འབག་འོང་ནི་གི་དམིགས་ཡུལ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། ནཱ་ལུ་ར་འཕྲོ་ནེམ་འདི་ནཱ་ལུ་ར་ཞུ་དགོ་ནི་མས་ལགས། ད་རེས་སྒེར་སྡེ་ནང་ལུ་ཡོད་པའི་གི་སྟབས་མ་བདེཝ་ཚུ་སྒེར་སྡེ་ནང་ལས་ཀྱི་འབྲེལ་བ་ཡོད་པའི་གི་ལས་སྡེ་ཁག་ཚུ་ཡང་འཛོམས། དེ་ལས་འབྲུག་ཚོང་དང་བཟོ་གྲྭ་ཚོགས་སྡེ་ཡང་བར་ན་བཙུགས་ཏེ་གིས་སྦེ་བསྟུན་གྲོས་ཚུ་རྐྱབ་འབདཝ་ད་ལུ་སྟབས་བདེཝ་དང་མ་བདེཝ་ཡང་ལེ་ཤ་ཐོན་ནུག། དེ་བཟུམ་སྦེ་གཞུང་ལུ་ཕུལ་ནི་གི་ཚུ་ཡང་གྲ་སྒྲིག་འགྱོ་སྟེ་གིས་སྦེ་འདུག་ལགས། ད་རེས་གཞུང་ལུ་རྒྱབ་སྣོན་བཀོད་དགོཔ་ཚུ་བཀོད་འབད་ཞིནམ་ད་ལས་ང་བཅས་སྒེར་སྡེ་གོང་འཕེལ་ནང་ལུ་དེ་ལས་བརྟེན་ཏེ་གིས་སྦེ་ལྷན་ཐབས་ཅིག་ག་ཅི་འབྱུང་ཚུགས་ནི་བཟུམ་སྦེ་གཟིགས་ཅི་ག། གཅིག་འདི་ད་ལས་ཕར་སྒེར་སྡེ་གི་ཕྱག་ལཱ་ག་ཅི་ར་གནང་རུང་འཇོན་ཐབས་ཅན་སྦེ་འགྱོ་ཚུགས་པའི་གི་འོས་འབབ་ཅིག་ག་ཅི་མཐོང་ཡི་ག་ཟེར། ལགས་ལགས། མ་པ་ཏེ་ད་ང་བཅས་ར་གི་ད་རེས་ཏེ་ད་དཔལ་འབྱོར་གྱི་གནས་སྟངས་འདི་བལྟ་བ་ཅིན་ལགས། ཏེ་འདི་ནང་ལུ་ཏེ་ད་ང་བཅས་ར་གི་འདི་ནང་ལུ་ཏེ་ང་བཅས་ར་གི་སྒེར་སྡེ་གོང་འཕེལ་འདི་ད་ཨ་ཙི་ཙི་ཏེ་ལེགས་ཤོམ་ཅིག་འགྱོ་མ་ཚུགས་པའི་གི་གནས་སྟངས་ཅིག་འགྱོཝ་མས་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་གིས་ཏེ་ད་ག་ར་གིས་ཤེས་ས་དང་མཐོང་ས་ཨིན་ལགས། ད་སྒེར་སྡེ་འདི་དཔལ་འབྱོར་གྱི་དོན་ལས་ག་དེམ་ཅིག་ཁག་ཆེཝ་ཨིན་ན་ལགས། སྒེར་སྡེ་གོང་འཕེལ་བཏང་ནི་གི་འདི་ལགས། ད་འདི་ནང་དོ་ཉིད་ལས་ཏེ་ད་ང་བཅས་ར་གི་གཙོ་བོ་ར་ཏེ་ད་ཚོང་པ་ཏེ་ཆེ་འབྲིང་ཆུང་གསུམ་ག་ར་ལུ་ད་ཚོང་ལས་ཆེ་འབྲིང་ཆུང་གསུམ་ག་ར་ཏེ་ད་ལེགས་ཤོམ་སྦེ་ཏེ་གོང་འཕེལ་བཏང་ཚུགས་པ་ཅིན་ང་བཅས་ར་གི་སྒེར་སྡེ་འདི་ཡང་ཏེ་ད་ཡར་རྒྱས་འགྱོ་འབདཝ་ད་ལུ་ཏེ་ད་ང་བཅས་ར་གི་དཔལ་འབྱོར་འདི་ཡང་རང་བཞིན་གྱིས་སྦེ་ཕུན་སུམ་ཚོགས་ནི་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ད་རེས་ང་བཅས་ཀྱིས་ཏེ་ད་ལས་འགུལ་ཨ་ནི་བཟུམ་ཅིག་ཏེ་འགོ་འདྲེན་འཐབ་འབདཝ་ད་ལུ་ཏེ་གཙོ་བོ་ར་ང་བཅས་ར་གི་ཏེ་ད་གཞུང་དང་སྒེར་སྡེ་གི་བར་ན་ལུ་ཏེ་ད་སྲིད་བྱུས་བཟོ་ཐངས་ལས་འགོ་བཙུགས་ཏེ་གིས་སྦེ་ཏེ་འདི་ནང་ལུ་ཏེ་ད་ཐབས་ལམ་དང་གནས་སྐབས་འདི་ཚུ་ག་ར་ལེགས་ཤོམ་བཟོ་སྟེ་གིས་སྦེ་འབདཝ་ད་ལུ་ཏེ་ད་སྒེར་སྡེ་འདི་ཡང་གནམ་མེད་ས་མེད་ལེགས་ཤོམ་སྦེ་གོང་འཕེལ་འགྱོ་འབདཝ་ད་ལུ་ཏེ་ད་མ་འོངས་པ་ལུ་ང་བཅས་ར་གི་ཏེ་ད་འབྲུག་རྒྱལ་ཁབ་ནང་ལུ་འབྲུག་རྒྱལ་ཁབ་ཀྱི་དཔལ་འབྱོར་འདི་ལགས་ལེགས་ཤོམ་སྦེ་གོང་འཕེལ་འགྱོ་ཚུགས་པའི་གི་ཏེ་ད་རེ་བ་དང་དམིགས་ཡུལ་འདི་དེ་ར་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ད་རེས་ང་བཅས་ར་གི་འབད་མི་གི་ལཱ་འདི་ནང་ལུ་ད་ད་རེས་ང་བཅས་ཀྱི་ཚོང་ལས་དང་འདྲ་བའི་གི་ཏེ་ད་གཞུང་གི་ཏེ་ད་ཁྲིམས་ལུགས་དང་དེ་ལས་ཏེ་སྲིད་བྱུས་འདི་ཚུ་ང་བཅས་ར་གིས་བསྐྱར་ཞིབ་འབད་བའི་གི་ནམ་དུས་ནང་ལུ་ཏེ་ད་གཙོ་བོ་ར་ཨ་ནི་སྟབས་མ་བདེཝ་དང་གདོང་ལེན་འདི་ཚུ་ག་ཅི་ར་འདུག་ག་འདི་ཚུ་ང་བཅས་ར་གིས་སེལ་ནི་གི་དོན་ལས་ཏེ་ད་ད་ལྟོ་ལཱ་འདི་ཚུ་འབད་དོ་ལགས། ད་ཨ་ནི་གི་གྲུབ་འབྲས་འདི་ཏེ་ད་རུང་ད་རེས་གཞུང་གསརཔ་ཏེ་ད་གཞུང་གསརཔ་གིས་ཏེ་ད་བཀོད་རྒྱ་གནང་བཞིན་དུ་ཏེ་ད་མ་འོངས་པ་ལུ་ཏེ་ད་ལོ་5་དང་10་གི་བར་ན་ལུ་ཏེ་ང་བཅས་ཀྱི་སྒེར་སྡེ་འདི་ལེགས་ཤོམ་སྦེ་གོང་འཕེལ་འགྱོ་སྟེ་གིས་སྦེ་ ཕུན་སུམ་ཚོགས་འོང་མནོ་བའི་གི་ཏེ་རེ་བ་སྦོམ་སྦེ་ར་བསྐྱེད་དོ་ཟེར་ཞུ་དོ་ལགས། ལགས་ལགས། འབྲུག་ལག་བཟོ་ཚོགས་པ་ལུ་ཞུ་དགོ་དོ་མས་ལགས། ལས་འགུལ་ཨ་ནི་བཟུམ་ཅིག་གོ་སྐབས་འགོ་འདྲེན་འཐབ་ནི་གི་གོ་སྐབས་ཐོབ་འབདཝ་ད་ལུ་སྒེར་སྡེ་གིས་ང་བཅས་ར་དཔལ་འབྱོར་ལུ་ལྷན་ཐབས་འདི་ཡུན་བརྟན་ཅན་སྦེ་འབད་དགོཔ་ཕན་ཐོགས་ཅན་སྦེ་འབད་དགོཔ་འདྲཝ་ཅིག་འབད་བ་ཅིན་སྒེར་སྡེ་ནང་འཁོད་ནང་ལུ་མཉམ་འབྲེལ་འབད་དགོ་པའི་གི་གཞི་ཅིག་གནད་དོན་ཅིག་ག་ཅི་ཡོདཔ་སྦེ་གཟིགས་ཅི་ཟེར། ལགས་སོ། ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ད་ང་བཅས་སྒེར་སྡེ་ནང་དུ་ཡང་ཏེ་འགྲིག་མཐུན་སྦེ་གཅིག་གིས་གཅིག་ལུ་བསྟུན་གྲོས་འབད་ནི་གི་ལམ་སྲོལ་ཅིག་གནམ་མེད་ས་མེད་ལེགས་ཤོམ་ཅིག་མིན་ནུག་ཟེར། ཏེ་ད་ཅི་ཨ་ཟེར་བའི་ཚིག་མེདཔ་བཟུམ་སྦེ་མས། རང་ནང་དུ་ར་ཏེ་བསྟུན་གྲོས་འབད་སའི་གི་ལམ་སྲོལ་ཅིག་བརྟན་ཏོག་ཏོ་གཏན་འཁེལ་སྦེ་མེདཔ་འདྲཝ་ཅིག་འབད་བ་ཅིན་ཏེ་གཞུང་ལུ་ཡང་ཏེ་ང་བཅས་ཀྱིས་ཁ་གཏོགས་ཏེ་སྦེ་དབྱེ་བ་དཔྱདཔ་ད་ལུ་ཏེ་གཞུང་ཡང་མགུ་འཐོམ་འོང་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ཡུན་བརྟན་སྦེ་འགྱོ་ཐབས་ཀྱི་ཐབས་ཤེས་ངོ་མ་ཅིག་འདི་ག་ཅི་ཟེར་ཡི་ཟེར་བ་ཅིན་ཏེ་ང་བཅས་ཀྱི་སྒེར་སྡེ་གི་གྲས་ལས་ཏེ་ད་འགོ་འདྲེན་འཐབ་མི་འབད་རུང་ཡིག་ཚང་འབད་རུང་ཅིག་བཙུགས་ཏེ་འབད་རུང་ཏེ་ཚོང་དང་བཟོ་གྲྭ་ཡིག་ཚང་འདི་ཨིན་པས། ཏེ་ཚོང་དང་བཟོ་གྲྭ་དང་ཡིག་ཚང་གི་ད་ཏེ་ལས་སྡེ་ཚུ་གི་གཞུང་གི་ལས་སྡེ་སྤྱི་ཚོགས་ཏེ་འབད་རུང་འདྲ་འདི་ཚུ་ཅིག་གི་སྦུག་ན་ལུ་ཏེ་བརྟན་ཏོག་ཏོ་སྦེ་ལོ་རྒྱུས་སླབ་ས་གི་ས་གོ་ཅིག་ཌའི་ལོག་གི་པེ་ལེཊ་ཕོམ་ཅིག་མིན་ནུག་ཟེར། ཏེ་འདི་གཏན་འཁེལ་ཅིག་ང་བཅས་ཁ་ཐུག་ལས་ཞུ་བ་ཕུལ་ཏེ་གཞུང་ལུ་ཞུ་དགོཔ་ཅིག་ངེས་གཏན་འདུག་ཟེར་ཞུ་ནི་ཨིན་ལགས། འདི་དང་འདྲཝ་སྦེ་ད་ང་བཅས་ཀྱི་ང་བཅས་ར་ནང་དུ་ར་འབད་རུང་ར་ཏེ་བསྟུན་གྲོས་རྐྱབ་ས་གི་ཏེ་ཚོགས་པ་འབད་རུང་འདྲ་ག་ཅི་འབད་རུང་འདྲ་དེ་ཡང་གཏན་འཁེལ་ཅིག་བཟོ་འགྱོ་ཅིག་འབད་བ་ཅིན་ཏེ་ང་བཅས་ནང་དུ་གྲོས་བསྟུན་འབད་ས་གི་ལམ་སྲོལ་འདི་ཚུ་གཏན་འཁེལ་སྦེ་འགྱོ་ནི་ཨིན་པས་ཟེར། ཏེ་འདི་ཚུ་ར་གཏན་འཁེལ་འགྱོ་སྟེ་མར་ལས་རོགས་སྟབས་བདེཝ་མ་བདེཝ་གི་ཏེ་དཀའ་ངལ་འདི་ཚུ་བསྡུ་སྒྲུབ་འབད་ནི་གི་ལམ་ལུགས་ཅིག་ར་ཧིང་སངས་ས་ཡོད་དེ་འབད་བ་ཅིན་ཏེ་སྒེར་སྡེ་གི་ཞབས་ཏོག་ཞུ་ཟེར་རུང་ཕུན་སུམ་ཚོགས་ཏོག་ཏོ་འགྱོ་ཟེར་རུང་ལམ་སྲོལ་འདི་ཚུ་ཁག་མི་ཆེ་ག་ཟེར། ཏེ་ང་གིས་འབད་བ་ཅིན་ཨ་ནི་འདི་ཚུ་ར་ང་བཅས་ཀྱི་ལས་འགུལ་ཐོག་ལས་ཨུ་ཚུགས་བསྐྱེད་དེ་གིས་སྦེ་ཏེ་གཞུང་ལུ་ཞུ་བ་ཕུལ་ཏེ་གིས་སྦེ་གཞུང་གི་རྒྱབ་སྐྱོར་འདི་གནམ་མེད་ས་མེད་གལ་ཆེ་ལགས། ཨ་ནི་བཟུམ་ལགས་སོ་ལགས་སོ། ཨ་ནི་འབདཝ་ད་གཞུང་ལས་རྒྱབ་སྐྱོར་ལེན་ཞིནམ་ལས་ཏེ་འདི་ཚུ་གི་ལམ་ལུགས་ཅིག་ར་སྒྲིང་སྒྲིང་སྦེ་བཙུགས་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་འབད་བ་ཅིན་ཏེ་དཔལ་འབྱོར་ལུ་ཕན་མ་ཐོགས་ཏེ་དཔེ་མི་སྲིད་ཟེར་མནོཝ་མས་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་དཔལ་འབྱོར་ལུ་ཕན་མ་ཐོགས་པའི་གི་དཔེ་འདི་ཟེརཝ་འདྲཝ་ཅིག་འབད་བ་ཅིན་མཇུག་ནང་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་སྲིད་འཛིན་ལས་སྦེ་བསྡུ་དགོ་ནི་མས་ལགས། ད་རེས་སྒེར་སྡེ་གི་ནང་དུ་བསྟུན་གྲོས་རྐྱབ་དགོཔ་ཚུ་ཡང་རྐྱབ། གཞུང་ལུ་ཞུ་དགོ་པའི་གི་རྒྱབ་སྣོན་འདི་ཚུ་ཡང་བཀོད་འབད་ཞིནམ་ད་གཞུང་གི་ཁ་ཐུག་ལས་སྲིད་བྱུས་ཚུ་ལེགས་བཅོས་གནང་ཚརཝ་ད་ལུ་སྒེར་སྡེ་གི་ཁ་ཐུག་ལས་ཧེ་མ་བ་ཕྱད་པ་ཅིན་དཔལ་འབྱོར་ལྷན་ཐབས་ལུ་ཕྱག་ལཱ་ཐེབས་ཅིག་ག་ཅི་གནང་ཚུགས་པའི་གི་འོས་འབབ་གཟིགས་ཅི་ག། ད་རེས་དུས་ཚོད་ཐུང་ཀུ་ཅིག་ར་མེད། སྒེར་སྡེ་ནང་ལུ་སྟབས་མ་བདེཝ་འདི་ལེ་ཤ་ཅིག་ར་འདུག། དབྱིན་ཟླ་གསུམ་པའི་གི་དབྱིན་ཚེས་གཅིག་གི་ནང་འཁོད་ནང་འདི་ཚུ་ཡོངས་སུ་རྫོགས་སྦེ་ར་གཞུང་ལུ་ཕུལ་དགོ་པས་ལགས། འདི་ཚུ་ཡང་གྲ་སྒྲིག་ཅིག་ག་དེ་སྦེ་ཚུད་དེ་ཡོད་ག་ཟེར། ལགས། མ་པ་སྲིད་བྱུས་དང་ཏེ་ཁྲིམས་ལུགས་འདི་ཚུ་གི་གཞུང་གི་ཏེ་བཀའ་རྒྱ་དང་འཁྲིལ་ཏེ་སྦེ་ཏེ་ད་ང་བཅས་འདི་གྲ་སྒྲིག་ཡར་སོང་ཡི་ཟེར་ལགས། དེ་ནང་ག་ར་མ་ཚུད་ཚུདཔ་སྦེ་ཡོད། གཙོ་བོ་ར་ང་བཅས་ར་གི་ཏེ་ད་རྒྱལ་ཁབ་ནང་ལུ་ད་རེས་ཚུན་ཚོད་སྲིད་བྱུས་དང་ཁྲིམས་ལུགས་འདི་ཏེ་ང་བཅས་ཚོང་དང་འབྲེལ་བ་ཡོད་པའི་གི་སྲིད་བྱུས་འདི་ཚུ་126དེ་ཅིག་འདུག་ལགས། ཏེ་གཅིག་གཅིག་ལུ་ཏེ་མགུ་འཐོམ་མི་ཚུགསཔ་སྦེ་གཅིག་གཅིག་ལུ་སྟབས་མ་བདེཝ་བཟོ་སྟེ་ཚོང་ལེགས་ཤོམ་སྦེ་ཏེ་ད་བཅའ་མ་ཚུགས་མི་འདི་ཏེ་གཅིག་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་ད་ཨིན་རུང་ར་ད་རེས་ཀྱི་གཞུང་གིས་ཏེ་ཨ་ནི་ག་ར་མཁྱེན་སྦེ་ཏེ་ང་བཅས་ལུ་གོ་སྐབས་གནང་། ཏེ་ང་བཅས་ར་ཧུར་ཐུག་ལས་ཁྱད་ཆོས་བར་ན་བཙུགས་ཏེ་སྦེ་ཏེ་གཞུང་ལུ་ཕུལ་འབདཝ་ད་ཏེ་ང་བཅས་ཧུར་ཐུག་ལས་ཞུ་ནི་ཟེར་རུང་ར་ཏེ་ཨ་ནི་འདི་ད་ལེགས་ཤོམ་སྦེ་ར་ཏེ་གཞུང་ལུ་པི་རེ་ཛེན་ཊེ་ཤཱན་འབད་དགོ་རུང་ར་ཏེ་ང་བཅས་ཧུར་ཐུག་ལས་གྲ་སྒྲིག་ཡོད། ང་བཅས་ར་ད་རེས་ཀྱི་ཞལ་འཛོམས་ནང་ལུ་ཡང་དེ་སྦེ་ར་ཏེ་ཐག་དེ་སྦེ་བཏོག་ཅི་ཟེར་ཞུ་ནི། ཏེ་ཨ་ནི་འབདཝ་ད་ཕུལ་མི་འདི་ཏེ་ད་སྟབས་མ་བདེཝ་ཡོད་པ་ཅིན་ལོག་སྟེ་ར་ང་བཅས་ལུ་བཀའ་རྒྱ་གནང་པ་ཅིན་ཏེ་ང་བཅས་ཧུར་ཐུག་ལས་ཏེ་ད་ལེགས་ཤོམ་སྦེ་ར་ཕུལ་ཚུགས། ད་རེས་འབད་མི་འདི་ཏེ་ད་གཞུང་གིས་གོ་སྐབས་གནངམ་ད་ང་བཅས་ཀྱིས་ཧུར་ཐུག་ལས་གནམ་མེད་ས་མེད་ཏེ་ད་གཞུང་གི་སྲིད་བྱུས་ཧེ་མ་ཡོད་མི་འདི་གུ་སྦེ་ཏེ་ང་བཅས་ལུ་སྟབས་མ་བདེ་མི་འདི་རྐྱངམ་ཅིག་ཕུལ་ཕུལཝ་མ་གཏོགས་ཏེ་གཞན་མི་གནམ་མེད་ས་མེད་མ་འབད། ཨིན་རུང་ར་སྲིད་བྱུས་འདི་126ལས་ལྷན་ཁག་དགུ་ལུ་འདི་དགུ་འབད་བ་ཅིན་ཏེ་ང་བཅས་ར་ནང་ན་ལུ་ཏེ་དཔལ་འབྱོར་འདི་མི་གིས་སླབ་ཨིན་པས། ཏེ་ལོ་10་ཐམ་15་གོང་ལུ་ཡར་ལོང་ཚུགས་ཚུགས་ཟེར། ཏེ་ད་ད་རེས་མི་རྗེ་བློན་ཆེན་གྱི་ཕྱག་ལཱ་མཛད་ཐངས་བལྟཝ་ད་འདི་ཏེ་ལོ་གཅིག་དང་གཉིས་ཀྱི་ནང་ན་ར་ང་བཅས་ཀྱིས་ཏེ་ཨ་ནི་སྲིད་བྱུས་འདི་ཚུ་བསྒྱུར་བཅོས་འབད། དེ་ལས་རོགས་ཕྱི་ཁ་ལས་མ་དངུལ་ཏེ་15་བི་ལི་ཡོན་འོང་ནི་ཨིན་པས། ཏེ་ཨ་ནི་འདི་ཚུ་འོང་འབད་བ་ཅིན་ཏེ་དེ་ལོ་གཅིག་དང་གཉིས་ཀྱི་ནང་ན་ར་རྒྱལ་ཁབ་ཀྱི་ཏེ་དཔལ་འབྱོར་འདི་སྒྲིང་སྒྲིང་ར་འགྱོ་འོང་ཟེར་བའི་གི་ཏེ་ང་བཅས་ཧུར་ཐུག་ལས་དེ་དང་བསྟུན་སྦེ་ཏེ་ད་ཞབས་ཏོག་ཞུ་འོང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ད་རེས་གྲོས་བསྡུར་འབད་དགོ་པའི་གི་གནད་དོན་འདི་རྒྱ་ཆེ་ཏོག་ཏོ་ཅིག་སྦེ་དུས་ཚོད་ཐུང་ཀུ་ཅིག་ནང་ལུ་ནང་གསུམ་ཆ་ར་བསམ་པ་མ་རྫོགས་པས་ཟེར་ཞུ་ནི། ང་ར་གིས་ཨ་ནི་སྦེ་མཇལཝ་ད་ལུ་ཨིན་དེ་གིས་སྦེ་འབད་རུང་ནཱ་ལས་ཕར་གོ་སྐབས་ལེན་དུས་ཚོད་བཏོན་ཏེ་གིས་སྦེ་ལོག་གྲོས་བསྡུར་འབད་ནི་གི་གོ་སྐབས་ཕུལ་གེ། ད་རེས་ནཱ་བྱོན་པ་གིས་མ་ཚད་སྤྱིར་བཏང་སྒེར་སྡེ་ནང་ལུ་སྟབས་མ་བདེཝ་ག་ཅི་ཡོད་ག་གཞུང་གི་ཁ་ཐུག་ལས་རྒྱབ་སྐྱོར་ག་ཅི་གནང་པ་ཅིན་སྒེར་སྡེ་གི་ཁ་ཐུག་ལས་དཔལ་འབྱོར་གོང་འཕེལ་ནང་ལུ་ལྷན་ཐབས་འབད་ཚུགས་པའི་གི་ས་གོ་འདི་ཚུ་ནང་གསུམ་ཆ་ར་གི་ཁ་ཐུག་ལས་མ་བཏུབ་བཏུབ་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར་ཞུ་ནི། དེ་བཟུམ་སྦེ་ལས་རིམ་གཟིགས་མི་ཚུ་གིས་ང་བཅས་ར་ མི་སྡེ་དཔལ་འབྱོར་གོང་འཕེལ་ཟེར་རུང་རྒྱལ་ཁབ་ཀྱི་དཔལ་འབྱོར་ཟེར་རུང་གཞི་བརྟན་ཏོག་ཏོ་རྩ་བརྟན་སྦེ་ཐལ་དགོཔ་འདྲཝ་ཅིག་འབད་བ་ཅིན་སྒེར་སྡེ་གི་ཁ་ཐུག་ལས་ད་རེས་ང་བཅས་སྒེར་སྡེ་གི་མི་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་འདི་ཨིན་པ་ཅིན་40%མན་ཆད་ཨིན་པས་ཟེར་ཞུ་ནི། 60དང་70གི་ནང་འཁོད་ནང་ཡོདཔ་འདྲཝ་ཅིག་འབད་བ་ཅིན་ལྷན་ཐབས་འདི་ཨ་ནེམ་ཅིག་ནང་འཁོད་ནང་ཡོད་པ་ཅིན་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་འདི་རྩ་བརྟན་ཏོག་ཏོ་སྒྲིང་སྒྲིང་གནས་སྟངས་ཚུ་སྒྲིང་སྒྲིང་འགྱོ་ནི་ཨིནམ་ལས་བརྟེན་ཏེ་གིས་སྦེ་ག་ར་གིས་ད་རེས་ཨ་ནི་བཟུམ་མའི་གི་ཕྱག་ལཱ་ཅིག་གནང་ནི་འགོ་བཙུགསཔ་ད་ག་ར་གིས་ད་མཉམ་འབྲེལ་ཅིག་ལཱ་སེམས་དང་མནོ་བསམ་གཅིག་སྦེ་བཏང་སྦེ་ཞིནམ་ཕྱག་ལཱ་ག་ར་གཅིག་ཁར་གནང་ནི་ལུ་ལྷན་ཐབས་གནང་འོང་མནོ་བའི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་མཁོ་ཆས་དང་དེའི་ཡན་ལག་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729600དང་སྨན་བྱིན་མི་དང་གཅིག་ཁར་9195234358དང་དེ་ལས་སྨན་གཡོགམ་དང་གཅིག་ཁར་9199344690023གི་ནང་ལུ་འབྲེལ་བ་འཐབ་གནང་ཟེར་མས། ཡ་ལོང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 ་། ལོང་ཨ་པེ་ལབ་ཀེ། ཨའི་གི་བྲེག་ཕཱསཊ་རེ་ཌི་ཨ་སོང་ལོང་ལོང་། སི་ཀུལ་ནང་ཆུ་མ་དེ། ཁ་ལས་ཆུ་མེད་དོ་ཤི། ཨོ་ཅོ་ཅོ། ངེ་གི་ཨ་པ་འདི་ཁོ་ར་ལོ་ན་ཆུང་ཀུའི་སྒང་ལས་ཆང་གིས་སྦེ་གྱོངས་སོ་ཡི། ཁོ་ར་སྡོདཔ་ད་ང་བཅས་སྡོམ་དགའ་ཏོག་ཏོ་སྦེ་སྡོད་ནི་གི་རང་དབང་འདི་མ་པ་ལས་ར་མེད། རྟག་བུ་ར་ཆང་འཐུང་སྦེ་ཆང་མ་འཐུངམ་ད་ལུ་མི་གནམ་མེད་ས་མེད་ལེགས་ཤོམ་ཅིག་ག་ར་གིས་ཆ་བཞག་འོང་། ག་ར་གིས་དགའ། དེ་འབདཝ་ད་ཁོ་ར་ཆང་འཐུངམ་ད་འདི་ཁོ་ར་ཁོ་ར་ག་ཨིན་ན་ངོ་མ་ཤེས་པར་སྡོད་པའི་གི་མི་ཅིག་ཨིན། ངེའི་ཨ་པ་འདི་རྟག་བུ་ར་ཆང་འཐུང་འཐུང་ས། ཁྱིམ་ནང་ལྷོདཔ་ཅིག་ཨ་པ་དང་ཨའི་རྟག་བུ་ར་འཐབ་འཐབ་ས་རྒྱབ་རྒྱབ་ས་སྦེ་སྡོད་སྦེ་ང་གིས་དཔེ་ཆ་ལེགས་ཤོམ་སྦེ་ལྟ་མ་ཚུགས། ད་ང་རའི་གི་རེ་བ་ཟེར་རུང་རེ་འདུན་ཟེར་རུང་ང་རའི་གི་བུ་འདི་འབདན་ང་གིས་ཁོ་ཆོས་ཡོན་ཏན་ལེགས་ཤོམ་སྦེ་ལྟ། རང་མགོ་རང་འདྲོངས་བཟོ་ནི་གི་རེ་བ་འདི་ང་ལུ་ཡོད། ཨ་ནི་འདི་ངེ་གི་ཟ་ཁང་ཨིན། ལོ་ངོ་བཅུ་ཕྲག་གི་ཧེ་མ་ང་གིས་ཟ་ཁང་ཨ་ནི་བཟུམ་ཅིག་བཙུགས་ཏེ་འོང་ཟེར་མནོ་བསམ་ར་མ་བཏང་། ང་རའི་ཨ་པ་ཆང་རྫས་སྤྱོད་ཡོདཔ་ལས་ང་གིས་ཨ་པ་ལུ་བལྟ་སྟེ་ཆང་འཐུང་སྟེ་ཡར་སོ་ནུག། ཆང་གུ་ཤུགས་ཐལ། ཆུང་ཀུའི་སྒང་ལས་ར་ཆང་འཐུང་སྟེ་ང་རའི་གི་མི་ཚེ་འདི་གནག་དུང་དུ་སྦེ་སྡོད་ནུག། ཏེ་ང་གིས་འགྱུར་བ་ཟེར་རུང་ད་ཆང་འཐུང་ནི་མེད། ཆང་ཡང་བཀོ་བཞག་ཡི། ང་རའི་གི་མི་ཚེ་འདི་དགའ་ཏོག་ཏོ་སྦེ་སྡོད་ཡི། ད་རིས་དཔེ་ཆ་ག་ཅི་ར་ལྷབ་ཅི། གདོང་ལུ་ཨིན་ཅམ་ཅིག་ཡ་ཧོམ་ཝརཀ་མེད། ང་རྔན་རྐྱབ་ཚར་བའི་ཤུལ་ལས་ཆང་འཐུང་འཐུང་ས་ར་སྡོད་ཡི། ང་ར་ཨ་པ་བཟུམ་སྦེ་ང་ཡང་ཆང་གུ་ཤུགས་ཐལ་སོ་ནུག། ཉིནམ་ཅིག་འབདཝ་ད་འགྱུར་བ་སྦོམ་བྱུང་ཡི། ངེ་གི་བུ་འདི་སྐྱེ་བའི་ཉིནམ་ལས་ཚུར་ང་གིས་ཆང་ཡང་མ་འཐུང་། ང་རའི་གི་ཨ་པ་གིས་ང་ལུ་བརྩེ་གདུང་མེདཔ་བཟུམ་སྦེ་བྱུང་ནུག། ཏེ་ང་གིས་ཁོ་ལུ་དཔེ་སྟོན་བཏུབ་པའི་ཨ་པ་ཅིག་སྦེ་སྡོད་ཡི། ཨ་ནི་ཆང་འདི་མ་པ་ལས་ར་མི་བཏུབ་པས། ཆང་གིས་གནོད་པ་མ་གཏོགས་ཕན་པ་འདི་ཅི་ཡང་མིན་འདུག། ཡ་ཝའི་ཨ་ནི་མེན་འདི་ལྟ་ཤིག། ཨེཆ་འདི་ཀེ་པི་ཊལ་སྦེ་བྲིས་མས། ཁྱོད་ཨ་ནཱ་ཌི་དང་སི་དང་ཀེ་པི་ཊལ་སྦེ་བྲིས་ནི་མེན་ན་ཏེ། ཏེ་ཨ་ནཱ་ཨེཆ་འདི་ཀེ་པི་ཊལ་སྦེ་བྲིས་ཡ་ལོ། བཏུབ་གོ་ཤིག། བཏུབ་ཨ་པ། ཨོ་སི་སི་ཤི། ཨོ་ད་ཨ་ནི་སྦེ་ར་ཨིན། ཉན་པར་འགྱོ་གེ། ཨ་པ་སླབ་གེ། ས་ ཚུ་ཅིག་བཏང་གནང་མས་ཨ་པ། ཡ་ཡ་དེ་འབདཝ་ད་ང་ཅིག་ཅང་བཏང་བྱིན་ནི་མས། བཏུབ་གོ་ཤིག། བཏུབ་པ་པ། ཡ་ཡ་ཤོག་ཤོག་ཡ་ཤོག། གོ་ལེ་སྦེ་ཤོག། བྱ་སྤུ་གནམ་མེད་ས་མེད་འུ་སྡུག་སྟེ་ཐང་ཆད་སྡོད་པའི་བར་ན་ཏེ་མོ་གིས་ལྟོ་འདི་འབག་འོང་། ཨ་རོ་ཤུགས་བཏངམ་མས་ཏེ། ཏེ་སོང་སྟེ་Kuzuzangpo, you're watching the English news with me, Pupken. In the headlines. His Royal Highness the Gyaltsab inaugurates Bhutan Trust Fund for Environmental Conservation's Secretariat building. Fourth quarter of 2023 records over 21 billion ngultrums worth of international monetary transactions. And climate change continues to heat up the planet. 2024 records hottest ever January. His Royal Highness Gyaltsab Jigme Dorji Wangchuck graced the inauguration of the new Secretariat building of the Bhutan Trust Fund for Environmental Conservation in Thimphu today. His Royal Highness was accompanied by Prime Minister Tshering Tobgay. The construction of the building, which began in 2020 with a budget of over 100 million ngultrum, will now provide a central hub for the trust fund's efforts. It will also accommodate the Bhutan for Life and the Bhutan Health Trust Fund. The Bhutan Trust Fund for Environmental Conservation is the world's first environmental trust fund, established in 1991 as a collaborative venture between the government, the United Nations Development Programme and the World Wildlife Fund. The Bhutan Trust Fund provides leadership and funding for preservation and promotion of the country's biodiversity and environment, along with addressing ecological and climate-related issues. Our reporter Singye Dema caught up with the Bhutan Trust Fund's managing director earlier today to talk about the fund's size and activities. Let's have a look. The first question is, how will the new secretariat building help Bhutan Trust Fund or BTF champion the environmental conservation la? So basically, coming to today's inaugural event, how it will play a role. Definitely physical structure, you know, to accommodate more people, and we also have a lot of partnerships with environmental organizations to accommodate them here. Also, more importantly, to showcase to them how important the government accords to environmental conservation. To see an impressive building means the government is definitely according high priority, so we're happy to have this very impressive building la. Secondly, in terms of the fund, would you explain how the BTF receive endowment la? Basically, Bhutan is globally known for the environment la. Not just the state of the environment. Yes, we have over 70% forest cover, a lot of areas under protected area system, but the action that Bhutan takes towards environmental conservation. And Trust Fund is one very good example of how we take forward environmental conservation la. 1991 la, when the world did not even think of sustaining, the world did not even think of trying to set aside money for environmental conservation. Bhutan, a poor country, developing country, we have our economic needs much higher priority than environmental needs. Yet, the fourth Druk Gyalpo felt it is very important in the long run that we have to have our own money to sustain our own environment la. So with that inception, annually we have been supporting many programs, and in total, in fact, now close to 300 environment programs in the country till date, with over $35 million supporting the country la, with the endowment la. Then the third question is, then what kind of program or project do BTF support la? So basically, Bhutan Trust Fund for Environmental Conservation. Our programs are all geared towards environmental conservation la. And when you talk of environmental conservation, there's so much under it la. Like, when we first started in 91, our first priority was the protected area system, As you know, Bhutan has over 51% of the land area under protected area system. Bhutan Trust Fund actually helped in the establishment of these areas, writing up the management plan, conducting surveys, supporting tiger programs, species programs. So a lot of money has gone into these areas. But now in changing times, climate change now is becoming a more pressing issue. Bhutan has come a long way, rapid development, a lot of roads are being built. So how we can do all this in a much more environmental friendly manner, that's what Trust Fund is trying to support la. So for that, how many grants annually do the BTF receive? And then how many grants are provided annually la? So, like I said, when we started in 91, we actually started with $20 million, which has been invested in the US. We invest 80% of our money in the US and 20% in the financial institutions in Bhutan. Now our portfolio has reached close to $75 million la. So annually, we set aside around $2 million for grants in Bhutan la. So to give an example of how many programs we support, like last year, in fact, it's just been 2 weeks where we have started rolling out the grants la. We had over 90 applications la, out of which we have actually given to only nine la. There's a lot of criteria to fulfill, and of course, everybody is eager to get grants. So we have to ensure that the major objective is environmental conservation. So we have just recently rolled out around nine grants, and each grant, a maximum ceiling of 15 million ngultrums la. Last la. And then, when it comes to environmental conservation, it has something to do with the coexistence between the wildlife and the human life. And then, in terms of Bhutan, what do you think, isn't it, like, particularly challenging now? And then, given the fact that, you know, the importance given to the conservation and human life and then wildlife is sometimes neglected. While of course the world looks upon us, Bhutan, as almost the top country for environmental conservation, but it comes with a cost, definitely. Our people are bearing the cost. Our farmers, no? There's almost, I think, every village in the country has problems with human-wildlife conflict. So all these things comes at a cost of environmental conservation. So we understand that, so that's why we are supporting, you know, financial aid, grants, and not only with the grants annually, because of our prestigious organization, we also have access to international funding like the Adaptation Fund, the Green Climate Fund, where Bhutan Trust Fund is the only entity in Bhutan who has actually fulfilled all their standards, and we can apply for funding, $10 million, any amount of it. So we liaise with a lot of different sectors. We put in their programs, and presently we have one $10 million for water supply. So when you see, we are having this for water supply for the people. So understanding that people are bearing the brunt of conservation. Last la. And then the last question is, in terms of environment conservation, what type of challenges have BTF faced so far la? The challenges that we really face is, as you know, almost everybody in Bhutan, in the country, face environmental challenges, because over 70-80% of our people are rural farmers, so they are really facing problems with environmental conservation, with human-wildlife conflict. So really bringing out that balance, trying to support them and trying to convince them that saving the tiger is important, saving the forest is important, is challenging for us. But nevertheless, I think Bhutan has come a long way. We have learned that environmental conservation is the way forward for our country la. So we are proud of what we do la. That was our reporter Singye Dema with the Trust Fund's Managing Director giving us an overview on the fund's size and how it's being managed and spent across a wide range of activities. A little over 21 billion ngultrums worth of international transactions was recorded between October and December of last year. According to the Royal Monetary Authority's quarterly payment system report, this is an increase of almost 7% compared to the same quarter in 2022. The international payments include payments made out of the country and into the country using SWIFT, International Payment Gateway, and international cards. According to the RMA's quarterly payment system report, bulk of the international payments were made using the SWIFT payment. SWIFT is a global messaging network used by banks and other financial institutions to securely transmit information and instructions related to financial transactions. At 56%, money sent out of the country using SWIFT makes up the majority share of international payments, while payments made into the country using SWIFT are a little over 40%. International payment gateway and payments using international cards only contributed about 4% to the international transaction by value. On the other hand, going by the number of transactions made, payments made with international cards are the highest. 85% of the total transactions by volume were made using international cards, while only about 7% were made using SWIFT. By volume, the fourth quarter of 2023 saw over 130,000 transactions made, almost a threefold increase as compared to the same quarter in 2022. Samten Dolkar, BBS News. The long-standing water shortage in some villages of Jurmi Gewog in Mongar has finally come to an end with the completion of the four-stage water pump. The project was completed in September last year and has since been handed over to the communities in the Gewog. Currently, 30 households across four villages and two lhakar are benefiting and managing the project's maintenance. The Mongar District Tender Committee handed over the four-stage water pump to the people of four villages on the 16th September last year. The project, worth almost 15 million ngultrum, was executed on contract under the Water Flagship Program. The project included laying 1,400 meters of galvanized iron pipeline from Menchuri to Menchapu. The project has installed eight pump sets with control panels and backups at different locations. So we have constructed the reservoir, RCC reservoir, and at the topmost, we call as a service tank. We have capacity around 75,000 cumecs, 70,000 liters la. From there, we are distributing for 30 household la. Then even we have initiated the distribution line from our project site. Water-related issue is a major challenge for the people, and the water project in Menchapu village serves as a pilot project to address the issue. རྒེད་འོག་བདག་སྐྱོང་གི་ཧོངས་ལས་ཏེ་གཙོ་རིམ་བཟུང་སྟེ་གི་སྦེ་ The Gewog administration has given a high priority to this project, considering it as the first of its kind in the Gewog and it is one of the pilot projects in the Gewog. We are unfamiliar with its workings and effectiveness and are worried about how well it will work. Since the water source is close to Menchapu village, we have initiated the pilot project here. དེ་ནང་ལུ་ཆ་འཇོག་འབད་མི་འདི་དེ་ལས་བརྟེན་ཏེ་གི་སྦེ་ཨིན་ཟེར་ཞུ་ནི་ལགས། The beneficiaries shared that they no longer have to rely on murky and unreliable drinking water. Before, they relied on rainwater during the monsoon and distant water sources, which is about an hour away. ཨ་ཐ་ག་གོ་པ་ག་ཏུག་ནི་རང་ཨོ་ཉ་ཟོག་པ་ཅིག་གི་ལ་ཟེ་མེ་ག་ཏ་རང་ In the past, we struggled with severe water shortages and had to carry water bags and containers to fetch water. The government then provided tanks and plastic containers for collecting rainwater, which greatly helped us. Now, with the water pump installed, our lives have improved significantly. Water scarcity has been a problem here since my childhood. གནམ་ས་མེད་ཕན་ལམ་དོག་པོ་ཅིག་འོང་མ་ད་ཐམས་ཅད། དེ་ནང་ཆུ་ཚོད་སམ་ཕང་ང་དེ་ག་ཉེ་རི། In the past, our parents had to fetch water as early as 3 a.m. When performing religious rituals at the Gumba, water collection is necessary. Later, containers were provided due to water scarcity, which also helped. Now, with the water project, we continue to benefit. བར་མཚམས་དུ་རུ་ཤེས་ཡིན་གནམ་ས་མེད་ཕན་ཐོགས་པ་ལགས། ཕེ་ལེག་ཤིབ་ད་ནི་གཞུང་གིས་སྦེ་ཏེ་ཝ་ཊར་པམཔ་འདི་ཚུ་བཙུགས། Thanks to the water flagship program and the government's support, we now have water pumps saving us from the hassle of collecting water. The project has also resolved water issues in Menchapu village. In the past, water scarcity hindered vegetable farming, but now we can focus on growing vegetables without worries. བེ་རི་ཡ་འདི་ཚུ་ལཱ་འདི་ཚུ་ཡང་འབད་ཚུགས་ནི་མས་ལགས། The people in the village have developed guidelines for the water pump's usage, ensuring sustainability. They said the electricity bill has reduced, averaging around 300 ngultrum per month. The project is designed to meet the needs for 30 years, considering the population growth. For Karma Wangdi in Mongar, Kinzang Lhaden, BBS News. In a bid to enhance inclusivity and foster effective communication, the Disabled People's Organization conducted a week-long Bhutanese Sign Language course recently. The trial program saw 15 participants, including recent class 12 graduates and college students who dedicated themselves to learning the Bhutanese Sign Language. The primary aim of the course was to foster inclusivity, embrace diversity, and facilitate better communication with individuals who are deaf or hard of hearing. The participants engaged in a comprehensive curriculum designed to equip them with the necessary skills to bridge communication gaps and create a more inclusive society. So before this, we had sign language courses conducted for our staff members, but this is the first of its kind we are catering outside our office. So this will serve as a catalyst for a lot of programs that we will design in the future. The course was facilitated by experienced instructors who guided the participants through various aspects of Bhutanese Sign Language. It's very difficult for deaf people to communicate with the other people, community people in the society, and then accessibility is a challenge for us. So when we taught Bhutanese Sign Language to the young people, they could learn, and then I was very happy and it felt good that they were, like, interacting in sign language. The young participants shared their thoughts on the sign language course. I became interested ever since the BSHL app came out. At first, I was really like, you know, I couldn't really use the app properly since it was all words. And I wanted to learn how to form coherent sentences with it because I am a youth advocate, so with it, then I was hoping that, you know, if I ever meet a person with hearing difficulties, then I can, you know, communicate with them regarding the subject matter that I advocate on. I found out that this course was to be done by DPO, so Disabled People's Organizations, and my mum, who is also disabled, and I thought maybe not only learning sign language, I could also learn more, just more than sign language, how I could deal with people with disabilities and so on. And I'm glad that I learned more than that, and I've taken more than I can chew. Some of them said such courses can play a pivotal role in decision-making related to people with disabilities. In the decision-making processes, if a person who is visually impaired or impaired through his hearing, if their opinions are taken into decision-making matters, and I feel that that will be more effective than us who have no, like, impairments. Because if we ask their opinions and use their opinions in these matters, it will be more effective. After a good turnout in their trial course, the Disabled People's Organization say that similar courses will be offered to interested individuals in the future. Karma Samten Wangda, BBS News. In international news, the world just experienced its hottest January on record, continuing a run of exceptional heat fueled by climate change. This is according to the European Union's Climate Change Service. According to news agency Reuters, last month surpassed the previous warmest January, which occurred in 2020. The records go back to 1950. The exceptional month came after 2023 was ranked as the planet's hottest year in global records going back to 1850. According to the European Union's climate service, human-caused climate change and El Niño weather phenomenon, which warms the surface waters in eastern Pacific Ocean, pushed the temperatures higher in January. The Climate Change Service has confirmed that 2023 was the hottest year on record, with global temperatures close to 1.5 degrees Celsius limit. The EU's climate service reported that every month since June has been the world's hottest on record compared with the same month in previous years. It also said that rapid reduction in greenhouse gas emissions is the only way to stop global temperatures from increasing. News agency Reuters reported that scientists have said that 2024 has 1 in 3 chance of being even hotter than last year and a 99% chance of ranking in the top five warmest years. World leaders agreed in the 2015 Paris Agreement to try to prevent global warming from surpassing 1.5 degrees Celsius to avoid it unleashing more severe and irreversible consequences. Despite exceeding 1.5 degrees Celsius in a 12-month period, the world has not yet breached the Paris Agreement target, which refers to an average global temperatures over decades. According to Reuters, some scientists have said the goal can no longer realistically be met, but have urged governments to act faster to cut carbon dioxide emissions to slow warming. Climate experts attribute the long-term warming trend to human activities, mainly from burning fossil fuels, which releases plant-warming gases like carbon dioxide. This is Tashi Dekar for BBS News. A recap of the headlines. His Royal Highness the Gyaltsab inaugurates Bhutan Trust Fund for Environmental Conservation's Secretariat building. Fourth quarter of 2023 records over 21 billion ngultrums worth of international monetary transactions. And climate change continues to heat up the planet. 2024 records hottest ever January. In weather forecast from the National Center for Hydrology and Meteorology, tomorrow is expected to be partly to mostly cloudy over the country, with light rainfall or snowfall in forecast over high altitude areas towards evening and night hours. Gusty winds are very likely over isolated places of northern, western and central parts of the country during the same period. And over the festive Losar period, the weather is expected to be partly to mostly cloudy across the country. That brings us to the end of tonight's bulletin. All our stories are on our website, bbs.bt. We are also on Facebook, Instagram, Threads, X and YouTube. Thank you for watching. The Bhutan Broadcasting Service announces vacancies for the posts of four copy editors, two webmasters and two marketing officers. Therefore, interested candidates fulfilling the required eligibility criteria are encouraged to submit your application along with relevant documents to the HR section within 29th of February 2024. The written test for the post of copy editors and webmasters will be held on 2nd and 3rd of March 2024, respectively. The written test for the post of marketing officers will be held on 9th of March 2024. For further information and detailed terms of references, please log on to www.bbs.bt or contact the HR section at 02322600 during office hours. The Bhutan Broadcasting Service would like to invite sealed quotations from eligible firms for the construction of aluminum partition wall at Radio Building. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 14th of February 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or log on to www.bbs.bt. Mr. Sonam Phuntsho, blood group O positive, 55 years, from Tama village of Trong Gewog under Zhemgang Dzongkhag, is suffering from an end-stage renal disease since April 2022. He requires kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, he is left with no other alternative than to look for kidney donors. Therefore, potential and compassionate donors aged between 22 to 60 years with blood group O positive are requested to call 17488532 or 17493753 for kidney donation. The Bhutan Broadcasting Service announces vacancies for the post of six reporters, three Dzongkha radio producers or anchors, two Tshangla radio producers or anchors, two Lhosam radio producers or anchors, two Dzongkha TV producers, and four English TV producers. Therefore, interested candidates are encouraged to submit your applications along with the relevant documents to the HR section within 9th of February 2024. The written test for the post of reporters and TV producers English will be conducted on 17th of February 2024, and for the post of radio producers or anchors Dzongkha and TV producers Dzongkha will be held on 18th of February 2024. Similarly, the written test for the post of radio producers or anchors Lhosam and Tshangla will be held on 24th of February 2024 at BBS head office, Chubachu in Thimphu. For details, please log on to www.bbs.bt or contact the HR section at 02322600 during office hours. The Bhutan Broadcasting Service Corporation Limited would like to invite sealed quotations from eligible firms for the supply of studio equipment and its accessories. Tender documents must be submitted within 12th of February 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may log on to www.bbs.bt. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931729603 or pharmacy at +91 95232 44358 or nurse at +91 99346 9023. The Bhutan Broadcasting Service is pleased to invite sealed quotations from eligible firms for the supply of studio equipment and its accessories. The complete set of bidding documents can be purchased from the procurement section during office hours. The bids must be submitted to the procurement section, head office, BBS in Thimphu within 14th of February 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or log on to www.bbs.bt. Kuzuzangpo and welcome to this program. We are joined here in the studio, and this program is continuation to the Dzongkha program that we had earlier. In the studio, I'm joined by the president of the Bhutan Chamber for Commerce and Industry, Tandi Wangchuk, and in the middle we have Mr. Chorten Dorji, who is the executive director of Handicraft Association Bhutan, and on my far left we have Mr. Khampa, who is the project manager of the Voice for Change Partnership Project, a new project that was launched recently. And the private sector, after the government issued a directive to bring about reforms in the policies and business regulations in the country on its first day of office a week ago, have been convening together on the government's directives. And for yesterday, today, and even tomorrow, the representatives are convening together to discuss, to bring about policy changes and reviewing a lot of policies that we have in the country regarding businesses and a lot of other issues. So we'll discuss all of it in detail. And so I think the first question that I'll ask is to the president of the BCCI. It's a significant initiative from the government and to review Bhutan's business regulatory framework. So particularly considering the nation's economic development goals, so how significant is this initiative from the private sector's perspective, la? Yes. I would say that with this government new executive order, immediately we have been issued the letter from the MoICE on reviewing the navigating policies, the barriers of the existing policy la. And for last 4 days, the private sector in general, the associations being involved, and we have been reviewing. And fortunately, we happen to have the project, as you mentioned, the G4GCP, you know, where all these expenses, where you need actually huge amount of money, because you have to have series of consultation meeting, where through the core committee, the ED of the handicraft and Khampa, and of course one of my director also involved as a stakeholder. With this, we managed to cover all the expenses la. As such, BCCI also financially we are not comfortable, and we would say fortunately, we should thank, the chamber should thank the committee for coming up with such project. Same time, we have received the executive order from the MoICE on reviewing the existing policy la. On the policy, for last 3 days, we had been engaged all the sectors, and tomorrow is the final day. We have come up with the draft understanding and issues, and by Thursday morning we are supposed to submit the barriers and the issues to the MoICE. Yes. And on 12th, the MoICE is going to give us platform for presentation on those issues that we have raised la. Yes, yes, yes. So the government's directive to the Ministry of Industry, Commerce and Employment is that these recommendations should come back to the Prime Minister's office on the 1st of March. Not much time to talk about and go back and forth with the discussions. I'll go on to Mr. Khampa la. The press release issued earlier from the BCCI and the Voice for Change Green Partnership project. So it mentions three crucial domains for feedback to the government, if I can read it out. One is general economic development policies. The second is to look at business regulatory procedures. And the third, policy making processes and consultations. Now, among the three domains that the consultative process is looking at, which one of these requires urgent attention as you see it la? Well, thank you for the question. Well, I would say, like, you know, all of it la, all of the three domains, and the three domains that you have just read out la, which is, first, is the general economic development policies. The second is the business process procedures, business regulatory procedures rather. And the third one is policy making and consultation processes la. So all these three domains were, I mean, all these three domains evolved from the consultation that we had with the stakeholders from private sector today at BCCI la. We agreed that we will try to give our feedback to the government on these three domains. And talking about the first domain on general economic development policies, we'll be looking at policies like economic development policies, Financial Incentives Act of Bhutan, a foreign direct investment policy, and public-private partnership policies of the government la. Yes. And on the second domain, which is business regulatory processes. So we have identified few certain subdomains, like we'll be looking at licensing regulations, we'll be looking at manpower and labor regulations, and likewise access to finance, access to market, and also, like, tax systems that is affecting the businesses la. And finally, we do have, like, policy making and consultation processes where we would like to propose to the government, like, you know, some of the mechanisms and system to be put in place in order to have a wider stakeholder consultation whenever the policy is made for the private sector. Yes, sir. Mr. Choden la, the Handicraft Association Bhutan is a civil society organization. So leading this consultative process with the stakeholders from the various private sector in the country. So how did that come about la, the CSO leading this consultative process? Yes, thank you la. Handicraft Association of Bhutan is part of Chamber of Commerce Industry. Yes. We are also in registered organization. And while we were actually developing this project, we had numerous consultations with chamber, then all the relevant sector associations. One of the key issues we found is we lack the collaboration. Yes. Collaboration both vertically and horizontally. Yes. Horizontally, even within the sector associations, even the sector members, we lack collaborations. Yes. And vertically, because the consultation procedures between policymakers and then sector service providers and then CSI SME themselves are still lacking. So on this basis, we thought that to enhance collaboration is very key to private sector development. And also, we also found it that the service delivery is still lacking. And one of the most important thing that we have found out is the lack of capacity of the CSI SME CSOs, I would rather say, Yes, yes. who represent the CSI SMEs in the form of non-government organizations, like the whoever is registered with chamber as well as CSO authorities are not for profit. Yes. So therefore, we jointly have come up with the intervention, and it is timely that now new government is putting so much effort on enhancing service deliveries by reducing all these hurdles and regulatory procedures. So the project is timely, ཟེར་ཞུ་ནི་ཨིན། ལགས་ལགས། To BCCI president, sir, now this is, in a long time, we have seen that the government is actively, directly engaging the private sector in looking at reviewing the business regulatory framework and policies and all. So within this short span of time, March 1st is the deadline for the ministry to submit a review report back to the Prime Minister's office. So within this short span of time, how comprehensive would the review process be? How efficient would it be, ལགས? ལགས་ལགས། As such, with the existing policies of 126, ལགས, there are about 126 policies for private sector, ལགས. We had issues in the past. We did submit to the earlier government, and this time, since we have almost 50% of the issues prepared with us, and the rest with this committee recently with this project, you know, in a few days' time we managed to develop. Same time we have hired the consultant, the experts for supplementing the issues to us, ལགས. And we are quite confident this, whatever the revised conditions that we submit to the government will be comprehensive, ལགས. Yes. And more important, what we would like to say is the government, you know, ལགས, taken a bold decision to come up with this, because we are the beneficiary as well as we are the affected. The private sector are the affected, ལགས. Therefore, it is very important for the government to involve private sector in the respective committee, ལགས. Yes. And what this government has done also, we would like to thank the government for involving. There are multiple committees, ལགས. Yes. Such as Economic Development Board, then we have the EDB board, we have FDI board, you know, and under the FDI board, FDI committee, this energy, health, agriculture, education, industry, and DGM policies are going to review, ལགས. Yes, yes. Now, sticking with the BCCI president, the press release that came out earlier today also highlighted inconsistencies in economic policies impacting various business sectors. And so, could you elaborate some of the specific examples of inconsistencies that has impact on businesses, ལགས? Yes, let me directly, ལགས, respond to it, ལགས. Let me cite one example, ལགས. On mineral and mines policy, when you use the raw material for value addition, you are not given incentive, ལགས. Yes. In the economic development policy, if you do a value addition and export the finished product, you are given incentive, ལགས. Yes. But the government choose to opt for DGM policy, ལགས, again. Yes. So therefore, the private sector, you know, ལགས, when they buy the raw material from the government, they impose royalty first. Yes. And secondly, once they finish the product into finished product, when they export, again they charge 8.5%, ལགས. Yes. And eventually in the, you know, your income tax of 30% also you have to declare. So on one business you are imposed three times taxes, ལགས. Yes. So that's why we are saying it is inconsistency. Same time it is contradicting, the policy is contradicting too many policy ལགས། We wish that nine ministries should have nine policy ལགས། Yes. So we're talking about various administrative and bureaucratic hurdles. Yes, yes. I'll go back to Mr. Khampa. We're talking about the review process. You all have been meeting for the past 4 days and will come up with some finalization draft documents at the end of the day tomorrow. So how does the process, the consultative process with various businesses ensure that it is inclusive of all stakeholders? We're talking about the small and cottage industries as well. Yes. Well, first of all, I would like to bring in the project, which is Voice for Green Change Partnership, V4GCP project. Yes. Now, this project is funded by the European Union, and under this project, we have already aimed to review and propose streamlining some of the policies that are affecting or impacting the small and cottage industry, CSI, and small and medium enterprises ལགས། So, the stakeholder consultation that is happening right now, we have ensured that we have representative from as much as possible from all the sectors of the private sector. So, that is led by the Bhutan Chamber of Commerce and Industry. So under them, they have about 14 sector associations representing most of the economic and private sectors of Bhutan ལགས. Yes. So, with that included, I mean, you know, with the inclusion of representative from all these sectors, we are pretty sure that there will be a lot of insights, there will be a lot of views and feedback from all these sectors, and which will cater to the overall recommendations representing the whole private sector to the government. Yes ལགས. So, the Mr. Choten, if we can talk about how such initiative by the Handicrafts Association of Bhutan, which is leading the Voice for Green Change project. So how does initiatives like this contribute to fostering a more conducive business environment for small enterprises? Handicraft Association represents a CSI SME sector. Yes. And we had been also facing a lot of challenges. Just to cite an example, for instance, the major challenges Handicrafts Association of Bhutan have been facing is on the unfair competitions from the similar machine-made handicraft products coming in. While the licensing categorization system is weak here, there is no proper distinctions, and this was actually affecting and demoralizing or demotivating our own authentic Bhutanese handicraft producers. Yes. On this experience, the whole purpose project, we have numerous challenges. So on this experience, we have initiated or we have taken a lead to develop a project where the opportunity was provided by European Union. So, the main purpose of project is not only the harmonizing the policies or trying to streamline policy gaps and all this, we are also looking at more sustainable establishments, such as the standardizing or establishing a proper consultation procedures. Yes. This will not happen without support from the government. Yes. So we will be closely working with the government and the parliament. So in the process, what we are looking at is we are going to also build capacity of CSI SME sector associations, Yes, yes, yes. which basically belongs to Bhutan Chamber of Commerce and Industry. And also we'll be looking at the establishing the platforms where the continuous dialogue can happen. And we are also looking at, through this process, we are also looking at streamlining certain such policies, Yes, which yes. I think rightly the government, the present government, who is newly formed, is putting so much effort, Yes, and yes. it's part of their 100 days in office promises. Yes. So it's an opportunity for us. Yes, yes. So do you think with this consultative and review process, the ease with which businesses, small and large, can do business in the country and across the border, will it become easier ལགས? How do you perceive it? We are quite hopeful First of all, because this, we are basically looking at the initiative and interest and effort that is put in by government, which is very, very important. And as the government has put in so much effort, and while private sector also has keenly focusing on it, so I believe there will be a lot of changes. There will be a lot of ease of doing businesses, and at the end, the private sector development should happen. Yes, yes, la. As I mentioned earlier, the deadline to submit the review report is 1st of March, as issued in the directive by the Prime Minister. BCCI President, if you could tell us some of the challenges that are there to meet that deadline, and I'm sure you all must have already looked into that, and what are some of the ways in which you all can overcome these challenges to meet the deadline? We are comfortable. Yes. As I already said that almost these issues we have already developed in the past 2-3 years la. And about 50%, the core committee is supporting us, and we have also the expert and consultant under the project, so where they are supporting us. So therefore, we have no doubtful on the deadline la. Yes. As long as, you know la, the feedback that we submit, the government should comfortably take la. Because what happened was in the past, when the Fiscal Incentive Act was developed, they did lot of consultation with us la, in the past. Yes, yes. But they managed to rope in only few of our submission. Eventually, when they framed the rules and regulation, they refused to have discussion with us. So many of the members expressed, you know, they were not happy on the fiscal incentive rules and regulation. Yes. Yes, la. So this should not happen with this la. We are given comfortable the zone, you know, to review all these barriers, issues, challenges, and with so much of difficulty, financial is involved. Luckily to have this project, they are supported. So after all this effort, we still wish that government should, even on framing the rules and regulation, to put the private sector on board la. Yes, la. So should be how a review and consultative process should work. The press release that came out earlier also, you mentioned the Fiscal Incentives Act. It also mentions other economic policies such as the Economic Development Policy, Foreign Direct Investment Policy, and Public-Private Partnership Policies. So the private sector is raising concerns in these policies. If you could shed some light on what sort of problem are we talking, issues we are talking about, la? Regarding the PPP, Public-Private Partnership, we had a consultation with the government, with the relevant expert la. Yes. We used to have, now to revise this FDI policy, in line with the FDI policy, that you need a Bankruptcy Act la, yes, and a competition bill. So later, I think the bankruptcy bill is being, I think, changed to insolvency, yes, bill la. Yes. So if this gets through, we can attract more FDI investors la. We can attract more, yes, investors. Yes. Yes. And eventually what happened is ultimately we want to have improvement of the ecosystem la, of the private sector, where we want to do away with the sector clearance la. Just now in the Economic Development Board, the priority sector is charcoal la. We, yes, import 2 billion charcoal from, yes, from India la. And we have surplus of trees here la, natural resources. But Economic Development Board, they give you approval la. But when you seek the sector clearance, forest will never give la. Yes, yes. So these are the barriers, you know la, and it's very difficult la. This government took a right decision on the economy recovery. You know, this revision of this policy is very, very critical la. Yes la. Interesting, the BCCI president mentioned about the insolvency bill. It is one of the sections or divisions in the ease of doing business where Bhutan scored very low, very low out of some 180 countries which is ranked by the ease of doing business. Bhutan is ranked 168 in resolving insolvency. So it is really important that, yes, the insolvency bill comes through as an act. I'll go back to Mr. Khampa. Looking beyond the review process, Of course, we have this 1 month to get things done. Looking at the long-term measures, what long-term measures can be implemented to ensure that Bhutan's business regulatory framework remains responsive to the changing economic dynamics, la? Yes. Well, from the three domains that we have talked earlier, one of the domains was particularly looking at the business regulatory procedures. Yes. So under that, we have a few subdomains, like, for example, licensing regulations. Now, if you look at the licensing regulations, I think we really don't have a streamlined licensing regulations. You know, so we have a few government agencies issuing license to various businesses and economic sectors. So, and then, like, these agencies, they have a different licensing procedures. So and some of the licensing procedures are not inconsistent with the licensing procedures we would like to have in order to ensure that the business licensing are very smooth and consistent, la. So, for example, we talked about having a enterprise registration bill activated again, which was discussed a long time ago in the parliament, but it never went through. Yes. So I think we have to look at that again to ensure that, you know, all the licensing procedures are streamlined. So likewise, we also have issues in the front of manpower and labor regulations. Then we also have certain issues in terms of service delivery by the government in the fields of access to finance, access to market, Yes, yes. and also other service deliveries like online business systems, la. Yes. So, considering all these things are streamlined, you know, harmonized together, then I believe, like, we will be at a very competitive stage to have a very advanced systems, Yes. like it is there in the other countries. And I think, like, you know, this will make sure that we keep pace with the systems, with the system that is evolving, Yes. internationally and globally. Yes, yes. Yes, so I'll come down to the last question, I guess, to Mister Choten la. Considering that this directive came from the Prime Minister and the ministry is involved, so of course this consultative process is happening with various private sectors. How are you all coordinating, communicating with the Ministry of Industry, Commerce and Employment so that these review processes do not go in vain, la? Yes. Finally, I would say now the two hands have come together. Yes. The private sector have been pushing for such consultations and coordinations and collaborations. Yes. And then this new government is putting the first priority, I would say, because this is priority to do within 1 month time of their forming a government. So we already, through chamber also, we had an invitation to take part in it. We also got personally the invitation to take part in committees and consultation processes. Yes. And even in terms of the consultations, we have been, if you look at the discussions that happened today, the so many key sector associations, sector members are taking so much interest in putting up and voicing out their issues and challenges. Yes. Which I, what I mean, what I'm trying to tell here is the government has put in so much effort, putting in so much effort, and from private sector also there is so much interest and voice coming out. Yes. So while these two forces come together, I have no doubt that this will not happen, Shishunibi. Yes, thank you, gentlemen, for taking the time to come in our studio and talk about this very important review process. And we'll have you back in the studio again at the end of this review process to see how far things have come along and how the government is willing to accept all the recommendations that the private sector have for the government in this process of reviewing the business regulatory frameworks and policies in the country. For everyone watching at home, thank you for watching, and until next time, see you again. The Bhutan Broadcasting Service announces vacancies for the posts of four copy editors, two webmasters, and two marketing officers. Therefore, interested candidates fulfilling the required eligibility criteria are encouraged to submit your application along with relevant documents to the HR section within 29th of February 2024. The written test for the post of copy editors and webmasters will be held on 2nd and 3rd of March 2024, respectively. The written test for the post of marketing officers will be held on 9th of March 2024. For further information and detailed terms of references, please log on to www.bbs.bt or contact the HR section at 02322600 during office hours. The Bhutan Broadcasting Service would like to invite sealed quotations from eligible firms for the construction of aluminum partition wall at Radio Building. The complete set of bidding documents can be purchased from the procurement section during office hours. The bids must be submitted to the procurement section, BBS head office in Thimphu within 14th of February 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or log on to www.bbs.bt. Mr. Sonam Phuntsho, blood group O positive, 55 years, from Tama village of Trong Gewog under Zhemgang Dzongkhag, is suffering from an end-stage renal disease since April 2022. He requires kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, he is left with no other alternative than to look for kidney donors. Therefore, potential and compassionate donors aged between 22 to 60 years with blood group O positive are requested to call 17488532 or 17493753 for kidney donation. The Bhutan Broadcasting Service announces vacancies for the post of six reporters, three Dzongkha radio producers or anchors, two Tshangla radio producers or anchors, two Lhosam radio producers or anchors, two Dzongkha TV producers, and four English TV producers. Therefore, interested candidates are encouraged to submit your applications along with the relevant documents to the HR section within 9th of February 2024. The written test for the post of reporters and TV producers English will be conducted on 17th of February 2024, and for the post of radio producers or anchors Dzongkha and TV producers Dzongkha will be held on 18th of February 2024. Similarly, the written test for the post of radio producers or anchors Lhosam and Tshangla will be held on 24th of February 2024 at BBS head office, Chubachu in Thimphu. For details, please log on to www.bbs.bt or contact the HR section at 02322600 during office hours. The Bhutan